འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། ཕྱི་རུ་ཆུ་ཚོད་6་གི་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་ཉེན་འབྲེལ་སྡེ་ཚོགས་ཀྱིས་ཁ་ཉིནམ་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་རྩི་རང་ལུ་ཧེ་ཡན་ལ་ཚབ་བརྡལ་འགོ་འདྲེན་ལྟེ་བ་དང་པ་འདི་སྒོ་འབྱེད་འབད་ནུག། ཏེ་ལྟེ་བ་འདི་གིས་རྫོང་ཁག་རྐྱེན་ངན་འཛིན་སྐྱོང་ཚོགས་ཆུང་ལུ་རྐྱེན་ངན་འདི་ཚུ་བྱུང་བའི་གི་སྐབས་ལུ་རྒུད་གསོ་གི་ལས་རིམ་དང་གློ་བུར་གྱི་ཞབས་ཏོག་འདི་ཚུ་བྱིན་ནི་ནང་ལུ་ཕན་ཐོགས་ནི་ཨིན་མས། ཚབ་བརྡལ་འགོ་འདྲེན་ལྟེ་བ་འདི་དམ་ཕུ་ཁྲོམ་ཁར་ཡོད་པའི་རྩེད་རིགས་ཁང་གི་ས་གོ་ནང་གཞི་བཙུགས་འབད་དེ་འདུག། ཏེ་ལྟེ་བ་འདི་ནང་གློ་བུར་སྨན་བཅོས་ཀྱི་ཅ་ཆས་དང་བརྡ་དོན་སྤྲོད་ལེན་གྱི་འཕྲུལ་ཆས་ཚུ་བརྩིས་ཏེ་གློ་བུར་གྱི་གནས་སྟངས་ནང་དགོ་པའི་གཞི་རྟེན་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན་མས། ལྟེ་བ་འདི་ཡང་འཕྲལ་ཁམས་ཅིག་ཁར་ཉེན་འབྲེལ་སྡེ་ཚོགས་གཞི་བཙུགས་འབད་དེ་མི་ལོ་10་འཁོར་བའི་དུས་སྟོན་གྱི་སྐབས་ལུ་རྐྱེན་ངན་གདོང་ལེན་གྱི་ཡན་ལག་སྡེ་ཚན་འདི་སྒོ་འབྱེད་འབད་མི་དང་འཁྲིལ་ཏེ་ཨིན་མས། མི་སྟོབས་ཀྱི་ཐད་ཁར་འབད་བ་ཅིན་ཁས་བླངས་ཀྱི་ཐོག་ལས་ཨིན་ལགས། སྐུ་སྦྱོང་འདི་གཞུང་གུ་མེད་ལགས། ད་ང་བཅས་འབྱུང་ཡི་གི་ཐད་ཁར་ལུ་དུས་སྟབས་མ་བདེཝ་ཐོན་པ་ཅིན་ཏེ་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་གི་གསོལ་རས་ཀྱི་ལས་རིམ་འདི་ཚུ་ཡོད་ལགས། དེ་ཚུ་ལྟ་སྟེ་སྦེ་འབདཝ་ད་ལུ་འབྲུག་ཉེན་འབྲེལ་སྡེ་ཚོགས་ཀྱིས་རྒྱལ་པོ་འཛིན་པའི་ཡིག་ཚང་གི་དང་གཅིག་ཁར་མཉམ་འབྲེལ་གྱི་ཐོག་ལས་འབད་ཞིནམ་ད་ལུ་ད་དུས་སྟབས་མ་བདེཝ་ཐོནམ་ད་ལུ་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་གི་གསོལ་རས་འདི་ཚུ་ནང་ལུ་ཏེ་ང་བཅས་ཀྱིས་མི་ཤི་རྐྱེན་ཤི་ཚུ་ཕོགཔ་ད་བཟའ་ཚང་འདི་ཚུ་གི་ལུ་མཐུན་རྐྱེན་འདི་ཚུ་དང་འཐུས་འདི་ཚུ་ག་དེ་ཕུལ་ན་འདི་ཚུ་ང་བཅས་རྫོང་ཁག་ནང་ལུ་འབག་ཚུགས་པའི་རེ་བ། ང་བཅས་རྫོང་ཁག་བདག་སྐྱོང་དང་རྒེད་འོག་བདག་སྐྱོང་ནང་ཕྱག་ཞུ་མི་ཚུ་གིས་འཐུས་འདི་མ་ཤོར་ཟེར་ཞུ་ནི་ཨིན། ཏེ་དེ་ར་འབད་རུང་རེ་རྐྱབ་སྟེ་གནམ་མེད་ས་མེད་རྐྱེན་ངན་ཚུ་སྦོམ་སྦེ་ཐོནམ་ད་ལུ་ཏེ་ང་བཅས་ཀྱིས་བདའ་མི་ཚུགས་པས། ལྷོད་མི་ཚུགས་པས། ཏེ་ཨ་ནི་ཚུ་ནང་ཏེ་ང་བཅས་ཀྱིས་བདའ་མ་ཚུགས་ས་ང་བཅས་ཀྱིས་ཏེ་འབད་མ་ཚུགས་ས་གི་ས་གོ་ནང་ཏེ་ཁོང་ཚུ་གིས་ལྷོད་པ་ཅིན་ཁོང་ཚུ་གིས་ལྷོད་འོང་ཟེར་མནོ་སྟེ་ལགས། ད་ཨ་ནི་འབད་བའི་སྐབས་ལུ་ང་བཅས་ལུ་ཏེ་ཁེ་ཕན་སྦོམ་སྦེ་ར་ཐོན་འོང་ཟེར་ཞུ་ནི་ལགས། ཏེ་འགོ་དཔོན་ཚུ་དང་འཁྲིལཝ་ད་ཡན་ལག་ལྟེ་བ་དང་པ་འདི་རྩི་རང་ལུ་གཞི་བཙུགས་འབད་མི་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཉེ་འདབས་ལུ་འབད་ནི་འདི་གིས་ཨིན་ཟེར་བཤད་ཅི། ཅིག་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་བཞེད་ལྟར་དུ་སྦེ་གྲུབ་སྟེ་འགྱོཝ་ད་ལུ་རྩི་རང་རྫོང་ཁག་འདི་ཏེ་ང་བཅས་ར་གི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཉེ་འདབས་ཀྱི་རྫོང་ཁག་འགོ་དང་པ་འབདཝ་ལས་བརྟེན་ཏེ་གིས་སྦེ་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་བཞེད་འདི་བརྩེ་བ་འདི་མར་གནངམ་ད་ལུ་ཏེ་ང་བཅས་ནཱ་ལས་ཕར་གྱི་ཚུ་འགན་ཁུར་ཕོགཔ་ལས་བརྟེན་ཏེ་གིས་སྦེ་དུས་སྟབས་མ་བདེཝ་ཐོནམ་ད་ལུ་ཏེ་གོ་སྐབས་དང་གཅིག་ཁར་ལུ་ཏེ་དུས་དེའི་སྐབས་ལུ་དེ་ཚུ་ཏེ་ང་བཅས་ཁས་བླངས་པ་དེ་ཚུ་འཛོམས་ས་གི་སྡེ་འབད་ནི་དེ་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་གི་ལྷན་ཐབས་སྦེ་ཕུལ་ཚུགས་པའི་རེ་བ་དང་སྨོན་ལམ་ཨིན་ལགས། ད་རུང་འབྲུག་ཉེན་འབྲེལ་སྡེ་ཚོགས་ཀྱིས་སྤྱི་ལོ་2026་དང་2030་གི་བར་ན་དེ་བཟུམ་གྱི་ལྟེ་བ་ཚུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཡང་གཞི་བཙུགས་འབད་ནི་གི་འཆར་གཞི་འདུག། ཏེ་འབྲུག་ཉེན་འབྲེལ་སྡེ་ཚོགས་བཅའ་ཁྲིམས་2016་ཅན་མའི་འོག་ལུ་གཞི་བཙུགས་འབད་མི་འབྲུག་ཉེན་འབྲེལ་སྡེ་ཚོགས་ཀྱིས་རྒྱལ་ཁབ་ནང་འཁོད་ལུ་ཉེན་སྲུང་ཡར་དྲག་བཏང་ནི་དང་རྐྱེན་ངན་ཚུ་གི་གྲ་སྒྲིག་དང་གདོང་ལེན་དེ་ལས་མི་སྡེ་ཕན་བདེ་ཚུ་བརྩིས་ཏེ་འགྲོ་བ་མི་རིགས་དང་འབྲེལ་བའི་ཞབས་ཏོག་ཚུ་ནང་ཁག་ཆེ་བའི་འགན་ཁུར་ཚུ་འབག་དོ་ཡོདཔ་ཨིན། ད་རེས་ཚོགས་སྡེ་འདི་ནང་རྒྱལ་ཡོངས་ཀྱི་གནས་ཚད་ཁར་འཐུས་མི་8000་ལྷགཔ་ཅིག་ཡོད་མི་དང་བསྟུན་རྩི་རང་རྫོང་ཁག་རྐྱངམ་ཅིག་ནང་ར་འཐུས་མི་300་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། སྤྱི་ལོ་2025་ལོའི་ཕྱགས་སྙིགས་བརྟག་ཞིབ་ཀྱི་སྙན་ཞུ་དང་འཁྲིལཝ་ད་ཧེ་མའི་ལོ་དྲུག་གི་ནང་ལུ་འབྲུག་ལུ་ཕྱགས་སྙིགས་འདི་ཚུ་བརྒྱ་ཆ་40་གི་ཡར་སེང་སོང་སྟེ་ཡོདཔ་ཨིན་པས། ཏེ་དེ་གི་ནང་ལས་གནད་དོན་གཙོ་བོ་ར་ཆུ་ཤོག་གི་ཕྱགས་སྙིགས་འདི་ཚུ་ཐོན་ཡོདཔ་ཨིན་པས། དེ་གིས་སྦེ་སྤ་རོ་རྫོང་ཁག་གིས་ཚར་གཅིག་ལག་ལེན་འཐབ་མི་གི་ཆུ་ཤོག་གི་འཕུལ་ཆས་འདི་ཚུ་ལག་ལེན་འཐབ་མི་འདི་མར་ཕབ་འབད་ནི་གི་དོན་ལས་ཁ་ཙ་མོ་བཏབ་ཀྱི་ལས་རིམ་ཅིག་འགོ་འབྱེད་འབད་ནུག། ཏེ་འགོ་དཔོན་འདི་ཚུ་དང་འཁྲིལཝ་ད་ལུ་ལས་རིམ་འདི་ཡུན་བརྟན་གྱི་ཉོ་ཚོང་རྐྱབ་ཐངས་ཡར་དྲག་བཏང་ནི་དང་ཆུ་ཤོག་འདི་ཚུ་མེདཔ་སྦེ་བཟོ་ནི་གི་དམིགས་གཏད་དང་འཁྲིལ་ཏེ་ཨིནམ་སྦེ་བཤད་ཅི། སྤྱི་ལོ་2024་ལུ་སྤ་རོ་རྫོང་ཁག་བདག་སྐྱོང་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་མཉམ་འབྲེལ་གྱི་བརྟག་ཞིབ་ཅིག་འབད་བའི་སྐབས་རྫོང་ཁག་འདི་ནང་ཕྱགས་སྙིགས་ཡོངས་བསྡོམས་ལས་བརྒྱ་ཆ་82.5་འདི་ཆུ་ཤོག་གི་ཕྱགས་སྙིགས་ཚུ་ཨིནམ་སྦེ་མཐོང་ནུག། ཏེ་འགོ་དཔོན་ཚུ་གིས་བཤད་མི་ནང་ཆུ་ཤོག་གི་ཕྱགས་སྙིགས་ཚུ་རིལ་མི་བཏུབ་དོ་ཡོདཔ་ལས་ཕྱགས་སྙིགས་བཀོ་སའི་ས་གོ་ལུ་བྱེམ་སྦོམ་སྦེ་ར་ཕོག་ནི་གི་ཉེན་ཁ་ཡོད་ཟེར་ཨིན་མས། ཏེ་ཆུ་ཤོག་གི་ཕྱགས་སྙིགས་འདི་རིལ་ནི་གི་གནམ་མེད་ས་མེད་དུས་ཡུན་མངམ་འགོརཝ་ལས་བརྟེན་ཏེ་ང་བཅས་ཀྱིས་ཡར་ལེན་ཕྱགས་སྙིགས་བླུག་ས་གི་ས་གོ་ནང་འབད་རུང་ཉིནམ་གཅིག་བ་ཉིནམ་གཅིག་གང་འགྱོཝ་མས་ཟེར། ཏེ་རྫོང་ཁག་བདག་སྐྱོང་གིས་མོ་བཏབ་ཀྱི་ལས་རིམ་འདི་འགོ་དང་པ་ར་ཚོད་བསྲེ་ཁྲོམ་གྱི་ས་གོ་ཚུ་ནང་བསྟར་སྤྱོད་འབད་ནི་ཨིནམ་ད་མཇུག་ལས་མཇུག་སུ་ལས་རིམ་འདི་གོ་རིམ་སྦེ་ལག་ལེན་འཐབ་ནི་གི་དོན་ལས་འགོ་དཔོན་ཚུ་གིས་གནས་ཚད་ཅན་གྱི་བྱ་སྒོའི་ལམ་ལུགས་ཚུ་གུ་ལུ་ལཱ་ཚུ་འབད་དོ་ཡོདཔ་ཨིན་མས། དེ་བཟུམ་སྦེ་གོ་བདེ་ལས་རིམ་དང་ལྟ་རྟོག་གི་ཐབས་ལམ་ཚུ་ཡང་བཏོན་ནི་གི་འཆར་གཞི་འདུག། དེ་གཞི་བསྒྱུར་འདི་ལུ་ལྷན་ཐབས་འབད་ནི་གི་དོན་ལས་རྫོང་ཁག་བདག་སྐྱོང་གིས་YBM ཟེར་མི་སོ་མ་ར་ཙ་གི་ཕད་ཅུང་བཟོ་མི་སྒེར་གྱི་ལས་སྡེ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། དེ་བཟུམ་སྦེ་རྫོང་ཁག་བདག་སྐྱོང་གི་ཧོངས་ལས་ཤི་སའི་ཀལ་ཟེར་མི་ཕྱགས་སྙིགས་སླར་སྤྱོད་ཀྱི་ལས་རིམ་དང་གཅིག་ཁར་ཡང་མཉམ་འབྲེལ་འབད་དོ་ཡོདཔ་ལས་ཕྱགས་སྙིགས་མར་ཕབ་འབད་ནི་ནང་ཕན་ཐོགས་པའི་རེ་བ་འདུག། ཨིན་རུང་འགོ་དཔོན་ཚུ་དང་འཁྲིལཝ་ད་ཉོབ་ཚོད་ཚུ་རྐྱབ་པའི་སྐབས་ཆུ་ཤུགས་ཀྱི་ཕད་ཅུང་ལག་ལེན་འཐབ་སྲོལ་འདི་ཁྱབ་ཆེ་སུ་ཅིག་སྦེ་ར་ཡོདཔ་ལས་གདོང་ལེན་སྦོམ་བྱུངམ་མས་ཟེར་བཤད་ཅི། ཅིག་ནང་ལུ་ད་གི་ཇོ་ལ་འདི་མ་པ་ལས་ར་ལག་ལེན་འཐབ་མི་ཆོག་ཟེར་ཏེ་མི་སེར་ལུ་ང་བཅས་ཀྱིས་ཨ་ནི་སྦེ་ཞུ་དགོ་པ་ཅིན་ཏེ་ཁོང་ལུ་དེ་སྦེ་གདམ་ཁ་ཅིག་བྱིན་དགོ་པས། ཏེ་གི་ཇོ་ལ་འདི་ལག་ལེན་འཐབ་མ་ཚུགས་པ་ཅིན་ཏེ་ང་བཅས་ཀྱིས་ཚོད་བསྲེ་དང་ཅ་ལ་ཚུ་ག་ཅི་ནང་འབག་ནི་སྨོ་ཟེར་བའི་གི་ཏེ་དྲི་བ་རེ་བཀོད་པ་ཅིན་ཏེ་ང་བཅས་ནཱ་ལས་དེ་ར་ཁོ་ལུ་བཀྲམ་ནི་གི་ས་གོ་ནང་འབད་ཟེར་མི་ཅིག་མིན་ནུག་ལགས། ཏེ་ཨ་ནི་འབད་ཞིནམ་ལས་སྒེར་སྡེ་གི་ཁ་ཐུག་ལས་ཨ་ནི་ཚུ་གི་ཏེ་ཐབས་ལམ་སྟོན་ནི་གི་སྦེ་འོངམ་ད་ལུ་འདི་ཏེ་ང་བཅས་གནམ་མེད་ས་མེད་སེམས་དགའ་སྟེ་སྦེ་ཡོད་ལགས། ཏེ་འཛམ་གླིང་མཐའ་འཁོར་གྱི་ཉིནམ་དང་འབྲེལ་སྤྱི་ལོ་2025ལོའི་ཕྱགས་སྙིགས་བརྟག་ཞིབ་ཀྱི་སྙན་ཞུ་དང་མཐའ་འཁོར་ཉོག་མེད་ཀྱི་ཞབས་ཏོག་ལམ་ལུགས་དེ་ལས་རྒྱལ་ཡོངས་ལྟ་རྟོག་དབྱེ་ཞིབ་དང་ལྷབ་སྦྱང་གི་ཞུ་སྐྱེལ་ཚུ་སྒོ་འབྱེད་འབད་ནུག། དེ་དང་གཅིག་ཁར་ལས་རིམ་འདི་མཐར་འཁྱོལ་འབྱུང་འོང་ག་མི་འབྱུང་ག་འདི་ཉོབ་ཚོད་རྐྱབ་མི་ཚུ་གིས་ཆུ་ཤུགས་ཀྱི་ཕད་ཅུང་ལག་ལེན་འཐབ་ནི་ལས་འཛེམ་སྟེ་གཞན་མི་སླར་སྤྱོད་འབད་བཏུབ་པའི་ཐོན་སྐྱེད་ལག་ལེན་འཐབ་མི་ལུ་རག་ལས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འབྲུག་སྐྲན་ནད་གཞི་ཚོགས་ཀྱིས་རྒྱལ་ཡོངས་ཀྱི་གནས་ཚད་ཁར་གསོ་བའི་གི་བརྟག་དཔྱད་ཅིག་འབད་མི་དང་བསྟུན་ཏེ་སྦེ་བརྟག་དཔྱད་འབད་མི་ཡོངས་བསྡོམས་ལས་མི་80%དེ་ཅིག་ལུ་སྐྲན་ནད་ཐོབ་ནི་གི་ཉེན་ཁ་ཡོདཔ་སྦེ་མཐོང་ནུག། ཏེ་དེ་གི་ནང་ལས་ཉེན་ཁ་ཆེ་སུ་དེ་རྒས་ལོ་དང་ཨ་རྙིངམ་དེ་ཚུ་ཡོདཔ་ཨིན་པས། དེ་གིས་སྦེ་གཞི་ཚོགས་དེ་གིས་ནད་གཞི་དེ་བཀག་ཐབས་དང་མི་ཚེ་གི་གནས་སྟངས་ཡར་དྲག་གཏང་ཐབས་ལུ་རྒྱལ་ཁབ་ནང་དགོན་སྡེ་260དེ་ཅིག་ངོས་འཛིན་འབད་དེ་སྦེ་ལོ་བཞི་གི་ལས་འགུལ་ཅིག་འགོ་བཙུགས་ཏེ་འདུག། རྒྱལ་ཁབ་ནང་ཤི་རྐྱེན་དང་ཡུན་རིངམོ་སྦེ་དབང་པོ་ལུ་ཐོ་ཕོག་མི་གི་གནད་དོན་གཙོ་བོ་ཅིག་དེ་གཟེར་ནད་ལུ་བརྟེན་ཏེ་ཨིནམ་སྦེ་བཤད་ཅི། དེ་མ་ཚད་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཉིན་ལྟར་བཞིན་དུ་གཟེར་ནད་ཀྱི་ནདཔ་གཉིས་དང་གསུམ་དེ་རེ་སྨན་བཅོས་འབད་དོ་ཡོདཔ་ཨིན་མས། ཏེ་སྤྱི་ལོ་2023ལོ་རྐྱངམ་ཅིག་ལུ་ར་གསོ་བའི་ལྷན་ཁག་གིས་གཟེར་ནད་ཐོབ་མི་528ཐོ་བཀོད་འབད་དེ་ཡོདཔ་ལས་མི་74ལུ་ཤི་རྐྱེན་བྱུང་ཡོདཔ་ཨིན་མས། གསོ་བའི་མཁས་མཆོག་ཚུ་གིས་འབད་བ་ཅིན་འབྲུག་ལུ་གཟེར་ནད་ཐོབ་མི་མང་ཤོས་ར་ཁྲག་ཤུགས་མཐོ་དྲགས་སྦེ་ཡོདཔ་ལས་ཨིནམ་ད་གཞན་ཡང་གུ་རམ་གྱི་ནད་དང་ཏམ་ཁུ་འཐུང་མི་དེ་ལས་ཆང་མང་དྲགས་མི་དང་བཅུད་མེད་པའི་བཞེས་སྒོ་དེ་བཟུམ་སྦེ་ར་ཉམས་ཚད་ལས་བརྒལ་ཏེ་བཏང་མི་དང་དོན་ཧིང་གི་ནད་ཚུ་ལས་བརྟེན་ཨིནམ་སྦེ་བཀོད་ནུག། ཏེ་གནད་དོན་འདི་སེལ་ནིའི་དོན་ལས་འབྲུག་གཟེར་ནད་གཞི་ཚོགས་ཀྱིས་གོ་བརྡའི་ལས་རིམ་དང་གསོ་བའི་བརྟག་དཔྱད་ཉེན་ཁ་དབྱེ་ཞིབ་དང་སྔོན་འགོག་འབད་ནིའི་དོན་ལས་ལས་འགུལ་ཅིག་སྒོ་འབྱེད་འབད་ནུག། དགེ་འདུན་ཆོས་སྡེ་འདི་ཚུ་ག་ར་རུང་ཡར་ས་ཐག་རིང་ས་སྦེ་སྨན་ཁང་གི་སྦོ་ལོགས་ཁར་མེད། དེ་ལས་གྲོང་སྡེ་གི་སྦོ་ལོགས་ཁར་མེད། ཐག་རིང་ས་སྦེ་ཏེ་འདི་ཚུ་ཞིབ་འཚོལ་གྱི་གྲངས་སུ་སྦེ་བརྡ་སྤྲོད་གོ་བ་བརྡ་སྤྲོད་འབད་བ་ཅིན་ཏེ་རུང་ཆོས་སྡེ་འདི་ཚུ་ནང་ལུ་དགེ་འདུན་འདི་ཚུ་ནང་ལུ་བླམ་སློབ་དཔོན་འདི་ཚུ་ལུ་ཏེ་ཕན་ཐོགས་ནི་མས་མནོ་འབད་ཞིནམ་ལས་ཏེ་རྒྱ་གར་གཞུང་གི་རྒྱབ་སྐྱོར་ཨ་ནི་སྦེ་གནང་དོ་ཡོདཔ་མས་ལགས། བླ་སློབ་དང་དགེ་སློང་ཨ་ནི་འདི་ཚུ་ལུ་ང་བཅས་རའི་གཟེར་ནད་དང་འབྲེལ་བའི་གི་གོ་བརྡ་གི་ཤེས་ཡོན་སྤྲོད་དེ་གི་སྦེ་ཏེ་ང་བཅས་ར་གིས་ཁོང་ལུ་སི་ཀི་རི་ནིང་ཏེ་འདི་ཚུ་འབད། དེ་ལས་རིསཀ་ཨེ་སེསི་མེནཊ་འདི་ཚུ་འབད་ཞིནམ་ལས་ཏེ་དེ་གི་གནད་དོན་བསྡུ་ལེན་འདི་ཚུ་ག་ར་འབད། དེ་གི་གྲུབ་འབྲས་འདི་ཚུ་ལོ་བཞི་མཇུག་བསྡུཝ་ད་ལུ་ང་བཅས་ར་གསོ་བའི་ལྷན་ཁག་ནང་ལུ་ཏེ་དེ་གི་གནད་དོན་འདི་ཚུ་ཞུ་སྟེ་གི་མ་འོངས་པའི་གི་འཆར་གཞི་བརྩམ་ནི་གི་དོན་ལས་ཏེ་གནད་དོན་འདི་ཏེ་ཡར་ལུ་སྙན་ཞུ་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་གསོ་བའི་འགོ་དཔོན་ཚུ་གིས་འབད་བ་ཅིན་ནད་གཞི་འདི་90དེ་ཅིག་དུས་རྒྱུན་གྱི་ལུས་སྦྱོང་དང་གསོ་བའི་བརྟག་དཔྱད་དེ་བཟུམ་སྦེ་ར་བཞེས་སྒོ་བཅུད་ཅན་ཚུ་གིས་བཀག་ཐབས་འབད་ཚུགས་ཟེར་ཨིན་མས། སྤྱིར་བཏང་འཛམ་བུ་གླིང་ག་ཏེ་ར་འབད་རུང་ཏེ་སྨན་བཅོས་རྐྱབ་ནི་ལས་འདི་སྨན་བཅོས་བཀག་ཐབས་འབད་ནི་འདི་གོང་ཉུང་ཟེར། འདི་ཁེ་ཏོག་ཏོ་ཨིན་ཟེར་སླབ་སྲོལ་འདུག་པ། ང་བཅས་ར་གི་གོ་བ་བརྡ་སྤྲོད་འདི་ཚུ་ང་བཅས་ཀྱི་བཟའ་འཐུང་ལུས་སྦྱོང་འདི་བཟུམ་སྦེ་གཟུགས་ཚད་ལས་བརྒལ་བཏང་ནི་ནད་གཞི་བཀག་ཐབས་འདི་ང་གིས་འབད་བ་ཅིན་གཙོ་བོ་སྟོན་དགོ་མི་འདི་ཁག་ཆེ་ནི་མས་མནོཝ་མས། ཏེ་འབྲུག་གཟེར་ནད་གཞི་ཚོགས་ཀྱིས་བཀོད་མི་ནང་ནད་གཞི་འདི་ལས་བརྟེན་ཤི་རྐྱེན་བྱུང་མི་དང་དུས་ཡུན་རིངམོ་སྦེ་དབང་པོ་ལུ་སྐྱོན་བྱུང་མི་འདི་བཀག་ནིའི་དོན་ལུ་སྔོན་མ་ལས་ཐབས་ལམ་ཚུ་བཏོན་མི་འདི་ཕན་པ་སྦོམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་ཚུ་དང་གཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་ལྟས་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4པའི་གི་22གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་དབུལ་པོ་ལ་སྟོང་ཕོག་མི་ལུ་བསྟུན་ཏེ་སྦེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་སྦེ་འདི་ཚུ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་བསྟུན་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་གི་23གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322-60000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱས་ཀྱི་ཐོག་ལས་ཏི་རུ་དངུལ་ཀྲམ་110,000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80,000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུའི་སྲས་མཆོག་གངས་སྟེང་རིན་པོ་ཆེ་མཆོག་གིས་གངས་སྟེང་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་སྡེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་སྡེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17681736དང་1737-0882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སེལ་གྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིས་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱོད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7,000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིར་བཌསི་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིར་བཌསི་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honour-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལས་སྡེ་ཁག་ཚུ་གིས་ཉེན་བཅོལ་ལས་སྡེ་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་ལྷོད་ཅི་ཟེར་ཨིནམ་ད་རྒྱལ་ཁབ་ནང་ལུ་ཉེན་བཅོལ་གྱི་ཡིག་ཚང་སྒྲིང་སྒྲིང་དང་ཡུན་བརྟན་སྦེ་གནས་ཐབས་ལུ་དེ་སྦེ་ཞུ་ཡིག་བཙུགས་ཏེ་སྤྲོ་བ་ལེན་མི་ལུ་ཡིད་ཆེས་ཡོད་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་འབད་རུང་ཉེན་བཅོལ་གཞི་བཙུགས་འབད་ནི་གི་སྐོར་ལས་དབྱེ་ཞིབ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཨིནམ་ད་འབྲུག་གི་དངུལ་འབྲེལ་ལས་དོན་བཅའ་ཁྲིམས་2011ཅན་མའི་གི་དོན་ཚན་251ཁ་པ་དེ་འཕྲི་སྣོན་གྱི་དོན་ལུ་སྤྱི་ཚོགས་ནང་ལུ་ཕུལ་ཏེ་ཡོད་ཟེར་ཨིན་མས། བཅའ་ཁྲིམས་ཀྱི་བསྒྱུར་བཅོས་དང་བསྟུན་རྒྱལ་ཁབ་ནང་ལུ་ཉེན་བཅོལ་གྱི་ལམ་ལུགས་ལུ་ཡང་འགྱུར་བ་འོང་སྲིད་ནི་ཨིནམ་ལས་ཁྱབ་བསྒྲགས་འབད་བའི་ཉིནམ་ལས་ཟླ་ངོ་དྲུག་གི་རིང་ཉེན་བཅོལ་གཞི་བཙུགས་ཀྱི་ཞུ་ཡིག་ཚུ་མི་ལེན་ཟེར་ཨིན་མས། ཟླ་ངོ་དྲུག་བཀག་བཞག་པའི་ཤུལ་ལས་དེ་གི་སྐོར་ལས་དབང་འཛིན་གྱིས་བསྐྱར་ཞིབ་ཚུ་འབད་ནི་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་ངོས་ལེན་འབད་ནི་ཨིན་པ་ཅིན་སྒྲིག་གཞིའི་སྐོར་ལས་ད་རུང་ཡང་གསལ་བསྒྲགས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་པདྨ་རྡོ་རྗེ@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། རང་ཟླ་4པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལས་སྡེ་ཁག་ཚུ་གིས་ཉེན་བཅོལ་ལས་སྡེ་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་ལྷོད་ཅི་ཟེར་ཨིནམ་ད་རྒྱལ་ཁབ་ནང་ལུ་ཉེན་བཅོལ་གྱི་ཡིག་ཚང་སྒྲིང་སྒྲིང་དང་ཡུན་བརྟན་སྦེ་གནས་ཐབས་ལུ་དེ་སྦེ་ཞུ་ཡིག་བཙུགས་ཏེ་སྤྲོ་བ་ལེན་མི་ལུ་ཡིད་ཆེས་ཡོད་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་འབད་རུང་ཉེན་བཅོལ་གཞི་བཙུགས་འབད་ནི་གི་སྐོར་ལས་དབྱེ་ཞིབ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཨིནམ་ད་འབྲུག་གི་དངུལ་འབྲེལ་ལས་དོན་བཅའ་ཁྲིམས་2011ཅན་མའི་གི་དོན་ཚན་251ཁ་པ་དེ་འཕྲི་སྣོན་གྱི་དོན་ལུ་སྤྱི་ཚོགས་ནང་ལུ་ཕུལ་ཏེ་ཡོད་ཟེར་ཨིན་མས། བཅའ་ཁྲིམས་ཀྱི་བསྒྱུར་བཅོས་དང་བསྟུན་རྒྱལ་ཁབ་ནང་ལུ་ཉེན་བཅོལ་གྱི་ལམ་ལུགས་ལུ་ཡང་འགྱུར་བ་འོང་སྲིད་ནི་ཨིནམ་ལས་ཁྱབ་བསྒྲགས་འབད་བའི་ཉིནམ་ལས་ཟླ་ངོ་དྲུག་གི་རིང་ཉེན་བཅོལ་གཞི་བཙུགས་ཀྱི་ཞུ་ཡིག་ཚུ་མི་ལེན་ཟེར་ཨིན་མས། ཟླ་ངོ་དྲུག་བཀག་བཞག་པའི་ཤུལ་ལས་དེ་གི་སྐོར་ལས་དབང་འཛིན་གྱིས་བསྐྱར་ཞིབ་ཚུ་འབད་ནི་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་ངོས་ལེན་འབད་ནི་ཨིན་པ་ཅིན་སྒྲིག་གཞིའི་སྐོར་ལས་ད་རུང་ཡང་གསལ་བསྒྲགས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་པདྨ་རྡོ་རྗེ@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་མཇུག་སྒྲིལ་གསལ་གྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་ཨིན་མས། ཁྱོད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་ཨིན་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་ཨིན་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་རྒྱུ་ཅན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honour-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་སྒང་སྟེང་རིན་པོ་ཆེ་མཆོག་གིས་སྒང་སྟེང་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱས་ཀྱི་ཐོག་ལས་འཐུས་དངུལ་ཀྲམ་121,000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176དང་1856དང་17370082ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། རྩ་བའི་དཀྱིལ་འཁོར་སྡོམ་པ་ཆེ་ཆུང་བསྡུས་པ་རིགས་དྲུག་སྒྱུ་འཕྲུལ་དྲྭ་བའི་རིགས་གསུམ་སྟེ་དཔལ་ལྡན་རྒྱུ་སྐར་གྱི་དཀྱིལ་འཁོར་12དང་། དམིགས་བསལ་གྱི་ཏེ་ལས་རིམ་ཅིག་ད་ནཱ་ཀུན་གསལ་ཕོ་བྲང་བསྟན་པ་རྡོར་གདན་པ་གི་སྐུ་མདུན་ལས་སྦེ་ཕུལཝ་ཨིན་ཟེར་ཞུ་ནི། ཏེ་དེ་ནང་ལས་ཕུལ་དགོ་མི་དེ་ག་ཅི་སྨོ་ཟེར་བ་ཅིན་ད་རིས་ནངས་པ་ང་བཅས་ཀྱི་ཏེ་གནས་ཚུལ་ཁྱབ་སྤེལ་སོང་སྟེ་སྦེ་ཡོད་ཟེར་ཞུ་ནི། ཏེ་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་ཏེ་མི་སེར་གྱི་མཐའ་དོན་ལུ་གཟིགས་ཞིནམ་ལས་ཏེ་བཀའ་ཁྲིད་ཁག་གཉིས་དེ་ཅིག་གནང་ནི་གི་ལས་རིམ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ནཱ་ལས་ཏེ་ང་བཅས་ར་གི་འགོ་འདྲེན་འཐབ་མི་གིས་འབད་དེ་འབད་སོང་ཅི་རུང་འདྲ་ལགས། བཅའ་སྒྲིག་མ་བཏུབ་བཏུབ་སྦེ་ད་ལྟོ་རྐྱབ་པའི་སྒང་འདུག་ཟེར་ཞུ་ནི། ཏེ་སྤྱིར་གནས་ཚུལ་ག་དེ་སྦེ་འདུག་ག་ཟེར་བ་ཅིན་ཨ་རྟག་འབད་བ་ཅིན་ཀུན་གསལ་ཕོ་བྲང་གི་ས་གོ་ནང་ལུ་འབད་ཏེ་ང་བཅས་ར་གི་མི་གང་ག་རྒན་རྒས་དང་དེ་བཟུམ་སྦེ་མི་དེ་ཚུ་མང་ཤོས་ཅིག་ར་ནཱ་མགུ་སྤུར་ཏེ་སྦེ་ཏེ་ཆོས་ཞུ་བའི་གི་གནས་སྟངས་དེ་སྦེ་ཡོད་ཟེར་ཞུ་ནི། ད་རིས་འབད་བའི་སྒང་ལས་ཏེ་ནཱ་ཁོང་ཚོགས་ཆུང་གི་ཁ་ཐུག་ལས་གྲོས་ཆོད་ག་དེ་སྦེ་བཏོན་ནུག་ག་ཟེར་བ་ཅིན་ཏེ་ཀུན་གསལ་ཕོ་བྲང་གི་ས་གོ་ཚུ་ནང་ལས་ཕར་མགུ་སྤུར་ཏེ་སྦེ་སྡོད་ཐབས་མ་ཆོག་པའི་གི་ཏེ་གནས་ཚུལ་ཡང་དེ་སྦེ་འདུག་ཟེར་ཞུ་ནི། འདི་ག་ཅི་ལས་བརྟེན་ཏེ་ཨིན་ན་ད་ང་བཅས་ཀྱིས་ནཱ་ཁོང་འབྲེལ་བ་ཡོད་པའི་གི་འགོ་དཔོན་ཚུ་དང་གཅིག་ཁར་དྲི་བ་དྲིས་ལན་གྱི་ཐོག་ལས་ལས་རིམ་ཅིག་ཕུལ་གེ་ཟེར་ཞུ་ནི། ལགས་ལགས། ད་རྒྱལ་རབས་མཉན་ཡོད་ཟེར་ང་བཅས་ཀྱིས་ནཱ་གཙུག་སྡེ་གསརཔ་ཅིག་སྦེ་ད་ང་བཅས་ཀྱིས་ཧ་གོཝ་ཨིན་མས་ཟེར་ཞུ་ནི། ཏེ་མི་སེར་མང་ཤོས་ཅིག་གིས་ར་ག་དེ་སྦེ་མཁྱེན་དོ་ག་མ་ཤེས། ཏེ་ང་བཅས་བཟུམ་ཅིག་འབད་བ་ཅིན་ད་གཙུག་སྡེ་གསརཔ་ཅིག་སྦེ་ཏེ་ཆ་བཞགཔ་ཨིན་ཟེར་ཞུ་ནི། རྒྱལ་རབས་མཉན་ཡོད་ཀྱི་མདོ་ཆེན་དཔལ་འབྱོར་ང་ར་གིས་ཞུ་བ་ཕུལ་བཞིན་དུ་བྱོན་གནང་ཡི། བྱོན་གནང་མི་ལུ་ཧིང་ལས་ར་བྱོན་མ་ལེགས་སོ་ཕུལ་གེ་ཟེར་ཞུ་ནི། ད་ལྟོ་ལས་རིམ་ཕུལ་ས་འདི་གོང་ལུ་ངོ་སྤྲོད་ཞུ་དོ་བཟུམ་སྦེ་ར་ཏེ་བསྟན་པ་རྡོར་གདན་མའི་གི་སྐུ་མདུན་ལགས། ང་བཅས་ར་གི་ཡོངས་གྲགས་ལུ་ཀུན་གསལ་ཕོ་བྲང་ཟེར་ཞུ་ཡི། ཀུན་གསལ་ཕོ་བྲང་གི་ས་གོ་ནང་ལས་ཕུལཝ་ཨིན་ཟེར་ཞུ་ནི་ཨིན་ལགས། ཏེ་འདི་ནང་ལས་ཕུལ་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ད་ད་རིས་ནངས་པ་ང་བཅས་ར་གི་ཆོས་ཀྱི་དབུ་ཁྲིད་ཏེ་སྐྱབས་རྗེ་རིན་པོ་ཆེ་མཆོག་གིས་འབད་ཞིནམ་ལས་བཀའ་ཁྲིད་ཁག་གཉིས་དེ་ཅིག་གནང་ནི་ཨིན་ཟེར། དང་པ་ག་ཅི་གནང་ནི་སྨོ་ཟེར་བ་ཅིན་དཀྱིལ་ཆོག་རྡོ་རྗེ་ཕྲེང་བ་གི་བཀའ་ཁྲིད་གསོལཝ་གི་ནང་འཁོད་ལུ་གནང་ནི་ཨིན་མི་གི་ལོ་རྒྱུས་འདུག། ཏེ་དེ་བཟུམ་སྦེ་ལགས་གསོལཝ་གི་ཤུལ་ལས་ལགས་ཁྲིད་ཟེར་ཞུཝ་ཨིན་པས། ང་བཅས་ར་གི་ཡོངས་གྲགས་ལུ་བཀའ་ཁྲིད་གནང་ནི་གི་གནས་ཚུལ་དེ་སྦེ་འདུག་ཟེར་ཞུ་ནི། བཀའ་ཁྲིད་གནང་མིའི་སྐབས་ལུ་ང་བཅས་ར་གི་འབྲུག་རྒྱལ་ཁབ་མི་སེར་ཧ་ལམ་ཁྲི་དང་འབུམ་སྦེ་ར་འཛོམས་ནི་གི་གོ་སྐབས་བཟང་པོ་ཅིག་ཨིན་མས་ཟེར་ཞུ་ནི། ཨ་ནི་འབདཝ་ད་ལུ་སྟབས་བདེ་ཧིང་ཅིག་དགོ་པས། ཏེ་དེ་འབད་ནི་དེ་གིས་དང་པ་ར་ང་རའི་ཁ་ཐུག་ལས་དྲི་བ་དེ་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ནཱ་གི་ཀུན་གསལ་ཕོ་བྲང་གི་ས་གོ་འདི་སྦོམ་མས་ལགས། སྦོམ་ནི་འདི་ཡངས་ཧིང་ལས་བལྟ་བ་ཅིན་གནམ་མེད་ས་མེད་ཡངས་མས། ཏེ་ང་བཅས་ར་གི་མི་འཛོམས་ས་ལས་བལྟ་བ་ཅིན་མི་མི་ཤོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་རེས་ཀྱི་ཐད་ལུ་འབད་དེ་འབད་སོང་ཅི་རུང་མགུ་སྤུར་ནི་དང་བཅའ་སྒྲིག་གི་ཐད་ལུ་ག་ར་རྒྱལ་རབས་མཉན་ཡོད་ཁ་ཐུག་ལས་སྦེ་འགོ་འདྲེན་འཐབ་མས་ཟེར་ཨ་ནི་སྦེ་གོ་ཡི་ལགས། རྒྱལ་རབས་བརྙན་ཟེར་གྱི་གཙུག་སྡེ་འདི་ནམ་ཅིག་བཙུགས་སྦེ་ཡོད་ག། དང་པ་ཨ་ནི་ངོ་སྤྲོད་ཅིག་གསུང་གནང་ལགས། ལགས། སྐུ་གཟུགས་བཟང་པོ་ལགས། ད་ད་རེས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ནཱ་ཀུན་གསལ་ཕོ་བྲང་གི་ས་གོ་ནང་སྦེ་ཏེ་ནངས་པ་གནངས་ཚེ་སྐྱབས་རྗེ་རིན་པོ་ཆེ་གི་ཞབས་ས་ལས་ཏེ་འབྲུག་རྒྱལ་ཁབ་ནང་ལུ་བཀའ་ཆོས་དབང་ལུང་ཏེ་གནང་ནི་བཀའ་དྲིན་སྩོལ་གནང་ནི་གི་ལས་རིམ་དང་འབྲེལ་ཏེ་གིས་སྦེ་ད་རེས་ཨ་ནི་བཟུམ་གྱི་ལས་རིམ་ཅིག་འགོ་འདྲེན་འཐབ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་རྒྱལ་རབས་བརྙན་གྱི་སྐོར་ལས་ཞུ་བ་ཅིན་ཏེ་མ་པ་རྒྱལ་རབས་བརྙན་ཟེར་མི་གི་གཙུག་སྡེ་འདི་སྤྱི་ལོ་འབད་བ་ཅིན་2023་སྤྱི་ཟླ་འབད་བ་ཅིན་10པ་ལས་སྦེ་ཏེ་གཞི་བཙུགས་འབད་ཡི་ཟེར་ཞུ་ནི་ཨིན་ལགས། ཏེ་འདི་ག་དེ་སྦེ་གཞི་བཙུགས་འབད་འབདཝ་སྨོ་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གི་ཞབས་ས་ལས་སྤྱི་ལོ་2023་ཏེ་སྤྱི་ཟླ་བཞི་པའི་ཚེས་31་ཏེ་2023གྱི་སྐྱབས་མགོན་བླ་མ་ངག་དབང་རྣམ་རྒྱལ་ཏེ་ད་ཐུགས་དམ་ལུ་བཞུགས་པའི་གི་དུས་ཆེན་བཟང་པོ་དང་འབྲེལ་ཏེ་གིས་སྦེ་ཏེ་མངའ་བདག་རིན་པོ་ཆེ་གི་ཞབས་ས་ལས་ཏེ་རྒྱལ་རབས་བརྙན་གཞི་བཙུགས་ཀྱི་བཀའ་ཁྲིམས་ཅིག་གནང་སྦེ་སྦེ་ཏེ་རྒྱལ་རབས་བརྙན་འདི་ཨ་ནི་སྦེ་གཞི་བཙུགས་འབད་འབདཝ་ཨིན་ཟེར་ལགས། ད་རྒྱལ་རབས་བརྙན་གྱི་འགན་ཁུར་དང་རྒྱལ་རབས་བརྙན་གྱི་འགན་འཁྲི་གི་སྐོར་ལས་ཅིག་ཞུ་བ་ཅིན་ཏེ་རྒྱལ་རབས་བརྙན་གྱི་འགན་ཁུར་འདི་ཏེ་ང་བཅས་ར་གཞུང་གྲྭ་ཚང་གི་མཚན་ཐོག་ལུ་ཡོད་པའི་ཚོང་འབྲེལ་འཐབ་བཏུབ་པའི་གི་རྒྱུ་དངོས་འདི་ཚུ་ལགས། ཏེ་ཁྱད་རིག་གི་ཐོག་ལས་འཛིན་སྐྱོང་འཐབ་ནི་དང་ཏེ་འོང་འབབ་འདི་ཚུ་བཟོ་སྦེ་འབད་ཞིནམ་ད་འབྲུག་གི་རྫོང་ཁག་20་གྲྭ་ས་ཆོས་སྡེ་འདི་ཚུ་ནང་ལས་ཕར་ཏེ་རྒྱལ་ཁབ་དང་བསྟན་སྲིད་ཀྱི་སྐུ་རིམ་གནང་ནི། དེ་བཟུམ་སྦེ་མི་སྡེ་གི་ཞབས་ཏོག་ཕུལ་ནི། དེ་བཟུམ་སྦེ་ང་བཅས་ར་ཏེ་ད་མགྲོན་སྐྱོང་དེ་བཟུམ་སྦེ་ང་བཅས་ར་དམིགས་བསལ་གྱི་སྐུ་རིམ་ལ་སོགས་པའི་གི་དོན་ལུ་དང་ཏེ་གཞུང་གྲྭ་ཚང་གི་ཕན་བདེ་ལས་འཆར་གྱི་དོན་ལུ་ཏེ་མ་དངུལ་གྱི་རྒྱབ་སྐྱོར་འདི་ཚུ་ཕུལ་ནི་གི་དོན་དག་ལས་འབད་ཞིནམ་ད་ལུ་ཏེ་རྒྱལ་རབས་བརྙན་འདི་ཨ་ནི་སྦེ་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་ཨིན། ལགས། ཏེ་སྐབས་ཅིག་ཁ་ལས་ནཱ་ང་བཅས་ར་ཀུན་གསལ་ཕོ་བྲང་གི་ས་གོ་ནང་ལུ་ཆོས་ཕྱོགས་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་པའི་གི་ནམ་དུས་ནང་ལུ་རྒྱལ་རབས་བརྙན་གྱི་ཁ་ཐུག་ལས་འབད་ཞིནམ་ད་ལས་ཏེ་འཐུས་ཅིག་ལེན་མི་མས་ཟེར། ཏེ་ལེན་དགོ་པའི་གི་གནད་དོན་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་མི་སེར་མངམ་གིས་ར་མི་མཁྱེནམ་མས་པ་ལགས། ཏེ་ག་ཅི་སྦེ་འཐུས་ལེན་མི་ཨིན་ན། ཆོས་གནང་ས་ལུ་འཐུས་མ་ལེན་པ་ཅིན་དྲག་ནི་མས་ཟེར་བའི་གི་མི་སེར་རེ་རེ་གཉིས་གཉིས་ཀྱི་བསམ་འཆར་དེ་སྦེ་བཀོདཔ་མས་པ་ལགས། ཨ་ནི་ཅིག་གསུང་གནང་། བཀའ་དྲིན་ཆེ་ལགས། ད་མ་པ་ང་བཅས་ར་ཏི་རུ་འདི་ཕར་ལྟ་བྱིན་པ་ཅིན་ཏེ་ག་ར་སེམས་དགའ་ཡི་སྨོ་ལགས། ཏེ་ཚུར་ལྟ་ལེན་སྦེ་འབད་བ་ཅིན་ཏེ་ཨ་ཙི་ཙི་ཐུགས་དང་མི་ལྡན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ད་ལྟོ་རྒྱལ་རབས་བརྙན་གྱི་ཁ་ཐུག་ལས་ཏི་རུ་ལེནམ་མས་ཟེར་མི་འདི་ད་ཡོངས་གྲགས་ག་དེ་སྦེ་ཡར་སོ་ནུག་ཟེར་བ་ཅིན་ཀུན་གསལ་ཕོ་བྲང་གི་ས་གོ་ནང་ལུ་ལས་རིམ་འགོ་འདྲེན་འཐབ་ད་ལུ་ཏེ་ང་བཅས་ནཱ་གི་ས་གོ་འདི་ནང་ལུ་ཡོད་ཚད་མེད་ཚད་ག་ར་འདི་གུ་ལུ་གོང་རྐྱབ་སྟེ་གིས་སྦེ་ཏི་རུ་བཀལཝ་འདྲས་ཟེར་ག་ར་ཐུགས་བཞེད་ཨ་ནི་གནངམ་མས་པ་ལགས། ཏེ་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ནཱ་ལས་ད་ལྟོ་འཐུས་དུམ་གྲ་ཅིག་བཀལ་ཏེ་ཡོད་མི་འདི་གཅིག་ང་བཅས་ནཱ་གི་ས་གོ་འདི་ནང་ལུ་ཧེ་མ་འབད་བ་ཅིན་ཆོས་ལུང་དབང་ལུང་འདི་ཚུ་འགོ་འདྲེན་འཐབ་ད་ལུ་འགོ་འདྲེན་འཐབ་མི་གི་ཁ་ཐུག་ལས་ཏེ་ཕྱི་ཁ་གི་ད་བཅའ་སྒྲིག་དང་ཏེ་དེ་ལས་ལས་རིམ་འགོ་འདྲེན་འཐབ་མི་འདི་ཚུ་ལས་འབད་ཞིནམ་ད་ལུ་ནཱ་གི་གུར་འདི་ཚུ་ཏེ་ད་ཉར་ཏེ་གིས་སྦེ་གུར་གྱི་འཐུས་ཅིག་སྤྲོད་དགོ་པས་པ་ལགས། ཏེ་དེ་བཟུམ་སྦེ་ནཱ་ལུ་ད་ང་བཅས་སའུནཌ་སིསི་ཊེམ་ཟེརཝ་མས་ལགས། ཏེ་སྒྲ་ཆས་ཀྱི་ད་སྒྲ་དུང་དང་སྒྲ་ཆས་ཀྱི་རིགས་འདི་ཚུ་བཟུམ་ཅིག་འབད་ས་ཅིག་རུང་ཕྱི་ཁ་ལས་སྦེ་འཚོལ་སྦེ་སྦེ་དེ་སྦེ་གཡོག་བཀོལ་དགོ་པས། ཏེ་ཨ་ནི་བཟུམ་གྱི་དོན་ལུ་གླ་ཆ་འདི་ཚུ་སྤྲོད་དེ་གིས་ར་འདུག་ལགས། ཏེ་ད་ཕྱི་ཁ་འབད་བ་ཅིན་ཏེ་ཨ་ནི་བཟུམ་གྱི་གླ་ཆ་གནམ་མེད་ས་མེད་གོང་སྦོམ་སྦེ་ཕོགཔ་ཨིན་པས། ཏེ་གནམ་མེད་ས་མེད་ལས་རིམ་འདི་ཏེ་ཆོས་ཕྱོགས་ཀྱི་ལས་རིམ་ཅིག་སྦེ་ཏེ་དེ་ནང་ལུ་འགོ་འདྲེན་འཐབ་ད་ལུ་ཏེ་ཕྱི་ཁ་ལས་ཅ་ལ་ཉར་སྦེ་འབདཝ་ད་ལུ་གནམ་མེད་ས་མེད་ཏེ་ཏི་རུ་ཕོགཔ་ཨིན་པས། ཨ་ནི་འབད་ནི་འདི་གིས་ང་བཅས་ཀྱི་ཁ་ཐུག་ལས་ཏེ་ད་ཏེ་ཞབས་ཏོག་འདི་ཕུལ་སྦེ་འབད་ཞིནམ་ད་ཏེ་རིན་འདི་དུམ་གྲ་ཅིག་ཏེ་འོས་འབབ་དང་ལྡན་ཏོག་ཏོ་སྦེ་ཏེ་སྤྱོད་མི་ལུ་འདི་གིས་སྟབས་བདེ་ཏོག་ཏོ་ཅིག་བཟོ་ཚུགསཔ་སྦེ་བཟོ་གེ་ཟེར་ཅིག་ང་བཅས་ཨ་ནི་ཨིན་ལགས། ཏེ་གཅིག་འདི་འདི་ནང་ལུ་ད་ལས་རིམ་འདི་ཚུ་འགོ་འདྲེན་འཐབ་སྦེ་འབདཝ་ད་ལུ་འདི་ནང་ལུ་བཅའ་སྒྲིག་གི་བཟུམ་ཅིག་འབད་ས་ཅིག་རུང་འདྲ་གུར་གྱི་བཟུམ་ཅིག་འབད་ས་ཅིག་རུང་འདྲ་ཨ་ཙི་ཅིག་མཛེས་ཆ་ཅིག་དགོ་པས་པ་ལགས། གཅིག་མཚུངས་ཅིག་དགོ་པས། ཏེ་དེ་ལས་འོས་འབབ་དང་ལྡནམ་ཅིག་དགོ་པས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གིས་སྦེ་ར་འགོ་འདྲེན་འཐབ་སྟེ་འབད་བ་ཅིན་ཚར་གཅིག་དང་གཉིས་སྦེ་མེན་པར་ཞིནམ་ད་ལུ་ལྟ་བུ་ན་བུ་ཏེ་མཛེས་ཆ་དང་ལྡན་ཏོག་ཏོ་འོས་འབབ་དང་ལྡན་ཏོག་ཏོ་ཏེ་དེ་ལས་ག་ར་མཐུན་རྐྱེན་འདི་ཚུ་མ་ཚང་ཚངམ་སྦེ་ལེགས་ཤོམ་སྦེ་འགོ་འདྲེན་འཐབ་སྟེ་ཕུལ་ཚུགས་ནི་ཨིན་པས་ཟེར། ཏེ་ཨ་ནི་འབད་ནི་འདི་གིས་ང་བཅས་ནཱ་ལས་ཕུལ་མི་གི་ཞབས་ཏོག་དང་ཏེ་ཅ་ལ་འདི་ཚུ་ཏེ་རྒྱུན་སྐྱོང་དང་ཉམས་བཅོས་འབད་ནི་གི་དེ་ལས་གལ་སྲིད་ཀྱི་མེདཔ་ཐལ་སོངམ་བཟུམ་ཅིག་འབད་བ་ཅིན་འདི་ཚུ་གསར་སྒྲུབ་འབད་ནི་གི་དོན་ལུ་འཐུས་བཟུམ་ཅིག་སྦེ་གླ་ཆ་དུམ་གྲ་རེ་དེ་སྦེ་བསྡུ་ནི་ཡོད་ཟེར་ཞུ་ནི་ཨིན། ལགས། ཏེ་གླ་ཆ་བསྡུ་དགོ་པའི་གི་ཏེ་གནད་དོན་ཅིག་ཁ་གསལ་སྦེ་དེ་སྦེ་གསུངས་ནུག་པ། ཨ་ནི་འབདཝ་ད་ལུ་གླ་ཆ་འདི་ཉིན་ལྟར་སྦེ་ལེན་དོ་ག། ད་ང་བཅས་ར་གི་བུང་ཚོང་ཟེར་ལགས། ཚོང་རྐྱབ་པ་ཅིན་བུང་ཚོང་ཅིག་འདུག་པ། བུང་ཚོང་སྦེ་ལེན་དོ་ག། སྟབས་གཅིག་ཁར་སྦེ། ད་ག་དེ་སྦེ་ལེན་ཐངས་ཐུང་ཀུ་ཅིག་གསུང་གནང་ལགས། ད་ང་བཅས་ཀྱི་གླ་ཆ་འདི་ཨ་ནི་སྦེ་ཨིན་ལགས། ད་ལས་རིམ་འདི་འགོ་འདྲེན་འཐབ་ད་ལུ་ཏེ་ཉིནམ་གཅིག་འགོ་འདྲེན་འཐབ་སྟེ་འབད་རུང་ཟླཝ་གཅིག་འགོ་འདྲེན་འཐབ་སྟེ་འབད་རུང་གུར་འདི་ཅོག་ར་གཅིག་སྦེ་སྤུབ་དགོ་པས་པ་ལགས། ཏེ་གུར་སྤུབ་ནི་དང་བསྡུ་ནི་གི་ཟད་འགྲོ་འདི་ཅོག་ར་གཅིག་སྦེ་འགྱོཝ་མས་ལགས། ཏེ་ཨ་ནི་འབད་ནི་འདི་གིས་ནཱ་ལུ་ང་བཅས་ཀྱི་གླ་ཆ་འདི་ཚར་གཅིག་སྤུབ་སྟེ་གིས་སྦེ་ཉིནམ་གཅིག་གཡོག་བཀོལཝ་འདྲཝ་ཅིག་འབད་བ་ཅིན་ཉིནམ་གཅིག་གི་གླ་ཆ་ལགས། ཉིནམ་གཉིས་འབད་བ་ཅིན་ཉིནམ་གཉིས་ཀྱི། གསུམ་འབད་བ་ཅིན་གསུམ་གྱི་སྦེ། ཏེ་ཨ་ནི་ཉིནམ་གསུམ་ཚུན་ཚོད་འདི་ང་བཅས་གླ་ཆ་འདི་ཉིན་ལྟར་བཞིན་དུ་སྦེ་བཀལ་དོ་ཟེར་ལགས། དེ་ལས་ཨ་ནི་ཉིནམ་གསུམ་ལས་ཡར་བརྒལ་ཏེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ཉིནམ་ག་དེམ་ཅིག་མངམ་ཅིག་ཨ་ནེམ་ཅིག་གླ་ཆ་མར་བབས་ཏེ་གི་སྦེ་འགྱོཝ་ཨིན་ཟེར་ཞུ་ནི་ལགས། ཏེ་ཨ་ནི་ཉིནམ་མངམ་སྦེ་འགོ་འདྲེན་འཐབ་ད་ལུ་དེ་ནང་ལུ་ང་བཅས་ད་གུར་སྤུབ་ནི་དང་བསྡུ་ནི་གི་ཟད་འགྲོ་འདི་བཏང་དགོཔ་མེདཔ་ལས་བརྟེན་ཏེ་གི་སྦེ་ཏེ་ཨ་ནི་ལས་བརྟེན་ཏེ་གི་སྦེ་ང་བཅས་ཀྱི་གུར་གྱི་གླ་ཆ་འདི་ཟད་འགྲོ་མར་ཕབ་འབད་ཚུགས་པས་ཟེར་ཨ་ནི་ཞུ་ནི་སྦེ་ཨིན། ལགས། བཀའ་དྲིན་ཆེ་ལགས། ད་ག་ར་གིས་ལེགས་ཤོམ་སྦེ་མཁྱེན་ཚུགས་པའི་གི་རེ་བ་ཡོད། ཏེ་དུས་ཅི་ལགས་ད་སྤྱི་ལོ་2026ལགས། རང་ལུགས་གནམ་ལོ་མེ་ཕོ་སྟག་ལོ་མ་པ་ལགས། ད་ང་བཅས་ར་གི་ས་ག་ཟླ་བའི་གི་29ལས་འགོ་བཙུགས་ཏེ་སྦེ་ཧ་ལམ་ཟླ་ངོ་གཅིག་གི་རིང་ལུ་ཏེ་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་ཏེ་བཀའ་ཁྲིད་ཁག་གཉིས་དེ་ཅིག་གནང་ནི་ཨིན་མས་ཟེར། ད་ཨ་ནི་མི་སེར་མང་ཤོས་ཅིག་གིས་ར་གནས་ཚུལ་སྤེལ་འགྱོ་དེས་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་ཐད་ལུ་འབད་དེ་འབད་ཟེར་ཞུ་རུང་གུར་སྤུབ་ནི་དང་བཅའ་སྒྲིག་གི་ཐད་ལུ་ག་ར་རྒྱལ་རབས་རྙིང་ཁ་ཐུག་ལས་སྦེ་འགོ་འདྲེན་འཐབ་མས་ཟེར་ཨ་ནི་སྦེ་གོ་ཡི་ལགས། ད་ད་རེས་ཀྱི་ནཱ་གི་གནས་སྟངས་འདི་ག་དེ་སྦེ་འགོ་འདྲེན་འཐབ་དོ་ལགས། ག་ཅི་དང་ག་ཅི་འགོ་འདྲེན་འཐབ་དོ་ཨ་ནི་ཅིག་གསུང་གནང་། ལགས། ད་ད་ལྟོ་ད་ང་བཅས་རྒྱལ་རབས་རྙིང་འདི་ནང་ཀུན་གསལ་ཕོ་བྲང་གི་ཏེ་བདག་སྐྱོང་དང་འཛིན་སྐྱོང་འཐབ་མི་བཟུམ་ཅིག་སྦེ་ཡར་སོ་ཡི་པ་ལགས། ཏེ་གཞུང་གྲྭ་ཚང་བཟུམ་ཅིག་འབད་བ་ཅིན་ཏེ་ང་བཅས་ཀུན་གསལ་ཕོ་བྲང་གི་སྦྱིན་བདག་བཟུམ་ཅིག་ལགས། ཏེ་དེ་ལས་ད་ང་བཅས་འདི་གི་ད་གཞུང་གྲྭ་ཚང་ལུ་ཏེ་ལྷན་ཐབས་ཀྱི་རྒྱབ་སྐྱོར་མཛད་མི་འདི་ཏེ་འབྲུག་གཞུང་བཟུམ་ཅིག་ཨ་ནི་ཁག་གསུམ་སྦེ་ཡར་སོ་ཡི་པ་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ད་ནཱ་གི་ད་དབང་ལུང་འདི་འགོ་འདྲེན་འཐབ་ནི་ཨིན་ཟེརཝ་ད་ལུ་ང་བཅས་ག་དེ་སྦེ་ཨིན་ན་ཟེར་ཏེ་འདི་གི་གནས་སྟངས་ཅིག་ཞིབ་འཚོལ་འབད་འབད་བལྟཝ་ད་ལུ་ཏེ་ད་མི་རྗེ་བློན་ཆེན་གྱིས་དབུ་གཙོས་པའི་གི་ཏེ་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་ཏེ་སྐྱབས་རྗེ་རིན་པོ་ཆེ་ལུ་ཏེ་བཀའ་ཁྲིད་ཅིག་གནང་དགོ་པས། ཏེ་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེ་གི་ཁ་ཐུག་ལས་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་བཀའ་ཁྲིད་མ་གནང་པར་ཡུན་རིངམོ་སྦེ་ར་ཡར་སོ་ཡི། ཏེ་འདི་འབད་ནི་འདི་གིས་ད་ཚར་གཅིག་བཀའ་ཁྲིད་ཅིག་གནང་གེ་ཟེར་ཏེ་ཨ་ནི་སྦེ་ཞལ་བཞེས་གནང་ནུག་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱི་ཁ་ཐུག་ལས་འདི་ནང་ལུ་ད་དབུ་ཁྲིད་མཛད་དེ་གི་སྦེ་བཅའ་སྒྲིག་བཟུམ་ཅིག་འབད་ས་ཅི་རུང་ལས་རིམ་བཟུམ་ཅིག་འབད་ས་ཅི་རུང་ག་ཅི་གི་ཁ་ཐུག་ལས་བཟུམ་ཅིག་འབད་ས་ཅི་རུང་ར་འདི་དབུ་ཁྲིད་འདི་གཞུང་གིས་གནངམ་ཨིན་ཟེར་ཏེ་ང་བཅས་ར་ཁ་ཐུག་ལས་དེ་སྦེ་ར་གུས་ཞབས་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ནཱ་ནང་འཁོད་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་རྒྱལ་རབས་རྙིང་གི་ཁ་ཐུག་ལས་འགན་ཁུར་ག་ཅི་ག་ཅི་འབག་དགོཔ་ཨིན་ན། ཏེ་འདི་ནང་ལུ་ལཱ་ག་ཅི་ག་ཅི་འབད་དགོཔ་ཨིན་ན། ཏེ་ཨ་ནི་ང་བཅས་ད་རེས་ནཱ་དབང་ལུང་འགོ་འདྲེན་འཐབ་མི་གི་ཏེ་གཞུང་གི་ཚོགས་ཆུང་གི་ཁ་ཐུག་ལས་ཏེ་གནང་མི་གི་བཀའ་རྒྱ་དང་འཁྲིལ་ཏེ་གི་སྦེ་ང་བཅས་ར་གི་ཁ་ཐུག་ལས་ཏེ་འདི་ནང་ལུ་ད་རྒྱལ་རབས་རྙིང་ལུ་བཀལ་མི་གི་འགན་ཁུར་འདི་ཚུ་ཏེ་རྒྱལ་རབས་རྙིང་གི་ཁ་ཐུག་ལས་ཨ་ནི་སྦེ་ཕྱག་ཞུ་སྟེ་ཡོད་ཟེར་ལགས། ལགས། ཨ་རྟག་འབད་བ་ཅིན་ནཱ་ང་བཅས་ཀུན་གསལ་ཕོ་བྲང་གི་ས་གོ་ལགས་ཕྱི་ཁ་ལས་མར་སྟོང་ཕུ་ཤིང་ཚང་ནང་ལས་མར་མི་ལྟེམ་ལྟེ་སྦེ་གུར་སྤུབ་སྡོདཔ་མས་པ་ལགས། ཏེ་མི་མང་ཤོས་ཅིག་གིས་ར་དུས་ཅི་འབད་དེ་འབད་ཟེར་ཞུ་རུང་སྐྱབས་རྗེ་རིན་པོ་ཆེ་གིས་ཆོས་ཁག་གཉིས་དེ་ཅིག་གནང་ནི་མས་ཟེར་གནམ་མེད་ས་མེད་རྩ་ཅན་ཅིག་སྦེ་རྩིས་སྦེ་རྫོང་ཁག་20གི་མི་སེར་གྱིས་མ་ཚད་ཕྱི་རྒྱལ་ཁབ་ནང་ལས་ནཱ་མི་འོང་མས་ཟེར་བའི་ལོ་རྒྱུས་གོ་ཡི། ད་ང་བཅས་གནས་སྟངས་དེ་སྦེ་བལྟཝ་ད་ཀུན་གསལ་ཕོ་བྲང་གི་ས་གོ་མཐའ་སྐོར་འདི་ལགས་ཤིང་ཚང་ནང་ལས་མར་གུར་སྤུབ་པའི་སྒང་ཨིན་མས་ལ་ལུ་ཅིག་ལགས། མང་ཤོས་ཅིག་ཐགཔ་བཏིང་ཚར་ནུག་ལགས། ད་རེས་ཀྱི་གནས་ཚུལ་གསརཔ་ཅིག་ག་ཅི་གོ་ཡི་ག་ཟེར་བ་ཅིན་གུར་སྤུབ་སྟེ་མ་དང་པོ་ལས་ར་སྡོད་ཐབས་མི་བཅུག་ཟེར། ཨ་ནི་སྦེ་གནས་ཚུལ་གོ་བའི་སྒང་ལས་ཏེ་མི་སེར་འདི་ཚུ་དུམ་གྲ་ཅིག་སེམས་དང་མ་ལྡནམ་མས་ཟེར་ཞུ་ནི། ཨ་ནི་ག་དེ་སྦེ་དེ་སྦེ་བྱུང་བྱུངམ་སྨོ། ཨ་རྟག་འབད་བ་ཅིན་ང་བཅས་ཀྱི་ཆོས་ནམ་དང་ནམ་ར་འབད་རུང་གནང་མི་གི་སྐབས་ལུ་གུར་སྤུབ་སྦེ་མི་ཁྲི་དང་འབུམ་སྦེ་ཨ་ནི་ས་གོ་ནང་སྡོདཔ་མས་པ་ལགས། ད་རེས་སྐྱབས་རྗེ་རིན་པོ་ཆེ་གིས་ག་ནི་བ་རྩ་ཆེ་བའི་གི་ཆོས་ཁག་གཉིས་དེ་ཅིག་གནང་མི་གི་སྐབས་ལུ་མི་སེར་འདི་ཚུ་སྡོད་ཐབས་མ་བཅུག་པས་འབདཝ་ད་ལུ་ག་ཏེ་སྡོད་ན་ཟེར་བའི་གི་མི་སེར་འདི་ཚུ་ནང་དོག་སྟེ་སྦེ་འདུག་ཟེར། ལགས། ཨ་ནི་ནཱ་ ད་ཨ་ནི་ཅིག་བཀའ་དྲིན་ཆེ་ལགས། ད་གནམ་མེད་ས་མེད་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ལགས། ཏེ་ད་མ་གཞི་ད་ང་བཅས་ར་ད་འབྲུག་རྒྱལ་ཁབ་ཀྱི་ཏེ་རྩ་བའི་བླ་མ་ཨིན་མས། སྐྱབས་རྗེ་ཡིད་བཞིན་ནོར་བུའི་ཞབས་ས་ལས་ཨ་ནི་བཟུམ་གྱི་བཀའ་ཆོས་ཅིག་ཏེ་གནང་སྦེ་འདི་བཟུམ་གྱི་གོ་སྐབས་ཅིག་གནང་སྦེ་འབདཝ་ད་ལུ་ཏེ་ང་བཅས་བཟུམ་ཅིག་འབད་ས་ཅི་རུང་ར་ནཱ་ལུ་གུར་སྤུབ་ས་གི་ས་རྐྱངམ་ཅིག་སྦེ་མེན་པར་ལགས། ཏེ་ཡང་རབ་བྱུང་པ་ཅིན་ཁྱིམ་རྐྱབ། དེ་མེན་པ་ཅིན་གུར་སྦེ་སྤུབ། དེ་མེན་པ་ཅིན་ཏེ་ད་སྒར་ཆ་འདི་འདི་ཚུ་གི་ས་ཅིག་ཏེ་ཕུལ་ཚུགས་པ་ཅིན་ང་བཅས་ར་བསམ་བཟོ་ནི་མས་ཟེར་ལགས། ཨིན་རུང་ང་བཅས་ད་འདས་པའི་ཉམས་མྱོང་ལུ་དཔྱད་དེ་གི་སྦེ་བལྟཝ་འདྲཝ་ཅིག་འབད་བ་ཅིན་དུས་ཅི་ལས་བཟུམ་ཅིག་འབད་བ་ཅིན་ཏེ་འདི་གི་ནཱ་གི་ས་གོ་འདི་ནང་ལུ་གུར་སྤུབ་སྟེ་གི་སྦེ་སྒར་ཆ་གཞིས་ཆགས་འདི་མ་པ་ལས་ར་སྡོད་ཐབས་མི་བཅུག་ཟེར་ལགས། ཏེ་དེ་སྦེ་སྡོད་ཐབས་མི་བཅུག་ཟེར་མི་འདི་ད་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ད་མི་སེར་དད་པ་ཅན་སྐྱབས་རྗེ་རིན་པོ་ཆེ་གི་ཞབས་ས་ལས་ཏེ་ཆོས་ལུང་དབང་ལུང་ཞུ་ནི་གི་དད་པ་དག་སྣང་ཡོད་མི་འདི་ཚུ་ལུ་ཏེ་འདི་གི་གོ་སྐབས་བཀག་ཆ་འབདཝ་འདྲས་ཟེར་ཏེ་དེ་སྦེ་ཐུགས་བཞེད་གནང་ནི་ཨིན་པས་ལགས། དེ་སྦེ་རྩ་དང་པོ་ལས་ར་མེན་ཟེར་ལགས། ཏེ་ད་ནཱ་ལུ་དཀའ་ངལ་དང་པ་འདི་ག་ཅི་ཡོད་ཟེར་བ་ཅིན་གཞི་ཨ་ནི་སྦེ་བཅགས་སྦེ་སྡོད་པའི་སྒང་ལས་དང་པ་ཟེརཝ་ད་ལུ་འཐུང་ཆུ་གིས་ལང་མི་ཚུགས་ཟེར་ལགས། དེ་ལས་གཉིས་པ་ཟེརཝ་ད་ལུ་ནཱ་ལུ་གློག་མེ་གི་དཀའ་ངལ་བྱུང་ཟེར་ལགས། དེ་ལས་གསུམ་པ་ཟེརཝ་ད་ལུ་ང་བཅས་ད་སྣུམ་འཁོར་བཞག་ས་གི་ས་གོ་བཟོ་བཏུབ་པའི་གི་ས་གོ་འདི་ཚུ་ནང་ལས་ཕར་ག་ར་གུར་སྤུབ་སྦེ་འབད་བའི་སྒང་ལས་དེ་ལས་ང་བཅས་སྣུམ་འཁོར་རྒྱུན་འགྲུལ་ནང་ལུ་བཟུམ་ཅིག་འབད་ས་ཅི་རུང་གནམ་མེད་ས་མེད་དཀའ་ངལ་བྱུང་ནི་གི་ཉེན་ཁ་འདུག། དེའི་ནང་དོན་གཉིས་ནང་ལས་ཡང་ད་ཧེ་མ་བཟུམ་ཅིག་འབད་བ་ཅིན་ང་བཅས་ནཱ་ལུ་གཞི་བཅགས་སྦེ་སྡོད་པའི་ནམ་དུས་ལུ་ ཏེ་མི་འདི་ཚུ་གིས་རང་གི་ད་བཞེས་སྒོ་འབད་ས་ས་གི་ཚོད་བསྲེ་ར་རོགས་བཞེས་སྒོ་ལྷག་འགྱོ། དེ་ལས་ད་ཉམས་གསོ་རྐྱབ་པར་འོང་མི་གི་འགྱིབ་ཤོག་ད་ཆ་མཉམ་མེན་མ་ཤེས་ཡོད་ཚད་ཅིག་ད་ཀོ་སུ་གི་ས་གོ་འདི་ནང་ལུ་ལགས། དེ་ལས་ད་ང་བཅས་ནཱ་ལུ་ཆབ་གསང་ལངམ་སྦེ་མེད་པའི་སྦེ་ག་ལས་ད་ཆབ་གསང་ཨེ་ག་ཐོབ་ས་ལས་ཕར་བཏང་སྨོ་ཤིག་ལགས། དེ་ལས་ནངས་པ་གནངས་ཚེ་ལས་རིམ་འདི་མཇུག་བསྡུ་སྦེ་འགྱོ་ཚར་བའི་ག་ལས་ཏེ་གུར་གྱི་ཤིང་ཡོད་རུང་ཏི་པ་ཡོད་རུང་ད་མ་དགོ་པའི་ཆ་མཉམ་གྱི་རིགས་ཚུ་ག་ར་ཨ་ནི་ས་གོ་འདི་ནང་བཀོ་བཞག་སྦེ་འགྱོཝ་མས་པ་ལགས། ད་ཨ་ནི་སྦེ་བཞག་སྦེ་འགྱོ་ཞིནམ་ད་ལུ་ཏེ་ང་བཅས་ལུ་དཀའ་ངལ་འདི་ག་ཅི་བྱུངམ་མས་ཟེར་བ་ཅིན་དང་པ་ཅིག་ཟེརཝ་ད་ལུ་ནཱ་གི་ས་གོ་འདི་ཏེ་གནམ་མེད་ས་མེད་འཛམ་བུ་གླིང་ནང་ལུ་སྲིད་པ་གསུམ་ནང་ལུ་འགྲན་ཟླ་དང་བྲལ་བའི་རྟེན་རྩ་ཆེ་དྲགས་ནང་ན་ལུ་ཏེ་ད་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་སྐུ་འདྲ་འདི་གི་ནང་ན་ལུ་སངས་རྒྱས་ཀྱི་སྣང་བརྙན་སྐུ་འབུམ་སྦེ་ཡོད་པའི་གི་ནང་གཟུངས་དེ་སྦེ་ཡོད་པའི་གི་གནས་རྩ་ཅན། དེ་ལས་འདི་ནང་ལུ་ཏེ་ད་ཧེ་མ་རོ་རབ་གནས་འདི་ཚུ་མཛད། འདི་ནང་ལུ་ཏེ་ག་ཅི་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་སྟེ་འབད་ས་ཅི་རུང་ད་ཚད་མ་གཞན་དང་མ་འདྲཝ་སྦེ་བསྟན་ཐམ་གྱི་ལོ་རྒྱུས་ཧ་ལས་སི་སི་ལེ་ཤ་འདུག་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་གནས་རྩ་ཆེ་ཏོག་ཏོ་ཨ་ནི་བཟུམ་གྱི་ས་གོ་ནང་ལུ་ང་བཅས་ར་ཏེ་ད་བསམ་པ་འདི་ཆོས་ཞུ་བ་ཨིན་ཟེར། སྦྱོར་བ་འདི་ཏེ་ད་ཨ་ནི་བཟུམ་སྦེ་ག་ར་ཏེ་ད་བསམ་པ་དང་སྦྱོར་བ་འདི་ཕྱིན་ཅི་ལོག་སྦེ་འགྱོ། འབད་ནི་འདི་དགེ་བ་ཅིག་འབད་བར་འོང་། ཆོས་ཅིག་ཞུ་བར་འོང་། ལཱ་འདི་ཏེ་ཨ་ནི་བཟུམ་སྦེ་སྡིག་པ་ཅིག་ལུ་འགྱོ་སྦེ་འབད་ནི་གི་ཉེན་ཁ་ཡང་འདུག། ཨ་ནི་འབད་ནི་འདི་གིས་ཏེ་ད་ནཱ་ལས་ཕར་བཟུམ་ཅིག་འབད་བ་ཅིན་ཏེ་ཀུན་གསལ་ཕོ་བྲང་གི་ས་གོ་ནང་ལུ་དང་པ་ཅིག་ཟེརཝ་ད་ལུ་མཐའ་འཁོར་གནས་སྟངས་ཉམས་སྲུང་གི་སྲིད་བྱུས་དང་ལམ་ལུགས་སྨོ་ལགས། གཉིས་པ་ཟེརཝ་ད་ལུ་གཙང་སྦྲ་འཕྲོད་བསྟེན་འདི་ལེགས་ཤོམ་སྦེ་འཛིན་སྐྱོང་འཐབ་ནི། གསུམ་པ་ཟེརཝ་ད་ལུ་ང་བཅས་ར་ནཱ་གི་ས་གོ་འདི་ནང་ལུ་ཏེ་ད་ནམ་ར་འབད་རུང་ར་འབྱུང་བ་འདི་ཚུ་ཏེ་ད་ས་གོ་འདི་ཚུ་ཁམས་གཙང་ཏོག་ཏོ་སྦེ་བཞག་ནི་གི་ཐབས་ཤེས་གནས་སྐབས་བཟུམ་ཅིག་འབད་ཞིནམ་ད་ལུ་ཏེ་ཀུན་གསལ་ཕོ་བྲང་གི་ས་གོ་ནང་ལུ་ལས་རིམ་ག་ཅི་འགོ་འདྲེན་འཐབ་སྟེ་འབད་ས་ཅི་རུང་ར་རྒྱལ་རབས་རྙིང་གི་དབང་ཆ་བཟུང་གཞུང་གྲྭ་ཚང་གི་དབང་ཆ་བཟུང་སྟེ་གིས་སྦེ་ཏེ་ཨ་ནི་འབད་ཐག་ཆོད་ཨ་ནི་འབད་ཐག་མི་ཆོད་ཟེར་སླབ་ནི་གི་དབང་ཚད་མེད་པ་ལགས། ཏེ་ང་བཅས་ནཱ་ནང་སྲིད་ལྷན་ཁག་ཏེ་སྲིད་འཛིན་དང་རྫོང་ཁག་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་དབུ་ཁྲིད་མཛད་སྦེ་ཀུན་གསལ་ཕོ་བྲང་གི་ས་གོ་ནང་ལུ་ལས་རིམ་འདི་ཚུ་འགོ་འདྲེན་འཐབ་ད་ལུ་ཏེ་འདི་གི་ལས་རིམ་འདི་ཚུ་འགོ་འདྲེན་འཐབ་ཐངས་ག་དེ་སྦེ་ཨིན་ན་འདི་གི་བྱ་བའི་གནས་ཚུལ་ཅིག་ཡོད་པས་ལགས། ན་ཧིང་2025ལུ་ཏེ་ཨ་ནི་བྱ་བའི་གནས་ཚུལ་འདི་ཆ་འཇོག་གྲུབ་གྲུབཔ་ཨིན། ཏེ་ཨ་ནི་བྱ་བའི་གནས་ཚུལ་འདི་ནང་ལུ་ཏེ་ད་ལྟོ་ང་གིས་ཞུ་མི་དོན་ཚན་དགོས་པ་འདི་ཚུ་ལས་བརྟེན་ཏེ་གིས་སྦེ་ནཱ་གི་ས་གོ་འདི་ནང་ལུ་གུར་ཕུབ་ཐབས་མི་ཆོག་ཟེར་མི་འདི་ཏེ་ཨ་ནི་བྱ་བའི་གནས་ཚུལ་ནང་ལུ་ཚུད་སོང་ནི་འདི་གིས་ཏེ་ད་འདི་ཁྲིམས་བཟུམ་ཅིག་སྦེ་ང་བཅས་ཀྱིས་གཡོག་བཀོལ་དགོཔ་ལས་བརྟེན་ཏེ་གིས་སྦེ་ཏེ་མ་གཞི་ང་བཅས་ར་ད་ཅི་ཞུ་དོ་བཟུམ་སྦེ་གོ་སྐབས་ཕུལ་ཚུགས་པ་ཅིན་ག་ར་ལུ་ཕུལ་དགོ་བདེན་དེ་ར་ཨིན་པས། ཨིན་དེ་འབད་ས་ཅི་རུང་ད་ནཱ་ལུ་ས་གོ་ཧིང་སངས་ས་སྦེ་ཏེ་ཕྱི་མི་གི་ད་ནཱ་ལྟ་བཤལ་པའི་གི་ས་གོ་ཅིག་མེན་སྨོ་ལགས། ཕྱི་ཁ་གི་མི་འདི་ཚུ་འཛོམས་སྦེ་འབདཝ་ད་ལུ་ཏེ་གནམ་མེད་ས་མེད་རྔམ་སི་སི་སྦེ་དེ་སྦེ་མེན་པར་ཞིནམ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་གི་མི་སེར་ཆ་ཁྱབ་ད་ལྟོ་ཚུན་ཚོད་བཟུམ་ཅིག་འབད་ས་ཅི་རུང་ར་ཏེ་མཁྱེན་ཚོར་ཏོག་ཏོ་རོགས་ཀྱི་གདོང་ཁར་ག་ཅི་ར་འབད་དེ་འབད་ས་ཅི་རུང་དཔེ་སྟོན་མི་ཙང་ཙང་འབད་འབདཝ་ད་ལུ་ད་རེས་ཀྱི་འདི་ང་བཅས་མ་འདྲཝ་ཅིག་སྦེ་དཔེ་སྟོན་ནི་གི་གོ་སྐབས་ཅིག་ལེན་གེ་ཟེར་ཨ་ནི་སྦེ་བཞག་སྟེ་ཡོད་ཟེར་ཞུ། ལགས། ཏེ་མི་གི་མནོ་བསམ་འདི་ག་དེ་སྦེ་བཏང་འོང་ཟེར་བ་ཅིན་ནཱ་གི་ཀུན་གསལ་ཕོ་བྲང་གི་ས་གོ་འདི་རྒྱལ་རབས་རྙིང་གི་མངའ་འོག་ལུ་འབད་ནི་འདི་གིས་རྒྱལ་རབས་རྙིང་གི་ཨིནམ་འདྲས་ཟེར་མནོ་སྟེ་ཨ་ནི་ཐུགས་ཁུར་ཅིག་སོང་ན། ལགས་ལགས། བཀའ་དྲིན་ཆེ། ད་ཨ་ནི་བཟུམ་ཅིག་འབད་བ་ཅིན་དང་པ་ཟེརཝ་ད་ལུ་ཧེ་མ་གི་ཨ་ནི་དཀའ་ངལ་འདི་ཚུ་ལས་བརྟེན་ཏེ་གིས་སྦེ་ཆོས་སྡེ་ལྷན་ཚོགས་ཏེ་དེ་ལས་སྲིད་འཛིན་དང་རྫོང་ཁག་གོང་འཕེལ་ལྷན་ཚོགས་དེ་ལས་གཞུང་གྲྭ་ཚང་དེ་ལས་ང་བཅས་རྒྱལ་རབས་རྙིང་སྦེ་ཏེ་ཨ་ནི་ང་བཅས་ག་ར་མཉམ་རུབ་ཀྱི་ཐོག་ལས་འབད་ཞིནམ་ད་ལུ་ཏེ་ཞལ་མཐུན་མིག་མཐུན་གྱི་ཐོག་ལུ་འབད་ཞིནམ་ད་ལུ་ཨ་ནི་བྱ་བའི་གནས་ཚུལ་འདི་བཟོ་བཟོཝ་ཨིན་ཟེར་ཨ་ནི་ཞུ་ནི་སྦེ་ཨིན་ལགས། ལགས། ཐུགས་རྗེ་ཅིག་ག་དེ་སྦེ་གནང་དོ་ལགས། ཏེ་སྐྱབས་རྗེ་རིན་པོ་ཆེ་གིས་ཏེ་དུས་ཅི་ཏེ་བཀའ་ཁྲིད་ཨ་ནི་བཟུམ་སྦེ་གི་བཀའ་ཁྲིད་ཁག་གཉིས་དེ་ཅིག་གནང་མི་འདི་འགོ་དང་པ་མེན་ན་ཟེར། ད་ང་ར་གིས་འགོ་དང་པ་སྦེ་གོ་ཡི། ཏེ་དེ་བཟུམ་སྦེ་ང་བཅས་མི་སེར་མང་ཤོས་ཅིག་གིས་བློ་འགྱོད་ཡང་དེ་སྦེ་ར་ཤེསཔ་མས། ཏེ་ལ་ལུ་ཅིག་ཏེ་ནཱ་ས་གོ་མི་ཐོབ་ནི་མས་ཟེར། ད་ད་ཅི་ཞུ་དོ་བཟུམ་སྦེ་ར་ཤར་ཕྱོགས་ཁ་ཐུག་ལས་དེ་ལས་ནུབ་ཕྱོགས་ཁ་ཐུག་ལས་འོང་མི་གི་ལོ་རྒྱུས་འདུག་ལགས། ཨ་ནི་ཨེབ་ཐག་བཅད་པ་ས་གོ་དང་པ། ཨ་ནི་སྦེ་འབདཝ་ད་ལུ་མང་ཤོས་ཅིག་ར་ཏེ་ཤར་ཕྱོགས་ཁ་ཐུག་ལས་ནུབ་ཕྱོགས་ཁ་ཐུག་ལྷོ་ཕྱོགས་ཁ་ཐུག་ལས་འོང་མི་ཆ་ཁྱབ་ཏེ་ཐིམ་ཕུག་སྡོད་ས་མེད་ནི་འདི་གིས་ར་ནཱ་སྡོད་ས་རྐྱབ་མེན་ན་ཟེར་མནོཝ་མས་ལགས། ཨ་ནི་སྦེ་འབདཝ་ད་ལུ་ཏེ་ས་ཐག་རིང་ས་ལས་ཆོས་ཞུ་བར་ལཱ་ཁག་སྦེ་ནཱ་འོང་སྡོད་ས་མ་ཐོབ་འབདཝ་ད་ལུ་ཏེ་ནཱ་ཚོགས་ཆུང་གི་ཁ་ཐུག་ལས་འབད་དེ་འབད་ས་ཅི་རུང་ཏེ་འགོ་འདྲེན་འཐབ་མི་གིས་འབད་དེ་འབད་ས་ཅི་རུང་ཏེ་ཐུགས་རྗེ་ག་དེ་སྦེ་གནངམ་སྨོ། ཨིན་ཅི་མིན་ཅི་ད་ལམ་འགྱོ་དགོཔ་གི་ས་གོ་ཅིག་ནང་ལུ་འབད་གནམ་མེད་ས་མེད་ས་ཐག་རིང་ས་དྭངས་མ་སིམ་གྱི་ས་གོ་ཅིག་ནང་ལུ་འབད་བ་ཅིན་འདི་ཏེ་ད་རུང་འདི་བཟུམ་གྱི་སྟབས་མ་བདེཝ་བྱུང་སྲིད་ནི་ཨིན་པས། ཏེ་ད་ཁྲོམ་གྱི་ཉེ་འདབས་ལུ་འབདཝ་ད་ལུ་ཡར་དང་མར་སྐྱེལ་འདྲེན་དང་ཏེ་རྒྱུན་འགྲུལ་གྱི་ཞབས་ཏོག་བཟུམ་ཅིག་འབད་བ་ཅིན་ད་ད་ལྟོ་ཚོགས་ཆུང་གི་ཁ་ཐུག་ལས་གསུང་གྲོས་གནང་མི་ག་ར་ཨིན་པས། ཏེ་ང་བཅས་ཀྱི་ཁ་ཐུག་ལས་བཟུམ་ཅིག་འབད་ས་ཅི་རུང་ར་ད་སྣུམ་འཁོར་ཡོད་ཚད་མི་ཚད་འདི་ནང་རྒྱུན་འགྲུལ་འཐབ་ནི་གི་གོ་སྐབས་ཕུལ་དཔ་འདྲཝ་ཅིག་འབད་བ་ཅིན་དེ་ལས་འགྱོ་དགོ་དོན་དེ་འདི་ཚུ་འགྱོ་མི་ཚུགས་ནི་མས་པ་ལགས། ཏེ་ད་ནཱ་ལུ་ང་བཅས་ཀྱི་ཁ་ཐུག་ལས་ངོས་འཛིན་འབད་དེ་གིས་སྦེ་ལ་ལུ་ཅིག་ཕམ་རྒན་ཤོས་ལ་ལུ་ཅིག་ཏེ་ད་རྐངམ་ལགཔ་སྤར་མ་ཚུགས་མི་སྨོ་ལགས། དེ་ལས་ལ་ལུ་ཅིག་ཏེ་ད་གསོ་བའི་འཕྲོད་བསྟེན་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཡོད་མི་ད་ཨ་ནི་བཟུམ་འདི་ཚུ་གི་དོན་དག་ལུ་བཟུམ་ཅིག་འབད་བ་ཅིན་ཏེ་སྣུམ་འཁོར་འདི་ཚུ་རྒྱུན་འགྲུལ་འཐབ་ནི་གི་གནང་བ་དང་ཏེ་དེ་ལས་འདི་གི་གོ་སྐབས་འདི་ཚུ་བྱིན་ནི་གི་དོན་དག་ལུ་ད་ལྟོ་ང་བཅས་ཚོགས་ཆུང་ནང་ལུ་གསུང་གྲོས་གནང་སྦེ་འབདཝ་ད་ལུ་ཨ་ནི་འདི་ཚུ་གི་ལོ་རྒྱུས་ཅིག་འདི་ཞུ་དགོ་པས་ཟེར་ལགས། ཏེ་དེ་སྦེ་ར་མནོ་སྟེ་ཡོད་ཟེར་ཞུ་ནི་ལགས། ཏེ་ད་གཞན་མི་འདི་ཚུ་གི་བཟུམ་ཅིག་འབད་བ་ཅིན་ཏེ་ནཱ་ཚུན་ཚོད་ཡང་ན་ མར་ལས་ནཱ་ཚུན་ཚོད་ཏེ་རང་རང་སོ་སོའི་མི་ག་ར་ཨ་ནི་སྦེ་གཅིག་ཁར་འདུ་སྦེ་འབད་ཞིནམ་ད་མི་རེ་གི་སྣུམ་འཁོར་རེ་རེ་སྦེ་མེན་པར་ཞིནམ་ད་ལུ་ཏེ་སྐྱེལ་འདྲེན་གྱི་འགྲུལ་འཁོར་བཱས་འདི་ཚུ་ཡང་བཙུགས། འདི་བཟུམ་སྦེ་ཏེ་ཡར་དང་མར་ད་སྐྱེལ་ལེན་འབད་འབད་འབད་ནི་གི་སྣུམ་འཁོར་འདི་ཚུ་ཡང་བཙུགས། འདི་བཟུམ་སྦེ་ཏེ་གླ་འཁོར་འདི་ཚུ་ཡང་ཡར་དང་མར་ངོས་འཛིན་འབད་འབད་འབད་ནཱ་གི་ལམ་རྒྱུན་འགྲུལ་འཐབ་ནི་ལུ་དཀའ་ངལ་མེདཔ་ཅིག་མི་འདི་ཚུ་ནཱ་ལུ་ལྷོད་ནི་གི་ནང་ལུ་ཏེ་ད་དཀའ་ངལ་མེདཔ་ཅིག་ཨ་ནི་བཟུམ་གྱི་ཐབས་ཤེས་གནས་སྐབས་ཅིག་ད་ལྟོ་ཏེ་ད་རྒྱལ་གཞུང་འབྲུག་གི་འགག་སྡེ་ཨིན་པས། ཏེ་ད་ད་ལྟོ་གཞུང་གི་ཁ་ཐུག་ལས་ཨིན་པས། སྲིད་འཛིན་ལས་ཁུངས་ཀྱི་ཁ་ཐུག་ལས་ཨིན་པས། འདི་བཟུམ་སྦེ་ནཱ་ཚོགས་ཆུང་གི་ཁ་ཐུག་ལས་ཨིན་པས། ཏེ་རྒྱལ་རབས་གཉིས་ཀྱི་གཞུང་གྲྭ་ཚང་གི་ཁ་ཐུག་ལས་བཟུམ་ཅིག་འབད་ས་ཅིག་རུང་ཏེ་ང་བཅས་ར་འབད་རུང་ད་ལྟོ་ཚ་གྱང་འདི་དེ་ར་ཨིན། ཏེ་འདི་ད་ག་ར་ལུ་ཏེ་རྒྱུན་འགྲུལ་འཐབ་ནི་གི་འདི་དཀའ་ངལ་མེདཔ་ཅིག་ཏེ་ང་བཅས་ཀྱི་ཁ་ཐུག་ལས་ཐབས་ཤེས་གནས་སྐབས་ཅིག་བཏོན་ཏེ་གི་སྦེ་ཕྱག་ཞུ་འོང་ཟེར། ལགས། སྣུམ་འཁོར་གྱི་ཐད་ལུ་འབད་བ་ཅིན་ད་ལྟོ་གཞུང་གི་ཁ་ཐུག་ལས་ད་དབང་ཚོགས་ཆུང་གི་ཁ་ཐུག་ལས་འབད་ཞིནམ་ད་གསུང་གྲོས་གནང་མི་ག་མ་པ་ལགས། ཏེ་མགྱོགས་པ་ར་ང་བཅས་འབྲུག་རྒྱང་བསྒྲགས་ཁ་ཐུག་ལས་ཏེ་གསལ་བསྒྲགས་དེ་སྦེ་འབད་འོང་ཟེར་ཞུ་ནི། སྣུམ་འཁོར་གྱི་རྒྱུན་འགྲུལ་ག་དེ་སྦེ་འཐབ་ནི་ན་ལན་སྐྱེལ་ག་དེ་སྦེ་འབད་ནི་ན་སྟབས་ག་དེ་སྦེ་བདེ་འོང་ག་ད་ང་བཅས་ལས་རིམ་འདི་ཚུ་འཕྲལ་འཕྲལ་ར་བཟོ་ཞིནམ་ད་ཏེ་མི་མང་ལུ་གསལ་བསྒྲགས་འབད་འོང་ཟེར་ཞུ་ནི། ད་ལྟོ་སྣུམ་འཁོར་གྱི་ཐད་ལུ་འབད་བ་ཅིན་ཏན་ཏན་འགྱོ་མ་ཚུགས་པས་ལགས། མི་སྡོད་ཐབས་མ་ཆོགཔ་འདི་ཏན་ཏན་ར་ཨིན་མས་སྨོ་ལགས། ཏེ་ང་བཅས་ཀྱིས་དེ་སྦེ་བལྟཝ་ད་ལུ་ཧ་ལམ་གུ་མང་ཤོས་ཅིག་ར་སྤུ་སོང་ནུག་ལགས། མི་ཧ་ལམ་བརྒྱ་བརྒྱ་གི་གུ་སྤུ་སོང་ནུག། དེ་གིས་མ་ཚད་པར་ཨ་ནི་ཀུན་གསལ་ཕོ་བྲང་གི་སྐོར་ར་རྐྱབ་སྟེ་མང་ཤོས་ཅིག་ར་ཐགཔ་བྲིང་ཚར་ནུག་ལགས། དེ་ལས་མི་འདི་ཚུ་ཡང་སྡོད་ནི་འགོ་བཙུགས་འོང་ནུག། ཏེ་ག་དེ་སྦེ་ལགས། དེ་དཀའ་ངལ་སེལ་ཚུགས་ག་ལགས། ཏེ་ཁོང་གིས་སོང་ས་སླབ་པ་ཅིན་ཏེ་ཉན་བཏུབ་ག་ཉན་མི་བཏུབ་ལགས། དེ་གི་ཐབས་ལམ་ཅིག་ག་དེ་སྦེ་བྲིས་འདུག་ལགས། ད་རིས་ང་ནཱ་བུ་གིས་ད་ཨ་ནི་བཟུམ་གྱི་ལས་རིམ་ཅིག་འགོ་འདྲེན་འཐབ་སྦེ་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་མི་འདི་ར་ཨ་ནི་ཨིན་ལགས། ད་ལྟོ་ཚུན་ཚོད་ནཱ་གི་ས་གོ་ནང་ལུ་ཏེ་ཧེ་མ་ག་ཨིན་པས་ར་ཨིནམ་འོང་ཟེར་ཐུགས་བཞེད་གནང་སྟེ་གི་སྦེ་གཞི་བཅའ་མི་ཡོད་པ་ཅིན་དེ་སྦེ་མཛད་མ་གནང་། ནཱ་བུ་གིས་གུ་སྤུ་སྤུ་ཡོད་རུང་ཤུབ་ཐགཔ་བྲིང་བྲིངམ་ཡོད་རུང་བཏོག་སྦེ་སྦེ་ཏེ་ད་ཨ་ནི་འདི་ནཱ་བུ་གི་ཁ་ཐུག་ལས་ལོག་སྟེ་བྱོན་གནང་ཟེར་ལགས། ཏེ་དེ་ལས་ད་དེ་སྦེ་ང་བཅས་ཀྱིས་ཞུ་བ་ཕུལ་སྦེ་འབད་མི་འདི་ལུ་ཏེ་ད་དྲན་གསོ་རེ་ཕུལ་སྦེ་འབད་མི་འདི་ལུ་གསན་མ་བཏུབ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཐབས་ར་མིན་འདུག་སྨོ་ལགས། ཏེ་ད་གཞུང་གི་ཁ་ཐུག་ལས་རྒྱབ་སྐྱོར་ཅིག་ཞུ་སྦེ་སྦེ་འབད་ཞིནམ་ད་ཏེ་འདི་ནང་ལུ་ག་དེ་སྦེ་ར་ཨིན་ཏེ་འབད་ས་ཅིག་རུང་ར་ཏེ་ས་གོ་འདི་ནང་ལུ་གུ་སྤུབ་སྟེ་སྡོད་ནི་མེད་ཟེར་མི་འདི་ང་བཅས་ལམ་ལུགས་སྒྲིག་གཞི་དང་འཁྲིལ་ཏེ་ལམ་ལུགས་སྒྲིག་གཞི་དང་འཁྲིལ་ཏེ་ཨིནམ་ལས་བརྟེན་ཏེ་གི་སྦེ་ཏེ་འདི་ལུ་ད་ང་བཅས་ར་འབྲུག་པའི་མི་འདི་ཚུ་ཆོས་ལུ་གུས་ཞབས་ཆོས་ལུ་དད་པ་ཏེ་ད་རྒྱལ་ཁབ་ཀྱི་ཁྲིམས་སྲིད་བྱུས་ལམ་ལུགས་ལུ་གུས་ཞབས་ཡོད་མི་ཙང་ཙང་ར་ཨིན། ཧ་གོ་ཤེས་མི་ཙང་ཙང་ར་ཨིན། དེ་ནང་དེ་གཉིས་ནང་ལས་ད་ཆོས་ཞུ་ས་གི་ས་གོ་ནང་ལུ་འབད་འབད་འབདཝ་ད་ལུ་ཏེ་ང་བཅས་དྲན་གསོ་རེ་ཕུལ་སྦེ་འབདཝ་ད་ལུ་འདི་འདི་མ་གསནམ་མི་འོང་ཟེར་དེ་སྦེ་ར་མནོཝ་མས་ལགས། ཏེ་ང་བཅས་ཁ་ཐུག་ལས་ཏེ་ད་ནཱ་ལུ་གཞི་བཅའ་སྟེ་གི་སྦེ་སྒར་བཅའ་སྟེ་གི་སྦེ་ཡོད་མི་ཆ་ཁྱབ་ལུ་ད་མ་བཅའ་བར་ཡོདཔ་འདྲཝ་ཅིག་འབད་བ་ཅིན་སྒར་བཅའ་མ་གནང་ཟེར་ལགས། ཏེ་མ་པ་ལས་ར་ནཱ་ལུ་ཏེ་ང་བཅས་ལམ་ལུགས་དང་འཁྲིལ་ཏེ་གི་སྦེ་ཨིན། བཅའ་ཐབས་ར་མི་ཆོག་ཟེར་ལགས། བཅའ་སྟེ་གི་སྦེ་ཡོདཔ་འདྲཝ་ཅིག་འབད་བ་ཅིན་སྤོ་སྟེ་གི་སྦེ་བྱོན་གནང་། ས་གོ་གཞན་ཁར་ལུ་གདན་ཞུ་རྐྱབ་གནང་ཟེར་ལགས། ཏེ་དེ་ལས་བཅའ་ནི་གི་དོན་ལུ་ནཱ་ལུ་ཏེ་ཐབས་ཤེས་གནས་སྐབས་བཏབ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མ་པ་ལས་ར་གོ་སྐབས་མེད་ཟེར། ཏེ་འདི་ག་ར་གིས་ཐུགས་ལུ་བསྣམས་ཏེ་གི་སྦེ་ཏེ་ད་ཅི་ཞུ་དོ་བཟུམ་སྦེ་ད་མར་ཁྲོམ་གྱི་ས་གོ་ནང་ལུ་བཞུགས་སྦེ་སྦེ་མར་ལས་ཡར་སྐྱེལ་འདྲེན་གྱི་ཏེ་ཐབས་ཤེས་གནས་སྐབས་ཅིག་ཨ་ནི་གུ་ལུ་བཀལ་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ལགས། ཏེ་ང་བཅས་ཁ་ཐུག་ལས་གསོལ་འདེབས་ཟེར་རུང་ཞུ་བ་ཟེར་རུང་ཏེ་ནངས་པ་གནངས་ཚེ་སྐྱབས་རྗེ་རིན་པོ་ཆེ་གི་དབང་འདི་གནང་རནམ་ད་ལུ་ཏེ་ང་བཅས་ར་ག་ར་ཏེ་གཅིག་གིས་གཅིག་ལུ་ཏེ་ད་མ་ཧེ་མའི་གི་གཏམ་སླབ་སྟེ་དེ་ལས་མ་བཏུབ་པའི་གི་འབད་བཞག་བསྟན་སྦེ་སྦེ་འབད་མ་དགོཔ་ཅིག་ཏེ་ད་ག་ར་གི་ཁ་ཐུག་ལས་མཉམ་འབྲེལ་དང་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ང་བཅས་ཁ་ཐུག་ལས་ཞུ་བ་འདི་ཨ་ནི་ཨིན་ལགས། ལགས་སོ་ལགས། ད་ནཱ་ས་གོ་ནང་ལུ་མ་དང་པོ་ལས་ར་གུ་འདི་སྤུ་ཐབས་མ་ཆོགཔ་ཨིན་མས་སྨོ་ལགས། ནཱ་མདོ་ཆེན་གྱིས་ད་ང་བཅས་ལུ་མི་མང་ལུ་གསལ་བསྒྲགས་འབད་དོ་བཟུམ་སྦེ་ར་ཏེ་ཀུན་གསལ་ཕོ་བྲང་གི་ས་གོ་ནང་ལུ་ཨ་རྟག་བཟུམ་སྦེ་གུ་སྤུ་སྡོད་ཐབས་རྩ་དང་པོ་ལས་ར་མ་ཆོག་པས། གཙོ་བོ་ར་ང་བཅས་ཀྱིས་གཙང་སྦྲ་དང་ལྡན་སྦེ་བཞག་ནི་ཨིན་ཟེར། ད་རིས་ནངས་པ་གནམ་བྱཱར་ཨ་ནི་བཟུམ་འབད་བའི་སྒང་ལས་དོ་རུང་ནད་འདྲ་མི་འདྲ་འོང་ནི་གི་ཉེན་ཁ་འདུག། ཨ་ནི་འབད་ནི་དེ་གིས་ཏེ་ག་ར་ལུ་ཕན་ནི་གི་དོན་ལུ་ཨིན་ཟེར། ཏེ་དེ་སྦེ་ང་བཅས་མི་མང་ལུ་གསལ་བསྒྲགས་འབད་དེས་ཟེར་ཞུ་ནི། ག་ར་གིས་ཐུགས་ཁར་བསྣམས་གནང་ལགས། ཏེ་མཇུག་ར་ང་རའི་ཁ་ཐུག་ལས་དྲི་བ་འདི་ད་ནཱ་ཀུན་གསལ་ཕོ་བྲང་གི་ས་གོ་ནང་ལུ་རྒྱལ་རབས་གཡས་གཡོན་ཁ་ཐུག་ལས་ཏེ་དུས་དང་བསྟུན་པའི་གི་མཐུན་རྐྱེན་འདི་ཚུ་དཀའ་ངལ་མེད་པར་གནང་དོ་ག་ལགས། ཕུལ་དོ་ག་ལགས། དཔེར་ན་ཆབ་གསང་ཨིན་མས། འཐུང་ཆུ་ཨིན་མས། འདི་དང་བསྟུན་པའི་གི་མི་ལུ་དཀའ་ངལ་མེདཔ་ཅིག་དགོ་པས་ལགས། ཨ་ནི་ཅིག་མདོར་བསྡུས་ཅིག་གསུང་བཀའ་དྲིན་བསྐྱང་གནང་། ད་ང་བཅས་ཞབས་ཏོག་ཕུལ་མི་འདི་མི་གཅིག་དང་གཉིས་སྦེ་སྨོ་ལགས། འགོ་འདྲེན་འཐབ་མི་འདི་མི་ལྔ་དྲུག་ཅིག་སྦེ། ད་ཞབས་ཏོག་བཅོལ་མི་དང་ཏེ་འདི་ནང་ལུ་ལོངས་སྤྱོད་མི་འདི་ཡོདཔ་ཅིག་མི་ཁྲི་དང་འབུམ་སྦེ་འབད་འབད་འབདཝ་ད་ལུ་ད་ག་ར་གིས་ཐུགས་དང་ལྡནམ་ཅིག་དང་ཏེ་ད་ག་ར་གིས་བསམ་རྫོགས་ཚུགསཔ་ཅིག་སྦེ་འདི་ཕྱག་ཞུ་ཚུགས་པར་ལཱ་ཁག་འདུག་ཟེར་ཞུ་ནི་ལགས། ཏེ་ཨིན་རུང་ང་བཅས་ར་ཁ་ཐུག་ལས་ནམ་ར་འབད་རུང་ར་ང་བཅས་ཀྱིས་ཕུལ་མི་གི་ཞབས་ཏོག་འདི་སྤུས་ཚད་དང་ལྡནམ་ཅིག་སྦྱིན་བདག་ལུ་བཟུམ་ཅིག་འབད་ས་ཅིག་རུང་འདི་ནང་ལུ་བཀའ་ཆོས་གནང་མི་གི་ད་བླམ་སློབ་དཔོན་རིན་པོ་ཆེ་ག་ལུ་ཨིན་ཏེ་འབད་ས་ཅིག་རུང་ར་ཕན་ཐོགསཔ་ཅིག། དེ་ནང་དེ་གཉིས་ནང་ལས་འདི་ནང་ལུ་བཅའ་མར་གཏོགས་མི་ཆ་ཁྱབ་ལུ་ཏེ་ད་མཐུན་རྐྱེན་འདི་མ་བཏུབ་བཏུབ་ཅིག་ཕན་ཐོགས་ཚུགསཔ་ཅིག་ཟེར་དེ་སྦེ་ར་རྩ་འགེངས་ཏེ་གི་སྦེ་ཕྱག་ཞུ་དོ་ཟེར་ལགས། ཏེ་ད་ལྟོ་ནཱ་གི་ཁ་ཐུག་ལས་དྲན་གསོ་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ད་གནམ་བྱཱར་གྱི་དུས་ཚོད་ལུ་དྲོད་ཤུགས་ཀྱི་ཚད་ཡར་འགྱོ་བའི་གི་དུས་ཚོད་ཨ་ནི་བཟུམ་ཅིག་ནང་ལུ་ཏེ་ང་བཅས་ར་ ཕྱགས་སྙིགས་ར་རོ་ཏེ་རུལ་བཏུབ་མ་བཏུབ་ག་ར་སླ་བསྲེ་སྟེ་གི་སྦེ་རུལ་མི་འདི་ནང་ལས་ཏེ་ད་ནད་གཞི་འདྲཝ་མ་འདྲཝ་འདི་ཚུ་ཏེ་རྒྱལ་ཁབ་ནང་ལུ་ར་ཁྱབ་སྤེལ་འགྱོ་ནི་གི་ཉེན་ཁ་ཡང་འདུག་སྨོ་ཤིག་ལགས། ད་ཨ་ནི་བཟུམ་འདི་ཚུ་ལུ་ཐུགས་བཞེད་གནང་སྦེ་སྦེ་ཏེ་ཕྱགས་སྙིགས་རྐྱངམ་ཅིག་མེན་པར་ཆབ་གསང་དང་ཕྱགས་སྙིགས་འདི་ཚུ་ག་ར་སླ་བསྲེ་འདི་ཚུ་ག་ར་རུལ་སྦེ་སྦེ་ཡི་ག་ལས་ད་ཨ་ནི་བཟུམ་གྱི་ཉེན་ཁ་ཅིག་འདུག། ཏེ་འདི་ལུ་བཟུམ་ཅིག་ཐུགས་བཞེད་གནང་སྟེ་གི་སྦེ་ཏེ་ག་ར་གིས་ཏེ་ད་ལེགས་ཤོམ་སྦེ་དེམ་མཛད་གནང་ཟེར་ཞུ་ནི་སྦེ་ཨིན་ལགས། ང་བཅས་ལུ་རྒྱབ་སྐྱོར་དང་ཏེ་ད་གྲོགས་རམ་འདི་ཚུ་མཛད་གནང་ཟེར་ལགས། ལགས། ལགས། ཀུན་གསལ་ཕོ་བྲང་གི་ས་གོ་ནང་ལུ་གུར་ཕུབ་དོ་ཅིག་སྤུ་ཐག་མ་ཆོད་པའི་གི་གྲོས་ཐག་ཨ་ནི་སྦེ་བཅད་གནང་ནུག་ཟེར་ཞུ་ནི། གྲོས་ཐག་བཅད་དགོ་མི་འདི་ག་ཅི་ལས་བརྟེན་ནི་ཨིན་ན་ཟེར་བ་ཅིན་ད་མདོ་ཆེན་གྱིས་ང་བཅས་མི་མང་ལུ་གསལ་བསྒྲགས་འབད་དོ་བཟུམ་སྦེ་ར་ཨིན་མས་ལགས། དང་པ་ཟེརཝ་ད་ལུ་གཙང་སྦྲ་བཞག་ནི། ཏེ་དེ་བཟུམ་སྦེ་ང་བཅས་ར་གི་ད་རིས་ནངས་པ་གི་གནམ་བྱཱར་གྱི་གནས་སྟངས་དང་བསྟུན་འབདཝ་ད་ལུ་ཏེ་ནད་གཞི་འདྲ་མི་འདྲ་འཁོར་ནི་གི་ཉེན་ཁ་འདུག་ལགས། ཏེ་གཟན་དོམ་གྱིས་སོ་བཏབ་སྟེ་དེ་བཟུམ་སྦེ་གི་འབུཔ་འདྲ་མི་འདྲ་འོང་བའི་སྒང་ལས་དེ་གི་གནས་སྟངས་མ་འདྲཝ་འདུག་ཟེར། ད་ལས་ཕར་འབད་དེ་འབད་ས་ཅིག་ར་དེ་སྦེ་ར་འོང་ག་མི་ཤེས། ད་ང་བཅས་ཀྱིས་དྲི་བ་དྲིས་ལན་གྱི་ཐོག་ལས་སྦེ་འཕྲལ་འཕྲལ་ར་མི་སེར་ལུ་གོ་བརྡ་ཕུལ་འོང་ཟེར་ཞུ་ནི། ཏེ་མདོ་ཆེན་ལུ་ཡང་བཀའ་དྲིན་ཆེ། ཏེ་དེ་བཟུམ་སྦེ་ར་ཏེ་རྒྱང་མཐོང་གཟིགས་མི་ག་ར་ལུ་དོ་རུང་ཚར་གཅིག་ཞུ་བ་ཅིན་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཆོས་གནང་ནི་འདི་ཏེ་ས་ག་ཟླ་བའི་གི་29་ལུ་ཀུན་གསལ་ཕོ་བྲང་གི་ས་གོ་ནང་ལུ་འཛོམས་དགོ་ཟེར་གནམ་གང་ལས་འགོ་བཙུགས་ཏེ་སྦེ་མདང་དགོང་གཅིག་གི་རིང་ལུ་གནང་ནི་ཨིན་མས་ཟེར་ཞུ་ནི། འགོ་འདི་འབདན་ཏེ་ཀུན་གསལ་ཕོ་བྲང་གི་ས་གོ་ནང་ལུ་རྩ་དང་སྤུ་ལས་ར་སྤུ་ཐག་མི་ཆོད་ཟེར་བའི་གི་ཁྱབ་བསྒྲགས་འབདཝ་ཨིན་མས་ཟེར་ཞུ་ནི། ག་ར་གིས་ཐུགས་ཁར་བསྣམས་གནང་། བཀའ་དྲིན་ཆེ། བཀྲ་ཤིས་བདེ་ལེགས། རྩ་བའི་དཀྱིལ་འཁོར་སྟོང་པ་ཆོས་འབྱུང་འདུས་པ་རིགས་དྲུག་སྒྱུ་འཕྲུལ་དྲྭ་བའི་རིགས་གསུམ་ལྡན་དཔལ་ལྡན་རྒྱུ་སྐར་གྱི་དཀྱིལ་འཁོར་12་དང་། རང་ཟླ་བཞི་པའི་29་ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་ཕུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལས་སྡེ་ཁག་ཚུ་གིས་ཉེན་བཅོལ་ལས་སྡེ་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་ལྷོད་ཅི་ཟེར་ཨིནམ་ད་རྒྱལ་ཁབ་ནང་ལུ་ཉེན་བཅོལ་གྱི་ཡིག་ཚང་སྒྲིང་སྒྲིང་དང་ཡུན་བརྟན་སྦེ་གནས་ཐབས་ལུ་དེ་སྦེ་ཞུ་ཡིག་བཙུགས་ཏེ་སྤྲོ་བ་ལེན་མི་ལུ་ཡིད་ཆེས་ཡོད་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་འབད་རུང་ཉེན་བཅོལ་གཞི་བཙུགས་འབད་ནི་གི་སྐོར་ལས་དབྱེ་ཞིབ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཨིནམ་ད་འབྲུག་གི་དངུལ་འབྲེལ་ལས་དོན་བཅའ་ཁྲིམས་2011་ཅན་མའི་གི་དོན་ཚན་251་ཁ་པ་དེ་འཕྲི་སྣོན་གྱི་དོན་ལུ་སྤྱི་ཚོགས་ནང་ལུ་ཕུལ་ཏེ་ཡོད་ཟེར་ཨིན་མས། བཅའ་ཁྲིམས་ཀྱི་བསྒྱུར་བཅོས་དང་བསྟུན་རྒྱལ་ཁབ་ནང་ལུ་ཉེན་བཅོལ་གྱི་ལམ་ལུགས་ལུ་ཡང་འགྱུར་བ་འོང་སྲིད་ནི་ཨིནམ་ལས་ཁྱབ་བསྒྲགས་འབད་བའི་ཉིནམ་ལས་ཟླ་ངོ་དྲུག་གི་རིང་ཉེན་བཅོལ་གཞི་བཙུགས་ཀྱི་ཞུ་ཡིག་ཚུ་མི་ལེན་ཟེར་ཨིན་མས། ཟླ་ངོ་དྲུག་བཀག་བཞག་པའི་ཤུལ་ལས་དེ་གི་སྐོར་ལས་དབང་འཛིན་གྱིས་བསྐྱར་ཞིབ་ཚུ་འབད་ནི་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་ངོས་ལེན་འབད་ནི་ཨིན་པ་ཅིན་སྒྲིག་གཞིའི་སྐོར་ལས་ད་རུང་ཡང་གསལ་བསྒྲགས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་པདྨ་རྡོ་རྗེ@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་མཇུག་སྒྲིལ་གསལ་གྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་ཨིན་མས། ཁྱོད་ར་ཧོ་ནར་600པོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000་མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GB ཌེ་ཊ་ཡོད་ཟེར་ཨིན་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GB ཌེ་ཊ་ཡོད་ཟེར་ཨིན་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་རྒྱུ་ཅན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honour-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་སྟེང་རིན་པོ་ཆེ་མཆོག་གིས་གངས་སྟེང་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱས་ཀྱི་ཐོག་ལས་ཏི་རུ་དངུལ་ཀྲམ་121,000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1768དང་1737-0882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱས་ཀྱི་ཐོག་ལས་ཏི་རུ་དངུལ་ཀྲམ་121,000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་སྟེང་རིན་པོ་ཆེ་མཆོག་གིས་གངས་སྟེང་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1768དང་1737-0882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། བཀྲ་ཤིས་བརྡ་དོན་མཇུག་སྒྲིལ་གསལ་གྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིས་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱོད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་ www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལས་སྡེ་ཁག་ཚུ་གིས་ཉེན་བཅོལ་ལས་སྡེ་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་ལྷོད་ཅི་ཟེར་ཨིནམ་ད་རྒྱལ་ཁབ་ནང་ལུ་ཉེན་བཅོལ་གྱི་ཡིག་ཚང་སྒྲིང་སྒྲིང་དང་ཡུན་བརྟན་སྦེ་གནས་ཐབས་ལུ་དེ་སྦེ་ཞུ་ཡིག་བཙུགས་ཏེ་སྤྲོ་བ་ལེན་མི་ལུ་ཡིད་ཆེས་ཡོད་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་འབད་རུང་ཉེན་བཅོལ་གཞི་བཙུགས་འབད་ནི་གི་སྐོར་ལས་དབྱེ་ཞིབ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཨིནམ་ད་འབྲུག་གི་དངུལ་འབྲེལ་ལས་དོན་བཅའ་ཁྲིམས་2011ཅན་མའི་གི་དོན་ཚན་251ཁ་པ་དེ་འཕྲི་སྣོན་གྱི་དོན་ལུ་སྤྱི་ཚོགས་ནང་ལུ་ཕུལ་ཏེ་ཡོད་ཟེར་ཨིན་མས། བཅའ་ཁྲིམས་ཀྱི་བསྒྱུར་བཅོས་དང་བསྟུན་རྒྱལ་ཁབ་ནང་ལུ་ཉེན་བཅོལ་གྱི་ལམ་ལུགས་ལུ་ཡང་འགྱུར་བ་འོང་སྲིད་ནི་ཨིནམ་ལས་ཁྱབ་བསྒྲགས་འབད་བའི་ཉིནམ་ལས་ཟླ་ངོ་དྲུག་གི་རིང་ཉེན་བཅོལ་གཞི་བཙུགས་ཀྱི་ཞུ་ཡིག་ཚུ་མི་ལེན་ཟེར་ཨིན་མས། ཟླ་ངོ་དྲུག་བཀག་བཞག་པའི་ཤུལ་ལས་དེ་གི་སྐོར་ལས་དབང་འཛིན་གྱིས་བསྐྱར་ཞིབ་ཚུ་འབད་ནི་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་ངོས་ལེན་འབད་ནི་ཨིན་པ་ཅིན་སྒྲིག་གཞིའི་སྐོར་ལས་ད་རུང་ཡང་གསལ་བསྒྲགས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ pemadorjee@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ཨི་སི་པི་ཨེཕ་གིས་ཨའི་ཨེལཊསི་དང་པི་ཊི་ཨི་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་བློ་ལྡན་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། དགེ་ལེགས་ཕུག་རུ་ད་རེས་སྤེལ་སོང་གི་སྦྱོང་བརྡར་ཤོ་ཐེངས་གསུམ་པའི་གི་ནང་ལས་སྤེལ་ཚུགསཔ་309གིས་སྦྱོང་བརྡར་མཐར་འཁྱོལ་ཡོདཔ་ཨིན་པས། སྤ་རོ་རྫོང་ཁག་གིས་ཆུ་ཤུགས་ཀྱི་འཕེལ་ཆུ་ལག་ལེན་འཐབ་མི་དེ་མར་ཕབ་འབད་ནི་གི་དོན་ལས་ཁ་ཙ་མོ་བཏབ་ཀྱི་ལས་རིམ་ཅིག་འགོ་འབྱེད་འབད་ནུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། དགེ་ལེགས་ཕུག་ལུ་ད་རེས་སྤེལ་སོང་གི་སྦྱོང་བརྡར་ཤོ་ཐེངས་གསུམ་པའི་གི་ནང་ལས་སྤེལ་ཚུགསཔ་309གིས་སྦྱོང་བརྡར་མཐར་འཁྱོལ་ཡོདཔ་ཨིན་པས། དེ་ལྷོད་མི་གི་ཟླཝ་གསུམ་གྱི་རིང་ལུ་ཁོང་སྤེལ་ཚུགསཔ་དེ་ཚུ་གིས་མ་འོངས་པའི་གི་ནང་ལུ་དགེ་ལེགས་ཕུག་དྲན་ཤེས་ཁྲོམ་དང་འབྲེལ་བའི་གི་འགོ་ཁྲིད་དང་གསར་གཏོད་ཀྱི་སྦྱོང་བརྡར་ལས་རིམ་ནང་ལུ་གྲལ་ཁར་གཏོགས་ནུག། དེ་གནས་ཚུལ་དེ་གི་སྐོར་ལས་ཁ་གསལ་སྦེ་ད་མ་ཕྱི་རུ་ཆུ་ཚོད་8ཀྱི་གནས་ཚུལ་ནང་ཞུ་གེ་ཟེར་ཞུ་ནི། མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་དང་འཛམ་གླིང་མཐའ་འཁོར་གྱི་ཉིནམ་བརྩི་སྲུང་དང་འབྲེལ་ཏེ་སྦེ་བློན་ཆེན་དང་བློན་པོ་སྤྱི་ཚོགས་ཀྱི་འཐུས་མི་དང་ཐིམ་ཕུག་ཁྲོམ་སྡེ་དེ་བཟུམ་སྦེ་བདེ་སྲུངཔ་དེ་ཚུ་གིས་ཕྱགས་བདར་གྱི་ལས་རིམ་ནང་ལུ་གྲལ་ཁར་གཏོགས་ནུག། དེ་བློན་ཆེན་ཡིག་ཚང་དང་ཐིམ་ཕུག་ཁྲོམ་སྡེ་གཉིས་མཉམ་འབྲེལ་འབད་དེ་སྦེ་བསམ་གཏན་གླིང་རོམ་ཆུ་གི་མཐའམ་བདའ་སྟེ་སྦེ་ཕྱགས་བདར་རྐྱབ་ནི་གི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་པས། འབྲུག་གི་མཐའ་འཁོར་གནས་སྟངས་ཉམས་སྲུང་འབད་ནི་གི་དོན་ལུ་ད་རེས་སྤྱི་ཚོགས་ཀྱི་འཐུས་མི་ཚུ་གིས་བསམ་གཏན་གླིང་ལུ་ཕྱགས་བདར་གྱི་ལས་རིམ་ཅིག་ནང་གྲལ་ཁར་གཏོགས་ནུག། འབྲུག་རྒྱལ་ཁབ་འདི་གཙང་ཆུ་ལེ་ཤ་འདུག། ཏེ་གཙང་ཆུ་ཡོད་མི་འདི་ག་དེ་དྲག་དྲག་ཏེ་མི་སྦོམ་ཟེར་སླབ་ནི་མེད། ཆུང་ཀུ་ཟེར་སླབ་ནི་མེད། ག་ར་ གཅིག་ཁར་བསྡོམས་ཏེ་གི་སྦེ་ཏེ་ཨ་ནི་གཙང་ཆུ་ཚུ་ག་ར་ཧིང་སངས་ས་བཟའ་ནི་གནམ་མེད་ས་མེད་གལ་ཆེ་ལགས། མ་འོངས་པ་ང་བཅས་བུ་གཞི་ཚུ་གི་དོན་ལུ་ཨིན་ཟེར་ཞུ་ནི་སྦེ། གནོད་ནི་གི་ཏེ་རྫས་སྦྱོར་འདི་ཚུ་ཆུ་གི་ནང་ལུ་འཛུལ་སོངམ་བཟུམ་ཅིག་སྦེ་ད་འདི་ནང་ལུ་དོ་རུང་ཆུ་འདི་ལས་བརྟེན་ཏེ་ང་བཅས་ར་ཞིང་ཆུ་འདི་ལས་ཞིང་ཆུ་འདི་ཏེ་འདི་ནང་ལུ་ཏེ་ཁམས་ལོག་སི་སི་དང་འདི་ནང་ལུ་རྫས་སྦྱོར་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་འདི་ལས་བརྟེན་ཏེ་ང་བཅས་ར་གི་སོ་ནམ་གྱི་ད་ཐོན་སྐྱེད་ལུ་ཡང་གནམ་མེད་ས་མེད་གནོད་པ་ཐོན་འོང་ཟེར་ཞུ་ནི་ལགས། ཏེ་ཕྱགས་བདའ་གི་ལས་རིམ་འདི་འགོ་མ་བཙུགས་པའི་ཧེ་མ་སྤྱི་ཚོགས་ཀྱི་འཐུས་མི་ཚུ་གིས་གཙང་ཆུ་དང་རོང་ཆུ་ཉམས་སྲུང་དང་གཙང་ཏོག་ཏོ་སྦེ་བཞག་ནི་གི་མཉམ་འབྲེལ་ཁས་བླངས་གུ་མཚན་རྟགས་བཀོད་དེ་ཡོདཔ་མ་ཚད་མཐའ་འཁོར་ཉམས་སྲུང་འབད་ནི་ལུ་འཕྲོ་མཐུད་དེ་ར་མཉམ་འབྲེལ་འབད་ནི་སྦེ་ཁས་བླངས་འབད་ནུག། ཤོག་ཁུ་ཆུ་ཤོག་ཏེ་ག་ཅི་ར་འབད་དེ་འབད་རུང་ནཱ་ལས་མར་ལུ་ཆུ་འདི་ནང་བཀོ། ཆུ་འདི་ནཱ་ལས་མར་ལུ་ཏེ་གཙང་སྦྲ་དང་ལྡན་པ་འགྱོ་མ་བཏུབ་པའི་སྒང་ལས་ཏེ་འདི་ནང་ལུ་དང་པ་ཅིག་ལུ་འདི་ནང་གི་སེམས་ཅན། གཉིས་པ་ལུ་སོངམ་ད་ཏེ་མར་ལས་མར་ཆུ་འདི་ཚུ་ཧིང་སངས་ས་མེད་པར་དེ་སྦེ་འགྱོཝ་མས། ཨ་ནི་འབདཝ་ལས་བརྟེན་ཏེ་ད་ཨ་ནི་འདི་ཚུ་ཏེ་ད་རེས་ཀྱི་འདི་ཏེ་ནི་ནཱ་ལས་འབདཝ་ད་ང་བཅས་ར་ཆ་ཁྱབ་འགོ་བཙུགས་སྦེ་ལོ་ལྟར་ཨ་ནི་ཅིག་འབད་ནི་ཡོད་པའི་གི་ཏེ་ད་ག་མཉམ་འབྲེལ་གྱི་ཐོག་ལས་དེ་སྦེ་ཕྱག་ཞུ་དོ་ཞུ་ནི། ལས་རིམ་ནང་གྲལ་ཁར་གཏོགས་མི་ཚུ་སྡེ་ཚན་སྦེ་བགོ་བཤའ་རྐྱབ་སྟེ་ངོས་འཛིན་འབད་དེ་ཡོད་པའི་ཆུའི་མཐའམ་བདའ་སྟེ་ཡོད་པའི་ས་གོ་ཚུ་ནང་ཕྱགས་བདའ་རྐྱབ་སྟེ་ཕྱགས་སྙིགས་ཊོན་གསུམ་དེ་ཅིག་བསྡུ་ལེན་འབད་ཡོདཔ་ཨིན་མས། བསམ་གཏན་གླིང་གི་ཡར་བེསི་ལས་མར་ད་སྦེ་ཏེ་མར་ཏེ་ང་བཅས་ཀྱི་ཨ་མ་འབྱུང་ཆེན་ནང་གི་མར་ཟམ་གྱི་མར་ཝང་ཆུ་ཚུན་ཚོད་ཏེ་ཧིང་སངས་ས་སྦེ་འཐུ། ཏེ་ཨ་ནི་རྒྱབ་སྐྱོར་གནང་མི་རོགས་ཧ་ལམ་བྱུང་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་ལས་ཕར་ག་འབད་རུང་ར་ཕྱགས་སྙིགས་འདི་བཀོ་མ་ད་ཟེར་ཞུ་ནི་ལགས། ཏེ་འགོ་དཔོན་ཚུ་གིས་སླབ་མི་ནང་ལས་རིམ་འདི་གིས་གཙང་ཆུ་དང་རོང་ཆུ་ཚུ་གཙང་སྦྲ་དང་ལྡནམ་སྦེ་བཞག་ནི་རྐྱངམ་ཅིག་མེན་པར་མི་མང་ལུ་མཐའ་འཁོར་ཉམས་སྲུང་གི་འགན་ཁུར་འབག་དགོ་པའི་དཔེ་བཟུམ་ཅིག་སྦེ་སྟོན་ནི་གི་དོན་ལུ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། འབྲུག་ཉེན་འབྲེལ་སྡེ་ཚོགས་ཀྱིས་ཁ་ཉིནམ་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་རྩི་རང་ལུ་ཡན་ལག་ཚབ་བརྡལ་འགོ་འདྲེན་ལྟེ་བ་དང་པ་དེ་སྒོ་འབྱེད་འབད་ནུག། ཏེ་ལྟེ་བ་དེ་གིས་རྫོང་ཁག་རྐྱེན་ངན་ཚོགས་ཆུང་ལུ་རྐྱེན་ངན་དེ་ཚུ་བྱུང་བའི་གི་སྐབས་ལུ་རྒུད་གསོ་གི་ལས་རིམ་དང་གློ་བུར་གྱི་ཞབས་ཏོག་དེ་ཚུ་བྱིན་ནི་ནང་ལུ་ཕན་ཐོགས་ནི་ཨིན་མས། ཚབ་བརྡལ་འགོ་འདྲེན་ལྟེ་བ་དེ་དམ་ཕུ་ཁྲོམ་ཁར་ཡོད་པའི་རྩེད་རིགས་ཁང་གི་ས་གོ་ནང་གཞི་བཙུགས་འབད་དེ་འདུག། ཏེ་ལྟེ་བ་དེ་ནང་གློ་བུར་སྨན་བཅོས་ཀྱི་ཅ་ཆས་དང་བརྡ་དོན་སྤྲོད་ལེན་གྱི་འཕྲུལ་ཆས་ཚུ་བརྩིས་ཏེ་གློ་བུར་གྱི་གནས་སྟངས་ནང་དགོ་པའི་གཞི་རྟེན་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན་མས། ལྟེ་བ་དེ་ཡང་འཕྲལ་ཁམས་ཅིག་ཁར་ཉེན་འབྲེལ་སྡེ་ཚོགས་གཞི་བཙུགས་འབད་དེ་མི་ལོ་10འཁོར་བའི་དུས་སྟོན་གྱི་སྐབས་ལུ་རྐྱེན་ངན་གདོང་ལེན་གྱི་ཡན་ལག་སྡེ་ཚན་དེ་སྒོ་འབྱེད་འབད་མི་དང་འཁྲིལ་ཏེ་ཨིན་མས། མི་སྟོབས་ཀྱི་ཐད་ཁར་འབད་བ་ཅིན་ཁས་བླངས་ཀྱི་ཐོག་ལས་ཨིན་ལགས། སྐུ་སྦྱོང་འདི་གཞུང་གུ་མེད་ལགས། ད་ང་བཅས་འབྱུང་ཡི་གི་ཐད་ཁར་ལུ་དུས་སྟབས་མ་བདེཝ་ཐོན་པ་ཅིན་ཏེ་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་གི་གསོལ་རས་ཀྱི་ལས་རིམ་འདི་ཚུ་ཡོད་ལགས། དེ་ཚུ་ལྟ་སྟེ་སྦེ་འབདཝ་ད་ལུ་འབྲུག་ཉེན་འབྲེལ་སྡེ་ཚོགས་ཀྱིས་རྒྱལ་པོ་བཟུམ་སྦེ་ཡིག་ཚང་གི་དང་གཅིག་ཁར་མཉམ་འབྲེལ་གྱི་ཐོག་ལས་འབད་ཞིནམ་ད་ལུ་ད་དུས་སྟབས་མ་བདེཝ་ཐོནམ་ད་ལུ་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་གི་གསོལ་རས་འདི་ཚུ་ནང་ལུ་ཏེ་ང་བཅས་ཀྱིས་མི་ཤི་རྐྱེན་ཤི་ཚུ་ཕོགཔ་ད་བཟའ་ཚང་འདི་ཚུ་གི་ལུ་མཐུན་རྐྱེན་འདི་ཚུ་དང་འཐུས་འདི་ཚུ་ག་དེ་ཕུལ་ན་འདི་ཚུ་ང་བཅས་རྫོང་ཁག་ནང་ལུ་འབག་ཚུགས་པའི་རེ་བ། ང་བཅས་རྫོང་ཁག་བདག་སྐྱོང་དང་རྒེད་འོག་བདག་སྐྱོང་ནང་ཕྱག་ཞུ་མི་ཚུ་གིས་འཐུས་འདི་མ་ཤོར་ཟེར་ཞུ་ནི་ཨིན། ཏེ་དེ་ར་འབད་རུང་རེ་རྐྱབ་སྟེ་གནམ་མེད་ས་མེད་རྐྱེན་ངན་ཚུ་སྦོམ་སྦེ་ཐོནམ་ད་ལུ་ཏེ་ང་བཅས་ཀྱིས་བདའ་མི་ཚུགས་པས། ལྷོད་མི་ཚུགས་པས། ཏེ་ཨ་ནི་ཚུ་ནང་ཏེ་ང་བཅས་ཀྱིས་བདའ་མ་ཚུགས་ས་ང་བཅས་ཀྱིས་ཏེ་འབད་མ་ཚུགས་ས་གི་ས་གོ་ནང་ཏེ་ཁོང་ཚུ་གིས་ལྷོད་པ་ཅིན་ཁོང་ཚུ་གིས་ལྷོད་འོང་ཟེར་མནོ་སྟེ་ལགས། ད་ཨ་ནི་འབད་བའི་སྐབས་ལུ་ང་བཅས་ལུ་ཏེ་ད་ཁེ་ཕན་སྦོམ་སྦེ་ར་ཐོན་འོང་ཟེར་ཞུ་ནི་ལགས། ཏེ་འགོ་དཔོན་ཚུ་དང་འཁྲིལཝ་ད་ཡན་ལག་ལྟེ་བ་དང་པ་དེ་རྩི་རང་ལུ་གཞི་བཙུགས་འབད་མི་དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཉེ་འདབས་ལུ་འབད་ནི་དེ་གིས་ཨིན་ཟེར་བཤད་ཅི། ཅིག་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་བཞེད་ལྟར་དུ་སྦེ་གྲུབ་སྟེ་འགྱོཝ་ད་ལུ་རྩི་རང་རྫོང་ཁག་འདི་ཏེ་ང་བཅས་ར་གི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཉེ་འདབས་ཀྱི་རྫོང་ཁག་གུ་དང་པ་འབདཝ་ལས་བརྟེན་ཏེ་གིས་སྦེ་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་བཞེད་འདི་བརྩེ་བ་འདི་མར་གནངམ་ད་ལུ་ཏེ་ང་བཅས་ནཱ་ལས་ཕར་གྱི་ཚུ་འགན་ཁུར་ཕོགཔ་ལས་བརྟེན་ཏེ་གིས་སྦེ་དུས་སྟབས་མ་བདེཝ་ཐོནམ་ད་ལུ་ཏེ་གོ་སྐབས་དང་གཅིག་ཁར་ལུ་ཏེ་དུས་དེའི་སྐབས་ལུ་དེ་ཚུ་ཏེ་ང་བཅས་ཁས་བླངས་པ་དེ་ཚུ་འཛོམས་ས་གི་སྡེ་འབད་ནི་དེ་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་གི་ལྷན་ཐབས་སྦེ་ཕུལ་ཚུགས་པའི་རེ་བ་དང་སྨོན་ལམ་ཨིན་ལགས། ད་རུང་འབྲུག་ཉེན་འབྲེལ་སྡེ་ཚོགས་ཀྱིས་སྤྱི་ལོ་2026དང་2030གི་བར་ན་དེ་བཟུམ་གྱི་ལྟེ་བ་ཚུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཡང་གཞི་བཙུགས་འབད་ནི་གི་འཆར་གཞི་འདུག། ཏེ་འབྲུག་ཉེན་འབྲེལ་སྡེ་ཚོགས་བཅའ་ཁྲིམས་2016ཅན་མའི་འོག་ལུ་གཞི་བཙུགས་འབད་མི་འབྲུག་ཉེན་འབྲེལ་སྡེ་ཚོགས་ཀྱིས་རྒྱལ་ཁབ་ནང་འཁོད་ལུ་ཉེན་སྲུང་ཡར་དྲག་བཏང་ནི་དང་རྐྱེན་ངན་ཚུ་གི་གྲ་སྒྲིག་དང་གདོང་ལེན་དེ་ལས་མི་སྡེ་ཕན་བདེ་ཚུ་བརྩིས་ཏེ་འགྲོ་བ་མི་རིགས་དང་འབྲེལ་བའི་ཞབས་ཏོག་ཚུ་ནང་ཁག་ཆེ་བའི་འགན་ཁུར་ཚུ་འབག་དོ་ཡོདཔ་ཨིན། ད་རེས་ཚོགས་སྡེ་འདི་ནང་རྒྱལ་ཡོངས་ཀྱི་གནས་ཚད་ཁར་འཐུས་མི་8000ལྷགཔ་ཅིག་ཡོད་མི་དང་བསྟུན་རྩི་རང་རྫོང་ཁག་རྐྱངམ་ཅིག་ནང་ར་འཐུས་མི་300ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། སྤྱི་ལོ་2025ལོའི་ཕྱགས་སྙིགས་བརྟག་ཞིབ་ཀྱི་སྙན་ཞུ་དང་འཁྲིལཝ་ད་ཧེ་མའི་ལོ་དྲུག་གི་ནང་ལུ་འབྲུག་ལུ་ཕྱགས་སྙིགས་འདི་ཚུ་བརྒྱ་ཆ་40གིས་ཡར་སེང་སོང་སྟེ་ཡོདཔ་ཨིན་མས། ཏེ་དེ་ནང་ལུ་གདོང་ལེན་གཙོ་བོ་ར་ཆུ་ཤོག་གི་ཕྱགས་སྙིགས་དེ་ཚུ་ཡོདཔ་ཨིན་མས། དེ་གིས་སྦེ་སྤ་རོ་རྫོང་ཁག་གིས་ཚར་གཅིག་ལག་ལེན་འཐབ་མི་གི་ཆུ་ཤོག་གི་ཕད་ཆུ་དེ་ཚུ་ལག་ལེན་འཐབ་མི་དེ་མར་ཕབ་འབད་ནི་གི་དོན་ལས་ཁ་ཙ་མོ་བཏབ་ཀྱི་ལས་རིམ་ཅིག་འགོ་འབྱེད་འབད་ནུག། ཏེ་འགོ་དཔོན་དེ་ཚུ་དང་འཁྲིལཝ་ད་ལུ་ལས་རིམ་དེ་ཡུན་བརྟན་གྱི་ཉོབ་ཚོར་རྐྱབ་ཐངས་ཡར་དྲག་གཏང་ནི་དང་ཆུ་ཤོག་མེདཔ་སྦེ་བཟོ་ནི་གི་དམིགས་གཏད་དང་འཁྲིལ་ཏེ་ཨིནམ་སྦེ་བཤད་ཅི། སྤྱི་ལོ་2024ལུ་སྤ་རོ་རྫོང་ཁག་བདག་སྐྱོང་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་མཉམ་འབྲེལ་གྱི་བརྟག་ཞིབ་ཅིག་འབད་བའི་སྐབས་རྫོང་ཁག་དེ་ནང་ཕྱགས་སྙིགས་ཡོངས་བསྡོམས་ལས་བརྒྱ་ཆ་82.5དེ་ཆུ་ཤོག་གི་ཕྱགས་སྙིགས་ཚུ་ཨིནམ་སྦེ་མཐོང་ནུག། ཏེ་འགོ་དཔོན་ཚུ་གིས་བཤད་མི་ནང་ཆུ་ཤོག་གི་ཕྱགས་སྙིགས་ཚུ་རིལ་མི་བཏུབ་དོ་ཡོདཔ་ལས་ཕྱགས་སྙིགས་བཀོ་སའི་ས་གོ་ལུ་བྱེམ་སྦོམ་སྦེ་ར་ཕོག་ནི་གི་ཉེན་ཁ་ཡོད་ཟེར་ཨིན་མས། ཏེ་ཆུ་ཤོག་གི་ཕྱགས་སྙིགས་དེ་རིལ་ནི་གི་གནམ་མེད་ས་མེད་དུས་ཡུན་མངམ་འགོར་བའི་བརྟེན་ཏེ་ང་བཅས་ཀྱིས་ཡར་ལེན་ཕྱགས་སྙིགས་བླུག་ས་གི་ས་གོ་ནང་འབད་རུང་ཉིནམ་གཅིག་བ་ཉིནམ་གཅིག་གང་འགྱོཝ་མས་ཟེར། ཏེ་རྫོང་ཁག་བདག་སྐྱོང་གིས་མོ་བཏབ་ཀྱི་ལས་རིམ་འདི་འགོ་དང་པ་ར་ཚོད་བསྲེ་ཁྲོམ་གྱི་ས་གོ་ཚུ་ནང་བསྟར་སྤྱོད་འབད་ནི་ཨིནམ་ད་མཇུག་ལས་མཇུག་སུ་ལས་རིམ་འདི་གོ་རིམ་སྦེ་ལག་ལེན་འཐབ་ནི་གི་དོན་ལས་འགོ་དཔོན་ཚུ་གིས་གནས་ཚད་ཅན་གྱི་བྱ་སྒོའི་ལམ་ལུགས་ཚུ་གུ་ལུ་ལཱ་ཚུ་འབད་དོ་ཡོདཔ་ཨིན་མས། དེ་བཟུམ་སྦེ་འགོ་བདེ་ལས་རིམ་དང་ལྟ་རྟོག་གི་ཐབས་ལམ་ཚུ་ཡང་བཏོན་ནི་གི་འཆར་གཞི་འདུག། ཏེ་གཞི་འགྱུར་འདི་ལུ་ལྷན་ཐབས་འབད་ནི་གི་དོན་ལས་རྫོང་ཁག་བདག་སྐྱོང་གིས་YBM ཟེར་མི་སོ་མ་ར་ཙ་གི་ཕད་ཆུ་བཟོ་མི་སྒེར་གྱི་ལས་སྡེ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། དེ་བཟུམ་སྦེ་རྫོང་ཁག་བདག་སྐྱོང་གི་ཧོངས་ལས་ཤི་སའི་ཀལ་ཟེར་མི་ཕྱགས་སྙིགས་སླར་སྤྱོད་ཀྱི་ལས་རིམ་དང་གཅིག་ཁར་ཡང་མཉམ་འབྲེལ་འབད་དོ་ཡོདཔ་ལས་ཕྱགས་སྙིགས་མར་ཕབ་འབད་ནི་ནང་ཕན་ཐོགས་པའི་རེ་བ་འདུག། ཨིན་རུང་འགོ་དཔོན་ཚུ་དང་འཁྲིལཝ་ད་ཉོབ་ཚོར་ཚུ་རྐྱབ་པའི་སྐབས་ཆུ་ཤོག་གི་ཕད་ཆུ་ལག་ལེན་འཐབ་སྲོལ་འདི་ཁྱབ་ཆེ་སུ་ཅིག་སྦེ་ར་ཡོདཔ་ལས་གདོང་ལེན་སྦོམ་བྱུངམ་མས་ཟེར་བཤད་ཅི། ཅིག་ནང་ལུ་ད་གི་བི་ཀི་ཇོ་ལ་འདི་མ་པ་ལས་ར་ལག་ལེན་འཐབ་མི་ཆོག་ཟེར་ཏེ་མི་སེར་ལུ་ང་བཅས་ཀྱིས་ཨ་ནི་སྦེ་ཞུ་དགོ་པ་ཅིན་ཏེ་ཁོང་ལུ་དེ་སྦེ་གདམ་ཁ་ཅིག་བྱིན་དགོ་པས། ཏེ་གི་བི་ཀི་ཇོ་ལ་འདི་ལག་ལེན་འཐབ་མ་ཚུགས་པ་ཅིན་ཏེ་ང་བཅས་ཀྱིས་ཚོད་བསྲེ་དང་ཅ་ལ་ཚུ་ག་ཅི་ནང་འབག་ནི་སྨོ་ཟེར་བའི་གི་ཏེ་དྲི་བ་རེ་བཀོད་པ་ཅིན་ཏེ་ང་བཅས་ནཱ་ལས་དེ་སྦེ་གོ་བསྡུར་བཏང་ནི་གི་ས་གོ་ནང་འབད་ས་ཅིག་མིན་ནུག་ལགས། ཏེ་ཨ་ནི་འབད་ཞིནམ་ལས་སྒེར་སྡེ་གི་ཁ་ཐུག་ལས་ཨ་ནི་ཚུ་གི་ཏེ་ཐབས་ལམ་བཏོན་ཏེ་གི་སྦེ་འོངམ་ད་ལུ་འདི་ཏེ་ང་བཅས་གནམ་མེད་ས་མེད་སེམས་དགའ་སྟེ་སྦེ་ཡོད་ལགས། ཏེ་འཛམ་གླིང་མཐའ་འཁོར་གྱི་ཉིནམ་དང་འབྲེལ་སྤྱི་ལོ་2025ལོའི་ཕྱགས་སྙིགས་བརྟག་ཞིབ་ཀྱི་སྙན་ཞུ་དང་མཐའ་འཁོར་ཉོག་མེད་ཀྱི་ཞབས་ཏོག་ལམ་ལུགས་དེ་ལས་རྒྱལ་ཡོངས་ལྟ་རྟོག་དབྱེ་ཞིབ་དང་ལྷབ་སྦྱང་གི་ཞུ་སྐྱེལ་ཚུ་སྒོ་འབྱེད་འབད་ནུག། དེ་དང་གཅིག་ཁར་ལས་རིམ་འདི་མཐར་འཁྱོལ་འབྱུང་འོང་ག་མི་འབྱུང་ག་འདི་ཉོབ་ཚོར་རྐྱབ་མི་ཚུ་གིས་ཆུ་ཤོག་གི་ཕད་ཆུ་ལག་ལེན་འཐབ་ནི་ལས་འཛེམ་སྟེ་གཞན་མི་སླར་སྤྱོད་འབད་བཏུབ་པའི་ཐོན་སྐྱེད་ལག་ལེན་འཐབ་མི་ལུ་རག་ལས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འབྲུག་ཟས་ནད་ཞི་ཚོགས་ཀྱིས་སྦེ་རྒྱལ་ཡོངས་ཀྱི་གནས་ཚད་ཁར་གསོ་བའི་གི་བརྟག་དཔྱད་ཅིག་འབད་མི་དང་བསྟུན་ཏེ་སྦེ་བརྟག་དཔྱད་འབད་མི་ཡོངས་བསྡོམས་ལས་བརྒྱ་ཆ་80དེ་ཅིག་ལུ་ཟས་ནད་ཐོབ་ནི་གི་ཉེན་ཁ་སྦོམ་ཡོདཔ་སྦེ་མཐོང་ནུག། ཏེ་དེ་གི་ནང་ལས་ཉེན་ཁ་ཆེ་སུ་ཅིག་འདི་སྐྱེས་ལོ་དང་ཨ་རྙིངམ་དེ་ཚུ་ཡོདཔ་ཨིན་པས། དེ་གིས་སྦེ་ཞི་ཚོགས་དེ་གིས་ནད་གཞི་དེ་བཀག་ཐབས་དང་མི་སེར་གྱི་གནས་སྟངས་ཡར་དྲག་གཏང་ཐབས་ལུ་རྒྱལ་ཁབ་ནང་དགོན་སྡེ་260དེ་ཅིག་ངོས་འཛིན་འབད་དེ་སྦེ་ལོ་བཞི་གི་ལས་འགུལ་ཅིག་འགོ་བཙུགས་ཏེ་སྦེ་འདུག། རྒྱལ་ཁབ་ནང་ཤི་རྐྱེན་དང་ཡུན་རིངམོ་སྦེ་དབང་པོ་ལུ་ཐོ་ཕོག་མི་གི་གནད་དོན་གཙོ་བོ་ཅིག་འདི་གཟེར་ནད་ལུ་བརྟེན་ཏེ་ཨིནམ་སྦེ་བཤད་ཅི། དེ་མ་ཚད་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཉིན་ལྟར་བཞིན་དུ་གཟེར་ནད་ཀྱི་ནདཔ་གཉིས་དང་གསུམ་དེ་རེ་སྨན་བཅོས་འབད་དོ་ཡོདཔ་ཨིན་མས། ཏེ་སྤྱི་ལོ་2023ལོ་རྐྱངམ་གཅིག་ལུ་ར་གསོ་བའི་ལྷན་ཁག་གིས་གཟེར་ནད་ཐོབ་མི་528ཐོ་བཀོད་འབད་དེ་ཡོདཔ་ལས་མི་74ལུ་ཤི་རྐྱེན་བྱུང་ཡོདཔ་ཨིན་མས། གསོ་བའི་མཁས་མཆོག་ཚུ་གིས་འབད་བ་ཅིན་འབྲུག་ལུ་གཟེར་ནད་ཐོབ་མི་མང་ཤོས་ར་ཁྲག་ཤུགས་མཐོ་དྲགས་སྦེ་ཡོདཔ་ལས་ཨིནམ་ད་གཞན་ཡང་གུ་རམ་གྱི་ནད་དང་ཏམ་ཁུ་འཐུང་མི་དེ་ལས་ཆང་མང་དྲགས་མི་དང་བཅུད་མེད་པའི་བཞེས་སྒོ་དེ་བཟུམ་སྦེ་ར་ཉམས་ཚད་ལས་བརྒལ་ཏེ་བཏང་མི་དང་དོན་ཧིང་གི་ནད་ཚུ་ལས་བརྟེན་ཨིནམ་སྦེ་བཀོད་ནུག། ཏེ་གནད་དོན་འདི་སེལ་ནིའི་དོན་ལས་འབྲུག་གཟེར་ནད་ཞི་ཚོགས་ཀྱིས་འགོ་བདེ་ལས་རིམ་དང་གསོ་བའི་བརྟག་དཔྱད་ཉེན་ཁ་དབྱེ་ཞིབ་དང་སྔོན་འགོག་འབད་ནིའི་དོན་ལས་ལས་འགུལ་ཅིག་འགོ་འབྱེད་འབད་ནུག། དགེ་འདུན་ཆོས་སྡེ་འདི་ཚུ་ག་ར་རུང་ཡར་ས་ཐག་རིང་ས་སྦེ་སྨན་ཁང་གི་སྦོ་ལོགས་ཁར་མེད། དེ་ལས་གྲོང་སྡེ་གི་སྦོ་ལོགས་ཁར་མེད། ཐག་རིང་ས་སྦེ་ཏེ་འདི་ཚུ་ཞིབ་འཚོལ་གྱི་གྲངས་སུ་སྦེ་བརྡ་སྤྲོད་གོ་བ་བརྡ་སྤྲོད་འབད་བ་ཅིན་ཏེ་རུང་ཆོས་སྡེ་འདི་ཚུ་ནང་ལུ་དགེ་འདུན་འདི་ཚུ་ནང་ལུ་བླམ་སློབ་དཔོན་འདི་ཚུ་ལུ་ཏེ་ཕན་ཐོགས་ནི་མས་མནོ་སྦེ་ཞིནམ་ལས་ཏེ་རྒྱ་གར་གཞུང་གིས་རྒྱབ་སྐྱོར་ཨ་ནི་སྦེ་གནང་དོ་ཡོདཔ་མས་ལགས། བླ་སློབ་དང་དགེ་སློང་ཨ་ནི་འདི་ཚུ་ལུ་ང་བཅས་རའི་གཟེར་ནད་དང་འབྲེལ་བའི་གི་གོ་བདེ་གི་ཤེས་ཡོན་སྤྲོད་དེ་གི་སྦེ་ཏེ་ང་བཅས་ར་གིས་ཁོང་ལུ་སི་ཀི་རི་ནིང་ཏེ་འདི་ཚུ་འབད། དེ་ལས་རིསཀ་ཨེ་སེསི་མེནཊ་འདི་ཚུ་འབད་ཞིནམ་ལས་ཏེ་དེ་གི་གནད་དོན་བསྡུ་ལེན་འདི་ཚུ་ག་ར་འབད། དེ་གི་གྲུབ་འབྲས་འདི་ཚུ་ལོ་བཞི་མཇུག་བསྡུཝ་ད་ལུ་ང་བཅས་ར་གསོ་བའི་ལྷན་ཁག་ནང་ལུ་ཏེ་དེ་གི་གནད་དོན་འདི་ཚུ་ཞུ་སྟེ་གི་མ་འོངས་པའི་གི་འཆར་གཞི་བརྩམ་ནི་གི་དོན་ལས་ཏེ་གནད་དོན་འདི་ཏེ་ཡར་ལུ་སྙན་ཞུ་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་གསོ་བའི་འགོ་དཔོན་ཚུ་གིས་འབད་བ་ཅིན་ནད་གཞི་འདི་བརྒྱ་ཆ་90་དེ་ཅིག་དུས་རྒྱུན་གྱི་ལུས་སྦྱོང་དང་གསོ་བའི་བརྟག་དཔྱད་དེ་བཟུམ་སྦེ་ར་བཞེས་སྒོ་བཅུད་ཅན་ཚུ་གིས་བཀག་ཐབས་འབད་ཚུགས་ཟེར་ཨིན་མས། སྤྱིར་བཏང་འཛམ་བུ་གླིང་ག་ཏེ་ར་འབད་རུང་ཏེ་སྨན་བཅོས་རྐྱབ་ནི་ལས་འདི་སྨན་བཅོས་བཀག་ཐབས་འབད་ནི་འདི་གོང་ཉུང་ཟེར། འདི་ཁེ་ཏོག་ཏོ་ཨིན་ཟེར་སླབ་སྲོལ་འདུག་ག། ང་བཅས་ར་གི་གོ་བ་བརྡ་སྤྲོད་འདི་ཚུ་ང་བཅས་ཀྱི་བཟའ་འཐུང་ལུས་སྦྱོང་འདི་བཟུམ་སྦེ་གཟུགས་ཚད་ལས་བརྒལ་བཏང་ནི་ནད་གཞི་བཀག་ཐབས་འདི་ང་གིས་འབད་བ་ཅིན་གཙོ་བོ་སྟོན་དགོ་མི་འདི་ཁག་ཆེ་ནི་མས་མནོཝ་མས། ཏེ་འབྲུག་གཟེར་ནད་གཞི་ཚོགས་ཀྱིས་བཀོད་མི་ནང་ནད་གཞི་འདི་ལས་བརྟེན་ཤི་རྐྱེན་བྱུང་མི་དང་དུས་ཡུན་རིངམོ་སྦེ་དབང་པོ་ལུ་སྐྱོན་བྱུང་མི་འདི་བཀག་ནིའི་དོན་ལུ་སྔོན་མ་ལས་ཐབས་ལམ་ཚུ་བཏོན་མི་འདི་ཕན་པ་སྦོམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། དགེ་ལེགས་ཕུག་ལུ་ད་རེས་སྤེལ་གསུམ་གྱི་སྦྱོང་བརྡར་ཤོག་ཐེངས་གསུམ་པའི་གི་ནང་ལས་སྤེལ་གསུམ་809་གི་སྦྱོང་བརྡར་མཐར་འཁྱོལ་ཡོདཔ་ཨིན་པས། སྤ་རོ་རྫོང་ཁག་གི་ཆུ་ཤུགས་ཀྱི་འཕེལ་ཆུ་ལག་ལེན་འཐབ་མི་དེ་མར་ཕབ་འབད་ནི་གི་དོན་ལས་ཁ་ཙ་མོ་བཏབ་ཀྱི་ལས་རིམ་ཅིག་སྒོ་འབྱེད་འབད་ཡོདཔ་ཨིན་པས། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་འཁྱུག་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བཞི་པའི་གི་22་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་དབུལ་པོ་ལ་གཏོང་ཕོདཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལས་གསརཔ་འགོ་བཙུགས་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བཞི་པའི་གི་23་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལས་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt་ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322-600་དང་www.bbs.bt་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18་ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་110,000་སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11་གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80,000་སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026་སྤྱི་ཟླ་10་པའི་སྤྱི་ཚེས་2་ལས་ སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་སྟེང་རིན་པོ་ཆེ་མཆོག་གིས་གངས་སྟེང་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17681856་དང་1737 ཀླད་ཀོར་882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། བཀྲ་ཤིས་རྟག་བརྟན་མཇུག་སྒྲིལ་གསེར་གྱི་གསལ་བསྒྲགས་འབད་མི་ནང་ཧོ་ནར་600སི་རིས་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱོད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལས་སྡེ་ཁག་ཚུ་གིས་ཉེན་བཅོལ་ལས་སྡེ་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་ལྷོད་ཅི་ཟེར་ཨིནམ་ད་རྒྱལ་ཁབ་ནང་ལུ་ཉེན་བཅོལ་གྱི་ཡིག་ཚང་སྒྲིང་སྒྲིང་དང་ཉེན་ལྡན་སྦེ་གནས་ཐབས་ལུ་དེ་སྦེ་ཞུ་ཡིག་བཙུགས་ཏེ་སྤྲོ་བ་ལེན་མི་ལུ་ཡིད་ཆེས་ཡོད་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་འབད་རུང་ཉེན་བཅོལ་གཞི་བཙུགས་འབད་ནི་གི་སྐོར་ལས་དབྱེ་ཞིབ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཨིནམ་ད་འབྲུག་གི་དངུལ་འབྲེལ་ལས་དོན་བཅའ་ཁྲིམས་2011ཅན་མའི་གི་དོན་ཚན་251ཁ་པ་དེ་འཕྲི་སྣོན་གྱི་དོན་ལུ་སྤྱི་ཚོགས་ནང་ལུ་ཕུལ་ཏེ་ཡོད་ཟེར་ཨིན་མས། བཅའ་ཁྲིམས་ཀྱི་བསྒྱུར་བཅོས་དང་བསྟུན་རྒྱལ་ཁབ་ནང་ལུ་ཉེན་བཅོལ་གྱི་ལམ་ལུགས་ལུ་ཡང་འགྱུར་བ་འོང་སྲིད་ནི་ཨིནམ་ལས་ཁྱབ་བསྒྲགས་འབད་བའི་ཉིནམ་ལས་ཟླ་ངོ་དྲུག་གི་རིང་ཉེན་བཅོལ་གཞི་བཙུགས་ཀྱི་ཞུ་ཡིག་ཚུ་མི་ལེན་ཟེར་ཨིན་མས། ཟླ་ངོ་དྲུག་བཀག་བཞག་པའི་ཤུལ་ལས་དེ་གི་སྐོར་ལས་དབང་འཛིན་གྱིས་བསྐྱར་ཞིབ་ཚུ་འབད་ནི་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་ངོས་ལེན་འབད་ནི་ཨིན་པ་ཅིན་སྒྲིག་གཞིའི་སྐོར་ལས་ད་རུང་ཡང་གསལ་བསྒྲགས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་02323111དང་པདྨ་རྡོ་རྗེ་@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་སི་དང་PTE ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། རང་ཟླ་བཞི་པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་སི་དང་PTE ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལས་སྡེ་ཁག་ཚུ་གིས་ཉེན་བཅོལ་ལས་སྡེ་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་ལྷོད་ཅི་ཟེར་ཨིནམ་ད་རྒྱལ་ཁབ་ནང་ལུ་ཉེན་བཅོལ་གྱི་ཡིག་ཚང་སྒྲིང་སྒྲིང་དང་ཡུན་བརྟན་སྦེ་གནས་ཐབས་ལུ་དེ་སྦེ་ཞུ་ཡིག་བཙུགས་ཏེ་སྤྲོ་བ་ལེན་མི་ལུ་ཡིད་ཆེས་ཡོད་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་འབད་རུང་ཉེན་བཅོལ་གཞི་བཙུགས་འབད་ནི་གི་སྐོར་ལས་དབྱེ་ཞིབ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཨིནམ་ད་འབྲུག་གི་དངུལ་འབྲེལ་ལས་དོན་བཅའ་ཁྲིམས་2011ཅན་མའི་གི་དོན་ཚན་251ཁ་པ་དེ་འཕྲི་སྣོན་གྱི་དོན་ལུ་སྤྱི་ཚོགས་ནང་ལུ་ཕུལ་ཏེ་ཡོད་ཟེར་ཨིན་མས། བཅའ་ཁྲིམས་ཀྱི་བསྒྱུར་བཅོས་དང་བསྟུན་རྒྱལ་ཁབ་ནང་ལུ་ཉེན་བཅོལ་གྱི་ལམ་ལུགས་ལུ་ཡང་འགྱུར་བ་འོང་སྲིད་ནི་ཨིནམ་ལས་ཁྱབ་བསྒྲགས་འབད་བའི་ཉིནམ་ལས་ཟླ་ངོ་དྲུག་གི་རིང་ཉེན་བཅོལ་གཞི་བཙུགས་ཀྱི་ཞུ་ཡིག་ཚུ་མི་ལེན་ཟེར་ཨིན་མས། ཟླ་ངོ་དྲུག་བཀག་བཞག་པའི་ཤུལ་ལས་དེ་གི་སྐོར་ལས་དབང་འཛིན་གྱིས་བསྐྱར་ཞིབ་ཚུ་འབད་ནི་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་ངོས་ལེན་འབད་ནི་ཨིན་པ་ཅིན་སྒྲིག་གཞིའི་སྐོར་ལས་ད་རུང་ཡང་གསལ་བསྒྲགས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111 དང་padmadorji@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་གསལ་གྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་ཨིན་མས། ཁྱོད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་ཨིན་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་ཨིན་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honour-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུའི་སྲས་མཆོག་གངས་སྟེང་རིན་པོ་ཆེ་མཆོག་གིས་གངས་སྟེང་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ་@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་326000 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་འཐུས་དངུལ་ཀྲམ་101000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1766དང་1737་0882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ནཱ་ང་བཅས་འབྱུང་བཞི་ནང་ལུ་ང་བཅས་སྡེ་ཚན་ཅིག་ནཱ་འཛོམས་ཏེ་གི་སྦེ་ཡོད་ཟེར་ཞུ་ནི། དེ་སྦེ་འཛོམས་དགོ་མི་འདི་རྒྱལ་ཡོངས་གཙང་ཆུ་ཕྱགས་བདའ་གི་ལས་རིམ་ཅིག་ད་རེས་ནཱ་ལས་འགོ་འདྲེན་འཐབ་ནི་སྦེ་འབད་དོ་ཟེར་ཞུ་ནི། ད་ལས་རིམ་འདི་ནཱ་ཨིནམ་འདྲཝ་ཅིག་འབད་བ་ཅིན་ ད་རེས་གཙོ་བོ་ར་ནཱ་ང་བཅས་ར་རྩམ་སྟོན་གླིང་གི་རོང་ཆུ་འདི་ཕྱགས་བདའ་རྐྱབ་ནི་ཨིན་པས་ཟེར་ཞུ་ནི། ཏེ་ཕྱགས་བདའ་གི་ལས་རིམ་འདི་ནང་ད་རེས་བཅའ་མར་གཏོགས་མི་ཨིནམ་འདྲཝ་ཅིག་འབད་བ་ཅིན་མི་རྗེ་བློན་ཆེན་གྱིས་གཙོས་པའི་གི་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ། དེ་བཟུམ་སྦེ་ཏེ་ང་བཅས་ར་ཚོགས་ཁང་ཕན་ཚུན་གཉིས་ཀྱི་ཚོགས་དཔོན་དང་ཁྲི་འཛིན། དེ་ལས་འདི་ནང་ལུ་སྤྱི་ཚོགས་ཀྱི་འཐུས་མི་ཚུ། དེ་བཟུམ་སྦེ་ཁས་བླངས་པ་གཞན་ཏེ་ཡོད་ཚད་ཅིག་པ་གིས་འདི་ནང་བཅའ་མར་གཏོགས་ཏེ་གི་སྦེ་ད་རེས་ཉིནམ་གཅིག་ཏེ་ཕྱགས་བདའ་གི་ལས་རིམ་འདི་རྩམ་སྟོན་གླིང་རོང་ཆུ་ནང་སྦེ་འགོ་འདྲེན་འཐབ་ནི་ཨིན་པས་ཟེར་ཞུ་ནི། ལས་རིམ་དེ་སྦེ་འགོ་འདྲེན་འཐབ་དགོ་མི་གི་དམིགས་ཡུལ་དེ་ལས་གཞན་ང་བཅས་ར་ས་གནས་ཐེམ་ཐེ་ཁ་ལས་ཕར་ལས་རིམ་བཟོ་མི་ཚུ་ལུ་གཙང་ཆུ་དང་རོང་ཆུ་ཆུ་གི་རིགས་འདི་ཚུ་ག་ར་ཧིང་སངས་ས་བཞག་དགོ་པའི་གི་ཏེ་གོ་བ་བརྡ་སྤྲོད་ཅིག་འདི་ནང་འདུག་མནོ་སྟེ་གི་སྦེ་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར། ནཱ་ལས་ཕར་ལས་རིམ་ནང་ལུ་བཅའ་མར་གཏོགས་མི་ཚུ་དང་གཅིག་ཁར་དྲི་ལན་འབད་དེ་གི་སྦེ་ཏེ་ཕྱགས་བདའ་གི་ལས་རིམ་འདི་ཁག་ག་དེམ་ཅིག་ཆེ་ན་རོང་ཆུ་བདག་འཛིན་འབད་དགོཔ་གཙང་ཆུ་བདག་འཛིན་འབད་དགོཔ་ཁག་ག་དེ་ཅིག་ཆེ་ཨིན་ན་ཏེ་ཁོང་གི་ཐུགས་འཆར་ཚུ་ཉན་ཏེ་གི་སྦེ་ལས་རིམ་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ད་རེས་ཀྱི་རྒྱབ་ཁ་གི་ནང་མཐོང་སྣང་ནི་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་Commitment and Assurance ཏེ་ང་བཅས་ར་ཁོང་ད་ན་ཧིང་ད་ང་ད་ཅི་ཞུ་དོ་བཟུམ་སྦེ་ཏེ་དྲག་ཤོས་རྫོང་བདག་འདི་ཚུ་ལས་ལེན་ཡི་ལགས། ད་ཨ་ནི་འབད་ནི་ད་དུས་ཅི་ང་བཅས་ར་གི་ནང་ཏེ་ད་ཚོགས་གོང་འོག་གཉིས་ཀྱི་ཏེ་ང་བཅས་ཆེ་མཐོ་ཅན་གྱི་འཐུས་མི་འདི་ཚུ་ཆ་མཉམ་གྱིས་སྦེ་ཁ་ཐུག་ལས་སྦེ་ཏེ་ཁོང་གིས་ད་ང་བཅས་ཁ་ཐུག་ད་ཡང་ང་ནཱ་ལས་ཕར་ང་བཅས་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་དག་ལུ་ང་བཅས་ར་གི་ཏེ་རྒེད་འོག་མཐའ་འཁོབ་མེད་པར་ཆུ་འདི་ཧིང་སངས་ས་སྦེ་བཞག་ནི་གི་དོན་དག་ལུ་ཏེ་ང་བཅས་ཡང་ཏེ་ད་ཚོགས་གོང་འོག་གཉིས་ཀྱི་ཏེ་འཐུས་མི་འདི་ཚུ་ཁ་ཐུག་ལས་ད་ང་བཅས་ཁས་བླངས་འབད་དེ་གི་སྦེ་ཏེ་ཚོགས་ཁང་ནང་ཅོམ་ཅིག་མེན་ཚོགས་ཁང་ནང་ཕྱི་འཐེན་ཏེ་ནམ་ར་འབད་རུང་ཚུན་པོ་ད་ང་བཅས་ནི་ནང་ལུ་རྒྱབ་སྐྱོར་གནམ་མེད་ས་མེད་ཐད་རི་བ་རི་ང་བཅས་ར་གི་ཧིང་པོ་ཁ་ལས་ཧིང་ཙམ་ཙམ་མེན་པར་ཏེ་ཧིང་དང་པའི་སྐད་ལས་ར་ང་བཅས་ནི་ནང་རྒྱབ་སྐྱོར་འཐེན་ནི་གི་དོན་དག་ལས་ཏེ་ད་རེས་ནི་ནང་འོང་ནཱ་ལུ་ཨ་ནི་Commitment Assurance འདི་ཚུ་ང་བཅས་ཁ་ཐུག་ལས་ཏེ་ནི་ཕྱགས་བདའ་ས་ཡི་འདི་ཚུ་ཕུལ། ཏེ་ནི་ཕུལ་ཚར་བའི་ཤུལ་ལུ་ཏེ་ནི་གི་མེན་པར་ད་རུང་ང་བཅས་ཀྱིས་ད་ནཱ་ལས་མར་བསམ་གཏན་གླིང་གི་རོང་ཆུ་འདི་ཡང་ཏེ་ཧིང་སངས་ས་སྦེ་བཟོ་ནི་གི་ཏེ་གོ་སྐབས་ཅིག་ཨིན་པས། ཨ་ནི་འབད་ནི་ནི་ང་བཅས་ར་ར་ཕར་འཛུལ་ཏེ་ཆུ་འདི་ག་དེ་སྦེ་འདུག་གོ་ག་དེ་སྦེ་འབད་ནི་གི་ཏེ་ད་ནི་དོན་དག་ལས་བསམ་གཏན་གླིང་གི་ཡར་འགོ་ལས་གཡུས་ཀྱི་འགོ་ལས་འགོ་བཙུགས་མི་འདི་གིས་ཏེ་ང་བཅས་ཀྱི་མར་ཨ་ནི་རོང་མར་ང་བཅས་ཀྱི་ཐིམ་ཕུག་གི་ཆུ་ནང་ཚུ་འབད་དོ་བས་ལགས། མར་ཨིན་ཌི་ཡ་ཧའུསི་གི་ཨ་ནཱ་ལས་མར་འཛུལ་ཨིན་པས་ལགས། ད་ཨ་ནི་འབད་ནི་ཨ་ནི་ཆུ་འདི་ནང་ལུ་བཙོག་པ་ག་དེམ་ཅིག་འདུག་མར་ང་བཅས་ཝང་ཆུ་འདི་ནང་བཙོག་པ་ག་དེམ་ཅིག་ཐོནམ་མས། ཏེ་ང་ད་ཅི་ར་ཞུ་དོ་བཟུམ་སྦེ་གཞན་ང་བཅས་དང་ཕུ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཝང་ཆུ་འདི་ལུ་རྩལ་རྐྱབ་ག་ཅི་འབད་རུང་ཆུ་འཐུང་ཨ་ནི་བཟུམ་འབད་ཚུགསཔ། ད་ཨ་ནི་འབད་མ་ཚུགས་མི་ནི་ད་ནཱ་ལས་མར་ག་དེ་ཅིག་འདུག་གོ། ཨ་ནི་འདི་ཚུ་ཁོང་གིས་ཏེ་སྤྱན་གྱིས་གཟིགས་འབདཝ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་ལུ་ནི་ནང་ལུ་འཆར་གཞི་འདི་ཚུ་ཨ་ཙི་ལེགས་ཤོམ་ཅིག་བརྩམ་ཚུགསཔ་འོང་ནི་མས་ཟེར་མནོ་སྟེ་ད་རེས་ཁོང་ནཱ་བསྐྱལ་མི་འདི་ར་ཨ་ནི་ཨིན་ཟེར་ཞུ་ནི་སྦེ་ཡོད་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་རང་བཞིན་གནས་སྟངས་ལས་འབད་རུང་ཕྱུག་ཤོས་ཅིག། ང་བཅས་ར་རྒྱལཔོ་ཡབ་སྲས་ཚུ་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་འཛམ་བུ་གླིང་ནང་ལུ་དཔེ་སྟོན་སྦེ་འབད་དེ་གིས་སྦེ་ཆུ་རྐྱངམ་ཅིག་མེན་ཏེ་རང་བཞིན་གནས་སྟངས་ག་ར་བདག་འཛིན་ལེགས་ཤོམ་སྦེ་མཆོག་ཏུ་གྱུར་པའི་གི་ཏེ་ས་གོ་ནང་བསྐྱལ་གནང་མི་འདི་ལུ་དང་པ་ར་མི་སེར་ཡོངས་ཀྱི་ཁ་ཐུག་ལས་སྦེ་ཏེ་མགྲིན་ཚབ་བཟུམ་ཅིག་སྦེ་སྤྱི་ཚོགས་ཀྱི་ཁ་ཐུག་ལས་ཏེ་དམིགས་བསལ་ང་ར་གི་ཁ་ཐུག་ལས་སྦེ་ཏེ་ང་བཅས་ར་གི་རྒྱལཔོ་རིམ་བྱོན་ཡོངས་ལུ་ཏེ་བླ་ན་མེད་པའི་གི་བཀའ་དྲིན་བསམ་ནི་དང་གཅིག་ཁར་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་ད་རིས་དམིགས་བསལ་སྦེ་ང་བཅས་ར་རྒྱལ་ཡོངས་ཀྱི་གཙང་ཆུ་ཕྱགས་བདའ་རྐྱབ་ནི་གི་ལས་རིམ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་འདི་ཚུ་སྔོན་མ་ལས་ང་བཅས་ར་འཆར་གཞི་དང་ལམ་ལུགས་ནང་ཡོད་པའི་ཁར་ལུ་ད་འདི་དང་རིགས་འགྲེ་བའི་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་གི་ལས་འགུལ་ནང་ལུ་ཚུད་དེ་ཡོད། ཏེ་ང་བཅས་ར་ཏེ་ཨིན་བའི་རོན་མེནཊ་ཀོ་མི་ཤཱན་ཟེར་ཏེ་འདི་གི་ནང་ན་ལུ་ང་བཅས་ར་སྐྱབས་འཛིན་སྦེ་ང་བཅས་ར་མི་དབང་སྒེར་བཙུན་མཆོག་གིས་བདག་འཛིན་འཐབ་སྟེ་གིས་སྦེ་འཕྲོ་མཐུད་དེ་གིས་ར་ཕྱག་ལཱ་གནང་བ་གནང་བཞིན་དུ་ཡོད་ཟེར་ཞུ་ནི། ད་ལྟོ་ཚུན་ཚོད་ང་བཅས་ར་ལྷན་ཁག་དང་རྫོང་ཁག་ལས་སྡེ་དང་ལས་ཁུངས་ཁག་གིས་སྦེ་མཛད་དེ་བཞུགས་པའི་གི་ནང་དོན་ལུ་ཏེ་ད་རིས་འདི་དམིགས་བསལ་སྦེ་ར་ང་བཅས་ར་མི་རྗེ་བློན་ཆེན་གྱིས་གཙོས་པའི་གི་ང་བཅས་ར་ཚོགས་ཁང་ཕན་ཚུན་གཉིས་ཀྱི་འཐུས་མི་དང་ལས་བྱེདཔ་ག་ར་ཏེ་འདི་ནང་ལུ་བཅའ་མར་གཏོགས་ཚུགས་མི་འདི་སྐལ་བ་བཟང་སུ་ཅིག་ཁག་ཡིད་ཆེས་འབད་འབད་དགོ་ཟེར་ཞུ་ནི་ལགས། ད་འདི་འབདཝ་ལས་བརྟེན་ད་ཨ་ནི་འདི་ང་བཅས་ག་དེམ་ཅིག་ཁག་ཆེ་ཟེར་བ་ཅིན་ཆུ་འདི་ལོ་ལྟར་བཞིན་དུ་ཡོད་མི་གི་ཆུ་འདི་བཙོག་པ་ཐལ། ཡོད་མི་གི་ཆུ་འདི་ལག་ལེན་འཐབ་མ་ཚུགས། ལོ་གཅིག་བ་ཡང་ལོ་གཅིག་ཆུ་གི་རྐ་འདི་ཉུང་སུ་ཉུང་སུ་སྦེ་འགྱོཝ་ད་ད་ལྟོ་ཡོད་མི་འདི་རྒྱུན་སྐྱོང་འབད་ནི་དང་བདག་འཛིན་འཐབ་ནི་ཏེ་ནཱ་ལས་ཕར་ལུ་ཡུན་བརྟན་སྦེ་བཞག་ནི་འགན་ཁུར་ང་བཅས་ལུ་ཕོག་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ད་ཨཔ་སི་ཊིམ་དང་ཌའུན་སི་ཊིམ་ཟེར་མི་གི་ལས་འགུལ་ལེ་ཤ་ར་བཟོ་གནང་སྟེ་ལགས། ཏེ་ཨ་ནི་ཚུ་ནང་ལུ་ང་བཅས་ཀྱིས་འབྲེལ་གཏུགས་འབད་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་ཉིནམ་གཅིག་དང་གཉིས་ལུ་འདི་ནང་ཕྱག་ཞུ་མི་འདི་གིས་སྦེ་ཏེ་གནམ་མེད་ས་མེད་ཁྱད་པར་སྦོམ་ཅིག་འདི་བཟོ་མི་ཚུགས་འོང་། མ་ཚུགས་ཏེ་འབད་རུང་འདི་འགན་ཁུར་ག་ར་ལུ་ཕོག་ཟེར་ང་བཅས་ར་སྤྱི་ཚོགས་ཀྱི་འཐུས་མི་གིས་འདི་ནང་ལུ་འབྲེལ་གཏུགས་འབད་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་འབྲེལ་གཏུགས་འབདཝ་ཙམ་ཅིག་གིས་རྫོགསཔ་ཨིན་ན་ཟེར་བ་ཅིན་མི་རྫོགས་ཟེར་ཞུ་ནི། ད་རུང་ནཱ་ལས་ཕར་ལུ་འདི་རིགས་འགྲེ་བའི་གི་ང་བཅས་རང་བཞིན་གནས་སྟངས་དང་ཏེ་ང་བཅས་ར་གི་རྒྱལ་ཡོངས་ཀྱི་གཙང་ཆུ་དང་ཆུ་ག་ཅི་བཟུམ་གྱི་གནས་སྟངས་ནང་འབད་རུང་རྒྱབ་སྐྱོར་ཕུལ་ནི་གི་ཏེ་འགན་ཁུར་ཡང་ང་བཅས་ར་ལུ་ཡོདཔ་ལས་བརྟེན་ཏེ་གིས་སྦེ་ད་རིས་ཀྱི་ཉིནམ་འདི་གཅིག་ལས་འབད་བ་ཅིན་རྒྱལ་ཡོངས་ལུ་ཏེ་ང་བཅས་འདི་ལུ་མ་མཁྱེནམ་མེན་པར་ཞིནམ་ད་ལུ་མཁྱེན་ཡོད་མི་ཚུ་ལུ་ཏེ་རྒྱབ་སྐྱོར་ཧྲིལ་བུ་སྦེ་ཕུལ་ནི་དང་ད་ལས་ཕར་ར་འབད་དེ་འབད་རུང་ཕ་རྒྱུད་བུ་རྒྱུད་ཡང་རྒྱུད་གསུམ་འབྲུག་རྒྱལ་ཁབ་ འདི་ཆུ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ད་ལྟོ་ཁྱད་དུ་འཕགས་པའི་གི་མཛད་བརྒྱ་བཟངམ་སྦེ་ཡོད་མི་འདི་ད་ལས་ཕར་འབད་རུང་ཡུན་བརྟན་ཏེ་གིས་སྦེ་ཕ་ཤུལ་འདི་བུ་གིས་ནེམ་གཡའ་ཤུལ་བཀོཝ་བཟུམ་སྦེ་ཆུ་གི་དཀའ་ངལ་མ་ཐོནམ་ཅིག་སྦེ་འཛམ་བུ་གླིང་ནང་ལས་ཕར་ལུ་འདི་གི་དཀའ་ངལ་ལེ་ཤ་ར་ཐོན་ཏེ་དཔེ་རོགས་ལུ་དོན་རང་ལུ་ཟེར་ཞུ་དོ་བཟུམ་སྦེ་ཨ་ནི་གི་ཉེན་ཁ་ག་དེ་དྲག་དྲག་ཉུང་དྲགས་བཟོ་ནི་གི་དམིགས་གཏད་ལུ་བསྐྱེད་དེ་གིས་སྦེ་བཅའ་མར་གཏོགས་པར་བཅར་དོ་ཟེར་ཞུ་ནི་ལགས། ད་ད་རིས་ཀྱི་ཉིནམ་འདི་ཏེ་གནམ་མེད་ས་མེད་ཁག་ཆེ་བའི་གི་ཉིནམ་ཅིག་ཨིན་མས་ཟེར་ཞུ་ནི་ལགས། དང་པ་ར་ང་བཅས་ར་མི་དབང་རྒྱལ་བཙུན་གྱི་འཁྲུངས་སྐར་གྱི་དུས་ཆེན་ཅིག་ཨིན་མས། དེ་ལས་འདི་དང་གཅིག་ཁར་ང་བཅས་འཛམ་གླིང་མཐའ་འཁོར་གནས་སྟངས་ཀྱི་ད་ཉིནམ་ཅིག་ཡང་བརྩི་སྲུང་འབདཝ་ཨིན་མས། ད་ཨ་ནི་ཉིནམ་གཉིས་བརྩི་སྲུང་འབད་འབདཝ་ད་ལུ་ང་བཅས་ར་ཚོགས་ཁང་གཉིས་ཀྱི་ཁ་ཐུག་ལས་ད་རིས་བཅའ་མར་གཏོགས་འབདཝ་ད་ལུ་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ད་གཙང་ཆུ་ཚུ་ད་ཡོད་དེ་ར་འབད་རུང་ད་ང་བཅས་ར་ད་ཅིག་གཙང་ཆུ་ཚུ་ད་བཙོག་པ་ཆུ་དེ་ལས་ད་གཙང་ཆུ་ཚུ་ཡང་ཏེ་སྐམ། དེ་ལས་ཨ་ནི་གི་དཀའ་ངལ་ཚུ་ད་ལྟོ་བྱུང་སྟེ་ཡོདཔ་ལས་བརྟེན་ཏེ་ད་ང་བཅས་ར་རྒྱལ་ཁབ་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཅིག་ཨིན་ཟེར། ད་འདི་ནང་ལུ་ཀ་ཆེན་གཅིག་འདི་ང་བཅས་ཀྱི་ཏེ་ང་བཅས་ར་མཐའ་འཁོར་གནས་སྟངས་འདི་བདག་འཛིན་འབད་ནི་གི་ཨིན་མས། ཨ་ནི་ནང་ལུ་ད་ང་བཅས་ད་རིས་ད་ཨ་ནི་བཟུམ་བཅའ་མར་གཏོགས་འབད་མི་འདི་ཡང་ལགས། ད་ང་བཅས་ར་ཁ་ཐུག་ལས་ད་གནམ་མེད་ས་མེད་སྦོམ་འབད་མ་ཚུགས་ཏེ་འབད་དེ་འབད་རུང་ད་ཉིནམ་འདི་བརྩི་སྲུང་ཅིག་འབད། ད་ང་བཅས་ར་གི་གཙང་ཆུ་ཚུ་ད་རིས་གཙང་ཆུ་ང་བཅས་ཁ་ཐུག་ལས་ད་ཡར་དང་མར་ཏེ་ད་རིས་བསམ་གཏན་གླིང་གི་གཙང་ཆུ་ཏེ་ང་བཅས་ཀྱིས་ཕྱག་བདའ་ཅིག་རྐྱབ་སྦེ་དེ་ལས་ཧིང་སངས་ས་བཞག་ཚུགས་པ་ཅིན་འདི་གིས་ཏེ་ད་རིས་ད་ང་བཅས་ར་འབྲུག་མི་ག་ར་གི་ཁ་ཐུག་ལས་ཏེ་ང་བཅས་ར་འབྲུག་ཡུལ་ང་བཅས་ར་རྫོང་ཁག་20ནང་ཡོད་རུང་ཡོད་ཚད་ཏེ་གཙང་ཆུ་ཚུ་ང་བཅས་ར་གིས་ཏེ་ཉིནམ་གཅིག་ནང་རང་འགྱོ་བའི་ཤུལ་ཁར་འབད་དེ་འབད་རུང་ཏེ་ཨ་ཙི་རེ་ཏེ་ང་བཅས་ར་གིས་ཕྱག་བདའ་རེ་རྐྱབ། དེ་ལས་གཙང་ཆུ་ཚུ་ལེགས་ཤོམ་སྦེ་བདག་འཛིན་འབད་འབད་བ་ཅིན་ང་བཅས་ར་མ་འོངས་པ་ད་ཆུ་གི་དཀའ་ངལ་ཚུ་ཡང་སེལ་ཐབས་ཡོད་པའི་གུ་ཏེ་ང་བཅས་ར་ཁ་ཐུག་ལས་མཐའ་འཁོར་གནས་སྟངས་འདི་ཡང་ད་རུང་འཛམ་བུ་གླིང་ནང་ཡོངས་ར་ང་བཅས་འབྲུག་རྒྱལ་ཁབ་འདི་མཐའ་འཁོར་གནས་སྟངས་ལུ་བརྟེན་ཏེ་ཨིན་མས། ཏེ་ཨ་ནི་ཅིག་ང་བཅས་ཁ་ཐུག་ལས་ད་རིས་ཕྱག་ཞུ་ཚུགས་པ་ཅིན་ཟེར་ཏེ་ང་བཅས་ར་གིས་ལཱ་ཆུང་ཀུ་ཅིག་འབད་དེ་འབད་རུང་ཨ་ནེམ་ཅིག་འབད་ཚུགས་པ་ཅིན་མ་འོངས་པ་ད་ང་བཅས་ར་གི་ཏེ་བུ་གཞི་ཚུ་གིས་འབད་དེ་འབད་རུང་ད་ང་བཅས་ར་འབྲུག་མི་རེ་རེ་བཞིན་དུ་གིས་འབད་དེ་འབད་རུང་ད་སེམས་ཁར་དྲན་ཏེ་ད་ཨ་ནི་བཟུམ་ཅིག་འབད་ཚུགས་པ་ཅིན་ཟེར། ཏེ་ང་བཅས་ར་ད་རིས་ཁས་བླངས་བཟུམ་ཅིག་སྦེ་ད་དུས་ཅི་ལུ་འགོ་བཙུགསཔ་ཨིན་མས། ད་ང་བཅས་སྤྱི་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ད་ལོ་ལྟར་བཞིན་དུ་ཨ་ནི་བཟུམ་ཅིག་ནང་བཅའ་མར་གཏོགས། དེ་ལས་ང་བཅས་ར་གཙང་ཆུ་ཚུ་བདག་འཛིན་འབད་བ་ཅིན་ལེགས་ཤོམ་འོང་ནི་མས་ཟེར། ད་རིས་ང་བཅས་བཅའ་མར་གཏོགས་དགོ་མི་དོན་དག་འདི་ཨ་ནི་ཨིན་ཟེར་ཞུ་ནི་ལགས། དང་པ་ར་ད་རིས་ཀྱི་ཉིནམ་འདི་གནམ་མེད་ས་མེད་ཁག་ཆེ་བའི་གི་ཉིནམ་ཅིག་ཨིན་པས་ཟེར་ཞུ་ནི་སྦེ། དེ་ག་ཅི་སྨོ་ཟེར་བ་ཅིན་དང་པ་ང་བཅས་མི་དབང་རྒྱལ་བཙུན་གྱི་འཁྲུངས་སྐར་གྱི་དུས་ཚོད་དང་གཅིག་ཁར་ལུ་དེ་ལས་ང་བཅས་འཛམ་བུ་གླིང་རང་བཞིན་གནས་སྟངས་ཀྱི་ཉིནམ་ཅིག་ཨིན་པས་ཟེར་ཞུ་ནི་སྦེ། ཏེ་རུང་མི་དབང་རྒྱལ་བཙུན་མཆོག་གི་ཏེ་འཁྲུངས་སྐར་གྱི་ཏེ་དུས་སྟོན་འདི་ཁ་ཙ་ཁ་ཉིནམ་ཨིན་པས། ཏེ་ཁ་ཙ་འབད་བ་ཅིན་འདི་ང་བཅས་འཛམ་གླིང་གནས་སྟངས་ཀྱི་ཏེ་ཉིནམ་ཅིག་ཨིན་པས། ཏེ་ད་རིས་འབད་བ་ཅིན་འདི་ཏེ་ག་ར་གཅིག་ཁར་བསྡོམས་ཏེ་གི་སྦེ་ཏེ་ད་རིས་ལས་རིམ་བཅའ་ནི་བརྩམས་གནང་ནུག་ཟེར་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་གི་སྦེ་དང་པ་ང་བཅས་ར་མི་རྗེ་བློན་ཆེན་གྱིས་དབུ་གཙོས་པའི་གི་ཏེ་ལྷན་རྒྱས་ཡོངས་དེ་ལས་རྒྱལ་ཡོངས་ཚོགས་འདུ་ནང་འབད་བ་ཅིན་འདི་མི་རྗེ་ཚོགས་དཔོན་གྱིས་དབུ་གཙོས་པའི་གི་ཆེ་བསྟོད་ཅན་གྱི་འཐུས་མི། དེ་ལས་ཚོགས་སྡེ་ལས་འབད་བ་ཅིན་འདི་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་གྱིས་དབུ་གཙོས་པའི་གི་ཆེ་བསྟོད་ཅན་གྱི་འཐུས་མི་རྣམས་དང་ཏེ་གཞན་མི་འགོ་དཔོན་དེ་ལས་ཁས་བླངས་པ་ཚུ་ག་ར་ནཱ་བྱོན་གནང་ནུག་ཟེར་ཞུ་ནི་སྦེ། ཏེ་ང་བཅས་ང་ར་འབད་རུང་ང་བཅས་ལྡོག་ཕྱོགས་འཐུས་མི་ཚུ་ཡང་ཏེ་ནཱ་ཡོད་ཟེར་ཞུ་ནི་སྦེ། ཏེ་ད་རིས་ཨ་ནི་བཟུམ་སྦེ་བཅའ་མར་གཏོགས་ནི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ། ཏེ་དང་པ་ཨ་ནི་སྦེ། གཉིས་པ་ཐད་ཁར་ཡོདཔ་ད་ད་ང་བཅས་གནམ་གཤིས་ལས་བརྟེན་ཏེ་གི་སྦེ་ཏེ་སྟབས་མ་བདེཝ་ལེ་ཤ་ཐོན་མས་ཟེར་ཞུ་ནི་སྦེ། ཏེ་ང་བཅས་ནཱ་འབྲུག་རྒྱལ་ཁབ་འདི་གཙང་ཆུ་ལེ་ཤ་འདུག། ཏེ་གཙང་ཆུ་ཡོད་མི་འདི་ག་དེ་དྲག་དྲག་ཏེ་མི་སྦོམ་ཟེར་སླབ་ནི་མེད། ཆུང་ཀུ་ཟེར་སླབ་ནི་མེད། ག་ར་གཅིག་ཁར་བསྡོམས་ཏེ་གི་སྦེ་ཏེ་ཨ་ནི་གཙང་ཆུ་ཚུ་ག་ར་ཧིང་སངས་ས་བཟའ་ནི་གནམ་མེད་ས་མེད་གལ་ཆེ་ལགས། མ་འོངས་པ་ང་བཅས་བུ་གཞི་ཚུ་གི་དོན་ལུ་ཨིན་ཟེར་ཞུ་ནི་སྦེ། དེ་ལུ་ཏེ་གཙོ་བོ་ར་ད་རིས་གོ་སྐབས་ཨ་ནི་བཟུམ་ཐོབ་ནི་འདི་གིས་ཏེ་གནམ་མེད་ས་མེད་སྐལ་བ་བཟང་ཡི། ད་རྒྱལ་ཁབ་ནང་ལུ་གཙང་སྦྲ་དང་ལྡན་པ་ ག་དེ་སྦེ་བཞག་དགོཔ་ཨིན་ན་ད་ག་གིས་ཤེས། ད་ཨ་ནི་འབད་དེ་འབདཝ་ད་དེ་ནང་དེ་གཉིས་ལས་ཏེ་ད་ལྷན་ཁག་གི་ལྟ་གྲངས་དེ་ནང་དེ་གཉིས་ལས་རང་བཞིན་གནས་སྟངས་དེ་ཚུ་གི་ལྟ་གྲངས་དེ་འབདཝ་ད་ཏེ་ང་བཅས་ར་རྒྱལ་ཁབ་ནང་ལུ་ཕྱགས་བདའ་རྐྱབ་ནི་གི་ལས་རིམ་འདི་འདི་ཏེ་གནམ་མེད་ས་མེད་མི་ཐབས་མེདཔ་ཅིག་ཨིན་མས་ཟེར་ཞུ་ནི། དང་ཕུ་འབད་བ་ཅིན་ཏེ་ཀོ་ལེཇ་ནང་ལས་ཀྱི་ཨ་ལུ་ཚུ་ཚར་རེ་འོང་སྦེ་མཱསི་ཀི་ལི་ནིང་ཚར་རྐྱབ་རུང་ད་ཏེ་དེ་རྩ་རྫོགསཔ་མས་པ་ལགས། ད་ད་ནངས་པ་འབད་བ་ཅིན་ད་ང་བཅས་ར་ཆ་ཁྱབ་སེམས་ཀྱི་ཚོར་བ་འདི་སྦེ་ལགས། རྒྱལ་ཁབ་ནང་ལུ་དམ་ཅིག་ལུ་གཙང་སྦྲ་དང་ལྡན་པ། ད་དེ་ནང་དེ་གཉིས་ལས་ཁྲོམ་གྱི་གཙང་སྦྲ་དང་ལྡན་པ་ཕར་བཞག་པའི་ཁར་ལུ་ཆུ་འདི་ཚུ་གི་ཐད་དུ་སོངམ་ད་གང་ཏེ་ང་བཅས་ར་ཆ་ཁྱབ་ནཱ་གངས་ལས་ཁེགས་མཚོ་ལས་འབོ་མི་གི་ཆུ་འདི་གནམ་མེད་ས་མེད་གཙང་སྦྲ་དང་ལྡན་པ། དང་ཕུ་ང་བཅས་ར་མི་འདི་ཚུ་གིས་འབད་བ་ཅིན་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་ཟེར་མི་འདི་རང་བཞིན་གནས་སྟངས་འདི་ཁྱབ་ཆེ་ཏོག་ཏོ་སྦེ་ལོ་རྒྱུས་མས་པ་ལགས། ཏེ་ཨ་ནི་འབད་དེ་འབདཝ་ད་ཏེ་ང་བཅས་ར་ཆ་ཁྱབ་ཆུ་འདི་ཧིང་སངས་ས་གཙང་ཆུ་ནང་ལས་འབད་རུང་འཐུང་བཏུབ་པས། ག་ཅི་ར་འབད་རུང་ཧིང་སངས་ས་ཡོད། ད་ད་རེས་ནངས་པ་ལུ་ཏེ་ད་འདྲ་མ་འདྲ་ཏེ་དེ་ལས་ཏེ་ད་གནས་སྟངས་ཨ་ནི་སྦེ་འགྱོ་སྟེ་འབདཝ་ད་ཏེ་ཨ་ནི་ཚུ་ཕྱགས་བདའ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ཕྱགས་བདའ་རྐྱབ་མི་གི་ལས་རིམ་དེ་ནང་དེ་གཉིས་ལས་ཁག་ཆེ་ཏོག་ཏོ་འདི་ཏེ་གཙང་ཆུ་གི་འདི་ད་ནཱ་ལས་མར་ལུ་ཐ་ན་ལུ་ང་བཅས་ར་ད་ཤོག་ཁུ་ཆུ་ཤོག་ཏེ་ག་ཅི་ར་འབད་དེ་འབད་རུང་ནཱ་ལས་མར་ལུ་ཆུ་འདི་ནང་བཀོ། ཆུ་འདི་ནཱ་ལས་མར་ལུ་ཏེ་གཙང་སྦྲ་དང་ལྡན་པ་འགྱོ་མ་བཏུབ་པའི་སྒང་ལས་ཏེ་དེ་ནང་ལུ་དམ་ཅིག་ལུ་དེ་ནང་གི་སེམས་ཅན་གཉིས་པ་ལུ་སོངམ་ད་ཏེ་མར་ལས་མར་ཆུ་འདི་ཚུ་ཧིང་སངས་ས་མེད་པར་དེ་སྦེ་འགྱོཝ་མས། ཨ་ནི་འབདཝ་ལས་བརྟེན་ཏེ་ད་ཨ་ནི་འདི་ཚུ་འདི་ད་རེས་ཀྱི་འདི་ཏེ་ནི་ནཱ་ལས་འབདཝ་ད་ང་བཅས་ར་ཆ་ཁྱབ་འགོ་བཙུགས་སྦེ་ལོ་ལྟར་ཨ་ནི་ཅིག་འབད་ནི་ཡོད་པའི་གི་ཏེ་ད་ག་མཉམ་འབྲེལ་གྱི་ཐོག་ལས་དེ་སྦེ་ཕྱག་ཞུ་དོ་ཞུ་ནི། དང་པ་ར་ང་བཅས་ག་ར་གིས་མཁྱེན་དགོ་མི་འདི་ད་རྟེན་ཅིང་འབྲེལ་འབྱུང་ཟེར་ག་ར་གཅིག་གིས་གཅིག་ལུ་བརྟེན་དགོ་པས་ཟེར་ཞུ་ནི་ལགས། ད་ང་བཅས་ར་སོ་ནམ་ལས་སྡེ་གི་ནང་འབད་དེ་འབད་རུང་ར་འདྲ། ད་ཆུ་ལས་བརྟེན་ཏེ་གིས་སྦེ་དེ་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་ཐོན་འོང་ག། ད་ག་དེམ་ཅིག་སྦེ་ཆུ་འདི་ད་ཆུ་གི་ནང་ལུ་ད་རྫས་སྦྱོར་འདི་ཚུ་འཛུལ། དེ་ལས་སྟབས་མ་བདེཝ་ཐོན་པ་ཅིན་དེ་ལས་བརྟེན་ཏེ་སྦེ་ང་བཅས་ར་སོ་ནམ་ལས་སྡེ་ནང་ལུ་སྟབས་མ་བདེཝ་ཏེ་ག་དེ་སྦེ་འབྱུང་ག་ང་བཅས་ག་ར་གིས་མཁྱེན་ཟེར་ཞུ་ནི་ལགས། ག་དེམ་ཅིག་སྦེ་ད་དཔེ་འབད་བ་ཅིན་བཟོ་གྲྭ་ཁང་ཅིག་གི་མཐའ་འཁོར་ལུ་ཏེ་བཟོ་གྲྭ་ཁང་དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་འདི་ནང་ལུ་སྲོག་ཆགས་ལུ་ཏེ་སྐྱོན་ཏེ་གནོད་ནི་གི་ཏེ་རྫས་སྦྱོར་འདི་ཚུ་ཆུ་གི་ནང་ལུ་འཛུལ་སོངམ་བཟུམ་ཅིག་སྦེ། ད་འདི་ནང་ལུ་དོ་རུང་ཆུ་འདི་ལས་བརྟེན་ཏེ་གིས་ང་བཅས་ར་ཞིང་ཆུ་འདི་ལས་ཞིང་ཆུ་འདི་ཏེ་འདི་ནང་ལུ་ཏེ་ཁམས་ལོག་སི་སི་དང་འདི་ནང་ལུ་རྫས་སྦྱོར་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་ང་བཅས་ར་གི་སོ་ནམ་གྱི་ད་ཐོན་སྐྱེད་ལུ་ཡང་གནམ་མེད་ས་མེད་གནོད་པ་ཐོན་འོང་ཟེར་ཞུ་ནི་ལགས། ད་མཁྱེན་དགོ་མི་འདི་ང་བཅས་ར་འབྲུག་རྒྱལ་ཁབ་འདི་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་རིམ་བྱོན་ཚུ་གི་ཏེ་དབུ་ཁྲིད་བཟང་པོའི་གི་འོག་ལུ་ཏེ་རང་བཞིན་གནས་སྟངས་དང་ལྡན་པའི་གི་རྒྱལ་ཁབ་ཟེར་ཏེ་འབད་བའི་སྒང་ལས་ད་རེས་ང་བཅས་ར་གི་ཐོན་ཤུགས་འདི་སོ་ནམ་གྱི་ཐོན་ཤུགས་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོན་མ་ཚུགས་ཏེ་འབད་རུང་དུམ་གྲ་ཅིག་ལས་ཀྱི་ཏེ་ཐོན་ཏེ་ང་བཅས་ར་ཏེ་མི་ཡང་འདི་ནང་ལུ་གནམ་མེད་ས་མེད་སྤུས་ཚད་དང་ལྡནམ་སྦེ་འདི་ནང་ལུ་རིན་གོང་འབད་དེ་འབད་རུང་གནམ་མེད་ས་མེད་རོགས་བརྩི་མཐོང་སྦོམ་བཀལ་བའི་གི་ཐོག་ལས་སྦེ་ཏེ་ཕྱི་རྒྱལ་ཁབ་ལས་ཕར་འཕྲལ་ཁམས་ཅིག་ཁར་ང་བཅས་ཕྱི་ཁ་ལས་ཕར་ཏེ་ང་བཅས་ར་གི་ཚོང་ལམ་ཅིག་སྟོན་སྦེ་བལྟ་སྦེ་འབདཝ་ད་ལུ་འབྲུག་རྒྱལ་ཁབ་ལས་ཐོན་པའི་གི་ཏེ་ང་བཅས་ར་སོ་ནམ་གྱི་ཐོན་སྐྱེད་ཟེརཝ་ད་ལུ་བརྩི་མཐོང་ར་མ་འདྲཝ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ར་གི་འདི་བཟུམ་མའི་གི་གཞུང་གི་ཁ་ཐུག་ལས་ལས་རིམ་འགོ་འདྲེན་འཐབ་སྟེ་ཨ་ནི་སྦེ་ད་ང་བཅས་ར་གཙང་ཆུ་དང་དེ་ལས་མཐའ་འཁོར་གནས་སྟངས་ཏེ་གཙང་སྦྲ་སྦེ་ཧིང་སངས་ས་སྦེ་བཞག་དགོཔ་འདི་ང་བཅས་ར་འབྲུག་མི་རེ་རེ་བཞིན་དུ་གི་དང་པ་རྩ་ཁྲིམས་ཅན་གྱི་འགན་ཁུར་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ག་ར་གིས་ཏེ་བདག་འཛིན་འཐབ་དགོཔ་འདི་ཁག་ཆེ་ཟེར། ད་ཨ་ནི་འབད་ནི་འདི་གིས་ང་བཅས་ར་གི་ཁ་ཐུག་ལས་འབད་དེ་འབད་རུང་འདི་ནང་ལུ་གནམ་མེད་ས་མེད་ཁྱད་པར་སྦོམ་སྦེ་ད་རེས་ཉིནམ་གཅིག་གུ་བཟོ་མ་ཚུགས་ཏེ་འབད་རུང་ང་བཅས་ར་གི་ཁ་ཐུག་ལས་འདི་ནང་ལུ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་ཏེ་རྒྱ་མཚོ་སྦོམ་གྱི་ནང་ལུ་ཆུ་ཐིགས་པ་ཅིག་བཟུམ་སྦེ་ང་བཅས་ར་གི་ཁ་ཐུག་ལས་འདི་ནང་ལུ་རྒྱབ་སྐྱོར་ཅིག་འབད་ཚུགས་པས་ཟེར། འདི་ནང་དེ་ཉིད་ལས་ང་ར་འདི་སོ་ནམ་ལྷན་ཁག་གི་སོ་ནམ་བློན་པོ་ཅིག་འབད་འབདཝ་ད་ལུ་ད་ཆུ་བཙོག་ཆུ་དང་ཏེ་མཐའ་འཁོར་གནས་སྟངས་ཏེ་ལེགས་ཤོམ་སྦེ་ང་བཅས་ར་མཐའ་འཁོར་གྱི་ད་གཙང་སྦྲ་སྦེ་བཞག་མ་ཚུགས་པ་ཅིན་ཏེ་ང་བཅས་ར་སོ་ནམ་ལས་སྡེ་ལུ་ཏེ་གནམ་མེད་ས་མེད་གནོད་པ་སྦོམ་སྦེ་ར་འབྱུང་འོང་ཟེར་ཞུ་ནི་ལགས། ཏེ་འབྲུག་རྒྱལ་ཁབ་འདི་ཏེ་གཙང་ཆུ་དང་རོང་ཆུ་གི་ཡོད་པའི་གི་མིང་གཏམ་ཡོད་ཀྱི་ཐོག་ཁ་ལུ་ཏེ་ང་བཅས་ད་ད་རེས་ཨ་ནི་བཟུམ་གྱི་ཏེ་ཧིང་སངས་ས་སྦེ་བཞག་ཚུགས་པ་ཅིན་དང་པ་ཟེརཝ་ད་ལུ་ང་བཅས་ར་ཏེ་ད་འཐུང་ནི་གི་ཆུ་ཡང་ད་འདི་ནང་ལས་འབད་འབདཝ་ད་ལུ་ང་བཅས་ར་གི་མི་ལུ་ཏེ་འདི་འཕྲོད་བསྟེན་གྱི་ནང་ལུ་ཁེ་ཕན་གནམ་མེད་ས་མེད་ཡོདཔ་མ་ཚད་ཏེ་འདི་བཟུམ་སྦེ་ང་བཅས་ར་གི་ཆུ་གི་ནང་ལུ་ཡང་ཏེ་སེམས་ཅན་ཏེ་ལེ་ཤ་ཡོད་པའི་གི་ ད་ཨ་ནི་འབདཝ་ད་ལུ་ང་བཅས་ར་རྐྱངམ་ཅིག་མི་རྐྱངམ་ཅིག་མེན་པར་ཏེ་ཨ་ནི་སྐྱེ་ལྡན་གྱི་རིགས་སྣ་འདི་ཚུ་ཨ་ནི་གིས་སྦེ་ང་བཅས་ལུ་ག་དེམ་ཅིག་ཁེ་ཕན་འདི་ཡོདཔ་ཨིན་ན། ཏེ་ཨ་ནི་འབདཝ་ད་ལུ་ཏེ་སྐྱེ་ལྡན་གྱི་རིགས་སྣ་ལུ་གནོད་པ་བྱུང་སྦེ་ཏེ་ཁོང་གི་ཏེ་གྱངས་ཁ་འདི་མར་འགྱོ་སྟེ་ཏེ་ག་དེམ་ཅིག་སྦེ་ཉམས་འགྱོ་བ་ཅིན་དེ་གིས་ང་བཅས་གཞན་དང་གཞན་ལུ་ཡང་ཏེ་གནམ་མེད་ས་མེད་ཐོ་སྦོམ་སྦེ་ར་ཕོགཔ་མས་པ་ལགས། ད་ཨ་ནི་འབད་ནི་འདི་གིས་སྤྱིར་བཏང་ག་ར་ལུ་ཏེ་ཕན་ཐོགས་པའི་ང་བཅས་མི་དེ་ལས་དེ་བཟུམ་སྦེ་ང་བཅས་སྐྱེ་ལྡན་རིགས་སྣ་གི་ལུ་ཡང་ཕན་ཐོགས་ཀྱི་ཨིན་པས་ཟེར་ཞུ་ནི་སྦེ་ལགས། ཏེ་ང་བཅས་རོང་ཆུ་དང་ལྕང་ཆུ་འདི་ཚུ་འདི་ཧིང་སངས་ས་སྦེ་བཞག་དགོ་པ་ཅིན་ཏེ་ག་ཅི་འདུག་ཁེ་ཕན་ག་ཅི་འདུག་ཟེར་བ་ཅིན་ང་བཅས་ཆུ་ནང་སྡོད་མི་གི་སེམས་ཅན་འབད་རུང་འདྲ་ཏེ་ང་བཅས་འཛམ་བུ་གླིང་གི་སེམས་ཅན་ག་ར་ལུ་ཕན་ཐོགས་པས། ཆུ་ཟེར་མི་འདི་ང་བཅས་རྒྱལ་ཁབ་ནང་ལུ་ཆུ་ཡོད་རིགས་ཅིག་འབྲུག་ཆུ་ཟེར་ང་བཅས་འབྲུག་པའི་མི་གིས་བརྩི་ནི་ཨིན་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ག་ཅི་འདུག་ཟེར་བ་ཅིན་རོང་ཆུ་དང་ལྕང་ཆུ་འདི་ཚུ་ང་བཅས་ཀྱིས་གཙང་ཏོག་ཏོ་སྦེ་བཞག་པ་ཅིན་སེམས་ཅན་ལུ་ཕན་ཐོགས་པ་ལུ་ང་བཅས་མི་ལུ་མི་ག་ར་ལུ་ཕན་ཐོགས་པ་ལུ་གནམ་མེད་ས་མེད་ལེགས་ཤོམ་འགྱོ་ནི་མས་ཟེར་མནོཝ་མས་ལགས། དེ་ལས་ག་དེམ་ཅིག་སྦེ་ང་བཅས་ཀྱིས་རོང་ཆུ་འདི་ཧིང་སངས་ས་མ་བཞགཔ་འདྲཝ་ཅིག་འབད་བ་ཅིན་ང་བཅས་ཆུ་ལས་བརྟེན་ཏེ་སྦེ་ཤིང་ཟེར་སླབ་མས། ཏེ་ང་བཅས་རྒྱལ་ཁབ་ཀྱི་རང་བཞིན་གྱིས་ང་བཅས་རྒྱལ་ཁབ་ཀྱི་ད་རྩ་ཁྲིམས་ཆེན་མོ་ནང་ཡང་འདུག་ལགས། ནགས་ཚལ་འདི་ང་བཅས་ཀྱིས་བརྒྱ་ཆ་ལས་འབད་བ་ཅིན་60་དེ་ཅིག་འདི་བདག་འཛིན་འབད་དགོ་པས། ཨ་ནི་འབདཝ་ད་ལུ་ང་བཅས་རོང་ཆུ་དང་ལྕང་ཆུ་ར་བདག་འཛིན་མ་འབད་བ་ཅིན་ནགས་ཚལ་ག་ཏེ་ལས་ཐོན་ནི་ཟེར། ཏེ་ད་ལྟོ་ང་བཅས་རྒྱལ་ཁབ་ནང་ལུ་བརྒྱ་ཆ་ལས་འབད་བ་ཅིན་71.4་དེ་ཅིག་འདུག་ལགས། ཏེ་ཤིང་ཡོད་རིགས་ཅིག་ང་བཅས་ཀྱི་ལྷ་ཤིང་ཟེར་སྨོ་ལགས། ཨ་ནི་བཟུམ་འབདཝ་ད་ལུ་ཏེ་གནམ་མེད་ས་མེད་ཕན་ཐོགས་ཡི་ཟེར་ཨ་ནི་ཞུ་ནི་སྦེ་ཨིན་ལགས། ཏེ་ད་རིས་ང་བཅས་ཀྱིས་ཨ་ནི་བཟུམ་ཅིག་ལས་རིམ་ནང་འགོ་འདྲེན་འཐབ་ང་བཅས་བཅའ་མར་གཏོགས་ཚུགས་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་རིས་ཀྱི་ཉིནམ་འདི་མ་པ་ང་རའི་ཁ་ཐུག་ལས་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེཝ་སྦེ་ཏེ་དེ་སྦེ་བརྩི་དགོ་མི་ཅིག་ཨིན་མས་ཟེར་ཞུ་ནི་ལགས། ཁ་ཙ་དང་ཁ་ཉིནམ་ལས་འབདཝ་ད་ལུ་ཏེ་མི་དབང་ཨ་ཞེ་རྒྱལ་བཙུན་མོ་ར་གི་ཏེ་འཁྲུངས་སྐར་དུས་སྟོན་ཅིག་ཨིན་པ་ལུ་བརྟེན་ཏེ་གིས་སྦེ་ཏེ་མི་དབང་མོ་ར་ཁ་ཐུག་ལས་འབད་དེ་སྦེ་ཞུ་རུང་ང་བཅས་རང་བཞིན་མཐའ་འཁོར་གནས་སྟངས་ལུ་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་གནང་སྟེ་མཛད་པ་བཞིན་དུ་དེ་སྦེ་ར་མཛད་དེ་ཡོད་ཟེར་ཞུ་ནི་ལགས། ཨིན་དེ་སྦེ་ཞུ་རུང་ཏེ་ད་རིས་ཀྱི་ཐད་དུ་འདི་ད་སྤྱི་ཚོགས་ཀྱི་འཐུས་མི་ལས་ད་དང་པ་འབདཝ་ད་ང་བཅས་ར་མི་རྗེ་བློན་ཆེན་མཆོག་གིས་དབུ་གཙོས་ཏེ་གིས་སྦེ་ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་ཡོངས་ཀྱིས་སྦེ་ད་རིས་ང་བཅས་གཅིག་ཁར་ཏེ་ང་བཅས་ཀྱི་ཆུ་གི་གཤམ་བདའ་སྟེ་གིས་སྦེ་ཏེ་ཕྱགས་སྙིགས་འདི་ཚུ་བསྡུ་ལེན་འབད་ནི་གི་གོ་སྐབས་ལེན་མི་འདི་ལུ་ང་བཅས་ནཱ་མི་སྡེ་ཁྲོམ་སྡེ་རང་རྐྱང་གི་ཅིག་རྐྱངམ་ཅིག་མེན་པར་ཏེ་ང་བཅས་འབྲུག་རྒྱལ་ཁབ་མཐའ་དབུས་མེད་པའི་གི་དེ་བཟུམ་མའི་གི་ཏེ་རྒྱབ་སྐྱོར་གནང་མི་ལུ་ང་བཅས་ར་ཁ་ཐུག་ལས་གནམ་མེད་ས་མེད་དགའ་ཚོར་སྦོམ་ཨིན་ཟེར་ཞུ་ནི་ལགས། ད་གཙང་ཆུ་འདི་ང་བཅས་ར་ག་ར་གིས་མཁྱེན་ལགས། ཏེ་གཙང་ཆུ་འདི་ང་བཅས་ཧིང་སངས་ས་བཞག་དགོ་ཟེར། ང་བཅས་འབྲུག་རྒྱལ་ཁབ་འདི་ག་ཏེ་ལས་འབད་དེ་སྦེ་ཞུ་རུང་རོགས་ཀྱི་མིག་ཏོ་ཁ་ལུ་ང་བཅས་རྒྱལ་ཁབ་འདི་གནམ་མེད་ས་མེད་གཙང་སྦྲ་དང་ལྡན་པའི་གི་རྒྱལ་ཁབ་ཅིག་དང་ཏེ་གཞན་དང་གཞན་ཡང་རང་བཞིན་གནས་སྟངས་ལུ་གནམ་མེད་ས་མེད་ལེགས་ཤོམ་སྦེ་བཞག་སྟེ་གིས་སྦེ་ང་བཅས་ཀྱིས་དེ་སྦེ་ད་རེས་ནངས་པ་དེ་སྦེ་མིང་གཏམ་སྦོམ་སྦེ་ཐོན་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་གཙང་ཆུ་ནང་ལུ་ང་བཅས་ར་གི་གཅིག་འདི་ག་ཅི་གི་ཐོ་སྦོམ་ཕོགཔ་སྨོ་ཟེར་བ་ཅིན་ཏེ་ཆུ་ཤོག་དང་དེ་ལས་ཕྱགས་སྙིགས་རག་རོག་ལེ་ཤ་འོང་པ་ལས་བརྟེན་ཏེ་གིས་སྦེ་ཐོ་སྦོམ་སྦེ་ཕོགཔ་ཨིན་ཟེར་ཞུ་ནི་ལགས། དེ་ཡང་ག་དེ་སྦེ་སྨོ་ཟེར་བ་ཞུ་འདྲཝ་ཅིག་འབད་བ་ཅིན་ཏེ་གཙང་ཆུ་ནང་ལུ་དེ་བཟུམ་མའི་གི་འགྱིབ་ཤོག་དང་དེ་ལས་དེ་བཟུམ་མའི་གི་ང་བཅས་ར་གི་ཕྱགས་སྙིགས་འདི་ཚུ་ལག་རྩལ་རྐྱབ་སྟེ་གིས་སྦེ་ཆུ་དང་གཅིག་ཁར་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་དང་པ་འབདཝ་ད་ལུ་གཙང་ཆུ་འདི་ཡང་ཧིང་སངས་ས་སྦེ་མི་སྡོད་ཟེར་ཞུ་ནི་ལགས། གཙང་ཆུ་འདི་ནང་ལུ་དེ་སྦེ་འགྱིབ་ཤོག་དང་འདྲེས་ཏེ་གིས་ག་ཅི་ཡོད་ག་ཟེར་བ་ཅིན་ཏེ་འདི་དང་གཅིག་ཁར་ལུ་ང་བཅས་ཀྱི་བཙོག་ཆུ་ཟེར། ཏེ་ཨ་ནི་བཙོག་ཆུ་ཟེརཝ་ད་ལུ་ཏེ་ང་བཅས་ར་གི་ཀེ་མི་ཀལསི་འདི་ཚུ་མས། དེ་ཡང་འདྲཝ་མ་འདྲཝ་ལེ་ཤ་ཐོན་ནི་ཡོད་ཟེར་ཞུ་ནི། དེ་དང་གཅིག་ཁར་ལུ་ཏེ་ང་བཅས་ཀྱི་འགྱིབ་ཤོག་ནང་ལུ་མའི་ཀོ་རོ་པ་ལཱསི་ཊིཀ་ཟེར་ད་ཨིང་སྐད་ནང་དེ་སྦེ་ཞུཝ་མས། ཏེ་ད་མའི་ཀོ་རོ་པ་ལཱསི་ཊིཀ་འདི་གནམ་མེད་ས་མེད་ཡོད་པའི་གི་ད་ཞིབ་འཚོལ་འདི་ཚུ་ཡང་དེ་སྦེ་བཀོད་དེ་ཡོད་ཟེར་ཞུ་ནི་ལགས། ཝང་ཆུ་གི་མཐའམ་ད་འདི་ང་བཅས་ཀྱི་ཞིབ་འཚོལ་འབད་མི་འདི་ཚུ་གིས་དེ་སྦེ་བཀོད་དེ་ཡོད་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་གིས་སྦེ་གཙང་ཆུ་འདི་རང་གི་མཐའ་འཁོར་ཅིག་ཨིན་པ་ལུ་བརྟེན་ཏེ་གིས་སྦེ་ང་བཅས་ཧིང་སངས་ས་བཞག་དགོཔ་འདི་གནམ་མེད་ས་མེད་གལ་ཆེ་བས་ཟེར་ཞུ་ནི་ལགས། ཏེ་ད་རེས་འབད་བ་ཅིན་ཏེ་ང་བཅས་བསམ་གཏན་གླིང་གི་ཏེ་ཆུ་འདི་ཀི་ལིན་རྐྱབ་འོང་ཡི་ཟེར་ཞུ་ནི། ང་བཅས་དེ་ཚུ་ད་ཏེ་ད་རེས་རོགས་ཁྲོམ་སྡེ་གི་དེ་ལས་རོགས་ཕར་བློན་ཆེན་ཚང་ཁ་ཐུག་ལས་ཏེ་ག་ར་རུབ་སྟེ་གིས་སྦེ་ཨ་ནི་འབདཝ་ད་ང་བཅས་ཀྱི་ད་ཡ་བསམ་གཏན་གླིང་གི་ཡ་བེསི་ལས་མ་ད་སྦེ་ཏེ་མ་ཏེ་ང་བཅས་ཀྱི་ཨ་མ་འབྱུང་བཞི་ནང་གི་མ་ཟམ་གྱི་མ་དབང་ཆུ་ཚུན་ཚོད་ཏེ་ཧིང་སངས་ས་སྦེ་འཐུ་ཏེ་ཨ་ནི་རྒྱབ་སྐྱོར་གནང་མི་རོགས་ཧ་ལམ་བྱུང་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་ལས་ཕར་ག་འབད་རུང་ར་ཕྱགས་སྙིགས་འདི་བཀོ་མ་ད་ཟེར་ཞུ་ནི་ལགས། ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཟེརཝ་ད་མཐའ་འཁོར་གནས་སྟངས་ཀྱིས་ཕྱུག་པའི་གི་མིང་གཏམ་འདི་འཛམ་གླིང་རྒྱལ་སྤྱི་ནང་ཁྱབ་སྟེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་མིང་གཏམ་འདི་ང་བཅས་ར་གིས་ཕ་རྒྱུད་བུ་རྒྱུད་སྦེ་བདག་འཛིན་འབད་དགོ་པ་ཅིན་ཏེ་མཐའ་འཁོར་གནས་སྟངས་དེ་ལས་གཙང་ཆུ་རོང་ཆུ་འདི་ཚུ་བདག་འཛིན་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་རོགས་མཁས་མཆོག་ཚུ་གིས་ཐུགས་འཆར་ཨ་ནི་སྦེ་བཀོདཔ་མས་ཟེར། ད་ཨ་ནི་ཚུ་བདག་འཛིན་འབད་དགོ་པ་ཅིན་བདག་འཛིན་དེ་སྦེ་འབད་དགོ་ཟེརཝ་ད་གཙོ་བོ་ར་མི་རྒན་གཞོན་བར་གསུམ་ཆེ་འབྲིང་ཆུང་གསུམ་མེདཔ་རང་རང་སོ་སོ་གི་ཕྱགས་སྙིགས་བདག་འཛིན་འབད་ནི་འདི་ཨིན་པས། བཅུད་འདི་ཨ་ནི་ར་ཨིན་པས་ཟེར། ཨ་ནི་འབདཝ་ད་ང་བཅས་ལས་རིམ་གཟིགས་མི་ཡོངས་ཀྱིས་མ་མཁྱེན་མི་ག་ར་གིས་མཁྱེན། མཛད་དེ་སྦེ་ར་མཛདཔ་ཨིན་ཟེར། ཨིན་རུང་ད་རེས་ལས་རིམ་གྱི་གདངས་བཟུམ་ཅིག་སྦེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་རྒན་གཞོན་བར་གསུམ་ག་ར་མནོ་བསམ་གཅིག་སྦེ་བཏང་ལགཔ་གཅིག་ཁར་མཐུད་དེ་གི་སྦེ་མཐའ་འཁོར་གནས་སྟངས་བདག་འཛིན་འབད་ནི་གི་དོན་ལུ་གཙང་ཆུ་དང་རོང་ཆུ་བདག་འཛིན་འབད་ནི་གི་དོན་ལུ་རང་གི་ཕྱགས་སྙིགས་འདི་རང་གིས་བདག་འཛིན་འབད་གེ་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། རང་ཟླ་བཞི་པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་ཕུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལས་སྡེ་ཁག་ཚུ་གིས་ཉེན་བཅོལ་ལས་སྡེ་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་ལྷོད་ཅི་ཟེར་ཨིནམ་ད་རྒྱལ་ཁབ་ནང་ལུ་ཉེན་བཅོལ་གྱི་ཡིག་ཚང་སྒྲིང་སྒྲིང་དང་ཡུན་བརྟན་སྦེ་གནས་ཐབས་ལུ་དེ་སྦེ་ཞུ་ཡིག་ཚུ་འདི་སྤྲོ་བ་ལེན་མི་ལུ་ཡིད་ཆེས་ཡོད་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་འབད་རུང་ཉེན་བཅོལ་གཞི་བཙུགས་འབད་ནི་གི་སྐོར་ལས་དབྱེ་ཞིབ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཨིནམ་ད་འབྲུག་གི་དངུལ་འབྲེལ་ལས་དོན་བཅའ་ཁྲིམས་2011་ཅན་མའི་གི་དོན་ཚན་251ཁ་པ་འདི་འཕྲི་སྣོན་གྱི་དོན་ལུ་སྤྱི་ཚོགས་ནང་ལུ་ཕུལ་ཏེ་ཡོད་ཟེར་ཨིན་མས། བཅའ་ཁྲིམས་ཀྱི་བསྒྱུར་བཅོས་དང་བསྟུན་རྒྱལ་ཁབ་ནང་ལུ་ཉེན་བཅོལ་གྱི་ལམ་ལུགས་ལུ་ཡང་འགྱུར་བ་འོང་སྲིད་ནི་ཨིནམ་ལས་ཁྱབ་བསྒྲགས་འབད་བའི་ཉིནམ་ལས་ཟླ་ངོ་དྲུག་གི་རིང་ཉེན་བཅོལ་གཞི་བཙུགས་ཀྱི་ཞུ་ཡིག་ཚུ་མི་ལེན་ཟེར་ཨིན་མས། ཟླ་ངོ་དྲུག་བཀག་བཞག་པའི་ཤུལ་ལས་དེ་གི་སྐོར་ལས་དབང་འཛིན་གྱིས་བསྐྱར་ཞིབ་ཚུ་འབད་ནི་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་ངོས་ལེན་འབད་ནི་ཨིན་པ་ཅིན་སྒྲིག་གཞིའི་སྐོར་ལས་ད་རུང་ཡང་གསལ་བསྒྲགས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་པདྨ་རྡོ་རྗེ་@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་མཇུག་སྒྲིལ་གསལ་གྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་ཨིན་མས། ཁྱོད་ར་ཧོ་ནར་600པོ་རོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པོ་རོ་ཧོ་ནར་ཨིར་བཌསི་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GB ཌེ་ཊ་ཡོད་ཟེར་ཨིན་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིར་བཌསི་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GB ཌེ་ཊ་ཡོད་ཟེར་ཨིན་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་རྒྱུ་ཅན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུའི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1766དང་1737 0882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུའི་སྲས་མཆོག་གངས་སྟེང་རིན་པོ་ཆེ་མཆོག་གིས་གངས་སྟེང་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1756 དང་1737 0882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། བཀྲ་ཤིས་རྟག་བརྟན་མཇུག་སྒྲིལ་གསེར་གྱི་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱོད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་རྒྱུ་ཅན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལས་སྡེ་ཁག་ཚུ་གིས་ཉེན་བཅོལ་ལས་སྡེ་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་ལྷོད་ཅི་ཟེར་ཨིནམ་ད་རྒྱལ་ཁབ་ནང་ལུ་ཉེན་བཅོལ་གྱི་ཡིག་ཚང་སྒྲིང་སྒྲིང་དང་ཡུན་བརྟན་སྦེ་གནས་ཐབས་ལུ་དེ་སྦེ་ཞུ་ཡིག་བཙུགས་ཏེ་སྤྲོ་བ་ལེན་མི་ལུ་ཡིད་ཆེས་ཡོད་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་འབད་རུང་ཉེན་བཅོལ་གཞི་བཙུགས་འབད་ནི་གི་སྐོར་ལས་དབྱེ་ཞིབ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཨིནམ་ད་འབྲུག་གི་དངུལ་འབྲེལ་ལས་དོན་བཅའ་ཁྲིམས་2011ཅན་མའི་གི་དོན་ཚན་251ཁ་པ་དེ་འཕྲི་སྣོན་གྱི་དོན་ལུ་སྤྱི་ཚོགས་ནང་ལུ་ཕུལ་ཏེ་ཡོད་ཟེར་ཨིན་མས། བཅའ་ཁྲིམས་ཀྱི་བསྒྱུར་བཅོས་དང་བསྟུན་རྒྱལ་ཁབ་ནང་ལུ་ཉེན་བཅོལ་གྱི་ལམ་ལུགས་ལུ་ཡང་འགྱུར་བ་འོང་སྲིད་ནི་ཨིནམ་ལས་ཁྱབ་བསྒྲགས་འབད་བའི་ཉིནམ་ལས་ཟླ་ངོ་དྲུག་གི་རིང་ཉེན་བཅོལ་གཞི་བཙུགས་ཀྱི་ཞུ་ཡིག་ཚུ་མི་ལེན་ཟེར་ཨིན་མས། ཟླ་ངོ་དྲུག་བཀག་བཞག་པའི་ཤུལ་ལས་དེ་གི་སྐོར་ལས་དབང་འཛིན་གྱིས་བསྐྱར་ཞིབ་ཚུ་འབད་ནི་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་ངོས་ལེན་འབད་ནི་ཨིན་པ་ཅིན་སྒྲིག་གཞིའི་སྐོར་ལས་ད་རུང་ཡང་གསལ་བསྒྲགས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་པདྨ་རྡོ་རྗེ་@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་སྟག་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་སྟག་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། ཅ་ཆས་དང་ཞབས་ཏོག་ཁྲལ་གྱི་ལམ་ལུགས་གསརཔ་དེ་མི་སྡེ་ཚུ་གིས་སྟབས་མ་བདེཝ་དང་ཚ་གྱང་དེ་ཚུ་ཤེས་རྟོགས་ཡོདཔ་ཨིན་རུང་དངུལ་རྩིས་ལྷན་ཁག་གིས་འབད་བ་ཅིན་ལམ་ལུགས་དེ་ལེགས་ཤོམ་སྦེ་ར་འགྱོ་དོ་ཟེར་ཨིན་པས། སྤ་རོ་རྫོང་ཁག་གིས་ཆུ་ཤོག་གི་ཕད་ཅུང་ལག་ལེན་འཐབ་མི་དེ་མར་ཕབ་འབད་ནི་གི་དོན་ལས་ཐབས་ལམ་དེ་ཚུ་སྟོནམ་དང་འབྲེལ་ཏེ་སྦེ་ཁ་ཙ་མོ་བཏབ་ཀྱི་ལས་རིམ་ཅིག་འགོ་འབྱེད་འབད་ནུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། ཅ་ཆས་དང་ཞབས་ཏོག་གི་ཁྲལ་གྱི་ལམ་ལུགས་གསརཔ་དེ་ལུ་མི་སྡེ་ཚུ་གིས་སྟབས་མ་བདེཝ་དང་ཚ་གྱང་དེ་ཚུ་ཤེས་རྟོགས་ཡོདཔ་ཨིན་རུང་དངུལ་རྩིས་ལྷན་ཁག་གིས་འབད་བ་ཅིན་ལམ་ལུགས་དེ་ལེགས་ཤོམ་སྦེ་ར་འགྱོ་དོ་ཟེར་ཨིན་པས། ཏེ་འགོ་དཔོན་དེ་ཚུ་གིས་སླབ་མི་ནང་ལུ་ལམ་ལུགས་དེ་ལས་བརྟེན་ཏེ་སྦེ་མ་འོངས་པའི་གི་ནང་ལུ་འགྱུར་བ་ལེགས་ཤོམ་སྦེ་ར་འགྱོ་ཚུགས་ཟེར་བཤད་ཅི། ཅ་ཆས་དང་ཞབས་ཏོག་ཁྲལ་གྱི་ལམ་ལུགས་འདི་འགོ་བཙུགས་ཏེ་ཟླཝ་བཞི་གི་ནང་འཁོད་ལུ་ཁྲལ་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་བསྡུ་ཡོདཔ་ཨིན་མས། ཏེ་ལམ་ལུགས་འདི་དུས་ཅི་ལོ་འགོ་བཙུགསཔ་ཅིག་བསྟར་སྤྱོད་འབད་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མི་ནང་ལམ་ལུགས་འདི་རྒྱལ་ཁབ་ཀྱི་ཁྲལ་བསྡུ་ལེན་འབད་ཐངས་ཚུ་དུས་མཐུན་འབད་དེ་ལེགས་ཤོམ་བཟོ་ནིའི་དོན་ལུ་གཞི་བཙུགས་འབད་ཡི་ཟེར་བཤད་ཅི། འོང་འབབ་འདི་ཁག་མ་ཆེཝ་མེན། ཏེ་ཁག་ཆེ་བའི་ནང་ན་ལས་ད་ལྟོ་ང་བཅས་ཀྱིས་ད་གཞི་བསྒྱུར་གྱི་ལས་རིམ་འདི་ཚུ་འབདཝ་ད་ལུ་ག་ཅི་ཁག་ཆེཝ་སྨོ་ཟེར་བ་ཅིན་ལགས། ཏེ་ད་ང་བཅས་ཀྱིས་ཁྲལ་བསྡུ་ལེན་འབད་ནི་གི་ད་ལུ་འཇོན་ཐང་ཅན་བཟོ་ནི། དྭངས་གསལ་ཅན་བཟོ་ནི། དེ་ལས་ཁྲལ་གྱི་ཞབས་ཏོག་མི་སེར་ལུ་དུས་དང་དུས་སུ་སྦེ་དུས་མཐུན་སྦེ་ཕུལ་ནི་གི་ནི་གི་ཐོག་ལས་ཁྲལ་བཏབ་མི་འདི་ཚུ་ལུ་ཁྲལ་བཏབ་ནི་ལུ་སེམས་ཤུགས་བསྐྱེད་དེ་ག་དེ་སྦེ་ཨ་ནི་ད་ཝོ་ལན་ཊ་རི་ཀོམ་པ་ལའིན་སི་སྦེ་སླབ་མས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་དམིགས་གཏད་ལེ་ཤ་ཡོད་ཟེར་ཞུ་ནི་ལགས། ད་རུང་འགོ་དཔོན་ཚུ་གིས་སླབ་མི་ནང་ལམ་ལུགས་འདི་ལས་བརྟེན་རྒྱལ་ཁབ་ནང་ཁྲལ་བསྡུ་ལེན་འབད་མི་ལས་སྡེ་ཚུ་ཧེ་མ་དང་ཕྱདཔ་ད་མང་སུ་ཐོན་ཡི་ཟེར་ཨིན་མས། ཏེ་ད་རེས་གཞུང་གི་ལས་སྡེ་ཚུ་རྩིས་ཏེ་བསྡོམས་ཀྱིས་ཁྲལ་བསྡུ་ལེན་འབད་མི་ལས་སྡེ་སྟོང་ཕྲག་བཞི་དེ་ཅིག་ཡོདཔ་ད་ལས་སྡེ་འདི་ཚུ་གིས་ཅ་ཆས་དང་ཞབས་ཏོག་གི་ཁྲལ་བསྡུ་ཡི་གི་ཤུལ་ལུ་འོང་འབབ་དང་ཅ་དམ་ལས་ཁུངས་ལུ་བཏངམ་ཨིན་མས། དེ་དང་གཅིག་ཁར་ད་རེས་འབྲུག་ལས་ཕྱིར་ཚོང་འཐབ་མི་ཐོན་སྐྱེད་འདི་ཚུ་གུ་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་དོ་མེདཔ་ཨིན་མས། དངུལ་རྩིས་ལྷན་ཁག་གིས་རྩིས་ལོ་2026དང་27གྱི་བར་ན་ཅ་ཆས་དང་ཞབས་ཏོག་གི་ཁྲལ་དངུལ་ཀྲམ་ཐེར་འབུམ་14དེ་ཅིག་བསྡུ་ཚུགས་པའི་ཕོ་ཚོད་དཔག་སྟེ་འདུག། ཏེ་ཁྲལ་དེ་ཅིག་བསྡུ་ཚུགས་པའི་ཕོ་ཚོད་དཔག་མི་འདི་རྩིས་ལོ་2024དང་25ལུ་བཙོང་ཁྲལ་བསྡུ་མི་ཕྱདཔ་ད་བརྒྱ་ཆ་47དེ་ཅིག་གིས་ཡར་སེང་འོང་ནི་ཨིནམ་སྦེ་བཀོད་ནུག། ཨིན་རུང་འགོ་དཔོན་ཚུ་དང་འཁྲིལཝ་ད་བཙོང་ཁྲལ་དང་ཅ་ཆས་དང་ཞབས་ཏོག་ཁྲལ་གཉིས་ཀྱི་ཁྱད་པར་ཚུ་ལེགས་ཤོམ་སྦེ་ཧ་གོ་ཚུགས་ནི་གི་དོན་ལུ་ལམ་ལུགས་འདི་ལག་ལེན་འཐབ་སྟེ་ལོ་གཅིག་དེ་ཅིག་འགྱོ་དོ་ཟེར་བཤད་ཅི། ད་ལས་ཕར་དངུལ་རྩིས་ལྷན་ཁག་གིས་ལམ་ལུགས་འདི་དམ་དམ་སྦེ་ར་བསྟར་སྤྱོད་འབད་འོང་ཟེར་ཨིན་མས། ད་ཕེ་སི་ལི་ཊེ་ཤཱན་ནང་ལུ་འདི་ད་རིང་ལུགས་གསརཔ་འབདཝ་ད་ལུ་ཨ་ཙི་ཙི་མི་གིས་ཧ་གོ་ལཱ་ཁག་ཡོད་ནི་འདི་གིས་ད་ང་བཅས་ལྷན་ཁག་གི་ཁ་ཐུག་ལས་པེ་ནལ་ཊི་ལོ་ཨ་ནི་འདི་ཚུ་ག་ཅི་ཡང་མ་བཀལ་བར་ད་མི་ག་གིས་ཧ་མི་གོ་ཡ་ཟེར་སླབ་ཅིན་ང་བཅས་ཀྱིས་ད་སྡེ་ཚན་སྡེ་ཚན་བཟོ་སྟེ་ང་བཅས་ཀྱིས་ད་ང་བཅས་ཀྱིས་ཁོང་ལུ་ད་ཨ་ནི་སེན་སི་ཊའི་ཟེ་ཤཱན་དང་ཝོ་ཀེ་ཤཱན་ཨ་ནི་ཨེ་ཇུ་ཀེ་ཤཱན་འདི་ཚུ་ང་བཅས་ཀྱིས་བྱིན་བྱིན་ས་ར་ཡོད་ཟེར་ཞུ་ནི་ལགས། ཐེམ་ཐེ་ཁ་ལས་ཕར་ཡོད། ཏེ་ནངས་པ་གནངས་ཚེ་དབྱིན་ཟླ་བདུན་པ་ནང་ལས་འཛུལ་བའི་སྒང་ལས་འབདན་ཏེ་ང་བཅས་ཀྱིས་ད་ཨ་ནི་པེ་ནལ་ཊི་འདི་ཚུ་ཡང་ང་བཅས་ཀྱིས་ཏེ་ཨ་ནི་སྦེ་ཏེ་ད་ལམ་ལུགས་དང་འཁྲིལ་ཏེ་འོང་པའི་སྒང་ལས་ཏེ་ཨ་ནི་གིས་ཏེ་ཨ་ནི་ཨ་ཙི་ཙི་ཏེ་ག་ར་འབད་རུང་ཐུགས་ཁམས་གནམ་གནང་ཟེར་ཞུ་ནི་ལགས། ཨིན་རུང་ད་རེས་མི་ཚུ་གིས་ཅ་ནམ་གྱི་གོང་ཡར་འཛེགས་མི་གི་སྐོར་ལས་ཚ་གྱང་ཡོདཔ་སྦེ་སླབ་མི་ལེ་ཤ་ཅིག་ར་ཐོན་དོ་ཡོདཔ་ཨིན། མ་གཞི་ལམ་ལུགས་འདི་བསྟར་སྤྱོད་འབད་ནི་འགོ་བཙུགས་པའི་གི་ཤུལ་ལུ་ཁྲལ་ཚུ་ཤོ་མཉམ་སྦེ་བརྒྱ་ཆ་5བཀལ་དོ་ཡོདཔ་ལས་མི་ཚུ་གིས་ཅ་ནམ་གྱི་གོང་མར་འབུད་པའི་རེ་བ་བསྐྱེད་དེ་ཡོདཔ་ཨིན་མས། ཨིན་རུང་ན་ཧིང་སྤྱི་ཟླ་12པའི་ནང་གོང་ཚད་ཡར་སེང་གི་ཚད་གཞི་འདི་བརྒྱ་ཆ་3ལྷགཔ་ཅིག་འབད་ས་ལས་དུས་ཅི་སྤྱི་ཟླ་དང་པའི་ནང་བརྒྱ་ཆ་ཕྱེད་དང་དྲུག་ལྷགཔ་ཅིག་ལུ་ཡར་སེང་སོང་ནུག། འདི་གི་ནང་ལས་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་བཟའ་འཐུང་གི་རིགས་ཚུ་གོང་ཚད་བརྒྱ་ཆ་7ལྷགཔ་ཅིག་གིས་ར་ཡར་འཛེགས་ཡོདཔ་ཨིན་མས། མི་ལེ་ཤ་ཅིག་གིས་སླབ་མི་ནང་གོང་ཚད་ཡར་སེང་འགྱོ་མི་འདི་གཙོ་བོ་ར་ཁྲལ་གཉིས་བརྩེགས་སྦེ་ཕོག་མི་ལུ་བརྟེན་མེན་ན་ཟེར་བའི་དོགས་པ་ཡང་ཡོད་ཟེར་བཤད་ཅི། དེ་ཡང་སིལ་ཚོང་རྐྱབ་མི་ཚུ་གིས་སྤྱི་ཟླ་དང་པའི་ཧེ་མ་ལས་ཅ་ནམ་ནང་འདྲེན་འཐབ་མི་ཚུ་གིས་བཙོང་ཁྲལ་བཏབ་ཡོད་རུང་ཤུལ་ལས་ཅ་ཆས་དང་ཞབས་ཏོག་གི་ཁྲལ་འདི་བཙོང་པའི་གི་སྐབས་ལུ་བཀལ་བའི་སྒང་ལས་མི་ཚུ་གིས་གོང་ཐེབས་སྤྲོད་དགོཔ་ཐོནམ་མས་ཟེར་ཨིན་མས། ཏེ་འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལཝ་ད་ད་རེས་གོང་ཚད་ཡར་སེང་གི་ཚད་གཞི་འདི་བརྒྱ་ཆ་5དང་ཚག་2 དེ་ཅིག་སྦེ་སྡོད་ནི་དང་རྩིས་ལོ་2026དང་27ལུ་བརྒྱ་ཆ་5དང་ཚག་6 སྦེ་སྡོད་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དངུལ་རྩིས་ལྷན་ཁག་ལས་འགོ་དཔོན་ཚུ་དང་འཁྲིལཝ་ད་ཅ་ཆས་དང་ཞབས་ཏོག་ཁྲལ་གྱི་ལམ་ལུགས་གསརཔ་འདི་བསྟར་སྤྱོད་འབད་ནི་ནང་སྟབས་མ་བདེཝ་ཐོན་དོ་ཡོད་རུང་རྣམ་རྟོག་ལང་དགོཔ་ཅིག་མེད་ཟེར་ཨིན་མས། དེ་ཡང་རྒྱལ་ཁབ་སོ་སོ་ལེ་ཤ་ཅིག་ནང་ཅ་ཆས་དང་ཞབས་ཏོག་ཁྲལ་གྱི་ལམ་ལུགས་འདི་འགོ་དང་པ་བསྟར་སྤྱོད་འབད་བའི་སྐབས་སྟབས་མ་བདེཝ་ཐོན་ཡོད་རུང་འགྲོས་ཀྱིས་སྦེ་ལམ་ལུགས་འདི་མ་བཏུབ་བཏུབ་སྦེ་ལག་ལེན་འཐབ་ཚུགས་ནུག་ཟེར་ཨིན་མས། ཏེ་གཞུང་གིས་ཡང་ལམ་ལུགས་བསྟར་སྤྱོད་ཀྱི་གནས་སྟངས་ཚུ་བསྐྱར་ཞིབ་འབད་དེ་ལེགས་ཤོམ་བཟོ་ནི་གི་ལཱ་ཚུ་འབད་དེ་ར་སྡོད་ནི་ཨིན་མས། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་གིས་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་འདི་ཆ་འཇོག་གནང་ནུག། ཏེ་དཔྱད་ཡིག་འདི་ནང་ཧེ་མ་ཅ་ཆས་དང་ཞབས་ཏོག་ཁྲལ་མ་ཕོག་པའི་ཅ་རྣམས་དགུ་ཡོད་ས་ལས་ད་རུང་ར་ཚོགས་ཐོག་མར་ཁུ་དང་ཆུམ་གྱི་རིགས་དེ་ལས་དུས་རྒྱུན་གྱི་དགོས་མཁོ་ཆེ་བའི་ཅ་རྣམས་ཐེབས་23བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ལུ་ད་རེས་དཔལ་སྲུང་གི་སྦྱོང་བརྡར་ཤོག་ཐེངས་གསུམ་པའི་གི་ནང་ལས་དཔལ་སྲུངཔ་309་གིས་སྦྱོང་བརྡར་མཐར་འཁྱོལ་ཡོདཔ་ཨིན་པས། ཏེ་ཧེ་མའི་ཟླཝ་གསུམ་གྱི་རིང་ལུ་ཁོང་དཔལ་སྲུངཔ་འདི་ཚུ་གིས་མ་འོངས་པའི་གི་ནང་ལུ་དགེ་ལེགས་ཕུག་དྲན་ཤེས་ཁྲོམ་དང་འབྲེལ་བའི་གི་འགོ་ཁྲིད་དང་གསར་གཏོད་ཀྱི་སྦྱོང་བརྡར་ལས་རིམ་འདི་ཚུ་ནང་ལུ་གྲལ་ཁར་གཏོགས་ནུག། དཔལ་སྲུངཔ་གི་ལས་རིམ་དེ་ཡང་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་འཆར་སྣང་དང་འཁྲིལ་ཏེ་འབྲུག་པའི་ན་གཞོན་ཚུ་ལུ་འགོ་ཁྲིདཔ་དང་གསར་གཏོད་སྲིད་བྱུས་དང་ཉམས་མྱོང་དེ་ལས་ལས་འགུལ་བསྟར་སྤྱོད་ཚུ་ནང་རིག་རྩལ་སྟོན་བྱིན་ནི་གི་དོན་ལུ་གཞི་བཙུགས་མཛད་གནང་ནུག། ཨིན་རུང་ལས་རིམ་དེ་གི་ཁག་ཆེ་ཧིང་དེ་སྦྱོང་བརྡར་མཐར་འཁྱོལ་མི་གི་གྱངས་ཁ་བ་ལྷགཔ་ཤུལ་ལས་ཁོང་གིས་ལཱ་འབད་དེ་གྲུབ་འབྲས་སྟོན་མི་ཚུ་ཁག་ཆེ་ཤོས་ཅིག་སྦེ་འོང་ནི་ཨིན་མས། དེ་ཡང་དཔེ་འབད་བ་ཅིན་དཔལ་སྲུང་སྦྱོང་བརྡར་ཤོག་ཐེངས་དང་པའི་ནང་ལས་མཐར་འཁྱོལ་མི་ཡོ་ག་པྲ་སཱད་ཅ་པ་གའི་ཨིནམ་ད་དེ་ཡང་ད་རེས་ཁོ་གིས་དགེ་ལེགས་ཕུག་ལུ་དྲན་ཤེས་ཁྲོམ་གྱི་དམིགས་ཡུལ་ཕྱགས་སྙིགས་མེདཔ་སྦེ་བཞག་ནི་གི་ལས་རིམ་ནང་ལཱ་འབད་བའི་བསྒང་ར་འདུག། ཏེ་ད་རེས་ཁོ་གིས་ཁོང་རའི་མཉམ་རོགས་གཞན་མི་དཔལ་སྲུངཔ་ཚུ་དང་གཅིག་ཁར་ཕྱགས་སྙིགས་ལུ་བརྟེན་པའི་ཐོན་སྐྱེད་དང་འོང་འབབ་དེ་ལས་ནུས་ཤུགས་བཏོན་ནི་ནང་འགོ་ཁྲིད་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་མོ་བཏབ་ཀྱི་ལས་རིམ་ཅིག་སྦེ་སྡེ་ཚན་དེ་གིས་ཟླཝ་དྲུག་གི་རིང་དགེ་ལེགས་ཕུག་ལུ་ཕྱགས་སྙིགས་འཛིན་སྐྱོང་འཐབ་ནི་ལུ་ཆ་རོགས་འབད་དོ་ཡོདཔ་ཨིན་མས། ཏེ་དཔལ་སྲུང་གི་བཀོད་ཁྱབ་མདོ་ཆེན་ཕུརཔ་རྡོ་རྗེ་གིས་སླབ་མི་ནང་དཔལ་སྲུང་གི་སྦྱོང་བརྡར་ཤོག་གསུམ་པ་གིས་ཁྱད་རིག་གི་གྲ་སྒྲིག་འབད་ནི་ལུ་གཙོ་བོ་བཏོན་ཡི་ཟེར་ཨིན་མས། དེ་ཡང་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་དམིགས་བསལ་གྱི་སྡེ་ཚན་ལྔ་སྦེ་བཟོ་ཡོདཔ་ད་དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་དོན་ལུ་གསར་གཏོད་དང་བསྟར་སྤྱོད་འབད་ནི་སེ་ལིསི་དང་མཉམ་འབྲེལ་དེ་ལས་ཤར་མ་ཚུ་ནང་ལཱ་གི་ཉམས་མྱོང་ཐོབ་ཚུགས་ནི་གི་དོན་ལུ་ཨིན་མས། ཏེ་སྦྱོང་བརྡར་མཐར་འཁྱོལ་གྱི་རྟེན་འབྲེལ་ནང་གྲལ་བཞུགས་གནང་མི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སྤྱི་ཁྱབ་ཀྱིས་གསུངས་མི་ནང་ཁྲོམ་ཚོགས་ཀྱི་ཁ་ཐུག་ལས་དཔལ་སྲུངཔ་ཚུ་གི་ལས་འགུལ་ཚུ་འཕྲོ་མཐུད་དེ་ར་ལྟ་ཞིབ་འབད་ནི་ཨིནམ་ལས་ཁྲོམ་ཚོགས་ཀྱི་དགོས་མཁོ་དང་འཁྲིལ་ཏེ་འབྲེལ་གཏོགས་འབད་ནི་ལུ་གྲ་སྒྲིག་ཡོད་ཟེར་ཨིན་མས། ད་རུང་སྤྱི་ཁྱབ་ཀྱི་བཀའ་ཆེན་ཟེར་མི་ལས་རིམ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་དཔལ་སྲུང་གི་སྦྱོང་བརྡར་ནང་གྲལ་ཁར་གཏོགས་མི་དང་ཧེ་མ་ལས་སྦྱོང་བརྡར་འབད་མི་ཚུ་གིས་གྲོས་འཆར་བཀོད་མི་ལས་འགུལ་གཞན་ཚུ་ཡང་ལྟ་བའི་བསྒང་ར་ཡོད་ཟེར་གསུངས་ནུག། ལཱ་འབད་དེ་གིས་སྦེ་ཏེ་གོ་སྐབས་ལེན་ཡི་ཟེར་ཞུ་ནི་ཨིན་ལགས། ཨ་ནི་གི་དུས་ཚོད་ད་ང་བཅས་ཧེ་མ་འབད་བ་ཅིན་ཚོང་རྐྱབ་ནི་འབད་དེ་གིས་འབད་རུང་ང་བཅས་ཨེན་ཊར་པི་རི་ནར་ཤིབ་ཟེར་སླབ་མས། ཨ་ནི་ཚོང་རྐྱབ་ནི་གི་གནས་སྐབས་འདི་ཚུ་ཏེ་ང་བཅས་གཞུང་གཡོག་འབད་འབད་འདི་ཚུ་ལྷག་རུང་མ་ལྷག་པས། འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་ལྷགཔ་ཅིག། ད་ནཱ་ལས་ཕར་འབད་དེ་གིས་འབད་རུང་དགེ་ལེགས་ཕུག་དྲན་ཤེས་ཁྲོམ་ལུ་ཕྱག་ཞུ་ནི་གི་རེ་བ་དང་བསམ་ཧིང་ལས་ར་ཡོད་ཟེར་ཞུ་ནི་སྦེ་ཨིན་ལགས། ང་ཧེ་མ་འབད་བ་ཅིན་ཏེ་ལཱ་གི་ནང་འབད་བ་ཅིན་ཁྲིམས་དང་འབྲེལ་བའི་གི་ལཱ་ར་འབད་དེ་འདུག་ལགས། ད་ནཱ་འོངམ་ད་ལུ་ང་བཅས་ཚོང་འབྲེལ་གྱི་སྐོར་ལས་ཏེ་བིཛི་ནེསི་ལའི་སེན་སིང་ཟེར་མི་ཅིག་ནང་ལཱ་འབད་འབད་ཏེ་དེ་ཚུ་གི་སྐོར་ལས་ཧ་ལམ་ལེ་ཤ་སྦེ་ཧ་གོ་ཚུགས་ཅི་ལགས། ཏེ་དེ་གུ་ང་བཅས་ཀྱིས་ཧེ་མ་ལས་ཤེས་མི་འདི་ཏེ་དྲན་ཤེས་ཁྲོམ་འདི་གི་སྐོར་ལས་JMC ཝེབ་སའིཊ་ནང་ཡོད་མི་འདི་དང་གཞན་མི་ལས་གོ་མི་རྐྱངམ་ཅིག་ཨིན་པས་ལགས། ཨིན་རུང་ད་དངོས་སུ་སྦེ་ས་གོ་འདི་ནང་འོང་སྦེ་ལཱ་འབད་ནི་གི་གོ་སྐབས་ཐོབ་མི་འདི་གིས་ར་ཏེ་ཡོན་ཏན་གསརཔ་ཅིག་ཨིན་པས་ཟེར་མནོ་ཡི། ཏེ་དཔལ་སྲུང་ནང་གྲལ་ཁར་གཏོགས་མི་མང་ཤོས་ཅིག་ལུ་ལས་རིམ་འདི་གིས་ཁོང་རའི་ཁྱད་རིག་གི་ལཱ་ནང་ཞིབ་འཚོལ་འབད་ནི་གི་གོ་སྐབས་ཉུང་སུ་ཅིག་ལས་བརྒལ་མ་ཐོབ་མི་ཚུ་ནང་ཡང་ལྟ་ནི་གི་གོ་སྐབས་ཐོབ་ཡོདཔ་སྦེ་བཤད་ཅི། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལཱ་ཚུ་ལེགས་ཤོམ་སྦེ་འགྱོ་དོ་ཡོད་མི་དང་བསྟུན་རིག་རྩལ་ཅན་གྱི་ཁྱད་ཆོས་དང་གསར་གཏོད་འབད་མི་དགོཔ་སྦེ་ཡོད་མི་འདི་ཡར་སེང་འགྱོ་བའི་རེ་བ་འདུག། དེ་དང་གཅིག་ཁར་ད་རེས་དཔལ་སྲུང་ལུ་གདོང་ལེན་འདི་ར་བཅའ་མར་གཏོགས་མི་ཚུ་ལུ་སྦྱོང་བརྡར་བྱིན་ནི་འདི་རྐྱངམ་ཅིག་མེན་པར་ཁོང་གི་གནས་སྐབས་ཚུ་ངོ་མ་སྦེ་ལག་ལེན་འཐབ་ནི་འདི་ཨིན་མས། ཏེ་དཔལ་སྲུང་གི་སྦྱོང་བརྡར་ཤོག་ཐེངས་གསུམ་པ་ནང་དཔལ་སྲུངཔ་980་ལྷགཔ་ཅིག་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། འབྲུག་སིད་ནི་གཞིས་ཚོགས་ཀྱིས་རྒྱལ་ཡོངས་ཀྱི་གནས་ཚད་ཁར་གསོ་བའི་བརྟག་དཔྱད་ཅིག་འབད་མི་དང་བསྟུན་ཏེ་སྦེ་བརྟག་དཔྱད་འབད་མི་ཡོངས་བསྡོམས་ལས་མི་80%་དེ་ཅིག་ལུ་སིད་ནད་ཐོབ་ནི་གི་ཉེན་ཁ་སྦོམ་སྦེ་ཡོདཔ་སྦེ་མཐོང་ནུག། ཏེ་དེ་གི་ནང་ལས་ཉེན་ཁ་ཆེ་ཤོས་ཅིག་རྒས་ལོ་དང་ཨ་ནེམ་དེ་ཚུ་ལུ་ཡོདཔ་ཨིན་པས། དེ་གིས་སྦེ་གཞིས་ཚོགས་དེ་གིས་ནད་གཞི་དེ་བཀག་ཐབས་དང་མི་ཚེ་གི་གནས་སྟངས་ཡར་དྲག་གཏང་ཐབས་ལུ་རྒྱལ་ཁབ་ནང་དགོན་སྡེ་260་དེ་ཅིག་ངོས་འཛིན་འབད་དེ་སྦེ་ལོ་བཞི་གི་ལས་འགུལ་ཅིག་འགོ་བཙུགས་ཏེ་སྦེ་འདུག། རྒྱལ་ཁབ་ནང་ཤི་རྐྱེན་དང་ཡུན་རིངམོ་སྦེ་དབང་པོ་ལུ་ཐོ་ཕོག་མི་གི་གནད་དོན་གཙོ་བོ་ཅིག་འདི་གཟེར་ནད་ལུ་བརྟེན་ཏེ་ཨིནམ་སྦེ་བཤད་ཅི། དེ་མ་ཚད་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཉིན་ལྟར་བཞིན་དུ་གཟེར་ནད་ཀྱི་ནདཔ་གཉིས་དང་གསུམ་དེ་རེ་སྨན་བཅོས་འབད་དོ་ཡོདཔ་ཨིན་མས། ཏེ་སྤྱི་ལོ་2023་ལུ་རྐྱངམ་ཅིག་ལུ་ར་གསོ་བའི་ལྷན་ཁག་གིས་གཟེར་ནད་ཐོབ་མི་528་ཐོ་བཀོད་འབད་དེ་ཡོདཔ་ལས་མི་74་ལུ་ཤི་རྐྱེན་བྱུང་ཡོདཔ་ཨིན་མས། གསོ་བའི་མཁས་མཆོག་ཚུ་གིས་འབད་བ་ཅིན་འབྲུག་ལུ་གཟེར་ནད་ཐོབ་མི་མང་ཤོས་ར་ཁྲག་ཤུགས་མཐོ་དྲགས་སྦེ་ཡོདཔ་ལས་ཨིནམ་ད་གཞན་ཡང་གུ་རམ་གྱི་ནད་དང་ཏམ་ཁུ་འཐུང་མི་དེ་ལས་ཆང་མང་དྲགས་མི་དང་བཅུད་མེད་པའི་བཞེས་སྒོ་དེ་བཟུམ་སྦེ་ར་ཉམས་ཚད་ལས་བརྒལ་ཏེ་བཏང་མི་དང་དོན་ཧིང་གི་ནད་ཚུ་ལས་བརྟེན་ཨིནམ་སྦེ་བཀོད་ནུག། ཏེ་གནད་དོན་འདི་སེལ་ནིའི་དོན་ལས་འབྲུག་མཛེ་ནད་གཞི་ཚོགས་ཀྱིས་འགོ་བདེ་ལས་རིམ་དང་གསོ་བའི་བརྟག་དཔྱད་ཉེན་ཁ་དབྱེ་ཞིབ་དང་སྔོན་འགོག་འབད་ནིའི་དོན་ལས་ལས་འགུལ་ཅིག་འགོ་འབྱེད་འབད་ནུག། དགེ་འདུན་ཆོས་སྡེ་འདི་ཚུ་ག་ར་རུང་ཡར་ས་ཐག་རིང་ས་སྦེ་སྨན་ཁང་གི་སྦོ་ལོགས་ཁར་མེད། དེ་ལས་གྲོང་སྡེ་གི་སྦོ་ལོགས་ཁར་མེད། ཐག་རིང་ས་སྦེ་ཏེ་འདི་ཚུ་ཞིབ་འཚོལ་གྱི་གྲངས་སུ་སྦེ་བརྡ་སྤྲོད་གོ་བ་བརྡ་སྤྲོད་འབད་བ་ཅིན་ཏེ་རུང་ཆོས་སྡེ་འདི་ཚུ་ནང་ལུ་དགེ་འདུན་འདི་ཚུ་ནང་ལུ་བླམ་སློབ་དཔོན་འདི་ཚུ་ལུ་ཏེ་ཕན་ཐོགས་ནི་མས་མནོ་འབད་ཞིན་ན་ཏེ་རྒྱ་གར་གཞུང་གིས་རྒྱབ་སྐྱོར་ཨ་ནི་སྦེ་གནང་དོ་ཡོདཔ་མས་ལགས། བླ་སློབ་དང་དགེ་སློང་ཨ་ནི་འདི་ཚུ་ལུ་ང་བཅས་རའི་མཛེ་ནད་དང་འབྲེལ་བའི་གི་གོ་བདེ་གི་ཤེས་ཡོན་སྤྲོད་དེ་གི་སྦེ་ཏེ་ང་བཅས་ར་གིས་ཁོང་ལུ་སི་ཀི་རི་ནིང་ཏེ་འདི་ཚུ་འབད། དེ་ལས་རིསཀ་ཨེ་སེསི་མེནཊ་འདི་ཚུ་འབད་ཞིནམ་ལས་ཏེ་དེ་གི་གནད་དོན་བསྡུ་ལེན་འདི་ཚུ་ག་ར་འབད། དེ་གི་གྲུབ་འབྲས་འདི་ཚུ་ལོ་བཞི་མཇུག་བསྡུཝ་ད་ལུ་ང་བཅས་རའི་གསོ་བའི་ལྷན་ཁག་ནང་ལུ་ཏེ་དེ་གི་གནད་དོན་འདི་ཚུ་ཞུ་སྟེ་གི་མ་འོངས་པའི་གི་འཆར་གཞི་བརྩམ་ནི་གི་དོན་ལས་ཏེ་གནད་དོན་འདི་ཏེ་ཡར་ལུ་སྙན་ཞུ་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་གསོ་བའི་འགོ་དཔོན་ཚུ་གིས་འབད་བ་ཅིན་ནད་གཞི་འདི་བརྒྱ་ཆ་90་དེ་ཅིག་དུས་རྒྱུན་གྱི་ལུས་སྦྱོང་དང་གསོ་བའི་བརྟག་དཔྱད་དེ་བཟུམ་སྦེ་ར་བཞེས་སྒོ་བཅུད་ཅན་ཚུ་གིས་བཀག་ཐབས་འབད་ཚུགས་ཟེར་ཨིན་མས། སྤྱིར་བཏང་འཛམ་བུ་གླིང་ག་ཏེ་ར་འབད་རུང་ཏེ་སྨན་བཅོས་རྐྱབ་ནི་ལས་འདི་སྨན་བཅོས་བཀག་ཐབས་འབད་ནི་འདི་གོང་ཉུང་ཟེར་འདི་ཁེ་ཏོག་ཏོ་ཨིན་ཟེར་སླབ་སྲོལ་འདུག་པ། ང་བཅས་ར་གི་གོ་བ་བརྡ་སྤྲོད་འདི་ཚུ་ང་བཅས་ཀྱི་བཟའ་འཐུང་ལུས་སྦྱོང་འདི་བཟུམ་སྦེ་གཟུགས་ཚད་ལས་བརྒལ་བཏང་ནི་ནད་གཞི་བཀག་ཐབས་འདི་ང་གིས་འབད་བ་ཅིན་གཙོ་བོ་སྟོན་དགོ་མི་འདི་ཁག་ཆེ་ནི་མས་མནོཝ་མས། ཏེ་འབྲུག་མཛེ་ནད་གཞི་ཚོགས་ཀྱིས་བཀོད་མི་ནང་ནད་གཞི་འདི་ལས་བརྟེན་ཤི་རྐྱེན་བྱུང་མི་དང་དུས་ཡུན་རིངམོ་སྦེ་དབང་པོ་ལུ་སྐྱོན་བྱུང་མི་འདི་བཀག་ནིའི་དོན་ལུ་སྔོན་མ་ལས་ཐབས་ལམ་ཚུ་བཏོན་མི་འདི་ཕན་པ་སྦོམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2025་ལོའི་ཕྱགས་སྙིགས་བརྟག་ཞིབ་ཀྱི་སྙན་ཞུ་དང་འཁྲིལཝ་ད་ཧེ་མའི་ལོ་དྲུག་ནང་ལུ་འབྲུག་ལུ་ཕྱགས་སྙིགས་འདི་ཚུ་བརྒྱ་ཆ་40་དེ་ཅིག་གིས་ཡར་སེང་སོང་ཡོདཔ་ཨིན་པས། ཏེ་འདི་ནང་ལུ་གདོང་ལེན་གཙོ་བོ་ར་ཆུ་ཤོག་གི་ཕྱགས་སྙིགས་འདི་ཚུ་ཡོདཔ་ཨིན་པས། དེ་གིས་སྦེ་སྤ་རོ་རྫོང་ཁག་གིས་ཚར་གཅིག་ལག་ལེན་འཐབ་མི་གི་ཆུ་ཤོག་གི་ཕད་ཅུང་ལག་ལེན་འཐབ་མི་འདི་མར་ཕབ་འབད་ནི་གི་དོན་ལས་རྨོ་བཏབ་ཀྱི་ལས་རིམ་ཅིག་འགོ་འབྱེད་འབད་ནུག། ཏེ་འགོ་དཔོན་འདི་ཚུ་དང་འཁྲིལཝ་ད་ལུ་ལས་རིམ་འདི་ཡུན་བརྟན་གྱི་ཉོབ་ཚོར་རྐྱབ་ཐངས་ཡར་དྲག་གཏང་ནི་དང་ཆུ་ཤོག་མེདཔ་སྦེ་བཟོ་ནི་གི་དམིགས་གཏད་དང་འཁྲིལ་ཏེ་ཨིནམ་སྦེ་བཤད་ཅི། སྤྱི་ལོ་2024་ལུ་སྤ་རོ་རྫོང་ཁག་བདག་སྐྱོང་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་མཉམ་འབྲེལ་གྱི་བརྟག་ཞིབ་ཅིག་འབད་བའི་སྐབས་རྫོང་ཁག་འདི་ནང་ཕྱགས་སྙིགས་ཡོངས་བསྡོམས་ལས་བརྒྱ་ཆ་82.5་འདི་ཆུ་ཤོག་གི་ཕྱགས་སྙིགས་ཚུ་ཨིནམ་སྦེ་མཐོང་ནུག། ཏེ་འགོ་དཔོན་ཚུ་གིས་བཤད་མི་ནང་ཆུ་ཤོག་གི་ཕྱགས་སྙིགས་ཚུ་རིལ་མི་བཏུབ་དོ་ཡོདཔ་ལས་ཕྱགས་སྙིགས་བཀོ་སའི་ས་གོ་ལུ་བྱེམ་སྦོམ་སྦེ་ར་ཕོག་ནི་གི་ཉེན་ཁ་ཡོད་ཟེར་ཨིན་མས། ཏེ་ཆུ་ཤོག་གི་ཕྱགས་སྙིགས་འདི་རིལ་ནི་གི་གནམ་མེད་ས་མེད་དུས་ཡུན་མངམ་འགོར་བའི་བརྟེན་ཏེ་ང་བཅས་ཀྱིས་ཡར་ལེན་ཕྱགས་སྙིགས་བླུག་ས་གི་ས་གོ་ནང་འབད་རུང་ཉིནམ་གཅིག་བ་ཉིནམ་གཅིག་གང་འགྱོཝ་མས་ཟེར། ཏེ་རྫོང་ཁག་བདག་སྐྱོང་གིས་རྨོ་བཏབ་ཀྱི་ལས་རིམ་འདི་འགོ་དང་པ་ར་ཚོད་བསྲེ་ཁྲོམ་གྱི་ས་གོ་ཚུ་ནང་བསྟར་སྤྱོད་འབད་ནི་ཨིནམ་ད་མཇུག་ལས་མཇུག་སུ་ལས་རིམ་འདི་གོ་རིམ་སྦེ་ལག་ལེན་འཐབ་ནི་གི་དོན་ལས་འགོ་དཔོན་ཚུ་གིས་གནས་ཚད་ཅན་གྱི་བྱ་སྒོའི་ལམ་ལུགས་ཚུ་གུ་ལུ་ལཱ་ཚུ་འབད་དོ་ཡོདཔ་ཨིན་མས། དེ་བཟུམ་སྦེ་གོ་བདེ་ལས་རིམ་དང་ལྟ་རྟོག་གི་ཐབས་ལམ་ཚུ་ཡང་བཏོན་ནི་གི་འཆར་གཞི་འདུག། ཏེ་གཞི་འགྱུར་འདི་ལུ་ལྷན་ཐབས་འབད་ནི་གི་དོན་ལས་རྫོང་ཁག་བདག་སྐྱོང་གིས་YBM་ཟེར་མི་སོ་མ་ར་ཙ་གི་ཕད་ཅུང་བཟོ་མི་སྒེར་གྱི་ལས་སྡེ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། དེ་བཟུམ་སྦེ་རྫོང་ཁག་བདག་སྐྱོང་གི་ཧོངས་ལས་ཤི་སའི་ཀལ་ཟེར་མི་ཕྱགས་སྙིགས་སླར་སྤྱོད་ཀྱི་ལས་རིམ་དང་གཅིག་ཁར་ཡང་མཉམ་འབྲེལ་འབད་དོ་ཡོདཔ་ལས་ཕྱགས་སྙིགས་མར་ཕབ་འབད་ནི་ནང་ཕན་ཐོགས་པའི་རེ་བ་འདུག། ཨིན་རུང་འགོ་དཔོན་ཚུ་དང་འཁྲིལཝ་ད་ཉོབ་ཚོར་ཚུ་རྐྱབ་པའི་སྐབས་ཆུ་ཤོག་གི་ཕད་ཅུང་ལག་ལེན་འཐབ་སྲོལ་འདི་ཁྱབ་ཆེ་སུ་ཅིག་སྦེ་ར་ཡོདཔ་ལས་གདོང་ལེན་སྦོམ་བྱུངམ་མས་ཟེར་བཤད་ཅི། ང་བཅས་ནཱ་ལུ་ད་གི་གི་ཇོ་ན་འདི་མ་པ་ལས་ར་ལག་ལེན་འཐབ་མི་ཆོག་ཟེར་ཏེ་མི་སེར་ལུ་ང་བཅས་ཀྱིས་ཨ་ནི་སྦེ་ཞུ་དགོ་པ་ཅིན་ཏེ་ཁོང་ལུ་དེ་སྦེ་གདམ་ཁ་ཅིག་བྱིན་དགོ་པས། ཏེ་གི་གི་ཇོ་ན་འདི་ལག་ལེན་འཐབ་མ་ཚུགས་པ་ཅིན་ཏེ་ང་བཅས་ཀྱིས་ཚོད་བསྲེ་དང་ཅ་ལ་ཚུ་ག་ཅི་ནང་འབག་ནི་སྨོ་ཟེར་བའི་གི་ཏེ་དྲི་བ་རེ་བཀོད་པ་ཅིན་ཏེ་ང་བཅས་ནཱ་ལས་དེ་ར་གོ་བསྡུར་བཏང་ནི་གི་ས་གོ་ནང་འབད་ས་ཅིག་མིན་ནུག་ལགས། ཏེ་ཨ་ནི་འབད་ཞིནམ་ལས་སྒེར་སྡེ་གི་ཁ་ཐུག་ལས་ཨ་ནི་ཚུ་གི་ཏེ་ཐབས་ལམ་བཏོན་ནི་གི་སྦེ་འོངམ་ད་ལུ་འདི་ཏེ་ང་བཅས་གནམ་མེད་ས་མེད་སེམས་དགའ་སྟེ་སྦེ་ཡོད་ལགས། ཏེ་འཛམ་གླིང་མཐའ་འཁོར་གྱི་ཉིནམ་དང་འབྲེལ་སྤྱི་ལོ་2025་ལོའི་ཕྱགས་སྙིགས་བརྟག་ཞིབ་ཀྱི་སྙན་ཞུ་དང་མཐའ་འཁོར་ཉོག་མེད་ཀྱི་ཞབས་ཏོག་ལམ་ལུགས་དེ་ལས་རྒྱལ་ཡོངས་ལྟ་རྟོག་དབྱེ་ཞིབ་དང་ལྷབ་སྦྱང་གི་ཞུ་སྐྱེལ་ཚུ་སྒོ་འབྱེད་འབད་ནུག། དེ་དང་གཅིག་ཁར་ལས་རིམ་འདི་མཐར་འཁྱོལ་འབྱུང་འོང་ག་མི་འབྱུང་ག་འདི་ཉོབ་ཚོར་རྐྱབ་མི་ཚུ་གིས་ཆུ་ཤོག་གི་ཕད་ཅུང་ལག་ལེན་འཐབ་ནི་ལས་འཛེམ་སྟེ་གཞན་མི་སླར་སྤྱོད་འབད་བཏུབ་པའི་ཐོན་སྐྱེད་ལག་ལེན་འཐབ་མི་ལུ་རག་ལས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འབྲུག་ངན་འབྲེལ་སྡེ་ཚོགས་ཀྱིས་ཁ་ཉིནམ་མི་དབང་སྒེར་འཛིན་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་རྩི་རང་ལུ་ཡན་ལག་ཚབ་གདལ་འགོ་འདྲེན་ལྟེ་བ་དང་པ་དེ་སྒོ་འབྱེད་འབད་ནུག། ཏེ་ལྟེ་བ་དེ་གིས་རྫོང་ཁག་རྐྱེན་ངན་འཛིན་སྐྱོང་ཚོགས་ཆུང་ལུ་རྐྱེན་ངན་དེ་ཚུ་བྱུང་བའི་གི་སྐབས་ལུ་གུད་གསོ་གི་ལས་རིམ་དང་གློ་བུར་གྱི་ཞབས་ཏོག་དེ་ཚུ་བྱིན་ནི་ནང་ལུ་ཕན་ཐོགས་ནི་ཨིན་མས། ཚབ་གདལ་འགོ་འདྲེན་ལྟེ་བ་དེ་དམ་ཕུ་ཁྲོམ་ཁར་ཡོད་པའི་རྩེད་རིགས་ཁང་གི་ས་གོ་ནང་གཞི་བཙུགས་འབད་དེ་འདུག། ཏེ་ལྟེ་བ་དེ་ནང་གློ་བུར་སྨན་བཅོས་ཀྱི་ཅ་ཆས་དང་བརྡ་དོན་སྤྲོད་ལེན་གྱི་འཕྲུལ་ཆས་ཚུ་བརྩིས་ཏེ་གློ་བུར་གྱི་གནས་སྟངས་ནང་དགོ་པའི་གཞི་རྟེན་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན་མས། ལྟེ་བ་དེ་ཡང་འཕྲལ་ཁམས་ཅིག་ཁར་ངན་འབྲེལ་སྡེ་ཚོགས་གཞི་བཙུགས་འབད་དེ་མི་ལོ་10འཁོར་བའི་དུས་སྟོན་གྱི་སྐབས་ལུ་རྐྱེན་ངན་གདོང་ལེན་གྱི་ཡན་ལག་སྡེ་ཚན་དེ་སྒོ་འབྱེད་འབད་མི་དང་འཁྲིལ་ཏེ་ཨིན་མས། མི་སྟོབས་ཀྱི་ཐད་ཁར་འབད་བ་ཅིན་ཁས་བླངས་ཀྱི་ཐོག་ལས་ཨིན་ལགས། སྐུ་སྦྱོང་འདི་གཞུང་གུ་མེད་ལགས། ད་ང་བཅས་འབྱུང་ཡི་གི་ཐད་ཁར་ལུ་དུས་རྟག་མ་དུ་ཐོབ་པ་ཅིན་ཏེ་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་གི་གསོལ་རས་ཀྱི་ལས་རིམ་འདི་ཚུ་ཡོད་ལགས། དེ་ཚུ་ལྟ་སྟེ་སྦེ་འབདཝ་ད་ལུ་འབྲུག་ངན་འབྲེལ་སྡེ་ཚོགས་ཀྱི་རྒྱལ་པོའི་གཟིམ་དཔོན་ཡིག་ཚང་གི་དང་གཅིག་ཁར་མཉམ་འབྲེལ་གྱི་ཐོག་ལས་འབད་ཞིནམ་ད་ལུ་ད་དུས་རྟག་མ་དུ་ཐོནམ་ད་ལུ་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་གི་གསོལ་རས་འདི་ཚུ་ནང་ལུ་ཏེ་ང་བཅས་ཀྱི་མི་ཤི་རྐྱེན་ཤི་ཚུ་ཕོགཔ་དང་བཟའ་ཚང་འདི་ཚུ་གི་ལུ་མཐུན་རྐྱེན་འདི་ཚུ་དང་འཐུས་འདི་ཚུ་ག་དེ་ཕུལ་ན་འདི་ཚུ་ང་བཅས་རྫོང་ཁག་ནང་ལུ་འབག་ཚུགས་པའི་རེ་བ། ང་བཅས་རྫོང་ཁག་བདག་སྐྱོང་དང་རྒེད་འོག་བདག་སྐྱོང་ནང་ཕྱག་ཞུ་མི་ཚུ་གིས་འཐུས་འདི་མ་ཤོར་ཟེར་ཞུ་ནི་ཨིན། ཏེ་དེ་ར་འབད་རུང་རེ་རྐྱབ་སྟེ་གནམ་མེད་ས་མེད་རྐྱེན་ངན་ཚུ་སྦོམ་སྦེ་ཐོནམ་ད་ལུ་ཏེ་ང་བཅས་ཀྱིས་བདའ་མི་ཚུགས་པས་ལྷོད་མི་ཚུགས་པས། ཏེ་ཨ་ནི་ཚུ་ནང་ཏེ་ང་བཅས་ཀྱིས་བདའ་མ་ཚུགས་ས་ང་བཅས་ཀྱིས་ཏེ་འབད་མ་ཚུགས་ས་གི་ས་གོ་ནང་ཏེ་ཁོང་ཚུ་གིས་ལྷོད་པ་ཅིན་ཁོང་ཚུ་གིས་ལྷོད་འོང་ཟེར་མནོ་སྟེ་ལགས། ད་ཨ་ནི་འབད་བའི་སྐབས་ལུ་ང་བཅས་ལུ་ཏེ་ཁེ་ཕན་སྦོམ་སྦེ་ར་ཐོན་འོང་ཟེར་ཞུ་ནི་ལགས། ཏེ་འགོ་དཔོན་ཚུ་དང་འཁྲིལཝ་ད་ཡན་ལག་ལྟེ་བ་དང་པ་འདི་རྩི་རང་ལུ་གཞི་བཙུགས་འབད་མི་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཉེ་འདབས་ལུ་འབད་ནི་འདི་གིས་ཨིན་ཟེར་བཤད་ཅི། ཅིག་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་བཞེད་ལྟར་དུ་སྦེ་གྲུབ་སྟེ་འགྱོཝ་ད་ལུ་རྩི་རང་རྫོང་ཁག་འདི་ཏེ་ང་བཅས་ར་གི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཉེ་འདབས་ཀྱི་རྫོང་ཁག་འགོ་དང་པ་འབདཝ་ལས་བརྟེན་ཏེ་གིས་སྦེ་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་བཞེད་འདི་བརྩེ་བ་འདི་མར་གནངམ་ད་ལུ་ཏེ་ང་བཅས་ནཱ་ལས་ཕར་གྱི་ཚུ་འགན་ཁུར་ཕོགཔ་ལས་བརྟེན་ཏེ་གིས་སྦེ་དུས་སྟབས་མ་བདེཝ་ཐོནམ་ད་ལུ་ཏེ་གོ་སྐབས་དང་གཅིག་ཁར་ལུ་ཏེ་དུས་དེའི་སྐབས་ལུ་དེ་ཚུ་ཏེ་ང་བཅས་ཁས་བླངས་པ་དེ་ཚུ་འཛོམས་ས་གི་སྡེ་འབད་ནི་དེ་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་གིས་ལྷན་ཐབས་སྦེ་ཕུལ་ཚུགས་པའི་རེ་བ་དང་སྨོན་ལམ་ཨིན་ལགས། ད་རུང་འབྲུག་ངན་འབྲེལ་སྡེ་ཚོགས་ཀྱིས་སྤྱི་ལོ་2026དང་2030གི་བར་ན་དེ་བཟུམ་གྱི་ལྟེ་བ་ཚུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཡང་གཞི་བཙུགས་འབད་ནི་གི་འཆར་གཞི་འདུག། ཏེ་འབྲུག་ངན་འབྲེལ་སྡེ་ཚོགས་བཅའ་ཁྲིམས་2016ཅན་མའི་འོག་ལུ་གཞི་བཙུགས་འབད་མི་འབྲུག་ངན་འབྲེལ་སྡེ་ཚོགས་ཀྱིས་རྒྱལ་ཁབ་ནང་འཁོད་ལུ་ཉེན་སྲུང་ཡར་དྲག་གཏང་ནི་དང་རྐྱེན་ངན་ཚུ་གི་གྲ་སྒྲིག་དང་གདོང་ལེན་དེ་ལས་མི་སྡེ་ཕན་བདེ་ཚུ་བརྩིས་ཏེ་འགྲོ་བ་མི་རིགས་དང་འབྲེལ་བའི་ཞབས་ཏོག་ཚུ་ནང་ཁག་ཆེ་བའི་འགན་ཁུར་ཚུ་འབག་དོ་ཡོདཔ་ཨིན། ད་རེས་ཚོགས་སྡེ་འདི་ནང་རྒྱལ་ཡོངས་ཀྱི་གནས་ཚད་ཁར་འཐུས་མི་8000ལྷགཔ་ཅིག་ཡོད་མི་དང་བསྟུན་རྩི་རང་རྫོང་ཁག་རྐྱངམ་ཅིག་ནང་ར་འཐུས་མི་300ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། མི་དབང་སྒེར་འཛིན་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་དང་འཛམ་གླིང་མཐའ་འཁོར་གྱི་ཉིནམ་བརྩི་སྲུང་འབད་ནི་གི་དོན་ལས་བློན་ཆེན་དང་བློན་པོ་འདི་ཚུ་སྤྱི་ཚོགས་ཀྱི་འཐུས་མི་དང་ཐིམ་ཕུག་ཁྲོམ་སྡེ་དེ་བཟུམ་སྦེ་བདེ་སྲུངཔ་འདི་ཚུ་གིས་ཕྱག་བདའ་གི་ལས་རིམ་ནང་ལུ་གྲལ་ཁར་གཏོགས་ནུག། ཏེ་དེ་བློན་ཆེན་ཡིག་ཚང་དང་ཐིམ་ཕུག་ཁྲོམ་སྡེ་མཉམ་འབྲེལ་འབད་དེ་སྦེ་བསམ་གཏན་གླིང་རོང་ཆུ་གི་མཐའམ་བདའ་སྟེ་ཕྱག་བདའ་རྐྱབ་ཡོདཔ་ཨིན་པས། འབྲུག་གི་མཐའ་འཁོར་གནས་སྟངས་ཉམས་སྲུང་འབད་ནི་གི་དོན་ལུ་ད་རེས་སྤྱི་ཚོགས་ཀྱི་འཐུས་མི་ཚུ་གིས་བསམ་གཏན་གླིང་ལུ་ཕྱག་བདའ་གི་ལས་རིམ་ཅིག་ནང་གྲལ་ཁར་གཏོགས་ནུག། འབྲུག་རྒྱལ་ཁབ་འདི་གཙང་ཆུ་ལེ་ཤ་འདུག། ཏེ་གཙང་ཆུ་ཡོད་མི་འདི་ག་དེ་དྲག་དྲག་ཏེ་མི་སྦོམ་ཟེར་སླབ་ནི་མེད། ཆུང་ཀུ་ཟེར་སླབ་ནི་མེད། ག་ར་གཅིག་ཁར་བསྡོམས་ཏེ་གིས་སྦེ་ཏེ་ཨ་ནི་གཙང་ཆུ་ཚུ་ག་ར་ཧིང་སངས་ས་བཟའ་ནི་གནམ་མེད་ས་མེད་གལ་ཆེ་ལགས། མ་འོངས་པ་ང་བཅས་བུ་གཞི་ཚུ་གི་དོན་ལུ་ཨིན་ཟེར་ཞུ་ནི་སྦེ། གནོད་ནི་གི་ཏེ་རྫས་སྦྱོར་འདི་ཚུ་ཆུ་གི་ནང་ལུ་འཛུལ་སོངམ་བཟུམ་ཅིག་སྦེ་ད་འདི་ནང་ལུ་དོ་རུང་ཆུ་འདི་ལས་བརྟེན་ཏེ་གིས་ང་བཅས་ར་ཞིང་ཆུ་འདི་ལས་ཞིང་ཆུ་འདི་ཏེ་འདི་ནང་ལུ་ཏེ་ཁམས་ལོག་སི་སི་དང་འདི་ནང་ལུ་རྫས་སྦྱོར་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་འདི་ལས་བརྟེན་ཏེ་ང་བཅས་ར་གི་སོ་ནམ་གྱི་ད་ཐོན་སྐྱེད་ལུ་ཡང་གནམ་མེད་ས་མེད་གནོད་པ་ཐོན་འོང་ཟེར་ཞུ་ནི་ལགས། ཏེ་ཕྱག་བདའ་གི་ལས་རིམ་འདི་འགོ་མ་བཙུགས་པའི་ཧེ་མ་སྤྱི་ཚོགས་ཀྱི་འཐུས་མི་ཚུ་གིས་གཙང་ཆུ་དང་རོང་ཆུ་ཉམས་སྲུང་དང་གཙང་ཏོག་ཏོ་སྦེ་བཞག་ནི་གི་མཉམ་འབྲེལ་ཁས་བླངས་གུ་མཚན་རྟགས་བཀོད་དེ་ཡོདཔ་མ་ཚད་མཐའ་འཁོར་ཉམས་སྲུང་འབད་ནི་ལུ་འཕྲོ་མཐུད་དེ་ར་མཉམ་འབྲེལ་འབད་ནི་སྦེ་ཁས་བླངས་འབད་ནུག། ཤོག་ཁུ་ཆུ་ཤོག་ཏེ་ག་ཅི་ར་འབད་དེ་འབད་རུང་ནཱ་ལས་མར་ལུ་ཆུ་འདི་ནང་བཀོ། ཆུ་འདི་ནཱ་ལས་མར་ལུ་ཏེ་གཙང་སྦྲ་དང་ལྡན་པ་འགྱོ་མ་བཏུབ་པའི་སྒང་ལས་ཏེ་འདི་ནང་ལུ་དང་པ་ཅིག་ལུ་འདི་ནང་གི་སེམས་ཅན། གཉིས་པ་ལུ་སོངམ་ད་ཏེ་མར་ལས་མར་ཆུ་འདི་ཚུ་ཧིང་སངས་ས་མེད་པར་དེ་སྦེ་འགྱོཝ་མས། ཨ་ནི་འབདཝ་ལས་བརྟེན་ཏེ་ད་ཨ་ནི་འདི་ཚུ་ཏེ་ད་རེས་ཀྱི་འདི་ཏེ་ནི་ནཱ་ལས་འབདཝ་ད་ང་བཅས་ར་ཆ་ཁྱབ་འགོ་བཙུགས་སྦེ་ལོ་ལྟར་ཨ་ནི་ཅིག་འབད་ནི་ཡོད་པའི་གི་ཏེ་ད་ག་མཉམ་འབྲེལ་གྱི་ཐོག་ལས་དེ་སྦེ་ཕྱག་ཞུ་དོ་ཞུ་ནི། ལས་རིམ་ནང་གྲལ་ཁར་གཏོགས་མི་ཚུ་སྡེ་ཚན་སྦེ་བགོ་བཤའ་རྐྱབ་སྟེ་ངོས་འཛིན་འབད་དེ་ཡོད་པའི་ཆུའི་མཐའམ་བདའ་སྟེ་ཡོད་པའི་ས་གོ་ཚུ་ནང་ཕྱག་བདའ་རྐྱབ་སྟེ་ཕྱགས་སྙིགས་ཊཱན་གསུམ་དེ་ཅིག་བསྡུ་ལེན་འབད་ཡོདཔ་ཨིན་མས། བསམ་གཏན་གླིང་གི་ཡ་བེསི་ལས་མར་ད་སྦེ་ཏེ་མར་ཏེ་ང་བཅས་ཀྱི་ ཨ་མ་འབྱུང་ཆེན་ནང་གི་མར་ཟམ་གྱི་མར་དབང་ཆུ་ཚུན་ཚོད་ཏེ་ཧིང་སངས་ས་སྦེ་འཐུ་ཏེ་ཨ་ནི་རྒྱབ་སྐྱོར་གནང་མི་ར་ཧ་ལམ་བྱུང་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་ལས་ཕར་ག་འབད་རུང་ར་ཕྱགས་སྙིགས་འདི་བཀོ་མ་ད་ཟེར་ཞུ་ནི་ལགས། ཏེ་འགོ་དཔོན་ཚུ་གིས་སླབ་མི་ནང་ལས་རིམ་འདི་གིས་གཙང་ཆུ་དང་རོང་ཆུ་ཚུ་གཙང་དག་དང་ལྡནམ་སྦེ་བཞག་ནི་རྐྱངམ་ཅིག་མེན་པར་མི་མང་ལུ་མཐའ་འཁོར་ཉམས་སྲུང་གི་འགན་ཁུར་འབག་དགོ་པའི་དཔེ་བཟུམ་ཅིག་སྦེ་སྟོན་ནི་གི་དོན་ལུ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ལོ་ལྟར་གསེར་ཁྲི་མངའ་གསོལ་གྱི་བང་རྒྱུག་གི་འགྲན་བསྡུར་ཐེངས་19པ་འགོ་འདྲེན་འཐབ་ས་ལུ་བང་རྒྱུག་མི་555འོང་ཡོདཔ་ཨིན་པས། ཏེ་འགྲན་བསྡུར་དེ་དབྱེ་ཁག་བཞི་བཟོ་སྟེ་འགོ་འདྲེན་འཐབ་ཡོདཔ་ད་རྒྱལ་ཁ་ཐོབ་མི་དེ་ཚུ་ལུ་དངུལ་རྐྱང་གི་གསོལ་རས་དང་རྟགས་མ་དེ་ཚུ་བྱིན་ནུག། ཏེ་འགྲན་བསྡུར་དེ་ལོ་ལྟར་བཞིན་དུ་ལ་འབྲུག་ལུས་རྩལ་ཚོགས་པ་གིས་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། འབྲུག་གི་རྒྱང་བསྒྲགས་ཞུ་ཁང་འདི་ནང་ལས་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་གཙོ་དོན་དེ་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། ཅ་ཆས་དང་ཞབས་ཏོག་ཁྲལ་གྱི་ལམ་ལུགས་གསརཔ་འདི་ལུ་ཏེ་མི་དེ་ཚུ་གིས་སྟབས་མ་བདེཝ་དང་ཚ་གྱང་དེ་ཚུ་བཤད་དོ་ཡོདཔ་ཨིན་རུང་དངུལ་རྩིས་ལྷན་ཁག་གིས་འབད་བ་ཅིན་ལམ་ལུགས་དེ་ལེགས་ཤོམ་སྦེ་ར་འགྱོ་དོ་ཟེར་ཨིན་པས། སྤ་རོ་རྫོང་ཁག་གིས་ཆུ་ཤུགས་ཀྱི་ཕུ་ཆུ་ལག་ལེན་འཐབ་མི་དེ་མར་ཕབ་འབད་ནི་གི་དོན་ལས་ཐབས་ལམ་དེ་ཚུ་སྟོན་མི་དང་འབྲེལ་ཏེ་སྦེ་ཁ་ཙ་མོ་བཏབ་ཀྱི་ལས་རིམ་ཅིག་འགོ་འབྱེད་འབད་ནུག། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། རང་ཟླ་4པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལས་སྡེ་ཁག་ཚུ་གིས་ཉེན་བཅོལ་ལས་སྡེ་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་ལྷོད་ཅི་ཟེར་ཨིནམ་ད་རྒྱལ་ཁབ་ནང་ལུ་ཉེན་བཅོལ་གྱི་ཡིག་ཚང་སྒྲིང་སྒྲིང་དང་ཡུན་བརྟན་སྦེ་གནས་ཐབས་ལུ་དེ་སྦེ་ཞུ་ཡིག་བཙུགས་ཏེ་སྤྲོ་བ་ལེན་མི་ལུ་ཡིད་ཆེས་ཡོད་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་འབད་རུང་ཉེན་བཅོལ་གཞི་བཙུགས་འབད་ནི་གི་སྐོར་ལས་དབྱེ་ཞིབ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཨིནམ་ད་འབྲུག་གི་དངུལ་འབྲེལ་ལས་དོན་བཅའ་ཁྲིམས་2011ཅན་མའི་གི་དོན་ཚན་251ཁ་པ་དེ་འཕྲི་སྣོན་གྱི་དོན་ལུ་སྤྱི་ཚོགས་ནང་ལུ་ཕུལ་ཏེ་ཡོད་ཟེར་ཨིན་མས། བཅའ་ཁྲིམས་ཀྱི་བསྒྱུར་བཅོས་དང་བསྟུན་རྒྱལ་ཁབ་ནང་ལུ་ཉེན་བཅོལ་གྱི་ལམ་ལུགས་ལུ་ཡང་འགྱུར་བ་འོང་སྲིད་ནི་ཨིནམ་ལས་ཁྱབ་བསྒྲགས་འབད་བའི་ཉིནམ་ལས་ཟླ་ངོ་དྲུག་གི་རིང་ཉེན་བཅོལ་གཞི་བཙུགས་ཀྱི་ཞུ་ཡིག་ཚུ་མི་ལེན་ཟེར་ཨིན་མས། ཟླ་ངོ་དྲུག་བཀག་བཞག་པའི་ཤུལ་ལས་དེ་གི་སྐོར་ལས་དབང་འཛིན་གྱིས་བསྐྱར་ཞིབ་ཚུ་འབད་ནི་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་ངོས་ལེན་འབད་ནི་ཨིན་པ་ཅིན་སྒྲིག་གཞིའི་སྐོར་ལས་ད་རུང་ཡང་གསལ་བསྒྲགས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་པདྨ་རྡོ་རྗེ་@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་གསལ་གྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་ཨིན་མས། ཁྱོད་ར་ཧོ་ནར་600པོ་རོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000་མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པོ་རོ་ཧོ་ནར་ཨིར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GB ཌེ་ཊ་ཡོད་ཟེར་ཨིན་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GB ཌེ་ཊ་ཡོད་ཟེར་ཨིན་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honour-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་ རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུའི་སྲས་མཆོག་གངས་སྟེང་རིན་པོ་ཆེ་མཆོག་གིས་གངས་སྟེང་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176དང་1856དང་17370082ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མ་མཐོང་བའི་ཞ་ཚིལ་གྱི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་ཚིལ་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་ཚིལ་གྱི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་ཚིལ་གྱི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་ཕུལ་ནི་འགོ་བཙུགསཔ་ད་གཅིག་ཁར་གཟིགས་མི་ཡོངས་ལུ་འཇམ་དབྱངས་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་གུ་རུ་མཚན་བརྒྱད་ཀྱི་མཐོང་གྲོལ་བཀྲ་ཤིས་རབ་གནས་གནང་ས་དང་རྒྱལ་འཛིན་ཐ་རིག་སློབ་སྡེའི་འགྲེམས་སྟོན་ཅིག་ནང་དབུ་བཞུགས་མཛད་གནང་ཡི། དགེ་ལེགས་ཕུག་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་108བཞེངས་མི་འདི་ཆོས་ཀྱི་བྱིན་རླབས་འབྱུང་ནི་དང་འཛམ་གླིང་ཡོངས་ཀྱི་མཐའ་དོན་ལུ་སྨོན་ལམ་བཏབ་ས་ཅིག་སྦེ་འོང་ནི་ཨིན་མས། གཞུང་གིས་ཟུར་ཐེབས་ཀྱི་ལཱ་འབད་ནིའི་ལམ་ལུགས་ཅིག་མོ་བཏབ་འབད་དོ་ཡོད་མི་དང་བསྟུན་ལཱ་གཡོག་འཚོལ་མི་130མ་ལངམ་ཅིག་གིས་ཟུར་གླ་གི་དོན་ལུ་ཐོ་བཀོད་འབད་དེ་ཡོདཔ་ཨིན་མས། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74པའི་དུས་སྟོན་བརྩི་སྲུང་དང་འབྲེལ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་སྤྱི་ཚེས་2ཀྱི་ཚེ་གུ་རུ་མཚན་བརྒྱད་ཀྱི་མཐོང་གྲོལ་བཀྲ་ཤིས་རབ་གནས་གནང་ས་དང་རྒྱལ་འཛིན་ཐ་རིག་སློབ་སྡེའི་འགྲེམས་སྟོན་ཅིག་ནང་དབུ་བཞུགས་མཛད་གནང་ཡི། འགྲེམས་སྟོན་འདི་ནང་རྒྱལ་འཛིན་ཐ་རིག་སློབ་སྡེའི་སྐྱབས་འཛིན་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་ཡང་དབུ་བཞུགས་མཛད་གནང་ཡི། འདི་དང་གཅིག་ཁར་ལྷན་རྒྱས་གཞུང་ཚོགས་ཀྱི་བློན་པོ་དང་གཞུང་གི་ཆེ་མཐོའི་འགོ་དཔོན་དེ་ལས་དགེ་འདུན་འདུས་ཚོགས་དང་གཞན་མི་སྐུ་མགྲོན་ཚུ་གིས་ཡང་གྲལ་བཞུགས་གནང་ཡི། ཏེ་རབ་གནས་གསུང་ཆོག་དེ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱི་དབུ་བཞུགས་ཐོག་ལས་གནང་ནུག། རབ་གནས་གསུང་ཆོག་གནང་བའི་ཤུལ་ལུ་མཐོང་གྲོལ་གྱི་བཀྲ་ཤིས་མངའ་གསོལ་མཛད་ཡོདཔ་མ་ཚད་མི་དབང་རྒྱལ་པོའི་སྲས་མཆོག་ལུ་སྐུ་གསུང་ཐུགས་རྟེན་ཡང་ཕུལ་ནུག། མཐོང་གྲོལ་དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་ལུ་གུས་བཏུད་ཞུ་ནི་གི་དོན་ལུ་རྒྱལ་འཛིན་ཐ་རིག་སློབ་སྡེ་གིས་ཞལ་ཧིང་བཞེངས་ཡོདཔ་ཨིན་མས། ཏེ་མཐོང་གྲོལ་དེ་ཡང་རང་བཞིན་གྱི་སྔོ་ཤིང་ལས་བཟོ་བའི་ཚོན་ཚུ་ལག་ལེན་འཐབ་སྟེ་བཞེངས་ཡོདཔ་ད་གུ་རུ་རིན་པོ་ཆེའི་ན་བཟའ་ཚུ་རང་ལུགས་ཀུ་ཤུ་ཐ་རིག་བཟོ་བཀོད་སྦེ་བཞེངས་ཏེ་འདུག། མི་དབང་འབྲུག་རྒྱལ་བཞི་པ་དགུང་ལོ་74པའི་གི་ཏེ་སྐུ་ཡི་འཁྲུངས་སྐར་དུས་སྟོན་བརྩི་སྲུང་ཞུ་སྟེ་གི་སྦེ་འབདཝ་ད་ལུ་ཏེ་ང་བཅས་འཆར་གཞི་བརྩམས་ཏེ་གི་སྦེ་ན་ཧིང་གཞེས་ཧིང་ལས་ར་ཏེ་མི་དབང་མངའ་བདག་རིན་པོ་ཆེ་ལུ་གུས་བཏུད་ཞུ་ནི་དང་ཏེ་བཀའ་དྲིན་རྗེས་སུ་དྲན་ནི་གི་ཕྱིར་དུ་སྦེ་ང་བཅས་ཀྱིས་ལས་རིམ་བརྩམས་ཏེ་གི་སྦེ་འབདཝ་ད་ལུ་འབྲུག་རྒྱལ་བཞི་པ་སྐུ་ཚེ་བརྟན་མཛད་པ་དང་འཕྲིན་ལས་འདི་ཚུ་གོང་ལས་གོང་དུ་འཕེལ་ནི་གི་གོ་སྐབས་སྦོམ་སྦེ་ར་འདུག་ཟེར་བའི་གི་ཏེ་སྨོན་ལམ་དང་རེ་བ་ཨ་ནི་སྦེ་བསྐྱེད་དེ་གི་སྦེ་ང་བཅས་ར་གི་སྐྱབས་འཛིན་མི་དབང་རྒྱལ་ཡུམ་མཆོག་གིས་ཏེ་བཀའ་ཡི་གནང་བ་དེ་སྦེ་གནང་བཞིན་དུ་ང་བཅས་ཀྱིས་དེ་སྦེ་ཏེ་འཆར་གཞི་བརྩམས་ཅི་ཟེར་ཞུ་ནི་ཨིན་ལགས། ཏེ་འགྲེམས་སྟོན་འདི་རྒྱལ་འཛིན་ཐ་རིག་སློབ་སྡེ་དང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་འོག་གི་འགྲེམས་སྟོན་སྡེ་ཚན་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། དེ་ནང་མི་དབང་འབྲུག་རྒྱལ་བཞི་པ་མཆོག་གིས་ཆབ་སྲིད་དང་གཞུང་སྐྱོང་དེ་ལས་ལམ་སྲོལ་ཉམས་སྲུང་ཚུ་ལུ་གུས་བཏུད་ཞུ་ནིའི་དོན་ལས་མི་དབང་མཆོག་གི་སྐུ་པར་དང་གཞན་མིའི་པར་རིས་དེ་བཟུམ་སྦེ་ར་ཐ་རིག་དང་གཞན་མིའི་ཅ་ཆས་དེ་ཚུ་ཡང་གསལ་སྟོན་འབད་དོ་ཡོདཔ་ཨིན་མས། འགྲེམས་སྟོན་འདི་དང་འབྲེལ་འགྲེམས་སྟོན་གྱི་ཐོ་ཅིག་ཡང་གཞུང་འབྲེལ་དུ་སྒོ་འབྱེད་གནང་ཡི། འགྲེམས་སྟོན་འདི་མི་མང་གི་དོན་ལུ་སྒོ་ཕྱེ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ནང་པའི་ལྟ་བ་དང་འཁྲིལ་བ་ཅིན་མཆོད་རྟེན་ཚུ་སྐོར་ར་རྐྱབ་ཚུགས་པ་ཅིན་ལུས་ངག་ཡིད་གསུམ་གྱི་ལས་སྒྲིབ་ཚུ་དག་སྟེ་ཚོགས་དང་བསོད་ནམས་དཔག་ཏུ་མེདཔ་བསག་དོ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན། ཏེ་དེའི་ནང་ལས་བྱང་ཆུབ་མཆོད་རྟེན་འདི་སངས་རྒྱས་བཅོམ་ལྡན་འདས་ཀྱི་ཐར་པའི་ལམ་སྟོན་ཅིག་འབདཝ་ལས་ནང་པའི་ལྟ་བ་ནང་གལ་ཆེ་ཤོས་ཅིག་ཨིན་མས། ཏེ་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་མི་དབང་མཆོག་གིས་དབུ་ཁྲིད་མཛད་དེ་བྱང་ཆུབ་མཆོད་རྟེན་108བཞེངས་ནི་གི་ལས་རིམ་ཡོདཔ་ཨིན། ཏེ་དེ་གིས་སྦེ་ད་ལྟོའི་གནས་ཚུལ་ནང་བྱང་ཆུབ་མཆོད་རྟེན་བཞེངས་དགོ་པའི་ཁུངས་དང་དགོས་པ་ག་ཅི་ཨིན་ན་དང་གྱངས་ཁ་108འདི་ག་ཅི་སྦེ་རྩ་ཆེཝ་ཨིན་ན་གི་སྐོར་ལས་སྙན་ཞུ་ཅིག་བསྡུ་སྒྲིག་འབད་ཡོད་མི་འདི་ཕུལ་གེ་ཟེར་ཞུ་ནི། ནང་པའི་ཆོས་ལུགས་ནང་མཆོད་རྟེན་སྡེ་བརྒྱད་ཡོད་ས་ལས་བྱང་ཆུབ་མཆོད་རྟེན་འདི་རྩ་ཆེ་ཤོས་ཅིག་སྦེ་བརྩིཝ་ཨིན་པས། དེ་ཡང་བྱང་ཆུབ་མཆོད་རྟེན་འདི་ཆོས་ཀྱི་འཁོར་ལོ་བསྐོར་ནི་རྐྱངམ་ཅིག་མེན་པར་སྟོན་པ་བཅོམ་ལྡན་འདས་སངས་རྒྱས་པའི་དུས་ཚོད་ཅིག་ཡང་འབདཝ་ལས་ནང་པའི་བྱུང་རབས་ནང་ཁག་ཆེ་བའི་གཞི་འགྱུར་དང་དུས་སྟོན་སྦོམ་ཤོས་ཅིག་ཨིན་པས། ཏེ་སངས་རྒྱས་ཀྱིས་ཏེ་མངོན་པར་རྫོགས་པར་སངས་རྒྱས་ནི་སྦེ་གི་སྐབས་སུ་ལུ་བདུད་དམག་བྱེ་བ་དུང་ཕྱུར་འདི་ཚུ་གི་ཆོ་འཕྲུལ་གྱི་དམག་འདི་ཚུ་ཏེ་ང་བཅས་ར་འཇིག་རྟེན་ནང་མ་གྲགས་པའི་གི་དམག་གནམ་མེད་ས་མེད་ཏེ་ཧ་ལས་སི་སི་སྦེ་བདུད་དམག་བྱེ་བ་དུང་ཕྱུར་གྱི་དམག་གནམ་མེད་ས་མེད་འཇིགས་སྐྲག་ཆེ་དྲགས་ཨིན་པས་ལགས། ཏེ་དམག་ག་དེ་སྦེ་འཇིགས་སྐྲག་ཆེ་སྟེ་སྦེ་དེ་སྦེ་ས་ཅི་རུང་སངས་རྒྱས་ཀྱིས་ཏེ་བྱམས་པའི་ཏིང་ངེ་འཛིན་ལུ་བཞུགས་སྦེ་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་ཀྱི་ཉམས་ལེན་ལུ་བརྟེན་ཏེ་སྦེ་ཏེ་གཞན་གྱི་དམག་གི་ཆོ་འཕྲུལ་ག་ཡང་ར་ཏེ་ཨ་ནི་སྦེ་བཟློག་སྟེ་སྦེ་བདུད་དམག་བྱེ་བ་དུང་ཕྱུར་གྱི་དམག་ལས་རྒྱལ་ཁ་ཐོབ་ནུག་པ་ལགས། ཏེ་འབྲུག་པའི་ནང་པའི་ཆོས་ལུགས་ཀྱི་ལྟ་བ་ནང་མཆོད་རྟེན་འདི་དྲན་རྟེན་དང་རྗེས་དྲན་གྱི་བཟོ་བཀོད་ལས་ལྷག་སྟེ་མོས་གུས་དང་བརྩི་མཐོང་ཚུ་སྦོམ་སྦེ་ར་བསྐྱེད་དོ་ཡོདཔ་ཨིན། དེ་ཡང་མཆོད་རྟེན་མཇལ་ནི་དང་སྐོར་ར་རྐྱབ་མི་ག་ར་ལུ་ཆོས་དང་འབྲེལ་བའི་ནུས་པ་དང་དངོས་གྲུབ་ཚུ་ཐོབ་ཚུགས་པའི་བྱིན་རླབས་ཅན་གྱི་ཡིག་འབྲུ་དང་ནང་རྟེན་དེ་ལས་སྨོན་ལམ་གྱི་གསོལ་འདེབས་དང་འགངས་ཅན་གྱི་དངོས་པོ་ཚུ་ཡོདཔ་ཨིན། དེ་འབདཝ་ལས་མཆོད་རྟེན་ཚུ་མཇལ་ནི་དང་སྐོར་ར་རྐྱབ་ཚུགས་པ་ཅིན་སངས་རྒྱས་ཀྱི་གོ་འཕང་ཐོབ་ནི་ནང་རྒྱུ་བདེ་བར་གཤེགས་པའི་སྙིང་པོ་ཅིག་ཨིན་མི་ཚོགས་བསགས་ནི་དང་བསོད་ནམས་དཔག་ཏུ་མེདཔ་ཅིག་བསགས་དོ་ཡོདཔ་ཨིན་མས། དེ་མ་ཚད་ག་དེམ་ཅིག་སྦེ་མཆོད་རྟེན་ཅིག་བཞེངས་ཚུགས་པ་ཅིན་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལུ་ཕན་ཐོགས་ཚུགས་པའི་ཚེ་ཐེངས་གཅིག་གི་བྱ་བ་ལམ་འགྲོ་དང་གྲུབ་འབྲས་སྦོམ་ཤོས་ཅིག་སྦེ་ཡིད་ཆེས་བསྐྱེད་ཚུགསཔ་ཨིན། དེ་དང་གཅིག་ཁར་དགེ་ལེགས་ཕུག་དྲན་ཤེས་ཁྲོམ་ཁར་མའུ་གཙང་ཆུ་གི་མཐའམ་བདའ་སྟེ་བར་ན་ས་སྟོང་108དེ་རེ་བཞག་སྟེ་བྱང་ཆུབ་མཆོད་རྟེན་108བཞེངས་ནི་ཨིན་མས། ཏེ་གྱངས་ཁ་108འདི་ག་ཅི་སྦེ་རྩ་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན་ན་ཟེར་བ་ཅིན་ཆོས་ལུགས་ག་རའི་ནང་ཨང་108འདི་ཆ་ཚང་གི་གནད་དོན་ཅིག་སྦེ་བརྩི་དོ་ཡོདཔ་ད་ཆོས་དང་འབྲེལ་བའི་དོན་དག་ཡང་སྦོམ་ཡོདཔ་ཨིན་མས། དེ་ཡང་ནང་པའི་ཆོས་ལུགས་ནང་འབད་བ་ཅིན་སངས་རྒྱས་ཀྱི་གསུང་རབ་ཟབ་མོ་ཅིག་ཨིན་མི་རྒྱལ་བའི་བཀའ་འགྱུར་ཆེན་མོ་འདི་ཡང་གླེགས་བམ་108ཡོདཔ་ཨིན། དེ་བཟུམ་སྦེ་ཧིན་དུའི་ཆོས་ལུགས་ནང་ཡང་ཨུ་པ་ནི་ཤད་ཟེར་གྲུབ་མཐའ་108དང་ལྷ་གི་མིང་རྩ་ཅན་108ཡོདཔ་ཨིན་མས། ང་བཅས་ར་སེམས་ཅན་གྱི་རྒྱུད་ལུ་ཉོན་མོངས་པ་ཏེ་108ཡོད་ཟེར་མས་པ་ལགས། ཨ་ནི་ཉོན་མོངས་པ་108འདི་སྤོང་བའི་གཉེན་པོ་སྦེ་ཏེ་ཕནམ་བཟུམ་ཅིག་འབད་རུང་ཏེ་གྱངས་ཁ་108བགྲང་བར་བྱའོ་ཟེར། ཏེ་ཨ་ནི་ཉོན་མོངས་པ་108ཀྱི་གཉེན་པོ་སྦེ་ཏེ་ད་མཆོད་རྟེན་108བཞེངས་མི་འདི་རྒྱུ་མཚན་གཅིག་དེ་ཨིན་ཟེར། ད་རུང་108འདི་སངས་རྒྱས་བཅོམ་ལྡན་འདས་ཀྱི་ཞབས་གུ་ལུ་བཀྲ་ཤིས་པའི་རྟགས་མཚན་108ཡོད་ཟེར་བའི་ཡིད་ཆེས་དང་གཅིག་ཁར་ཡང་འབྲེལ་བ་སྦོམ་སྦེ་ར་ཡོདཔ་ཨིན་མས། ཏེ་འབྲུག་རྒྱལ་ཁབ་ཀྱི་དོན་ལུ་ཨང་108དང་ཉིནམ་གཅིག་ནང་མཆོད་རྟེན་108བཞེངས་ནི་ཨིན་མི་འདི་གིས་འབྲུག་ལུ་ནང་པའི་ཆོས་ཀྱི་བསྟན་པ་འདི་དར་ཡོད་པའི་བརྡ་མཚོན་ཅིག་ཡང་ཨིན་པས། དེ་ཡང་དུས་རབས་བདུན་པའི་ནང་བོད་ཀྱི་རྒྱལ་པོ་སྲོང་བཙན་སྒམ་པོ་གིས་ཧི་མ་ལ་ཡ་གི་ལུང་ཕྱོགས་ནང་ཉིནམ་གཅིག་ནང་མཐའ་འདུལ་ཡང་འདུལ་གྱི་གཙུག་ལག་ཁང་108བཞེངས་གནང་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་གཙུག་ལག་ཁང་ཚུ་གི་གྲས་ལས་གཉིས་འདི་ད་རེས་ང་བཅས་རའི་རྒྱལ་ཁབ་ནང་ཡོདཔ་ད་དེ་ཡང་བུམ་ཐང་བྱམས་པ་ལྷ་ཁང་དང་སྤ་རོ་སྐྱིད་ཆུ་ལྷ་ཁང་གཉིས་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་དྲན་ཤེས་ཁྲོམ་ཁར་མཆོད་རྟེན་108བཞེངས་ནི་ཨིན་པའི་སྐོར་ལས་དུས་ཅི་སྤྱི་ཟླ་གཉིས་པའི་ནང་གསལ་བསྒྲགས་གནང་ཡི། ཏེ་མཆོད་རྟེན་ཚུ་ཡང་སྤྱི་ཟླ་11པའི་སྤྱི་ཚེས་1གི་ཚེ་བཞེངས་ནི་ཨིནམ་ད་དེ་སྒང་ཧེ་མ་ལས་འབྲུག་རྒྱལ་ཁབ་ནང་མཐོང་མ་མྱོང་པའི་དཔེ་སྟོན་དང་རྩ་ཆེ་བའི་རྟགས་མཚན་བཟང་པོ་དེ་ལས་རྒྱལ་ཡོངས་ཀྱི་དམིགས་ཡུལ་ཚུ་ཡང་འགྲུབ་ཚུགས་ནི་ཨིན་པས། ཏེ་ལས་འགུལ་འདི་ནང་ཁས་བླངས་པ་40000ལྷགཔ་ཅིག་གིས་གྲལ་ཁར་གཏོགས་པའི་རེ་བ་འདུག། ཏེ་ལས་འགུལ་འདི་མཇུག་བསྡུ་བའི་སྒང་ལས་དྲན་ཤེས་ཁྲོམ་གྱི་ས་གོ་འདི་རྩ་ཆེ་ཏོག་ཏོ་ཅིག་ལུ་འགྱུར་ནི་ཨིནམ་མ་ཚད་ཡུན་བརྟན་གྱི་ཆོས་ཀྱི་བྱིན་རླབས་འཇུག་ནི་དང་འཛམ་གླིང་ཡོངས་ཀྱི་མཐའ་དོན་ལུ་སྨོན་ལམ་བཏབ་ས་ཅིག་ཡང་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཞབས་ཁྲ་ཚུ་གནང་བ་མེད་པར་འདྲ་བཤུས་རྐྱབ་ནི་དང་གློག་བརྙན་ཁང་ནང་གློག་བརྙན་ཚུ་འདྲ་བཟུང་འབད་ནི་འདི་འདྲ་བཤུས་དབང་ཆའི་བཅའ་ཁྲིམས་ལས་འགལ་བའི་ལཱ་ཅིག་ཨིན་མས། ཏེ་ད་རེས་འཕྲུལ་རིག་གི་འགྱུར་བ་འགྱོ་མི་དང་བཅོས་རིག་ལག་ལེན་འཐབ་སྟེ་ནང་དོན་ཚུ་འཇམ་ཏོང་ཏོ་སྦེ་བཟོ་ཚུགས་མི་ལུ་བརྟེན་ཁྲིམས་འགལ་འབད་མི་འདི་མང་སུ་ཐོན་ཡོད་པའི་ཚ་གྱང་ཡོདཔ་ཨིན་མས། དེ་འབདཝ་ལས་གློག་བརྙན་དང་ནང་དོན་བཟོ་མི་ཚུ་གིས་འབྲུག་གི་འདྲ་བཤུས་དབང་ཆའི་བཅའ་ཁྲིམས་འདི་བསྐྱར་ཞིབ་འབད་དེ་སྒྲིང་སྒྲིང་བཟོ་དགོ་པའི་བསྐུལ་ནུག། ཏེ་འབྲུག་གི་འདྲ་བཤུས་དབང་ཆའི་བཅའ་ཁྲིམས་འདི་སྤྱི་ལོ་2001ལུ་བརྩམས་ཡོདཔ་ཨིན་མས། ད་རེས་བཀྲ་ཤིས་དབང་ཆེན་དཔྱད་ཡིག་འདི་ཟིན་བྲིས་བཏབ་ནིའི་དོན་ལུ་གྲལ་འཛོམས་ཅིག་ཚོགས་དོ་ཡོད་མི་འདི་ནང་གློག་བརྙན་བཟོ་མི་དང་ཞབས་ཁྲ་བརྩམ་མི་དེ་ལས་གསར་གཏོད་ཀྱི་ལཱ་འབད་མི་ཚུ་གིས་བཅའ་ཁྲིམས་འདི་སྒྲིང་སྒྲིང་མེད་པའི་གུ་བསྟར་སྤྱོད་ཡང་དམ་དམ་མེད་པའི་སྐོར་ལས་ཚ་གྱང་ཚུ་བཤད་ནུག། དེ་ཡང་མ་གཞི་བཀྲ་ཤིས་དབང་ཆ་གིས་ཁྲིམས་ལས་འགལ་བའི་ལཱ་འབད་མི་ཚུ་ཐོན་ཏེ་ར་ཡོད་རུང་ཁྲིམས་སྒྲིང་སྒྲིང་མེད་མི་ལུ་བརྟེན་ཁོང་ཆ་ཁྱབ་ལུ་དང་ལེན་དམ་དམ་ཅིག་འབད་མི་ཚུགས་པས་ཟེར་ཨིན་མས། ད་ལྟོ་གི་བཅའ་ཁྲིམས་འདི་གནམ་མེད་ས་མེད་ཡང་དྲགས་འཇམ་ཏོང་ཏོ། ཁྲིམས་ཡང་མི་ང་ལས་ཏེ་དེ་ནང་ལུ་ཁྲིམས་འགལ་འབད་མི་ལེ་ཤ་ཐོནམ་མས་པ། ང་བཅས་ཀྱི་ཀི་རི་མི་ནཱལ་དང་སི་ཝིལ་ཀེསི་ཟེར་འབདཝ་ད་ལུ་མང་ཤོས་ཅིག་སི་ཝིལ་ཀེསི་སྦེ་ཡར་སོང་པས། ཏེ་ཀི་རི་མི་ནཱལ་སྦེ་ང་བཅས་ཀྱིས་པུ་རུཕ་དེ་སྦེ་འབད་ར་མ་ཚུགས་པས་ད། ད་ཨ་ནི་ཀི་རི་མི་ནཱལ་སྦེ་པུ་རུཕ་འབད་མ་ཚུགསཔ་ད་ར་མི་གིས་ཨི་ཟི་ཊེཀ་འབད་དེ་ཏེ་དཀའ་ངལ་གནམ་མེད་ས་མེད་མིན་ནུག་ཟེར། གློག་བརྙན་ཅིག་ད་ཁང་ནང་སྟོན་ཏེ་གིས་འབད་རུང་ཏེ་དེའི་ཤུལ་ལས་ང་བཅས་ར་མོ་བཱའིལ་ནང་ལུ་སྦེ་བཟོ་ཡི་ཤོང་ཏེ་ཕར་ད་ལིངཀ་འདི་ཚུ་བཏང་སྦེ་ཨ་ནི་བཟུམ་སྦེ་ད་རུང་སྦྱིན་བདག་འདི་ཚུ་ལུ་མ་ཧེ་བཟོ་བའི་གི་གྱོང་གུད་ཕོག་ཨ་ནི་བཟུམ་འབད་མི་ལ་ལུ་ཅིག་བདའ་ཟུན་ཏེ་གིས་སྦེ་ཏེ་ད་ལྟོ་ཁྲིམས་ཀྱི་འོག་ལུ་ཏེ་ད་རྩིས་ཞིབ་ཕྱི་སྒང་སྦེ་འདུག་ཟེར་ཞུ་ནི་སྦེ་ལགས། ད་ཨ་ནི་བཟུམ་ཚུ་ག་ཅི་འབད་ན་མ་ཤེས་ལགས། ད་ཨ་ཙི་ཅིག་གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་སྤེལ་མ་ཚུགས་པས་ན་ཡང་བཅའ་ཁྲིམས་ལ་ལེགས་ཤོམ་ཅིག་སྦེ་བཟོ་མེད་པས་ན་ཟེར་བའི་གི་ཏེ་ཚ་གྱང་ཅིག་ཡོད་ཟེར་ཞུ་ནི་སྦེ་ལགས། མི་གིས་མནོཝ་མས་ལགས། ཏེ་གནང་བ་མེད་པའི་གི་ལག་ལེན་སྦེ་འཐབ་སྟེ་འབདཝ་ད་ལུ་ཡང་ཅིན་ཏེ་ག་པ་ཏི་རུ་གི་ཡུལ་དོན་མེད་སྨོ་ལགས། དེམ་ཅིག་ཁེ་མེད་ཟེར་སླབ་པ། དེ་འབདཝ་ད་ང་བཅས་ཁྲིམས་ལུགས་དང་འཁྲིལ་བའི་སྒང་ལས་འདི་མ་པ་ལས་ར་མི་ཆོག་པས་པ་ལགས། དང་པ། གཉིས་པ་བཟོཝ་ད་ལུ་རོགས་དེམ་ཅིག་ལཱ་འབད་བའི་གི་སྨོ་ལགས། ད་ཞབས་ཁྲ་ཅིག་བཟོཝ་ད་ག་དེམ་ཅིག་དཀའཝ་སྤྱད་མས་ག། རི་ཡ་ལི་ཊི་ཤོ་ཟེར་སླབ་མས་སྨོ་ལགས། ཏེ་ཨ་ནཱ་ལུ་འདི་གནང་བ་ག་ནི་ཡང་མེད་པ་ལུ་སྨོ་ལགས། གནང་བ་མེད་པ་ལུ་ཞབས་ཁྲ་འདི་ཐུག་ཅི་རོགས་ཕར་ལུ་ཕར་འཐེན་ཆོག་ཆོག་སྦེ་སྡོདཔ་མས་ལགས་ཁོང་གིས། ད་རུང་ཁོང་ཆ་ཁྱབ་ཀྱིས་སླབ་མིའི་ནང་འཕྲུལ་རིག་གི་འགྱུར་བ་ལས་བརྟེན་འདི་དང་འབྲེལ་བའི་ཁྲིམས་ཚུ་ཡང་བསྐྱར་ཞིབ་འབད་དེ་ལག་ལེན་དམ་དམ་སྦེ་འཐབ་དགོཔ་ཁག་ཆེ་ཟེར་ཨིན་མས། ད་རེས་ནངས་པ་ལུ་ང་བཅས་ཀྱིས་ཊིཀ་ཊོཀ་ནང་ལས་ཕར་ཡུ་ཊུབ་ནང་ལས་ཕར་མཐོངམ་མས་སྨོ་ལགས། ཞབས་ཁྲ་འདི་ཚུ་ཨེ་ཨའི་གིས་བཟོ་སྟེ་གི་མས་ལགས། ད་ཨ་ནི་ང་བཅས་ར་ཧ་མི་གོ་བས་ལགས། བཟོ་ལྟ་ཆོད་པས་ན་མ་ཆོད་པས་ན། ད་ཨ་ནི་བཟུམ་འབད་བའི་སྒང་ལས་ད་ང་བཅས་རྩ་བ་ར་ནཱ་ཨེ་མེནཌ་འབད་ནི་ཟེར་མི་འདི་ག་དེ་སྦེ་བཅོ་ཁ་རྐྱབ་ནི་འདི་ག་དེ་སྦེ་སྨོ་ཟེར་བ་ཅིན་ཨ་ནི་བཟུམ་འདི་ཚུ་ད་ལྟོ་གི་ཐད་ཁར་ལུ་རྐྱངམ་ཅིག་མེན་པར་ཤུལ་མ་གི་ཐད་ཁར་ལུ་ཡང་ད་རུང་འདི་ལས་མངམ་སྦེ་ཐོན་ནི་འོང་། ཨ་ནི་འདི་ཚུ་ག་ར་ཧ་གོ་སྟེ་གི་སྦེ་ད་ལྟོ་ལས་ར་བཙུགས་ཏེ་གི་སྦེ་སྨོ་ལགས། བཅའ་ཁྲིམས་ནང་ལུ་བཙུགས་པའི་སྒང་ལས་འདི་དང་བསྟུན་བསྟུནམ་གྱི་ཐབས་ཤེས་བཏོན་ཚུགས། ཁྲིམས་འདི་ཨ་ཙི་སྒྲིང་སྒྲིང་སྦེ་བཟོ་དགོ་ལགས། ཏེ་གཅིག་ལགས། གཉིས་པ་ལུ་ཨ་ནི་སི་ཝིལ་ཀེསི་དང་ཀི་རི་མི་ནཱལ་ཀེསི་འདི་ཧིང་སངས་ས་ཅིག་སྦེ་ད་ལྟོ་ཨ་ནི་སྦེ་མགུ་འཐོམ་སོ་ཅིག་སྦེ་ཡོད་པས་ལགས། 2001 ནང་བརྩམས་བརྩམས་མི་ཁྲིམས་མས། ད་2026འགྱོཝ་མས། ད་གནམ་མེད་ས་མེད་ཁྱད་པར་ལེ་ཤ་ཡར་སོ་ཡི་པ། སྟབས་མ་བདེཝ་ཚུ་སེལ་ནིའི་དོན་ལུ་ད་ཅི་གསར་བཟོ་ལས་འབྲེལ་དང་གློག་རིག་རྒྱུ་དངོས་ལས་ཁུངས་ཀྱིས་བཀྲ་ཤིས་དབང་ཆའི་དཔྱད་ཡིག་འདི་ཟིན་བྲིས་བཏབ་པའི་བསྒང་ར་འདུག། ཏེ་དཔྱད་ཡིག་འདི་སྤྱི་ཟླ་དགུ་པའི་ནང་ལྷན་རྒྱས་གཞུང་ཚོགས་ལུ་བཏང་ཚུགས་པའི་རྩིས་ཨིན་མས། དེ་འབདཝ་ལས་འགོ་དཔོན་ཚུ་གིས་ད་རེས་འབྲེལ་ཡོད་ལས་སྡེ་ཚུ་ལས་བསམ་འཆར་ཚུ་བསྡུ་ལེན་འབད་དོ་ཡོདཔ་ཨིན་མས། ཏེ་དཔྱད་ཡིག་འདི་ནང་བཀྲ་ཤིས་དབང་ཆའི་ཁྲིམས་ལས་འགལ་བའི་ལཱ་འབད་མི་ཚུ་ལུ་ཉེས་བྱ་སྦོམ་སྦེ་བཀལ་ནི་དང་བསྟར་སྤྱོད་དམ་དམ་འབད་ནི། དེ་ལས་བཀྲ་ཤིས་རྐྱབ་ཡོད་མི་ནང་དོན་དང་ཐོན་སྐྱེད་ཚུ་དབང་འཛིན་ཚུ་གིས་ཆ་མེད་བཏང་ཆོག་པའི་དོན་ཚན་ཚུ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུགཔ་མང་ཤོས་ཅིག་གིས་ར་འོང་འབབ་ཚུ་སྟབས་བདེ་ཏོག་ཏོ་སྦེ་བཟོ་ནི་ལུ་བལྟ་དོ་ཡོད་མི་དང་བསྟུན་གཞུང་གིས་ཟུར་ཐེབས་ལཱ་འབད་ནི་གི་ལམ་ལུགས་ཅིག་འགོ་བཙུགས་དོ་ཡོདཔ་ཨིན་མས། ཏེ་ལམ་ལུགས་འདི་སྒོ་འབྱེད་འབད་བའི་ཤུལ་ལུ་ཟུར་ཐེབས་ལཱ་གི་ལམ་ལུགས་ནང་ལཱ་གཡོག་འཚོལ་མི་130མ་ལངམ་ཅིག་གིས་ཐོ་བཀོད་འབད་དེ་འདུག། ཏེ་ལམ་ལུགས་འདི་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་ལས་མི་ལས་ཁུངས་དང་གཅིག་ཁར་མཉམ་འབྲེལ་འབད་དེ་ཐིམ་ཕུག་ལུ་མོ་བཏབ་འབད་བའི་བསྒང་ར་འདུག། ཟུར་ཐེབས་ལཱ་གི་ལམ་ལུགས་འདི་ཟླཝ་གསུམ་ལས་དྲུག་གི་བར་ན་མོ་བཏབ་འབད་ནི་ཨིནམ་ད་དེ་ནང་ལཱ་གཡོག་གི་ཐོ་བཀོད་འདི་སྤྱི་ཟླ་དྲུག་པའི་སྤྱི་ཚེས་2ཚུན་ཚོད་འབད་ཚུགས་ནི་ཨིན་མས། ཏེ་མོ་བཏབ་ཀྱི་སྐབས་ལུ་ལས་སྡེ་50ལཱ་གཡོག་བྱིན་མི་སྦེ་གདམ་ཁ་རྐྱབ་ནི་ཨིནམ་ད་དེ་ཡང་ལས་སྡེ་ཚུ་གིས་ལཱ་གཡོག་དང་དུས་ཚོད་ཁར་དངུལ་ཕོགས་སྤྲོད་ཚུགས་མི་དེ་ལས་ལཱ་འབད་སའི་གནས་སྟངས་སྟབས་བདེ་ཏོག་ཏོ་སྦེ་ཡོད་མི་དང་ལཱ་འབད་མི་ཚུ་གིས་མཐའ་དོན་བལྟ་མི་ཚུ་གདམ་ཁ་རྐྱབ་ནི་ཨིན་མས། དེ་ལས་ལས་སྡེ་གདམ་ཁ་རྐྱབ་མི་ཚུ་གིས་ལཱ་གཡོག་གི་ས་སྟོང་ཚུ་ལམ་ལུགས་ནང་ལུ་ལཱ་འབད་ནིའི་དུས་ཚོད་དང་དངུལ་གྱི་ཐོབ་ལམ་ཚུ་དང་སྦྲགས་ཏེ་བཙུགས་དགོཔ་ཨིན་མས། དེ་བཟུམ་སྦེ་གསལ་བསྒྲགས་འབད་མི་ཚུ་ལཱ་གཡོག་འཚོལ་མི་ཚུ་ལུ་མ་བཏང་པའི་ཧེ་མ་དབང་འཛིན་གྱིས་བསྐྱར་ཞིབ་འབད་བའི་ཤུལ་ལཱ་གཡོག་འཚོལ་མི་ཚུ་གིས་ཞུ་ཡིག་བཙུགས་ཚུགས་ནི་ཨིནམ་སྦེ་བཤད་ཅི། ཏེ་ཟུར་ཐེབས་ཀྱི་ལཱ་འདི་ཡང་སྐྱེས་ལོ་18ཡན་ཆད་འབད་མི་ཚུ་ལུ་གོ་སྐབས་བྱིན་ནི་ཨིན་མས། ང་བཅས་ཞིབ་འཇུག་འབད་དགོ་མི་འདི་གཙོ་བོ་ར་ཨ་ནི་ལགས། ད་པཱརཊ་ཊའིམ་འདི་ང་བཅས་རྒྱལ་ཁབ་ནང་ལུ་ལག་ལེན་འཐབ་བཏུབ་པས་ག་མི་བཏུབ་པས་ག་གནས་སྟངས་ག་དེ་སྦེ་འདུག་ག། ང་བཅས་ལཱ་གཡོག་འཚོལ་མི་གི་ཚུ་གིས་ད་ཁོང་གིས་ཨ་ནི་པཱརཊ་ཊའིམ་འབད་ནི་གི་རེ་འདོད་འདུག་ག་མིན་འདུག་ག། འདི་དང་གཅིག་ཁར་ང་བཅས་ལཱ་གཡོག་བྱིན་མི་ཚུ་གི་ཁ་ཐུག་ལུ་འབད་རུང་རྒྱབ་སྐྱོར་འདུག་ག་མིན་འདུག་ག། ཨ་ནི་བལྟཝ་ད་ལུ་ང་བཅས་རྒྱབ་སྐྱོར་ཡོདཔ་སྦེ་ཐོན་ཞིནམ་ལས་ང་བཅས་ཀྱིས་ང་བཅས་ར་Department of Employment and Entrepreneurship དང་ང་བཅས་Department of Labour ནི་མཉམ་རུབ་ཀྱི་ཐོག་ལས་སྦེ་ཨ་ནི་ཅིག་ད་ཧེ་མ་ར་ང་བཅས་ར་གི་ཐིམ་ཕུག་ལུ་འགོ་འདྲེན་འཐབ་ནི་ལགས། ཨ་ནི་འདི་པའི་ལོཊ་བེསི་འབད་ནི་དེ་གིས་ལགས། ཐིམ་ཕུག་ལུ་འབད་ཞིནམ་ལས་ང་བཅས་ར་གི་ཐིམ་ཕུག་གི་ གླ་གཡོག་བྱིན་མི་ལས་འཛིན་འབད་རུང་འདྲ་ཚོང་ལས་འབད་རུང་འདྲ་ག་ཅི་འབད་རུང་ཁོང་50གདམ་ཁ་རྐྱབ་ཞིནམ་ལས་ལགས། འདི་ཡང་ག་དེ་སྦེ་གདམ་ཁ་རྐྱབ་ནི་ཡོད་ལབ་པ་ཅིན་ཁོང་གླ་གཡོག་གི་གནས་སྟངས་ལེགས་ཤོམ་ཡོད་མི་ལྟོ་ལོགཔ་ལེགས་ཤོམ་བྱིན་མི་ཨ་ནི་ཚུ་རྐྱབ་ནི་ཨིན་མས་ལགས། ཟུར་ཐེབས་ཀྱི་ལཱ་གཡོག་ལམ་ལུགས་དེ་གིས་ལཱ་གཡོག་མེད་པའི་གྱངས་ཁ་མར་ཕབ་འབད་ཚུགས་ནི་ཨིནམ་མ་ཚད་ལཱ་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་ལུ་སྟབས་བདེ་ཏོག་ཏོ་ཡོདཔ་སྦེ་བཟོ་ནི་ཨིན་མས། ད་རུང་ལམ་ལུགས་དེ་གིས་སློབ་ཕྲུག་ཚུ་རྩིས་ཏེ་དྲོ་པ་ལས་ཕྱི་རུ་ཚུན་ཚོད་ལཱ་འབད་མ་ཚུགས་མི་དང་ཨམ་སྲུ་ཨ་ལུ་ཡོད་མི་དེ་ལས་འོང་འབབ་ཐེབས་བཟོ་ནི་སྦེ་ཡོད་མི་ཚུ་ལུ་ཕན་ཐོགས་ཚུགས་ཟེར་བཤད་ཅི། གཅིག་འདི་ང་བཅས་རའི་རྒྱལ་ཁབ་ནང་ལུ་ད་ལཱ་གཡོག་མ་ཐོབ་མི་ཨ་ལོ་ལེ་ཤ་འདུག་པ་ལགས། ཏེ་ལཱ་གཡོག་མ་ཐོབ་མི་གནད་དོན་གཅིག་འདི་ཁོང་ལུ་རིག་རྩལ་མེད་ནི་འདི་གིས་ད་ལཱ་གཡོག་བྱིན་མི་ཚུ་སྤྲོད་མི་ཚུ་གིས་ལེན་མི་བཏུབ་པས། ཨ་ནི་འབད་ནི་འདི་གིས་ང་བཅས་ཀྱིས་ལཱ་གཡོག་ཁོང་ཚུ་རིག་རྩལ་ཐོབ་ནི་གི་དོན་ལུ་གཅིག་ཨ་ནི་གཅིག་འདི་ང་བཅས་ར་གི་ད་ངོ་མ་ར་ང་བཅས་ར་གནས་སྐབས་ཀྱི་ལཱ་འཚོལ་མི་ལའིཀ་ཧོ་སི་པི་ཊ་ལི་ཊི་སེཀ་ཊར་ཚུ་ནང་ལས་ཕར་ང་བཅས་ཀྱིས་ཨ་ནི་གོ་སྐབས་བྱིན་ནི་སྦེ་ལགས། ག་ཅི་སྦེ་སླབ་པ་ཅིན་ཁོང་ཨ་ནི་ཁོང་གིས་འདི་གཏན་འཇགས་ཨ་ནི་ལེན་མི་དགོཔ་མིན་འདུག་པ་ལགས། བཊ་ཏེ་ཁོང་ཨ་ཙི་རེ་དགོཔ་ཐོནམ་ད་ལུ་ང་བཅས་ཨ་ནི་སྦེ་བྱིན་ནི། སོ་དམིགས་ཡུལ་གཅིག་འདི་ང་བཅས་ཀྱིས་ཨ་ནི་སྦེ། ཏེ་འགོ་དཔོན་ཚུ་གིས་ལཱ་གི་དུས་ཚོད་དང་དངུལ་གྱི་ཐོབ་ལམ་ཚུ་མོ་བཏབ་ཀྱི་ལས་རིམ་མཇུག་མ་བསྡུ་ཚུན་ཚོད་ལྟ་རྟོག་འབད་ནི་ཨིན་མས། དེ་དང་གཅིག་ཁར་མོ་བཏབ་ཀྱི་ལམ་ལུགས་དེ་འགོ་མ་བཙུགས་པའི་ཧེ་མ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་ན་ཧིང་རྒྱལ་ཁབ་ལུ་འོས་འབབ་ཀྱི་བརྟག་ཞིབ་ཚུ་ཡང་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དུས་ཅི་ལས་འགོ་བཙུགས་ཏེ་ཞི་གཡོག་ཆོས་རྒྱུགས་ཀྱི་དོན་ལས་གསོ་བ་དང་བཟོ་རིག་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་སྔོན་འགྲོའི་ཆོས་རྒྱུགས་རྐྱབ་མ་དགོཔ་སྦེ་བཟོ་སྟེ་འདུག། ཏེ་གནད་དོན་དེ་ཡང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་ཡོདཔ་ད་དེ་ཡང་ལས་སྡེ་དེ་གཉིས་ནང་ཁྱད་རིག་དང་ལྡན་པའི་མི་སྟོབས་མ་ལང་པའི་དཀའ་ངལ་སེལ་ནི་གི་དོན་ལུ་ཨིནམ་སྦེ་བཀོད་ནུག། ཐོས་སྒྲ་རིག་པ་དང་སྨན་སྦྱོར་ལུས་སྦྱོང་སྨན་བཅོས་དང་གསོ་བའི་བརྟག་དཔྱད་ཁང་གི་འཕྲུལ་རིག་དེ་ལས་ནང་པའི་སྨན་དང་སྒོ་ནོར་འཕྲོད་བསྟེན་དེ་བཟུམ་སྦེ་གློ་བུར་གསོ་བའི་ཞབས་ཏོག་ཚུ་དང་གཞན་མི་གསོ་བའི་གཙུག་ལག་གཞི་རིམ་གྱི་སློབ་སྦྱོང་མཐར་འཁྱོལ་མི་ཚུ་གིས་ད་ལས་ཕར་སྔོན་འགྲོའི་ཆོས་རྒྱུགས་དེ་རྐྱབ་མི་དགོ་ནི་ཨིན་མས། དེ་དང་གཅིག་ཁར་ཞི་བའི་བཟོ་རིག་དང་འཕྲུལ་ཆས་བཟོ་རིག་གློག་མེ་དང་བཟོ་བཀོད་རིག་པ་དེ་ལས་ས་གཏེར་དང་འཕྲུལ་རིག་དེ་བཟུམ་སྦེ་བརྡ་དོན་ཚུ་བརྩིས་ཏེ་གཞན་མི་བཟོ་རིག་གི་གཙུག་ལག་གཞི་རིམ་གྱི་སློབ་སྦྱོང་མཐར་འཁྱོལ་མི་ཚུ་གིས་ཡང་ད་ལས་ཕར་སྔོན་འགྲོའི་ཆོས་རྒྱུགས་དེ་རྐྱབ་མི་དགོ་ནི་ཨིན་མས། དེ་འབདཝ་ལས་སློབ་སྦྱོང་དེ་ཚུ་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་ཕྲང་ཕྲང་ས་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་བཀལ་ཆོག་ནི་ཨིནམ་སྦེ་བཀོད་ནུག། དེ་སྦེ་གྲོས་ཐག་བཅད་དགོ་མི་དེ་ཡང་ད་རེས་རྒྱལ་ཁབ་ཀྱི་མི་དམངས་གསོ་བའི་ཞབས་ཏོག་ནང་མི་སྟོབས་མ་ལང་པའི་དཀའ་ངལ་དེ་སེལ་ནི་གི་དོན་ལུ་ཨིནམ་སྦེ་བཀོད་དེ་འདུག། དེ་ཡང་གཞུང་འབྲེལ་གྱི་ཐོ་དང་འཁྲིལཝ་ད་རྒྱལ་ཁབ་ཀྱི་ཞི་གཡོག་ལྷན་ཚོགས་ནང་གསོ་བའི་མཁས་མཆོག་10000ལྷགཔ་ཅིག་དགོཔ་སྦེ་ཡོད་རུང་ད་རེས་7000དེ་ཅིག་ལས་བརྒལ་མེདཔ་སྦེ་ཨིན་མས། ཏེ་ལྷན་ཚོགས་ཀྱིས་བཀོད་མི་ནང་གཞན་མི་སློབ་སྦྱོང་མཐར་འཁྱོལ་མི་ཚུ་གི་དོན་ལུ་སྔོན་འགྲོའི་ཆོས་རྒྱུགས་དེ་ཨ་རྟག་ག་ཨིནམ་སྦེ་ར་རྐྱབ་དགོ་ཟེར་ཨིན་མས། ད་རུང་ལྷན་ཚོགས་དང་འཁྲིལཝ་ད་ལམ་ལུགས་དེ་རྒྱལ་ཡོངས་ཀྱི་གཙོ་རིམ་དང་ཁག་ཆེ་བའི་གནས་སྟངས་དང་བསྟུན་བསྐྱར་ཞིབ་འབད་འོང་ཟེར་བཀོད་ནུག། ཏེ་དུས་ཅི་གི་སྔོན་འགྲོའི་ཆོས་རྒྱུགས་དེ་སྤྱི་ཟླ་8པའི་བདུན་ཕྲག་དང་པའི་ནང་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་དེ་ཕུརཔ་རྡོ་རྗེ་གིས་ཕུལཝ་ཨིན། འབྲུག་པའི་ན་གཞོན་ཚུ་གིས་མི་སྡེ་བརྡ་བརྒྱུད་ཊིཀ་ཊོཀ་དང་ཡུ་ཊུབ་ནང་ལས་ཕར་གློག་བརྙན་ཐུང་ཀུ་རེ་བཟོ་སྟེ་བཙུགས་མི་དེ་སྤྲོ་བ་ཆེ་ཏོག་ཏོ་སྦེ་ཡོདཔ་མ་ཚད་གོ་བརྡ་ཚུ་སྤེལ་ནི་ནང་ཡང་ལྷན་ཐབས་འབད་དོ་ཡོདཔ་ཨིན། ཨིན་རུང་ཡང་དེ་ཚུ་ལས་བརྟེན་འོང་འབབ་བཟོ་ཚུགས་ནི་དེ་འཇམ་ཏོང་ཏོ་ཅིག་མེན་ནི་དེ་གིས་འཕྲལ་ཁམས་ཅིག་ཁར་ཕུན་ཚོགས་གླིང་ལུ་སྦེ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་མི་དེ་གིས་གནད་དོན་དེ་སེལ་ཚུགས་པའི་དམིགས་གཏད་བསྐྱེདཔ་ཨིན་པས། ཡོངས་གྲགས་ལུ་ཆང་ཟེ་ཟེར་སྐྱེས་ལོ་23ལང་མི་སངས་རྒྱས་དབང་ཕྱུག་གིས་མི་སྡེ་བརྡ་བརྒྱུད་ཊིཀ་ཊོཀ་དང་ཡུ་ཊུབ་ཚུ་ནང་ལས་ཕར་དགོད་བྲོའི་གློག་བརྙན་ཐུང་ཀུ་རེ་བཟོ་སྟེ་ལྟ་མི་ཚུ་ར་འབད་རུང་སྤྲོ་བ་བྱུང་བཅུག་དོ་ཡོདཔ་ཨིན། ཨིན་རུང་གནས་སྟངས་འདི་མནོ་མནོ་བསམ་བཞིན་འགྱོ་མི་བཏུབ་དོ་ཡོདཔ་ཨིན་མས། Good morning to you all, respected. ཏེ་སངས་རྒྱས་ཁོ་ར་སློབ་རིམ་ལྔ་པ་ལས་བརྒལ་མ་ད་རུང་ཁོ་རའི་སྤྲོ་བ་དང་སེམས་དང་འཁྲིལ་ཏེ་དགོད་བྲོའི་གློག་བརྙན་ཐུང་ཀུ་རེ་བཟོ་སྟེ་ཕར་ལོགས་མི་སེམས་ཁར་དགོད་བྲོའི་སྣང་བ་ཤར་བཅུག་ནི་དང་སྤྲོ་བ་ཐེབས་བྱུང་བཅུག་ནིའི་ལཱ་ཚུ་འབད་དེ་ར་སྡོད་ནུག། ཧེ་མ་ཚར་གཅིག་སྤྲོ་བའི་དོན་ལུ་སྦེ་འབད་མི་འདི་ད་རེས་ཁོ་རའི་འཚོ་བ་སྐྱོང་ཚུགས་པའི་གོ་སྐབས་ཅིག་སྦེ་ཐོན་ཏེ་འདུག། པེ་ཤ་ཅིག་ལེགས་ཤོམ་ཅིག་མ་བཏབ་པའི་སྒང་ལས་སྨོ་ལགས། ཏེ་འབད་མི་ཚུགས་པས་ཟེར་ཏེ་མེན་པས་ལགས། པེ་ཤ་མ་བཏབ་རུང་ང་བཅས་ཀྱིས་འབད་ཚུགས་པས་ལགས། ཏེ་ཀོན་ཊེནཊ་ཀྲི་ཨེཊ་འབད། དེ་ལས་ཏེ་ཡུ་ཊུབ་ནང་ལས་ཕར་འབད། ང་ར་ཧེ་མ་མནོ་སྟེ་ལགས། བོ་ལེ་རོ་རེ་བཏང་ཨ་ནི་སྦེ་ག་རི་ལས་ཧབ་སྟེ་ནི་ནི། ཏེ་དེ་མེན་མས་ལགས། རང་གི་སྤྲོ་བ་ག་ཅི་ཡོད་ཨ་ནི་ནང་ལཱ་འབད་བ་ཅིན་ཏེ་ང་བཅས་ཀྱིས་འབད་ཚུགས་པས་ལགས། ད་ང་གི་སྤྲོ་བ་འདི་ཞབས་ཁྲ་འཐེན་ནི་དང་ཏེ་ཀོན་ཊེནཊ་འདི་ཚུ་ཀྲི་ཨེཊ་འབད་ད་མི་འདི་ཚུ་དགའ་བཅུག་འབད་སེམས་དགའ་བས་ལགས། ཏེ་སངས་རྒྱས་བཟུམ་སྦེ་ར་འབྲུག་པའི་ན་གཞོན་མང་ཤོས་ཅིག་གིས་ར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གནད་དོན་མ་འདྲཝ་གི་ཐོག་ལུ་གློག་བརྙན་ཐུང་ཀུ་རེ་བཟོ་ནིའི་ལཱ་ལུ་སྤྲོ་བ་བསྐྱེད་ས་མཐོང་ཚུགས་དོ་ཡོདཔ་ཨིན་མས། ཨིན་རུང་ཁོང་ཚུ་གིས་སླབ་མི་ནང་དེ་ཚུ་ལས་བརྟེན་འོང་འབབ་བཟོ་ཚུགས་པའི་གོ་སྐབས་ཚད་ཅིག་ལས་བརྒལ་མེད་པའི་གདོང་ལེན་བྱུངམ་མས་ཟེར་ཨིན་མས། ཏེ་གནད་དོན་དེ་སེལ་ནིའི་དོན་ལས་དངོས་མཐོང་སྦེ་རྒྱང་བསྒྲགས་ཞུ་ནི་དང་ཡོངས་འབྲེལ་ཐོག་ལུ་ནང་དོན་བཟོ་ནིའི་སྦྱོང་བརྡར་དེ་ནང་ཉིནམ་ལྔ་གི་རིང་ལུ་བཅའ་མར་གཏོགས་ནུག། ཕརསཊ་ར་ལགས་ང་བཅས་ཀོན་ཊེནཊ་མོ་ནི་ཊའི་ཟེ་ཤཱན་ཟེར་ཞུཝ་མེན་ན་སྨོ་ལགས། ང་བཅས་ར་ཀོན་ཊེནཊ་ཀྲི་ཨེ་ཊརསི་འདི་ཚུ་མངམ་གིས་ར་ད་ཡུ་ཊུབ་བཟོ་ཕེསི་བུཀ་ཊིཀ་ཊོཀ་ནང་ལས་ཏི་རུ་ག་དེ་སྦེ་ཨརན་འབད་ནི་ཨིན་ན་ཨ་ནི་མི་ཤེས་པས་པ་ལགས། ཨ་ནི་ནང་འོང་སྦེ་མོ་ནི་ཊའི་ཟེ་ཤཱན་འདི་ག་དེ་སྦེ་འབད་ནི་ཨིན་ན་ཨ་ནི་ཅིག་ལྷབ་ཅི་ཟེར་ཞུ་ནི་ལགས། དེ་གིས་མ་དོ་བར་ཨིན་ཊར་ཨེཀ་ཤཱན་དེ་ལས་ང་བཅས་ར་ཀོན་ཊེནཊ་གི་ཨེ་ན་ལི་སིས་འདི་ཚུ་ག་དེ་སྦེ་འབད་ནི་ཨིན་ན་ཨ་ནི་འདི་ཚུ་གི་ད་ནོ་ལེཇ་ལེགས་ཤོམ་སྦེ་ར་ཐོབ་ཅི་ཟེར་ཞུ་ནི། རང་གི་བི་ཌིའོ་བཟོཝ་ད་ལུ་ནམ་བཙུགས་ནི་ཨིན་ན་ག་དེ་སྦེ་བཙུགས་ནི་ཨིན་ན་བི་ཌིའོ་ག་དེ་སྦེ་བཙུགསཔ་ད་ལུ་ག་དེ་སྦེ་ཏི་རུ་ཐོབ་ག། ཏེ་བི་ཌིའོ་ཨོ་ཌི་ཡེནསི་ག་ལུ་བཏང་ནི་ཨིན་ན་རང་གི་ཨོ་ཌི་ཡེནསི་ཊར་གེཊ་སེཊ་ཨཔ་ཅིག་འབད་ནི་གི་ཏེ་ཨ་ནེམ་འདི་ཚུ་ལྷབ་ཚུགས་ཟེར་ཞུ་ནི་ཡོད། ཏེ་གཙོ་བོ་ར་རང་གི་ཨ་ནི་མེན་པ་ལགས། ཏེ་འབྲུག་རྒྱལ་ཁབ་ནང་ལུ་འབདཝ་ད་ལུ་there are lots of limitation སྨོ་ལགས། ཏེ་ཨ་ནི་འབདཝ་ད་ལུ་རང་གི་ཨེ་ཀའུནཊ་འདི་མོ་ནི་ཊའིཛ་འབདཝ་ད་འདི་གནམ་མེད་ས་མེད་དཀའ་ངལ་སྦོམ་འདི་ར་ཨ་ནི་ཟེར་ཞུ་ནི་ཨིན་ལགས་རྒྱལ་ཁབ་ནང་ལུ། ཏེ་ཨ་ནི་དཀའ་ངལ་འདི་ནཱ་འོང་སྦེ་སེལ་ཚུགས་ཅི། ཏེ་འདྲ་བཤུས་དབང་ཆ་དང་གསར་བཟོ་གོང་འཕེལ་སྡེ་ཚན་གྱིས་འབད་བ་ཅིན་ལས་རིམ་དེ་བཟུམ་འགོ་འདྲེན་འཐབ་མི་དེ་ཡང་གཞུང་གི་དཔལ་འབྱོར་ལྷན་ཐབས་མ་དངུལ་འོག་ལུ་འབྲུག་ལུ་བརྡ་བརྒྱུད་གསར་བཟོ་ལས་སྡེ་གོང་འཕེལ་གྱི་དོན་ལུ་ཨིན་ཟེར་བཤད་ཅི། གལ་ཆེ་ཤོས་ཅིག་ད་ནི་ན་གཞོན་ལུ་དམིགས་ཏེ་སྦེ་ད་ང་བཅས་ར་ཡུ་ཊུབ་ཕེསི་བུཀ་དེ་ལས་འདི་བཟུམ་སྦེ་ཨིན་སི་ཊ་གརམ་དེ་ལས་འདི་བཟུམ་སྦེ་ད་ཊིཀ་ཊོཀ་འདི་ཚུ་ནང་ལས་ཕར་མདོར་བསྡུ་བ་ཅིན་ད་མོ་ནི་ཊའིཛ་འདི་ཚུ་ཡོད་རུང་ཁོང་ར་ཁོང་ར་མི་ཤེས་པས་པ་ལགས། ག་དེ་སྦེ་བཟོ་ནི་ཨིན་ན་མི་ཤེས་པས། ཨ་ནི་ཤེསཔ་བཟོ་ནི་ཨིན་ལགས། དེ་ནང་དེ་ཉིད་ལས་དེ་ནང་ལུ་གློག་བརྙན་བཟོཝ་ད་ལུ་དེ་ནང་ལུ་བཟོ་བཙུགས་པའི་གི་སྐབས་ལུ་ཡང་ཕར་ལས་ཀྱི་ལྟ་མི་མི་ཚུ་གི་སེམས་ག་དེ་སྦེ་དེ་ནང་ལྟ་ཚུགསཔ་བཟོ་ནི་ཨིན་ན་འདི་ཚུ་ཡང་ཐབས་ཤེས་འདི་ཚུ་ག་ར་ནང་སྟོན་མས་པ་ལགས། ཨ་ནི་ལུ་དམིགས་ཏེ་སྦེ་གལ་ཆེ་ཤོས་ཅིག་ཏེ་ན་གཞོན་འདི་ཚུ་ལུ་ཏེ་ད་དེ་བཟུམ་གྱི་རིག་རྩལ་འདི་ཚུ་བྱིན་ཐབས་ལུ་དམིགས་ཏེ་སྦེ་ཨིན་མས་ཟེར་ཞུ་ནི། ཏེ་རྒྱབ་སྐྱོར་དང་རིག་རྩལ་དོ་མཉམ་ཚུགས་མི་དེ་གིས་ལཱ་འདི་སྤྲོ་བ་ཆེ་ཏོག་ཏོ་སྦེ་འོང་ནི་ཨིནམ་མ་ཚད་འབྲུག་པའི་ན་གཞོན་ནང་དོན་བཟོ་ནི་སྤྲོ་བ་ཡོད་མི་ཚུ་གི་དོན་ལུ་མ་འོངས་པའི་མི་ཚེ་གསརཔ་ཅིག་སྒོ་ཕྱེ་ཚུགས་ནི་ཨིན་མས། སུ་ཇཱ་པ་ཏི་ཨེབ་ཅི་ཨེ་མ་ཨེ་ཟེ་གར་ཐོབ་ལ་ན་ཇན་ཇན་ལ། ཨེ་ཁོ། ག་ཅི་ཡོད་ཅི་ན། ག་ཅི་འོང་ནི་དེ། ཀྲིང་ཀྲུང་ན་སབ་ཇི་སོང་དེ་ནུ་སི། ཝ་ཀྲིང་ཀྲུང་ཡ། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་ཚུ་དེམ་ཅིག་སྦེ་ཕུལ་ཚརཝ་དང་གཅིག་ཁར་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ་@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18་ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་101000་སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11་གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000་སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026་སྤྱི་ཟླ་10་པའི་སྤྱི་ཚེས་2་ལས་སྤྱི་ཟླ་11་པའི་སྤྱི་ཚེས་1་ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུའི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་21་གི་ཁྲག་སྡེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་སྡེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21་ལས་60་གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17681856་དང་17370082་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་གསལ་གྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱོད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.watashisel.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལས་སྡེ་ཁག་ཚུ་གིས་ཉེན་བཅོལ་ལས་སྡེ་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་ལྷོད་ཅི་ཟེར་ཨིནམ་ད་རྒྱལ་ཁབ་ནང་ལུ་ཉེན་བཅོལ་གྱི་ཡིག་ཚང་སྒྲིང་སྒྲིང་དང་ཡུན་བརྟན་སྦེ་གནས་ཐབས་ལུ་དེ་སྦེ་ཞུ་ཡིག་བཙུགས་ཏེ་སྤྲོ་བ་ལེན་མི་ལུ་ཡིད་ཆེས་ཡོད་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་འབད་རུང་ཉེན་བཅོལ་གཞི་བཙུགས་འབད་ནི་གི་སྐོར་ལས་དབྱེ་ཞིབ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཨིནམ་ད་འབྲུག་གི་དངུལ་འབྲེལ་ལས་དོན་བཅའ་ཁྲིམས་2011ཅན་མའི་གི་དོན་ཚན་251ཁ་པ་དེ་འཕྲི་སྣོན་གྱི་དོན་ལུ་སྤྱི་ཚོགས་ནང་ལུ་ཕུལ་ཏེ་ཡོད་ཟེར་ཨིན་མས། བཅའ་ཁྲིམས་ཀྱི་བསྒྱུར་བཅོས་དང་བསྟུན་རྒྱལ་ཁབ་ནང་ལུ་ཉེན་བཅོལ་གྱི་ལམ་ལུགས་ལུ་ཡང་འགྱུར་བ་འོང་སྲིད་ནི་ཨིནམ་ལས་ཁྱབ་བསྒྲགས་འབད་བའི་ཉིནམ་ལས་ཟླ་ངོ་དྲུག་གི་རིང་ཉེན་བཅོལ་གཞི་བཙུགས་ཀྱི་ཞུ་ཡིག་ཚུ་མི་ལེན་ཟེར་ཨིན་མས། ཟླ་ངོ་དྲུག་བཀག་བཞག་པའི་ཤུལ་ལས་དེ་གི་སྐོར་ལས་དབང་འཛིན་གྱིས་བསྐྱར་ཞིབ་ཚུ་འབད་ནི་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་ངོས་ལེན་འབད་ནི་ཨིན་པ་ཅིན་སྒྲིག་གཞིའི་སྐོར་ལས་ད་རུང་ཡང་གསལ་བསྒྲགས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་པདྨ་རྡོ་རྗེ་@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo la, and a warm welcome to the English News Bulletin with me, Thinley Yangchen Dorji. Let's take a look at the headlines. Finance Ministry assures GST on track despite early concerns. And Paro pilots reducing use of single-use plastic bag to tackle rising waste. Despite early challenges and public concerns, the Finance Ministry says the Goods and Services Tax, or GST, system is on track. Officials from the ministry described the GST as a long-term reform, one whose success cannot be judged by 4 months of revenue data alone. The tax system has been at the center of public discourse against the rising prices of goods and services and concerns about double taxation. The GST has collected more than 3 billion ngultrum in its first 4 months. It came into force in January, replacing Bhutan's old multi-layered sales tax with a single flat 5% levy on most goods and services. The reform, years in making and twice delayed, is part of a broader effort to modernize the country's tax system and close revenue gaps. གཞི་སྒྱུར་གྱི་ལས་རིམ་འདི་ཚུ་འབདཝ་ད་ལུ་ག་ཅི་ཁག་ཆེཝ་སྨོ་ཟེར་བ་ཅིན། The GST has increased the country's taxpayer base by sixfold. Under the old sales tax, only around 600 entities were registered. Today, almost 4,000 taxpayers, including government agencies, are filing returns, extending the system's reach to services that were never taxed before. Exports remain zero-rated, so Bhutanese businesses selling abroad are not penalized. The Finance Ministry projects GST revenue will reach around 14 billion ngultrum in the fiscal year 2026 to 2027, a 47% increase over what the old sales tax collected in 2024 to 2025. But officials caution that a reliable comparison with the previous regime will require at least a full year of operation. The ministry now plans to move from systems awareness to its stricter implementation. ད་ཕེ་སི་ལི་ཊེ་ཤཱན་ནང་ལུ་འདི་ད་རིང་ལུགས་གསརཔ་འབདཝ་ད་ལུ་ཨ་ཙི་ཙི་མི་གིས་ཧ་གོ་ལཱ་ཁག་ཡོད་ནི་འདི་གིས་ད་ང་བཅས་ལྷན་ཁག་གི་ཁ་ཐུག་ལས། Recognizing that taxpayers were still adjusting to the new system during the initial implementation phase, we did not impose penalties. Instead, the ministry focused on awareness and sensitization programs across the country to help businesses and taxpayers understand the GST requirements. However, beginning next month, penalties will be enforced as per the law. ཁྲིད་དེ་འོང་པའི་སྒང་ལས་ཏེ་ཨ་ནི་གིས་ཏེ་ཨ་ནི་ཨ་ཙི་ཙི་ཏེ་ག་ར་འབད་རུང་ཐུགས་ཁམས་བསྣམ་གནང་ཟེར་ཞུ་ནི་ལགས། Meanwhile, the public debates has centered on prices. Many consumers expected costs to fall because the 5% GST replaced a Bhutan sales tax that ranged from 0 to 100% on different goods. Instead, national January 1st, when GST was then charged at the point of sale, consumers bore both levies. The National Council, in its recent session, also sought clarification on taxation of old stocks under the new tax regime. It was reported in the House that the Finance Ministry assured necessary adjustments for such goods before the amendment comes into effect. The World Bank's Bhutan Development Update in April flagged this transition problem and projected that inflation will remain elevated at 5.2% this financial year and 5.6% in 2026 to 2027. Finance Ministry's officials say the implementation challenges are neither unexpected nor unique to Bhutan. Many countries have experienced similar adjustment periods and have subsequently refined their systems based on practical experience and stakeholder feedback. Accordingly, the government will continue to review implementation experiences and enhance the system's performance. Recently, the government also moved to ease pressure on households, increasing the exemptions from 9 to 32 commodities, covering edible oils, additional rice varieties, and other daily necessities. Both the National Assembly and National Council adopted the GST Amendment Bill 2026 during the ongoing parliament session. Pasa, BBS News. The third Pelsung cohort completed its 3-month immersion program in Gelephu today, with more than 300 Pelsups graduating. Over the past 3 months, the participants underwent training and practical exposure aimed at preparing them for future opportunities linked to the GMC. The program, launched by His Majesty the King under the Gelephu Mindfulness City initiative, aims to equip Bhutanese youth with practical skills, leadership experience, innovation thinking, and project implementation capabilities while connecting them to the vision of GMC. But the significance of the program is increasingly being measured not by the numbers of graduates, but by what participants do after leaving the classroom. One such example is Yoga Prasad Chapagai, a graduate from the first cohort who has remained in Gelephu and is now working with Zero Waste GMC initiative. Together with fellow Pelsups, he is leading Kachin, a climate startup that seeks to transform waste into resources, revenue, and energy. As part of its pilot phase, the team is currently helping manage waste in Gelephu over a 6-month period. Phub Dorji, the executive director of Pelsung, said the third cohort placed a stronger emphasis on professional readiness. Participants were grouped into five specialized streams: Innovate for GMC, Compliance, Sellies, Corporate, and Shama, allowing them to gain experience in specific sectors and work environments. Governor of GMC, who attended the graduation ceremony, said the city will continue tracking ideas and projects developed by Pelsups and is prepared to engage those that align with GMC's needs. He added that, similar to the Kachin initiative, GMC is already exploring other projects proposed by participants and alumni. For many participants, the program provided exposure to areas they had little opportunity to explore in their professional careers. ལཱ་འབད་དེ་གིས་སྦེ། I was in the Innovate for GMC cohort. Through the program, I learned about international standards, entrepreneurship, and new ideas that can help improve GMC while contributing to Bhutan's economy. These are areas we rarely get exposed to in our regular civil service work. ཁྲོམ་ལུ་ཕྱག་ཞུ་ནི་གི་རེ་བ་དང་། ང་ཧེ་མ་འབད་བ་ཅིན་ཏེ་ལཱ་གི་ནང་འབད་བ་ཅིན། My professional background is in law, so entrepreneurship and business were unfamiliar areas for me. Before joining the program, my understanding of GMC was limited to information available online. Being here allowed me to learn directly about the project and understand its vision much better. སྦེ་ལཱ་འབད་ནི་གི་གོ་སྐབས་ཐོབ་མི་འདི་གིས་ར་ཏེ་ཡོན་ཏན་གསརཔ་ཅིག་ཨིན་པས་ཟེར་མནོཝ་མས། As Gelephu Mindfulness City continues to take shape, the demand for skilled professionals, innovators, and problem solvers is expected to grow alongside it. For Pelsung, the challenge now is not only to train participants, but to ensure their ideas find pathways into real-world implementation. With nearly 981 graduates produced through three cohorts and several projects already attracting GMC's attention, the program is gradually evolving from a training initiative into a talent pipeline for Bhutan's most ambitious development project. For Passang Dorji and Karma Wangdi in Gelephu, Tashi Dekar, BBS News. A big congratulations to all the Pelsups. Health screenings conducted by the Bhutan Stroke Foundation found that nearly 80% of the people screened nationwide were at high risk of stroke. Monks and nuns are amongst the most vulnerable groups, largely due to sedentary lifestyles. To promote stroke prevention and healthier living, the foundation has launched a 4-year project targeting 260 monastic institutions across the country. Stroke remains one of the leading causes of death and long-term disability in Bhutan. The National Referral Hospital treats two to three stroke patients every day. In 2023 alone, the Health Ministry recorded 528 stroke cases, resulting in 74 deaths. Health experts identify high blood pressure as the leading cause of stroke in Bhutan. Other major risk factors include diabetes, high cholesterol, tobacco use, excessive alcohol consumption, unhealthy diets, physical inactivity, obesity, and heart disease. Monastic communities face additional risks. Long hours of study, prayer, and meditation often involve prolonged sitting and limited physical activity, increasing the likelihood of stroke and other non-communicable diseases. To address these risks, the Bhutan Stroke Foundation has launched a project that will provide stroke awareness programs, health screenings, risk assessments, and early detection services in monasteries and nunneries across the country. དགེ་འདུན་ཆོས་སྡེ་འདི་ཚུ་ག་ར་རུང་ཡ། As most of the monastic institutions are far from hospitals, people in there also have limited access to health facilities, and with this project, it will serve as a service and kind of a research in the process. མནོ་སྦེ་ཞིནམ་ལས་ཏེ་རྒྱ་གར་གཞུང་གིས་རྒྱབ་སྐྱོར་ཨ་ནི་སྦེ་གནང་དོ་ཡོདཔ་མས་ལགས། བླ་སློབ་དང་དགེ་སློང་ཨ་ནི་འདི་ཚུ་ལུ་ང་བཅས་རའི་མཛེ་ནད་དང་འབྲེལ་བའི་གི་གོ་བརྡ་གི་ཤེས་ཡོན་སྤྲོད་དེ། The project will focus on monks and nuns. We will provide awareness on stroke, conduct basic health screenings and risk assessments, and collect data on stroke risk within this group. The findings will be shared with the Ministry of Health to support future interventions and preventive measures. བརྩམ་ནི་གི་དོན་ལས་ཏེ་གནད་དོན་འདི་ཏེ་ཡར་ལུ་སྙན་ཞུ་ཕུལ་ནི་ཨིན་ཟེར་ཞུ་ནི་ལགས། According to health officials, more than 90% of strokes can be prevented through regular health screenings, healthy diets, and physical activity. སྤྱིར་བཏང་འཛམ་བུ་གླིང་ག་ཏེ་ར་འབད་རུང་ཏེ་སྨན་བཅོས་རྐྱབ་ནི་ལས་འདི། It is said that prevention is cheaper than treating. Therefore, it is important to focus on preventive measures such as raising awareness, consuming healthy diets, and engaging in regular exercise. ནད་གཞི་བཀག་ཐབས་འདི་ང་གིས་འབད་བ་ཅིན་གཙོ་བོ་སྟོན་དགོ་མི་འདི་ཁག་ཆེ་ནི་མས་མནོཝ་མས། The Bhutan Stroke Foundation says prevention remains the most effective defense against a disease that continues to claim lives and leave many others with lifelong disabilities. For Sangay Chezom, this is Deki Lhazom for BBS News. Waste generation in Bhutan has increased by 40% over the past 6 years, with plastic remaining one of the biggest waste challenges, according to the Waste Inventory Survey 2025. In response, Paro District launched a pilot initiative recently to reduce the use of single-use plastic carry bags. Officials say the program is part of a broader effort to encourage sustainable shopping practices and move towards a plastic-free market system. The urgency is also reflected at the local level. A 2024 joint survey by Paro District Administration and JICA found that plastic accounts for 22.5% of Paro's total waste, making it the single largest waste category. Officials warn this is accelerating landfill pressure due to plastic's non-biodegradable nature. ཏེ་ཆུ་ཤུགས་ཀྱི་ཆ་ནས་ཏེ་རིན་གནས་ཀྱི་གནམ་མེད་ས་མེད། When plastic waste is disposed of in the landfill, it fills up faster as it does not degrade. གང་བྱུང་མེད་ཟེར། The district administration will first pilot the initiative in vegetable markets across the district, with officials working on standard operating procedures for phased implementation, supported by awareness and monitoring measures. To support the transition, the district administration is partnering with YBM, a private company producing jute bags as an alternative to plastic carry bags. The district is also collaborating with She Cycle, a woman-led recycling and sustainability initiative pushing the use of bags made from recycled materials. Authorities say the aim is to integrate reusable options in everyday market transactions, with vendors encouraged to offer them at the point of sale. If we are encouraging people to stop using single-use plastic bags, it is our responsibility to provide alternatives. We should be able to answer the public when they ask what they should use instead. We are therefore grateful that private companies are coming forward with such alternatives. Officials, however, say the biggest challenge remains behavioral change, as plastic carry bags are deeply embedded in everyday shopping habits. ཏེ་ག་ཏེ་ར་འབདཝ་ཉོ་ཚོང་ག་ཅི་ར་རྐྱབ་རུང་། In our country, people have grown accustomed to using single-use plastics for shopping. We feel that changing this mindset will be our biggest challenge. If we can address this, our goal of reducing and monitoring single-use plastics can be achieved. ད་འབད་མི་གི་སིང་གཱལ་ཡུསི་པ་ལཱསི་ཊིཀ་མར་ཕབ་འབད་ནི་འདི། Coinciding with the World Environment Day, the event saw the soft launch of the Waste Inventory Survey 2025 and the Environmental Clearance Service System and Monitoring, Evaluation and Learning Framework for Bhutan's National Adaptation Plan. The success of the initiative could ultimately depend on how quickly consumers embrace reusable alternatives and move away from single-use plastics. For Karma Samten Wangda in Paro, this is Devika Pradhan for BBS News. Great initiative. The Bhutan Red Cross Society opened its first branch emergency operation center in Tsirang, coinciding with Her Majesty the Gyaltsen's birthday. The center will support the District Disaster Management Committee in coordination, relief efforts, and emergency operations during disasters. The center is located within the multi-sports hall in Damphu town. The center is equipped with basic emergency response and first aid equipment, including communication handsets, stretchers and headlights, among others. The initiative follows the recent launch of the branch disaster response team during the organization's 10th anniversary. Dzongkhag can benefit in terms of preposition of relief items, given that at the moment Bhutan Red Cross and with the great directives from the office of His Majesty Secretariat, we are coordinating to ensure some relief packages that would complement the Kidu relief welfare support from His Majesty. ང་བཅས་རྫོང་ཁག་བདག་སྐྱོང་དང་རྒེད་འོག་བདག་སྐྱོང་། The Dzongkhag and Gewog administrations have always responded to emergencies and disasters to the best of our abilities. However, during major natural calamities, it can be challenging to reach all affected areas immediately. We are confident that the Bhutan Red Cross Society's members in the district will greatly benefit both the Dzongkhag and Gewog administrations through the establishment of this center. སྦོམ་སྦེ་ར་ཐོན་འོང་ཟེར་ཞུ་ནི་ལགས། Tsirang was prioritized due to its strategic proximity to the Gelephu Mindfulness City. Given the great vision of His Majesty the King for the Gelephu Mindfulness City la, with the Diamond Strategy, we take this opportunity as Tsirang being the one of the nearest Dzongkhag to Gelephu Mindfulness City, it is our responsibility also to ensure to complement the vision of His Majesty, also to ensure that this further community resilience develop. The Bhutan Red Cross Society plans to establish similar centers across the country between 2026 and 2030. Established under the Bhutan Red Cross Society Act 2016, the Bhutan Red Cross Society plays a complementary humanitarian role in strengthening resilience and supporting disaster preparedness, response, recovery, and community well-being across the country. It currently has over 8,000 volunteers and members nationwide. Tsirang alone has over 300 registered members. For Pema Tshewang in Tsirang, this is Deki Lhazom for BBS News. In a collective environmental effort held to celebrate Her Majesty the Gyaltsen's birthday and observe the World Environment Day, around 200 participants, including the Prime Minister, cabinet ministers, members of parliament, Thimphu Thromde and Desuups, joined hands to clean the Samtaling stream today. The nationwide river cleaning initiative under the Prime Minister's office, in collaboration with Thimphu Thromde, organized the cleaning campaign. What does leadership look like when it steps out of the halls of parliament and into a muddy riverbank? Today in Samtaling, it looked like gloves on, waste bags in hand, and a shared mission to protect Bhutan's environment. འབྲུག་རྒྱལ་ཁབ་འདི་གཙང་ཆུ་ལེ་ཤ་འདུག། ཏེ་གཙང་ཆུ་ཡོད་མི་འདི་ག་དེ་དྲག། We have many rivers in our country, so we have to take the responsibility to clean and take care of them for our future generations. ཨ་ནི་གཙང་ཆུ་ཚུ་ག་ར་ཧིང་སངས་ས་བཟའ་ནི་གནམ་མེད་ས་མེད་གལ་ཆེ་ལགས། A dirty or contaminated water can affect agriculture production. It is important that our water system is clean because our agriculture produce are widely appreciated in other countries for its quality. Before the cleaning began, parliamentarians signed a joint commitment on the protection and cleanliness of rivers and streams, pledging continued cooperation in environmental conservation. ཤོག་ཁུ་ཆུ་ཤོག་ཏེ་ག་ཅི་ར་འབད་དེ་འབད་རུང་When people throw a lot of waste into streams and rivers, it harms the ecosystem. So, Today we committed to participate in river cleaning activities every year. གཉིས་པ་ལུ་སོངམ་ད་ཏེ་མར་ལས་མར་ཆུ་འདི་ཚུ་ཧིང་སངས་ས་མེད་པར། The participants split into groups and cleaned designated areas along the stream, collecting an estimated 3 metric tons of waste, which is roughly about three small pickup truckloads. We thoroughly cleaned the areas between Samtenling Base and Jojana Bridge. Many people joined, which was encouraging. I would like to request everyone to take care of their waste and not to litter around. Officials said the initiative not only aimed to restore the cleanliness of the water bodies, but also to set a visible example of environmental responsibility among the public. This is Kinley Bidha for BBS News. An impressive number of 555 runners took part in the 19th edition of the Coronation Marathon in Paro today. The event features four different categories, including a full marathon, half marathon, 10 kilometers veterans race, and 5 kilometers youth race. The annual event, organized by the Bhutan Amateur Athletic Federation, promotes mindful living, physical well-being, and national solidarity. The winners received cash prizes along with medals. With participation increasing each edition, organizers are hopeful that the event will continue to attract more runners, including international athletes. Our main stories. Finance Ministry assures GST on track despite early concerns. And Paro pilots reducing use of single-use plastic bag to tackle rising waste. In the weather forecast brought to us by the National Center for Hydrology and Meteorology, in the weather for the next 3 days, you're likely to experience mostly cloudy to cloudy with light rain across the country. Isolated places can expect moderate rainfall and thunderstorms accompanied by lightning and wind gusts during the period. So do take care of yourselves. And for more news and updates, please log on to our website, www.bbs.bt. We're also on all the social media platforms, so do give us a like and follow there. So on behalf of the news team bringing you the news bulletin and all the information, thank you very much for being with us. The Kathi committee kindly informs the general public that transportation services will be arranged for attendees during the upcoming spiritual event at Kuensel Phodrang. The public is also requested not to set up tents or temporary shelters in and around the Kuensel Phodrang area. The Bhutan Broadcasting Service would like to invite sealed quotations from Music Production House for the re-recording of traditional Bhutanese songs. Tender documents must be submitted within 23rd of June 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Royal Monetary Authority of Bhutan thereby informs the general public that it has received applications from entities seeking licenses to establish and operate insurance companies in Bhutan. The RMA appreciates the interest expressed by prospective applicants and recognizes the importance of promoting a sound, competitive, and sustainable insurance sector. The RMA has recently completed a comprehensive feasibility assessment concerning the licensing of new insurance companies in Bhutan. In addition, the RMA has submitted a proposal to amend Section 251B of the Finances for a period of 6 months from the date of this notification. Upon the expiry of moratorium period, the RMA will review the prevailing regulatory and market conditions and determine whether to lift, extend, or modify the suspension. Should the moratorium be lifted, the RMA will issue the revised licensing framework and invite eligible applicants to submit formal applications in accordance with the updated requirements. For further information, please contact the Department of Financial Regulation and Supervision, DFRS, Royal Monetary Authority of Bhutan at 02323111 or email at pemadorjee@rma.org.bt. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 PM. Applicants wishing to submit their applications online may email all required documents compiled into a single PDF file to dorjezangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website, www.bbs.bt. The flagship killer pre-bookings are open. Be among the first to own the all-new Honor 600 series and enjoy exclusive pre-booking offers. Pre-book the Honor 600 Pro and Honor 600 and receive up to Ngultrum 7,000 cashback, a free Honor Watch 2 Pro, Honor earbuds, free eSIM activation, and 7 GB data every month for 12 months. With the Honor 600 Lite, you can receive free Honor earbuds, free eSIM activation, and 7 GB data monthly for 12 months. To pre-book, visit any TashiCell customer care center or authorized Honor retailer nationwide or call the numbers given in the link. For pricing, offers, and pre-booking details, visit www.tashicell.com. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow complete Wang and Lung of Rigzin Pema Lingpai Terche at Gangtey Genpa. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. Mr. Nima Gyalson, blood group B positive, 28, from Khotokha village, Rupisa Gewog, under Wangdue Phodrang Dzongkhag, is suffering from end-stage renal disease since 2019 and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group. medical complication and age factors. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group B positive and O positive are requested to call 17681856 or 17370882 for kidney donation. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. སྐུ་གཟུགས་བཟང་པོ and warm welcome. You're watching Bhutan This Week, our weekly news magazine program with me, Sonam Yuden. Our top stories this week. His Royal Highness Gyalsey Jigme Namgyal Wangchuck graces consecration of Guru Senge Thondrel and opening of special exhibition at Royal Textile Academy. GMC's Project 108 to reflect collective prayer and spiritual legacy. Part-time employment systems pilot sees strong early response. Now the details. His Royal Highness Gyalsey Jigme Namgyal Wangchuck graced the consecration of a newly commissioned Guru Senge Thondrel and the opening of a special exhibition at Royal Textile Academy on 2nd June as part of the nationwide celebrations marking the 70th birthday of His Majesty the Fourth Druk Gyalpo. Her Majesty Gyalyum Sangay Choden Wangchuck, Royal Patron of the RTA, and Her Royal Highness Princess Yupholma Choden Wangchuck also graced the occasion. The ceremony was attended by the ministers, senior government officials, members of the clergy, and invited dignitaries. The Rabney Sungchey was presided over by the Dorji Lopen and monks of the Shung Dratshang, followed by a Tashi Ngasol ceremony for the Thonde and the offering of Kusung Thukten to His Royal Highness the Gyalsey. Commissioned in 2024, the Thonde was created by the RTA as a tribute to His Majesty the Fourth Druk Gyalpo. It incorporates woven textile elements with the garments of Guru Rinpoche rendered in hand-woven Kishuthara textiles and decorative borders featuring hor patterns. Natural plant-based dyes were used throughout. མི་དབང་འབྲུག་རྒྱལ་བཞི་པ་དགུང་ལོ་70་བཞེས་པའི་གི་ ཏེ་སྐུ་ཡི་འཁྲུངས་སྐར་དུས་སྟོན་བརྩི་སྲུང་ཞུ་སྟེ་གི་སྦེ་འབདཝ་ད་ལུ། We had been planning this event since before last year to commemorate the 70th birthday of His Majesty the Fourth Druk Gyalpo, held under the royal command of Her Majesty Queen Mother Sangye Chodron Wangchuck. As a tribute and expression of gratitude, the event is dedicated to offering prayers for His Majesty the Fourth Druk Gyalpo's long life, good health, and continued well-being. མཆོག་གིས་ཏེ་བཀའ་ཡི་གནང་བ་དེ་སྦེ་གནང་བཞིན་དུ་ང་བཅས་ཀྱིས་དེ་སྦེ་ཏེ་འཆར་གཞི་བརྩམས་ཅི་ཟེར་ཞུ་ནི་ཨིན་ལགས། The exhibition, titled The Visionary Monarch, a tribute to the Fourth King's enduring legacy, was curated by the RTA in collaboration with the Museum Division under the Department of Culture and Dzongkha Development. It features photographs, textiles, artifacts, archival materials, and multimedia installations covering His Majesty's reign and contributions to governance, conservation, and cultural preservation. An exhibition catalogue was also formally unveiled at the ceremony. The exhibition is open to the public. This is Samten Dolkar, BBS News. In Buddhist tradition, there is a structure so sacred that merely passing by one is believed to bring merit. The Jangchub Choeten, or the Stupa of Enlightenment, represents the highest ideal in Buddhist architecture, the Buddha's conquest of evil and humanity's path toward liberation. Now, by a royal initiative of His Majesty the King, 108 of these stupas will be raised in Gelephu Mindfulness City. In this story, BBS looks at what exactly is the Jangchub Choeten and why the number 108 carry the weight it does. Among the eight classical types of stupas in Buddhism, the Jangchub Choeten holds a place apart. Known as Bodhi Stupa in Sanskrit, it commemorates not a teaching or a journey, but the single most transformative event in Buddhist history, the moment the Buddha attained full enlightenment. ཏེ་སངས་རྒྱས་ཀྱིས་ཏེ་མངོན་པར་རྫོགས་པར་སངས་རྒྱས་ནི་སྦེ་གི་སྐབས་སུ་ལུ། Jangchub Choeten, also known as Dudul Jangchub Choeten, symbolizes the Buddha's victory over evil. It is believed that when the Buddha was about to attain enlightenment, demons and evil spirits tried to interrupt him. However, the Buddha remained undisturbed and overcame them through focus and compassion. ཨ་ནི་སྦེ་མདོ་སྡེ་སྦེ་བདུད་མ་བྱེ་བ་དུང་ཕྱུར་གྱི་དམག་ལས་རྒྱལ་ཁ་ཐོབ་ནུག་པ་ལགས། In Bhutanese Buddhist belief, a stupa is far more than a monument. It is a living vessel containing sacred texts, relics, prayers, and consecrated materials whose spiritual potency extends to all who encounter it. To see a stupa, to touch it, to walk around it, each is considered an act of merit, an invisible thread connecting the devotee to the aspirations of the enlightened. Building one is considered among the most meritorious acts a person can perform in a lifetime. In Gelephu Mindfulness City, the 108 stupas will be raised along the Mau River, with each of them 108 meters apart. But why 108? Across traditions, the number 108 is seen as a number of completeness and carries spiritual significance. In Buddhism, the Kanjur, or the complete collection of the Buddha's teachings, fills exactly 108 volumes. In Hindu tradition, there are 108 Upanishads and 108 sacred names of the divine. ང་བཅས་ར་སེམས་ཅན་གྱི་རྒྱུད་ལུ་ཉོན་མོངས་པ་ཏེ་108་ཡོད་ཟེར་མས་པ་ལགས། We believe that humans have 108 afflictive emotions or earthly desires. A rosary also contains 108 beads representing each of these emotions that must be overcome. Likewise, the raising of 108 Jangchub Choeten symbolizes the suppression of these emotions. མཆོད་རྟེན་108་བཞེངས་མི་དེ་རྒྱུ་མཚན་ཅིག་དེ་ཨིན་ཟེར། The number 108 is also linked to the belief that the Buddha has 108 auspicious symbols on his feet. For Bhutan, the union of 108 and single extraordinary day of building relates to the arrival of Buddhism in the land. In the 7th century, it is believed that Tibetan king Songtsen Gampo, regarded as a manifestation of the Buddha of compassion, built 108 temples across the Himalayas in a single day. Two of those temples stand in Bhutan today, Kyichu Lhakhang in Paro and Jambey Lhakhang in Bumthang. His Majesty announced the initiative, Project 108, in February this year. The feat, a convergence of sacred symbolism, national will, and a precedent unlike anything Bhutan has seen before, will be carried out on 1st November. More than 40,000 volunteers are expected to participate. Once complete, through its symbolic design and alignment, Project 108 will not only create a sacred site, but also a lasting spiritual presence and a collective prayer for the world. For Sangay Chozom, this is Sonam Wangdi for BBS News. A song copied without permission, a film secretly recorded inside a cinema hall, and now artificial intelligence generating content with ease. As technology transforms the way content is created, shared, and consumed, Bhutan's 25-year-old Copyright Act is struggling to protect the rights of original creators. Film and creative industries are now calling for a stronger Copyright Act. During the ongoing consultation on the first draft of the Copyright Bill, artists, filmmakers, and industry representatives raised concerns over piracy and weak enforcement. Although copyright violations are widespread, they say the violations are often treated lightly due to the lack of stronger laws to protect the rights of creators and owners. ད་ལྟོ་གི་བཅའ་ཁྲིམས་འདི་གནམ་མེད་ས་མེད་ཡང་། The existing act is very lenient, and because of that, many people commit copyright infringement. Many cases are treated as civil case, and proving them as criminal offences become difficult. Because of this, people tend to take copyright issues lightly since they do not see it as a serious issue. དེ་དཀའ་ངལ་གནམ་མེད་ས་མེད་ནུག་ཟེར། གློག་བརྙན་ཅིག་ད་ཁང་ནང་སྟོན་ཏེ་གི་འབད་རུང་ཏེ་དེའི་ཤུལ་ལས་ང་བཅས་ར་མོ་བཱའིལ་ནང་ལུ་སྦེ་བཟོ་ཡི་ཤོང་ཏེ་དེ་ཕར། When we screen movies in theatres, people record them on their phones and leak them, causing huge losses to the production team. I'm not sure whether this happens because people lack awareness about copyright or because the act itself is weak. གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་སྤེལ་མ་ཚུགས་པས་ན་ཡང་བཅའ་ཁྲིམས་ལ་ལེགས་ཤོམ་ཅིག་སྦེ་བཟོ་མེད་པས་ན་ཟེར་བའི་གི། མི་གིས་མནོཝ་མས་ལགས། ཏེ་གནང་བ་མེད་པའི་གི་ལག་ལེན་སྦེ་འཐབ་སྟེ་འབདཝ་ད་ལུ་ཡང་། People think there are no monetary penalties and believe it is all right to use our content freely. But this is against the law. Many are also unaware of the hardships artists go through to create music. In reality shows, participants simply choose songs and perform them without seeking prior permission. ཕར་ལུ་ཕར་འཐེན་ཆོག་ཆོག་སྦེ་སྡོདཔ་མས་ལགས་ཁོང་གིས། Artists and creators shared that technology is changing faster than the law itself and that the law must be made stronger and clearer. ད་རེས་ནངས་པ་ལུ་ང་བཅས་ཀྱིས་ཊིཀ་ཊོཀ་ནང་ལས་ཕར་ཡུ་ཊུབ་ནང་ལས་ཕར་མཐོངམ་མས་སྨོ་ལགས། ཞབས་ཁྲ་འདི་ཚུ་ཨེ་ཨའི་གིས་བཟོ་སྟེ། We are seeing songs being remade using AI these days, and we do not know whether that is allowed or not. These are issues that need to be included in the Act because we are likely to see more issues like these in the future. ད་ལྟོ་ལས་ར་བཙུགས་ཏེ་གི་སྦེ་སྨོ་ལགས། བཅའ་ཁྲིམས་ནང་ལུ་བཙུགས་པའི་སྒང་ལས་འདི་དང་བསྟུན་བསྟུན་གྱི་ཐབས་ཤེས་བསྟེན་ཚུགས། ཁྲིམས་འདི་ཨ་ཙི་སྒྲིང་སྒྲི་སྦེ་བཟོ་དགོ་ལགས། We need to strengthen the law. There should be a clear distinction between civil and criminal cases because it is confusing right now. The Act was established in 2001 and now it is 2026. A lot has changed and developed over the years. ཏེ་གནམ་མེད་ས་མེད་ཁྱད་པར་ལེ་ཤ་ཡར་སོ་ཡི་པ། To address these gaps, Department of Media, Creative Industry and Intellectual Property has been drafting Copyright Bill. The bill is expected to be submitted to the cabinet in September. Officials are collecting feedback from relevant stakeholders, which will be used to refine the draft. The bill includes stronger penalties for infringement, border enforcement measures, and provisions allowing authorities to seize and destroy pirated goods. This is Deki Lhazom for BBS News. If the early response is any indication, part-time work is not just a policy option in Bhutan. For many, it may be the option. Around 130 job seekers have already signed up for the formal part-time employment system launched 27th of May. The Department of Employment and Entrepreneurship, in collaboration with the Department of Labour, is currently piloting the initiative in Thimphu. The pilot phase will run for 3 to 6 months, and the employer registration is open until 2nd June. Up to 50 companies will be selected to participate as employers. Officials say companies with a strong track record in providing employment, ensuring timely payment, and maintaining good working conditions and employee well-being will be prioritized. Once selected, employers will post their vacancies on the system, listing wages and working hours. This will be reviewed and approved before job seekers can apply. Any person aged 18 years and above will be eligible to take on part-time work. So basically, in this pilot phase, we are targeting the employers, 50 best employers within Thimphu region, and the reason for choosing Thimphu region is basically we will first try to monitor how things goes, because this is the first time we are introducing in the country, and after considering the lessons and feedbacks from the employers participating in the program, we will incorporate in our part-time framework, and it will be beneficial to roll out in nationwide. Beyond reducing unemployment, the system is also designed to give both employers and workers greater flexibility. It could particularly benefit people who may not be able to commit to full-time employment, including students, women with caregiving responsibilities, and individuals looking to earn additional income. Actually, main objective of part-time system is to reduce unemployment, at the same time provide skills to youth, at the same time to support SMEs. Basically, they do, SMEs, especially in the hospitality sectors, where they require seasonal workers. So they can hire part-time job seekers at any time, and they can also pay the required wages, and they can also look for another person. Officials will monitor the working hours and wage payments throughout the pilot phase through an online portal developed specifically for the initiative. The Department of Employment and Entrepreneurship carried out a feasibility study last year before moving ahead with the initiative. What happens over the next 3 to 6 months will determine whether Bhutan's part-time economy moves from the informal margins into the formal mainstream. This is Sonam Yuden for BBS News. Good news for graduates in two critical fields. Starting this year, those with bachelor's degrees in clinical healthcare and engineering will no longer need to sit the preliminary examination to enter the civil service. The Royal Civil Service Commission announced on 29th of May that the waiver is aimed at addressing critical shortage of qualified professionals in these areas. Tashi Dekar has more. The waiver covers a broad range of healthcare-related degrees, including audiology, pharmacy, physiotherapy, medical laboratory technology, traditional medicine, veterinary science, emergency medical services, and others. Engineering graduates in fields such as civil engineering, mechanical engineering, electrical and power engineering, architecture, geology, mining, electronics and communication, and others are also included. These graduates will now directly sit for the main exams. The move comes at a time when the country's public health system is facing a documented and deepening shortage of professionals. As per official figures, the country requires more than 10,000 health professionals in the civil service, but currently has around 7,000. The doctor-to-patient ratio is also below the World Health Organization's recommended ratio of 1 per 1,000. The Commission clarified that the PE exam will continue for all other professional groups, especially in areas with a large number of applicants. It also stated that the list of degree programs is not exhaustive and may be reviewed from time to time in line with national priorities and skill shortages. The waiver will remain in effect until further notice. The preliminary examination is scheduled to be conducted in the first week of August. Tashi Dekar, BBS News. Content creation is opening new doors for many young Bhutanese. From TikTok videos to YouTube channels, more young people are building careers online. But turning passion into income is not always easy. Limited monetization opportunities remain a challenge. A recent training program in Phuentsholing helped creators bridge that gap. At just 23, Sangay Wangchuk, better known online as AKA Changze, has built a following on TikTok and YouTube. He is known for his witty humor and his ability to turn everyday moments into something that makes people laugh. Good morning to you all, respected sir. But Sangay's journey was not straightforward. He left school after class 5. But amid life's journey, his interest in entertaining people never faded. What started as a genuine passion for making others laugh gradually turned into a profession. Today, he earns his livelihood through content creation, bringing humor and joy to audiences across digital platforms. पेसा ཅིག་ལེགས་ཤོམ་ཅིག་མ་བཏབ་པའི་སྒང་ལས་སྨོ་ལགས། I have not studied much, but I believe we can achieve a lot. There was a time when I thought I could spend my life in the village driving a pickup truck. Today, I create content on TikTok and YouTube. If you pursue your interest, hobby, and dream with dedication, you can achieve anything. I've always loved singing and creating content. Above all, making people laugh gives me immense happiness. ད་མི་འདི་ཚུ་དགའ་བཅུག་པའི་སེམས་དགའ་བ་ལགས། Sangay is not alone. Many young Bhutanese are now pursuing content creation as a full-time profession. However, creators say the industry comes with its own challenges, particularly limited monetization opportunities. To help address this, content creators recently attended a 5-day training on live streaming and digital content creation. First ར་ལགས་ང་བཅས་ཀོན་ཊེནཊ་མོ་ནི་ཊའི་ཟེ་ཤཱན་ཟེར་ཞུཝ་མས་སྨོ་ལགས། Many of us did not know much about content monetization on digital platforms such as TikTok, Facebook, and YouTube. The workshop taught us how creators can earn from their content. We also learned about audience engagement, interactions, content analysis, and strategies to improve the reach and impact of our content. ཚུ་གི་ད་ནོ་ལེཇ་ལེགས་ཤོམ་སྦེ་ར་ཐོབ་ཅི་ཟེར་ཞུ་ནི། རང་གིས་བི་ཌིའོ་བཟོཝ་ད་ལུ་ནམ་བཙུགས་ནི་ཨིན་ན་ག་དེ་སྦེ་བཙུགས་ནི་ཨིན་ན། We learned a lot from the training. We now understand how to upload videos effectively, the best times to post, how to identify and reach our target audience, and the ways content creators can earn through their work. There are many limitations in our country, and one of the biggest challenges for us has been monetization. The training helped us better understand how to address that challenge. ཏེ་ཨ་ནི་དཀའ་ངལ་འདི་ནཱ་འོང་སྦེ་སེལ་ཚུགས་ཅི། The Copyright and Creative Industry Promotion Division supported the training. According to the division, initiatives like this are part of the government's economic stimulus program to strengthen and promote Bhutan's creative industries. གལ་ཆེ་ཤོས་ཅིག་ད་ནི་ན་གཞོན་ལུ་དམིགས་ཏེ་སྦེ་ད་ང་བཅས་ར་ཡུ་ཊུབ་ཕེསི་བུཀ་དེ་ལས་འདི་ཚུ་མས། One of the main objectives of the workshop is to teach content creators how to monetize their content on digital platforms such as Facebook, Instagram, YouTube, and TikTok. The participants also learn strategies to identify, target, and engage their audiences more effectively. Overall, the workshop is aimed at upskilling young people and helping them make better use of digital platforms for creative and economic opportunities. ཆེ་ཤོས་ཅིག་ན་གཞོན་འདི་ཚུ་ལུ་ཏེ་ད་འདི་བཟུམ་གྱི་རིག་རྩལ་འདི་ཚུ་བྱིན་ཐབས་ལུ་དམིགས་ཏེ་སྦེ་ཨིན་མས་ཟེར་ཞུ་ནི། With the right support and skills, digital platforms can be more than just entertainment. For Bhutan's young content creators, they are becoming a way of earning a living. སུ་ཇཱ་པ་ཏི་ཨེབ་ཅི་ཨེ་མ་ཨེ་ཟེ་གར་ཐོབ་ལ་ན་ཇེན་ཇེན་ལ། ཨེ་ཁོ་ག་ཅི་ཡོད་ཅི་ན་ཨ་ག་ཅི་བ་ནི་ཏེ་ཏིང་ཀྲུག་ན་སབ་ཅི་སོང་དེ་འདུག་སི་བ་ཏིང་ཀྲུག་ཡ། For Kilidem in Phuentsholing, this is Samten Dolkar, BBS News. That's all we have for you this week. Thank you for joining us. The Kathi Committee kindly informs the general public that transportation services will be arranged for attendees during the upcoming spiritual event at Kuenselphodrang. The public is also requested not to set up tents or temporary shelters in and around the Kuenselphodrang area. The Bhutan Broadcasting Service would like to invite sealed quotations from Music Production House for the re-recording of traditional Bhutanese songs. Tender documents must be submitted within 23rd of June 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Royal Monetary Authority of Bhutan thereby informs the general public that it has received applications from entities seeking licenses to establish and operate insurance companies in Bhutan. The RMA appreciates the interest expressed by prospective applicants and recognizes the importance of promoting a sound, competitive, and sustainable insurance sector. The RMA has recently completed a comprehensive feasibility assessment concerning the licensing of new insurance companies in Bhutan. In addition, the RMA has submitted a proposal to amend Section 251B of the Financial Services Act of Bhutan 2011 for consideration by Parliament. The outcome of the legislative process is expected to have significant implications for the future regulatory and licensing framework governing insurance companies. In view of the foregoing, the RMA has decided to suspend the acceptance and processing of any new proposals for insurance company licenses for a period of 6 months from the date of this notification. Upon the expiry of moratorium period, the RMA will review the prevailing regulatory and market conditions and determine whether to lift, extend, or modify the suspension. Should the moratorium be lifted, the RMA will issue the revised licensing framework and invite eligible applicants to submit formal applications in accordance with the updated requirements. For further information, please contact the Department of Financial Regulation and Supervision, DFRS, Royal Monetary Authority of Bhutan at 02323111 or email at pemadorjee@rma.org.bt. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dorjezangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website www.bbs.bt. The flagship killer pre-bookings are open. Be among the first to own the all-new Honor 600 series and enjoy exclusive pre-booking offers. Pre-book the Honor 600 Pro and Honor 600 and receive up to Ngultrum 7,000 cashback, a free Honor Watch 2 Pro, Honor Earbuds, free eSIM activation, and 7 GB data every month for 12 months. With the Honor 600 Lite, you can receive free Honor Earbuds, free eSIM activation, and 7 GB data monthly for 12 months. To pre-book, visit any TashiCell customer care center or authorized Honor retailer nationwide or call the numbers given in the link. For pricing, offers, and pre-booking details, visit www.tashicell.com. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow complete Wang and Lung of Rigzin Pema Lingpai Terche at Gangtey Genpa. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo la, and a warm welcome to the English News Bulletin with me, Thinley Yangchen Dorji. Let's take a look at the headlines. Finance Ministry assures GST on track despite early concerns. And Paro pilots reducing use of single-use plastic bag to tackle rising waste. Despite early challenges and public concerns, the Finance Ministry says the Goods and Services Tax, or GST, system is on track. Officials from the ministry described the GST as a long-term reform, one whose success cannot be judged by 4 months of revenue data alone. The tax system has been at the center of public discourse against the rising prices of goods and services and concerns about double taxation. The GST has collected more than 3 billion ngultrum in its first 4 months. It came into force in January, replacing Bhutan's old multi-layered sales tax with a single flat 5% levy on most goods and services. The reform, years in making and twice delayed, is part of a broader effort to modernize the country's tax system and close revenue gaps. གཞི་སྒྱུར་གྱི་ལས་རིམ་འདི་ཚུ་འབདཝ་ད་ལུ་ག་ཅི་ཁག་ཆེཝ་སྨོ་ཟེར་བ་ཅིན་ལགས། ཏེ་ད་ང་བཅས་ཀྱི་ Revenue performance remains an important indicator. However, the government's focus is on achieving sustainable improvements in compliance, efficiency, and long-term revenue stability, rather than evaluating the reform solely based on initial collection trends. ག་དེ་སྦེ་ཨ་ནི་ད་ཝོ་ལན་ཊ་རི་ཀམ་པ་ལའིནསི་སྦེ་སླབ་མས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་དམིགས་གཏད་ལེ་ཤ་ཡོད་ཟེར་ཞུ་ནི་ལགས། Officials also point to structural gains. The GST has increased the country's taxpayer base by sixfold. Under the old sales tax, only around 600 entities were registered. Today, almost 4,000 taxpayers, including government agencies, are filing returns, extending the system's reach to services that were never taxed before. Exports remain zero-rated, so Bhutanese businesses selling abroad are not penalized. The Finance Ministry projects GST revenue will reach around 14 billion ngultrum in the fiscal year 2026 to 2027, a 47% increase over what the old sales tax collected in 2024 to 2025. But officials caution that a reliable comparison with the previous regime will require at least a full year of operation. The ministry now plans to move from systems awareness to its stricter implementation. ད་ཕེ་སི་ལི་ཊེ་ཤཱན་ནང་ལུ་འདི་ད་རིང་ལུགས་གསརཔ་འབདཝ་ད་ལུ་ཨ་ཙི་ཙི་མི་གིས་ཧ་གོ་ལཱ་ཁག་ཡོད་ནི་འདི་གིས་ད་ང་བཅས་ལྷན་ཁག་གི་ཁ་ཐུག་ལས་ Recognizing that taxpayers were still adjusting to the new system during the initial implementation phase, we did not impose penalties. Instead, the ministry focused on awareness and sensitization programs across the country to help businesses and taxpayers understand the GST requirements. However, beginning next month, penalties will be enforced as per the law. ཁྲིད་དེ་འོང་པའི་སྒང་ལས་ཏེ་ཨ་ནི་གིས་ཏེ་ཨ་ནི་ཨ་ཙི་ཙི་ཏེ་ག་ར་འབད་རུང་ཐུགས་ཁམས་བསྣམ་གནང་ཟེར་ཞུ་ནི་ལགས། Meanwhile, the public debates has centered on prices. Many consumers expected costs to fall because the 5% GST replaced a Bhutan sales tax that ranged from 0 to 100% on different goods. Instead, national inflation rose sharply from 3.37% in December to 5.76% in January. Food prices rose even faster, jumping more than 7% as per the National Statistical Bureau. Many suspect double taxation as one of the key drivers for the rise. Retailers had already paid sales tax on stock bought before January 1st. When GST was then charged at the point of sale, consumers bore both levies. The National Council, in its recent session, also sought clarification on taxation of old stocks under the new tax regime. It was reported in the House that the Finance Ministry assured necessary adjustments for such goods before the amendment comes into effect. The World Bank's Bhutan Development Update in April flagged this transition problem and projected that inflation will remain elevated at 5.2% this financial year and 5.6% in 2026 to 2027. Finance Ministry's officials say the implementation challenges are neither unexpected nor unique to Bhutan. Many countries have experienced similar adjustment periods and have subsequently refined their systems based on practical experience and stakeholder feedback. Accordingly, the government will continue to review implementation experiences and enhance the system's performance. Recently, the government also moved to ease pressure on households, increasing the exemptions from 9 to 32 commodities, covering edible oils, additional rice varieties, and other daily necessities. Both the National Assembly and National Council adopted the GST Amendment Bill 2026 during the ongoing parliament session. Passang, BBS News. The third Pelzung cohort completed its 3-month immersion program in Gelephu today, with more than 300 Pelsups graduating. Over the past 3 months, the participants underwent training and practical exposure aimed at preparing them for future opportunities linked to the GMC. The program, launched by His Majesty the King under the Gelephu Mindfulness City initiative, aims to equip Bhutanese youth with practical skills, leadership experience, innovation thinking, and project implementation capabilities while connecting them to the vision of GMC. But the significance of the program is increasingly being measured not by the numbers of graduates, but by what participants do after leaving the classroom. One such example is Yoga Prasad Chapagai, a graduate from the first cohort who has remained in Gelephu and is now working with Zero Waste GMC initiative. Together with fellow Pelsups, he is leading Kachin, a climate startup that seeks to transform waste into resources, revenue, and energy. As part of its pilot phase, the team is currently helping manage waste in Gelephu over a 6-month period. Phub Dorji, the executive director of Pelsung, said the third cohort placed a stronger emphasis on professional readiness. Participants were grouped into five specialized streams: Innovate for GMC, Compliance, Sellies, Corporate, and Shama, allowing them to gain experience in specific sectors and work environments. Governor of GMC, who attended the graduation ceremony, said the city will continue tracking ideas and projects developed by Pelsups and is prepared to engage those that align with GMC's needs. He added that, similar to the Kachin initiative, GMC is already exploring other projects proposed by participants and alumni. For many participants, the program provided exposure to areas they had little opportunity to explore in their professional careers. ལཱ་འབད་དེ་གིས་སྦེ། I was in the Innovate for GMC cohort. Through the program, I learned about international standards, entrepreneurship, and new ideas that can help improve GMC while contributing to Bhutan's economy. These are areas we rarely get exposed to in our regular civil service work. ཁྲོམ་ལུ་ཕྱག་ཞུ་ནི་གི་རེ་བ་དང་། ང་ཧེ་མ་འབད་བ་ཅིན་ཏེ་ལཱ་གི་ནང་འབད་བ་ཅིན། My professional background is in law, so entrepreneurship and business were unfamiliar areas for me. Before joining the program, my understanding of GMC was limited to information available online. Being here allowed me to learn directly about the project and understand its vision much better. སྦེ་ལཱ་འབད་ནི་གི་གོ་སྐབས་ཐོབ་མི་འདི་གིས་ར་ཏེ་ཡོན་ཏན་གསརཔ་ཅིག་མས་ཟེར་མནོཝ་མས། As Gelephu Mindfulness City continues to take shape, the demand for skilled professionals, innovators, and problem solvers is expected to grow alongside it. For Pelsung, the challenge now is not only to train participants, but to ensure their ideas find pathways into real-world implementation. With nearly 981 graduates produced through three cohorts and several projects already attracting GMC's attention, the program is gradually evolving from a training initiative into a talent pipeline for Bhutan's most ambitious development project. For Passang Dorji and Karma Wangdi in Gelephu, Tashi Dekar, BBS News. A big congratulations to all the Pelsups. Health screenings conducted by the Bhutan Stroke Foundation found that nearly 80% of the people screened nationwide were at high risk of stroke. Monks and nuns are amongst the most vulnerable groups, largely due to sedentary lifestyles. To promote stroke prevention and healthier living, the foundation has launched a 4-year project targeting 260 monastic institutions across the country. Stroke remains one of the leading causes of death and long-term disability in Bhutan. The National Referral Hospital treats two to three stroke patients every day. In 2023 alone, the Health Ministry recorded 528 stroke cases, resulting in 74 deaths. Health experts identify high blood pressure as the leading cause of stroke in Bhutan. Other major risk factors include diabetes, high cholesterol, tobacco use, excessive alcohol consumption, unhealthy diets, physical inactivity, obesity, and heart disease. monastic communities face additional risks. Long hours of study, prayer, and meditation often involve prolonged sitting and limited physical activity, increasing the likelihood of stroke and other non-communicable diseases. To address these risks, the Bhutan Stroke Foundation has launched a project that will provide stroke awareness programs, health screenings, risk assessments, and early detection services in monasteries and nunneries across the country. དགེ་འདུན་ཆོས་སྡེ་འདི་ཚུ་ག་ར་རུང་ཡ། As most of the monastic institutions are far from hospitals, people in there also have limited access to health facilities, and with this project, it will serve as a service and kind of a research in the process. མནོ་སྦེ་ཞིནམ་ལས་ཏེ་རྒྱ་གར་གཞུང་གིས་རྒྱབ་སྐྱོར་ཨ་ནི་སྦེ་གནང་དོ་ཡོདཔ་མས་ལགས། བླ་སློབ་དང་དགེ་སློང་ཨ་ནི་འདི་ཚུ་ལུ་ང་བཅས་རའི་མཛེ་ནད་དང་འབྲེལ་བའི་གི་གོ་བདེ་གི་ཤེས་ཡོན་སྤྲོད་དེ་ The project will focus on monks and nuns. We will provide awareness on stroke, conduct basic health screenings and risk assessments, and collect data on stroke risk within this group. The findings will be shared with the Ministry of Health to support future interventions and preventive measures. བརྩམ་ནི་གི་དོན་ལས་ཏེ་གནད་དོན་འདི་ཏེ་ཡར་ལུ་སྙན་ཞུ་ཕུལ་ནི་ཨིན་ཟེར་ཞུ་ནི་ལགས། According to health officials, more than 90% of strokes can be prevented through regular health screenings, healthy diets, and physical activity. སྤྱིར་བཏང་འཛམ་བུ་གླིང་ག་ཏེ་ར་འབད་རུང་ཏེ་སྨན་བཅོས་རྐྱབ་ནི་ལས་འདི་ It is said that prevention is cheaper than treating. Therefore, it is important to focus on preventive measures such as raising awareness, consuming healthy diets, and engaging in regular exercise. ནད་གཞི་བཀག་ཐབས་འདི་ང་གིས་འབད་བ་ཅིན་གཙོ་བོ་སྟོན་དགོ་མི་འདི་ཁག་ཆེ་ནི་མས་མནོཝ་མས། The Bhutan Stroke Foundation says prevention remains the most effective defense against a disease that continues to claim lives and leave many others with lifelong disabilities. For Sangay Chezom, this is Deki Lhazom for BBS News. Waste generation in Bhutan has increased by 40% over the past 6 years, with plastic remaining one of the biggest waste challenges, according to the Waste Inventory Survey 2025. In response, Paro District launched a pilot initiative recently to reduce the use of single-use plastic carry bags. Officials say the program is part of a broader effort to encourage sustainable shopping practices and move towards a plastic-free market system. The urgency is also reflected at the local level. A 2024 joint survey by Paro District Administration and JICA found that plastic accounts for 22.5% of Paro's total waste, making it the single largest waste category. Officials warn this is accelerating landfill pressure due to plastic's non-biodegradable nature. ཏེ་ཆུ་ཤུགས་ཀྱི་ཆ་ནས་ཏེ་རིན་གནས་ཀྱི་གནམ་མེད་ས་མེད། When plastic waste is disposed of in the landfill, it fills up faster as it does not degrade. གང་བྱུང་མེད་ཟེར། The district administration will first pilot the initiative in vegetable markets across the district, with officials working on standard operating procedures for phased implementation, supported by awareness and monitoring measures. To support the transition, the district administration is partnering with YBM, a private company producing jute bags as an alternative to plastic carry bags. The district is also collaborating with She Cycle, a woman-led recycling and sustainability initiative pushing the use of bags made from recycled materials. Authorities say the aim is to integrate reusable options in everyday market transactions, with vendors encouraged to offer them at the point of sale. If we are encouraging people to stop using single-use plastic bags, it is our responsibility to provide alternatives. We should be able to answer the public when they ask what they should use instead. We are therefore grateful that private companies are coming forward with such alternatives. Officials, however, say the biggest challenge remains behavioral change, as plastic carry bags are deeply embedded in everyday shopping habits. ཏེ་ག་ཏེ་ར་འབདཝ་ཉོ་ཚོང་ག་ཅི་ར་རྐྱབ་རུང་། In our country, people have grown accustomed to using single-use plastics for shopping. We feel that changing this mindset will be our biggest challenge. If we can address this, our goal of reducing and monitoring single-use plastics can be achieved. ད་འབད་མི་གི་སིང་གཱལ་ཡུསི་པི་ལཱསི་ཊིཀ་མར་ཕབ་འབད་ནི་འདི། Coinciding with the World Environment Day, the event saw the soft launch of the Waste Inventory Survey 2025 and the Environmental Clearance Service System and Monitoring, Evaluation and Learning Framework for Bhutan's National Adaptation Plan. The success of the initiative could ultimately depend on how quickly consumers embrace reusable alternatives and move away from single-use plastics. For Karma Samten Wangda in Paro, this is Devika Pradhan for BBS News. Great initiative. The Bhutan Red Cross Society opened its first branch emergency operation center in Tsirang, coinciding with Her Majesty the Gyaltsen's birthday. The center will support the District Disaster Management Committee in coordination, relief efforts, and emergency operations during disasters. The center is located within the multi-sports hall in Damphu town. The center is equipped with basic emergency response and first aid equipment, including communication handsets, stretchers and headlights, among others. The initiative follows the recent launch of the branch disaster response team during the organization's 10th anniversary. Dzongkhag can benefit in terms of preposition of relief items, given that at the moment Bhutan Red Cross and with the great directives from the Office of His Majesty Secretariat, we are coordinating to ensure some relief packages that would complement the Kidu relief welfare support from His Majesty. ང་བཅས་རྫོང་ཁག་བདག་སྐྱོང་དང་རྒེད་འོག་བདག་སྐྱོང་། The Dzongkhag and Gewog administrations have always responded to emergencies and disasters to the best of our abilities. However, during major natural calamities, it can be challenging to reach all affected areas immediately. We are confident that the Bhutan Red Cross Society's members in the district will greatly benefit both the Dzongkhag and Gewog administrations through the establishment of this center. སྦོམ་སྦེ་ར་ཐོན་འོང་ཟེར་ཞུ་ནི་ལགས། Tsirang was prioritized due to its strategic proximity to the Gelephu Mindfulness City. Given the great vision of His Majesty the King for the Gelephu Mindfulness City, with the Diamond Strategy, we take this opportunity as Tsirang being the one of the nearest Dzongkhag to Gelephu Mindfulness City, it is our responsibility also to ensure to complement the vision of His Majesty, also to ensure that there's further community resilience developed. The Bhutan Red Cross Society plans to establish similar centers across the country between 2026 and 2030. Established under the Bhutan Red Cross Society Act 2016, the Bhutan Red Cross Society plays a complementary humanitarian role in strengthening resilience and supporting disaster preparedness, response, recovery, and community well-being across the country. It currently has over 8,000 volunteers and members nationwide. Tsirang alone has over 300 registered members. For Pema Tshewang in Tsirang, this is Deki Lhazom for BBS News. In a collective environmental effort held to celebrate Her Majesty the Gyaltsen's birthday and observe the World Environment Day, around 200 participants, including the Prime Minister, Cabinet Ministers, Members of Parliament, Thimphu Thromde and Desuups, joined hands to clean the Samtaling stream today. The nationwide river cleaning initiative under the Prime Minister's office, in collaboration with Thimphu Thromde, organized the cleaning campaign. What does leadership look like when it steps out of the halls of parliament and into a muddy riverbank? Today in Samtaling, it looked like gloves on, waste bags in hand, and a shared mission to protect Bhutan's environment. འབྲུག་རྒྱལ་ཁབ་འདི་གཙང་ཆུ་ལེ་ཤ་འདུག། ཏེ་གཙང་ཆུ་ཡོད་མི་འདི་ག་དེ་དྲག། We have many rivers in our country, so we have to take the responsibility to clean and take care of them for our future generations. ཨ་ནི་གཙང་ཆུ་ཚུ་ག་ར་ཧིང་སངས་ས་བཟའ་ནི་གནམ་མེད་ས་མེད་གལ་ཆེ་ལགས། A dirty or contaminated water can affect agriculture production. It is important that our water system is clean because our agriculture produce are widely appreciated in other countries for its quality. Before the cleaning began, parliamentarians signed a joint commitment on the protection and cleanliness of rivers and streams, pledging continued cooperation in environmental conservation. ཤོག་ཁུ་ཆུ་ཤོག་ཏེ་ག་ཅི་ར་འབད་དེ་འབད་རུང་ When people throw a lot of waste into streams and rivers, it harms the ecosystem. So, today we committed to participate in river cleaning activities every year. གཉིས་པ་ལུ་སོངམ་ད་ཏེ་མར་ལས་མར་ཆུ་འདི་ཚུ་ཧིང་སངས་ས་མེད་པར། The participants split into groups and cleaned designated areas along the stream, collecting an estimated 3 metric tons of waste, which is roughly about three small pickup truckloads. We thoroughly cleaned the areas between Samtenling Base and Jojana Bridge. Many people joined, which was encouraging. I would like to request everyone to take care of their waste and not to litter around. Officials said the initiative not only aimed to restore the cleanliness of the water bodies, but also to set a visible example of environmental responsibility among the public. This is Kinley Bidha for BBS News. An impressive number of 555 runners took part in the 19th edition of the Coronation Marathon in Paro today. The event features four different categories, including a full marathon, half marathon, 10 kilometers veterans race, and 5 kilometers youth race. The annual event, organized by the Bhutan Amateur Athletic Federation, promotes mindful living, physical well-being, and national solidarity. The winners received cash prizes along with medals. With participation increasing each edition, organizers are hopeful that the event will continue to attract more runners, including international athletes. Our main stories. Finance Ministry assures GST on track despite early concerns. And Paro pilots reducing use of single-use plastic bag to tackle rising waste. In the weather forecast brought to us by the National Center for Hydrology and Meteorology, in the weather for the next 3 days, you're likely to experience mostly cloudy to cloudy with light rain across the country. Isolated places can expect moderate rainfall and thunderstorms accompanied by lightning and wind gusts during the period. So do take care of yourselves. And for more news and updates, please log on to our website, www.bbs.bt. We're also on all the social media platforms, so do give us a like and follow there. So on behalf of the news team bringing you the news bulletin and all the information, thank you very much for being with us. The Kathi committee kindly informs the general public that transportation services will be arranged for attendees during the upcoming spiritual event at Kuenselphodrang. The public is also requested not to set up tents or temporary shelters in and around the Kuenselphodrang area. The Bhutan Broadcasting Service would like to invite sealed quotations from Music Production House for the re-recording of traditional Bhutanese songs. Tender documents must be submitted within 23rd of June 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Royal Monetary Authority of Bhutan thereby informs the general public that it has received applications from entities seeking licenses to establish and operate insurance companies in Bhutan. The RMA appreciates the interest expressed by prospective applicants and recognizes the importance of promoting a sound, competitive, and sustainable insurance sector. The RMA has recently completed a comprehensive feasibility assessment concerning the licensing of new insurance companies in Bhutan. In addition, the the RMA has submitted a proposal to amend Section 251B of the Financial Services Act of Bhutan 2011 for consideration by Parliament. The outcome of the legislative process is expected to have significant implications for the future regulatory and licensing framework governing insurance companies. In view of the foregoing, the RMA has decided to suspend the acceptance and processing of any new proposals for insurance company licenses for a period of 6 months from the date of this notification. Upon the expiry of moratorium period, the RMA will review the prevailing regulatory and market conditions and determine whether to lift, extend, or modify the suspension. Should the moratorium be lifted, the RMA will issue the revised licensing framework and invite eligible applicants to submit formal applications in accordance with the updated requirements. For further information, please contact the Department of Financial Regulation and Supervision, DFRS, Royal Monetary Authority of Bhutan at 02323111 or email at pemadorjee@rma.org.bt. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dorjezangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website, www.bbs.bt. The flagship killer pre-bookings are open. Be among the first to own the all-new Honor 600 series and enjoy exclusive pre-booking offers. Pre-book the Honor 600 Pro and Honor 600 and receive up to Ngultrum 7,000 cashback, a free Honor Watch 2 Pro, Honor Earbuds, free eSIM activation, and 7 GB data every month for 12 months. With the Honor 600 Lite, you can receive free Honor Earbuds, free eSIM activation, and 7 GB data monthly for 12 months. To pre-book, visit any TashiCell customer care center or authorized Honor retailer nationwide or call the numbers given in the link. For pricing, offers, and pre-booking details, visit www.tashicell.com. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow complete Wang and Lung of Rigzin Pema Lingpai Terche at Gangtey Genpa. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. Mr. Nima Gyalson, blood group B positive, 28, from Khotokha village, Rupisa Gewog, under Wangdue Phodrang Dzongkhag, is suffering from end-stage renal disease since 2019 and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factors. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group B positive and O positive are requested to call 17681856 or 17370882 for kidney donation. སྐུ་གཟུགས་བཟང་པོ and warm welcome. You're watching Bhutan This Week, our weekly news magazine program with me, Sonam Yuden. Our top stories this week. His Royal Highness Gyalsey Jigme Namgyal Wangchuck graces consecration of Guru Senge Thondrel and opening of special exhibition at Royal Textile Academy. GMC's Project 108 to reflect collective prayer and spiritual legacy. Part-time employment systems pilot sees strong early response. Now the details. His Royal Highness Gyalsey Jigme Namgyal Wangchuck graced the consecration of a newly commissioned Guru Senge Thondrel and the opening of a special exhibition at Royal Textile Academy on 2nd June as part of the nationwide celebrations marking the 70th birthday of His Majesty the Fourth Druk Gyalpo. Her Majesty Gyalyum Sangay Choden Wangchuck, Royal Patron of the RTA, and Her Royal Highness Princess Yupholma Choden Wangchuck also graced the occasion. The ceremony was attended by the ministers, senior government officials, members of the clergy, and invited dignitaries. The Rabney Sungchen was presided over by the Dorji Lopen and monks of the Shung Drathang, followed by a Tashi Ngasol ceremony for the Thonde and the offering of Kusung Thukden to His Royal Highness the Gyalsey. Commissioned in 2024, the Thonde was created by the RTA as a tribute to His Majesty the Fourth Druk Gyalpo. It incorporates woven textile elements with the garments of Guru Rinpoche rendered in hand-woven Kishuthara textiles and decorative borders featuring hor patterns. Natural plant-based dyes were used throughout. མི་དབང་འབྲུག་རྒྱལ་བཞི་པ་དགུང་ལོ་70བཞེས་པའི་གི་ཏེ་སྐུ་ཡི་འཁྲུངས་སྐར་དུས་སྟོན་བརྩི་སྲུང་ཞུ་སྟེ་གི་སྦེ་འབདཝ་ད་ལུ། We had been planning this event since before last year to commemorate the 70th birthday of His Majesty the Fourth Druk Gyalpo, held under the royal command of Her Majesty Queen Mother Sangay Choden Wangchuck as a tribute and expression of gratitude. The event is dedicated to offering prayers for His Majesty the Fourth Druk Gyalpo's long life, good health, and continued well-being. ཆོས་ཀྱི་ཏེ་བཀའ་ཡི་གནང་བ་དེ་སྦེ་གནང་བཞིན་དུ་ང་བཅས་ཀྱིས་དེ་སྦེ་ཏེ་འཆར་གཞི་བརྩམས་ཅི་ཟེར་ཞུ་ནི་ཨིན་ལགས། The exhibition, titled The Visionary Monarch, a tribute to the Fourth King's enduring legacy, was curated by the RTA in collaboration with the Museum Division under the Department of Culture and Dzongkha Development. It features photographs, textiles, artifacts, archival materials, and multimedia installations covering His Majesty's reign and contributions to governance, conservation, and cultural preservation. An exhibition catalogue was also formally unveiled at the ceremony. The exhibition is open to the public. This is Samten Dolkar, BBS News. In Buddhist tradition, there is a structure so sacred that merely passing by one is believed to bring merit. The Jangchub Choeten, or the Stupa of Enlightenment, represents the highest ideal in Buddhist architecture, the Buddha's conquest of evil and humanity's path toward liberation. Now, by a royal initiative of His Majesty the King, 108 of these stupas will be raised in Gelephu Mindfulness City. In this story, BBS looks at what exactly is the Jangchub Choeten and why the number 108 carry the weight it does. Among the eight classical types of stupas in Buddhism, the Jangchub Choeten holds a place apart. Known as Bodhi Stupa in Sanskrit, it commemorates not a teaching or a journey, but the single most transformative event in Buddhist history, the moment the Buddha attained full enlightenment. ཏེ་སངས་རྒྱས་ཀྱིས་ཏེ་མངོན་པར་རྫོགས་པར་སངས་རྒྱས་ནི་སྦེ་གི་སྐབས་སུ་ལུ། Jangchub Choeten, also known as Dudul Jangchub Choeten, symbolizes the Buddha's victory over evil. It is believed that when the Buddha was about to attain enlightenment, demons and evil spirits tried to interrupt him. However, the Buddha remained undisturbed and overcame them through focus and compassion. ཨ་ནི་སྦེ་མདོ་སྡེ་སྦེ་བདུད་མ་བྱེ་བ་དུང་ཕྱུར་གྱི་དམག་ལས་རྒྱལ་ཁ་ཐོབ་ནུག་པ་ལགས། In Bhutanese Buddhist belief, a stupa is far more than a monument. It is a living vessel containing sacred texts, relics, prayers, and consecrated materials whose spiritual potency extends to all who encounter it. To see a stupa, to touch it, to walk around it, each is considered an act of merit, an invisible thread connecting the devotee to the aspirations of the enlightened. Building one is considered among the most meritorious acts a person can perform in a lifetime. In Gelephu Mindfulness City, the 108 stupas will be raised along the Mao River, with each of them 108 meters apart. But why 108? Across traditions, the number 108 is seen as a number of completeness and carries spiritual significance. In Buddhism, the Kanjur, or the complete collection of the Buddha's teachings, fills exactly 108 volumes. In Hindu tradition, there are 108 Upanishads and 108 sacred names of the divine. ང་བཅས་ར་སེམས་ཅན་གྱི་རྒྱུད་ལུ་ཉོན་མོངས་པ་ཏེ་108་ཡོད་ཟེར་མས་པ་ལགས། We believe that humans have 108 afflictive emotions or earthly desires. A rosary also contains 108 beads representing each of these emotions that must be overcome. Likewise, the raising of 108 Jangchub Choeten symbolizes the suppression of these emotions. མཆོད་རྟེན་108་བཞེངས་མི་དེ་རྒྱུ་མཚན་ཅིག་དེ་ཨིན་ཟེར། The number 108 is also linked to the belief that the Buddha has 108 auspicious symbols on his feet. For Bhutan, the union of 108 and single extraordinary day of building relates to the arrival of Buddhism in the land. In the 7th century, it is believed that Tibetan king Songtsen Gampo, regarded as a manifestation of the Buddha of compassion, built 108 temples across the Himalayas in a single day. Two of those temples stand in Bhutan today, Kichu Lhakhang in Paro and Jambey Lhakhang in Bumthang. His Majesty announced the initiative, Project 108, in February this year. The feat, a convergence of sacred symbolism, national will, and a precedent unlike anything Bhutan has seen before, will be carried out on 1st November. More than 40,000 volunteers are expected to participate. Once complete, through its symbolic design and alignment, Project 108 will not only create a sacred site, but also a lasting spiritual presence, and a collective prayer for the world. For Sangay Chozom, this is Sonam Wangdi for BBS News. A song copied without permission, a film secretly recorded inside a cinema hall, and now artificial intelligence generating content with ease. As technology transforms the way content is created, shared, and consumed, Bhutan's 25-year-old Copyright Act is struggling to protect the rights of original creators. Film and creative industries are now calling for a stronger Copyright Act. During the ongoing consultation on the first draft of the Copyright Bill, artists, filmmakers, and industry representatives raised concerns over piracy and weak enforcement. Although copyright violations are widespread, they say the violations are often treated lightly due to the lack of stronger laws to protect the rights of creators and owners. ད་ལྟོ་གི་བཅའ་ཁྲིམས་འདི་གནམ་མེད་ས་མེད་ཡང་། The existing act is very lenient, and because of that, many people commit copyright infringement. Many cases are treated as civil case, and proving them as criminal offences become difficult. Because of this, people tend to take copyright issues lightly since they do not see it as a serious issue. གློག་བརྙན་ཅིག་ད་ཁང་ནང་སྟོན་ཏེ་གི་སྦེ་ར་ཏེ་དེའི་ཤུལ་ལས་ང་བཅས་ར་མོ་བཱའིལ་ནང་ལུ་སྦེ་བཟོ་ཡི་ཤོང་ཏེ་ཕར། When we screen movies in theatres, people record them on their phones and leak them, causing huge losses to the production team. I'm not sure whether this happens because people lack awareness about copyright or because the act itself is weak. གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་སྤེལ་མ་ཚུགས་པས་ན་ཡང་བཅའ་ཁྲིམས་ལ་ལེགས་ཤོམ་ཅིག་སྦེ་བཟོ་མེད་པས་ན་ཟེར་བའི་གི། མི་གིས་མནོཝ་མས་ལགས། ཏེ་གནང་བ་མེད་པའི་གི་ལག་ལེན་སྦེ་འཐབ་སྟེ་འབདཝ་ད་ལུ་ཡང་། People think there are no monetary penalties and believe it is all right to use our content freely. But this is against the law. Many are also unaware of the hardships artists go through to create music. In reality shows, participants simply choose songs and perform them without seeking prior permission. ཕར་ལུ་ཕར་འཐེན་ཆོག་ཆོག་སྦེ་སྡོདཔ་མས་ལགས་ཁོང་གིས། Artists and creators shared that technology is changing faster than the law itself and that the law must be made stronger and clearer. ད་རེས་ནངས་པ་ལུ་ང་བཅས་ཀྱིས་ཊིཀ་ཊོཀ་ནང་ལས་ཕར་ཡུ་ཊུབ་ནང་ལས་ཕར་མཐོངམ་མས་སྨོ་ལགས། ཞབས་ཁྲ་འདི་ཚུ་ཨེ་ཨའི་གིས་བཟོ་སྟེ། We are seeing songs being remade using AI these days, and we do not know whether that is allowed or not. These are issues that need to be included in the Act because we are likely to see more issues like these in the future. ད་ལྟོ་ལས་ར་བཙུགས་ཏེ་གི་སྦེ་སྨོ་ལགས། བཅའ་ཁྲིམས་ནང་ལུ་བཙུགས་པའི་སྒང་ལས་འདི་དང་བསྟུན་བསྟུན་གྱི་ཐབས་ཤེས་བསྟེན་ཚུགས། ཁྲིམས་འདི་ཨ་ཙི་སྒྲིང་སྒྲི་སྦེ་བཟོ་དགོ་ལགས། We need to strengthen the law. There should be a clear distinction between civil and criminal cases because it is confusing right now. The Act was established in 2001 and now it is 2026. A lot has changed and developed over the years. ཏེ་གནམ་མེད་ས་མེད་ཁྱད་པར་ལེ་ཤ་ཡར་སོ་ཡི་པ། To address these gaps, Department of Media, Creative Industry and Intellectual Property has been drafting Copyright Bill. The bill is expected to be submitted to the cabinet in September. Officials are collecting feedback from relevant stakeholders, which will be used to refine the draft. The bill includes stronger penalties for infringement, border enforcement measures, and provisions allowing authorities to seize and destroy pirated goods. This is Deki Lhazom for BBS News. If the early response is any indication, part-time work is not just a policy option in Bhutan. For many, it may be the option. Around 130 job seekers have already signed up for the formal part-time employment system launched 27th of May. The Department of Employment and Entrepreneurship, in collaboration with the Department of Labour, is currently piloting the initiative in Thimphu. The pilot phase will run for 3 to 6 months, and the employer registration is open until 2nd June. Up to 50 companies will be selected to participate as employers. Officials say companies with a strong track record in providing employment, ensuring timely payment, and maintaining good working conditions and employee well-being will be prioritized. Once selected, employers will post their vacancies on the system, listing wages and working hours. This will be reviewed and approved before job seekers can apply. Any person aged 18 years and above will be eligible to take on part-time work. So basically, in this pilot phase, we are targeting the employers, 50 best employers within Thimphu region, and the reason for choosing Thimphu region is basically we will first try to monitor how things goes, because this is the first time we are introducing in the country, and after considering the lessons and feedbacks from the employers participating in the program, we will incorporate in our part-time framework, and it will be beneficial to roll out in nationwide. Beyond reducing unemployment, the system is also designed to give both employers and workers greater flexibility. It could particularly benefit people who may not be able to commit to full-time employment, including students, women with caregiving responsibilities, and individuals looking to earn additional income. Actually, main objective of part-time system is to reduce unemployment, at the same time provide skills to youth, at the same time to support SMEs. Basically, they do, SMEs, especially in the hospitality sectors, where they require seasonal workers. So they can hire part-time job seekers at any time, and they can also pay the required wages, and they can also look for another person. Officials will monitor the working hours and wage payments throughout the pilot phase through an online portal developed specifically for the initiative. The Department of Employment and Entrepreneurship carried out a feasibility study last year before moving ahead with the initiative. What happens over the next 3 to 6 months will determine whether Bhutan's part-time economy moves from the informal margins into the formal mainstream. This is Sonam Yuden for BBS News. Good news for graduates in two critical fields. Starting this year, those with bachelor's degrees in clinical healthcare and engineering will no longer need to sit the preliminary examination to enter the civil service. The Royal Civil Service Commission announced on 29th of May that the waiver is aimed at addressing critical shortage of qualified professionals in these areas. Tashi Dekar has more. The waiver covers a broad range of healthcare-related degrees, including audiology, pharmacy, physiotherapy, medical laboratory technology, traditional medicine, veterinary science, emergency medical services, and others. Engineering graduates in fields such as civil engineering, mechanical engineering, electrical and power engineering, architecture, geology, mining, electronics and communication, and others are also included. These graduates will now directly sit for the main exams. The move comes at a time when the country's public health system is facing a documented and deepening shortage of professionals. As per official figures, the country requires more than 10,000 health professionals in the civil service, but currently has around 7,000. The doctor-to-patient ratio is also below the World Health Organization's recommended ratio of 1 per 1,000. The Commission clarified that the PE exam will continue for all other professional groups, especially in areas with a large number of applicants. It also stated that the list of degree programs is not exhaustive and may be reviewed from time to time in line with national priorities and skill shortages. The waiver will remain in effect until further notice. The preliminary examination is scheduled to be conducted in the first week of August. Tashi Dekar, BBS News. Content creation is opening new doors for many young Bhutanese. From TikTok videos to YouTube channels, more young people are building careers online. But turning passion into income is not always easy. Limited monetization opportunities remain a challenge. A recent training program in Phuentsholing helped creators bridge that gap. At just 23, Sangay Wangchuk, better known online as AKA Changze, has built a following on TikTok and YouTube. He is known for his witty humor and his ability to turn everyday moments into something that makes people laugh. Good morning to you all, respected sir. But Sangay's journey was not straightforward. He left school after class 5. But amid life's journey, his interest in entertaining people never faded. What started as a genuine passion for making others laugh gradually turned into a profession. Today, he earns his livelihood through content creation, bringing humor and joy to audiences across digital platforms. དཔེ་ཆ་ཅིག་ལེགས་ཤོམ་ཅིག་མ་བལྟ་བའི་སྒང་ལས་སྨོ་ལགས། I have not studied much, but I believe we can achieve a lot. There was a time when I thought I could spend my life in the village driving a pickup truck. Today, I create content on TikTok and YouTube. If you pursue your interest, hobby, and dream with dedication, you can achieve anything. I've always loved singing and creating content. Above all, making people laugh gives me immense happiness. ད་མི་འདི་ཚུ་དགའ་བཅུག་པའི་སེམས་དགའ་བ་ལགས། Sangay is not alone. Many young Bhutanese are now pursuing content creation as a full-time profession. However, creators say the industry comes with its own challenges, particularly limited monetization opportunities. To help address this, content creators recently attended a 5-day training on live streaming and digital content creation. First ར་ལགས་ང་བཅས་ཀོན་ཊེནཊ་མོ་ནི་ཊའི་ཟེ་ཤཱན་ཟེར་ཞུཝ་མས་སྨོ་ལགས། Many of us did not know much about content monetization on digital platforms such as TikTok, Facebook, and YouTube. The workshop taught us how creators can earn from their content. We also learned about audience engagement, interactions, content analysis, and strategies to improve the reach and impact of our content. ཚུ་གི་ད་ནོ་ལེཇ་ལེགས་ཤོམ་སྦེ་ར་ཐོབ་ཅི་ཟེར་ཞུ་ནི། རང་གིས་བི་ཌིའོ་བཟོཝ་ད་ལུ་ནམ་བཙུགས་ནི་ཨིན་ན་ག་དེ་སྦེ་བཙུགས་ནི་ཨིན་ན། We learned a lot from the training. We now understand how to upload videos effectively, the best times to post, how to identify and reach our target audience, and the ways content creators can earn through their work. There are many limitations in our country, and one of the biggest challenges for us has been monetization. The training helped us better understand how to address that challenge. ཏེ་ཨ་ནི་དཀའ་ངལ་འདི་ནཱ་འོང་སྦེ་སེལ་ཚུགས་ཅི། The Copyright and Creative Industry Promotion Division supported the training. According to the division, initiatives like this are part of the government's economic stimulus program to strengthen and promote Bhutan's creative industries. གལ་ཆེ་ཤོས་ཅིག་ད་ནི་ན་གཞོན་ལུ་དམིགས་ཏེ་སྦེ་ད་ང་བཅས་ར་ཡུ་ཊུབ་ཕེསི་བུཀ་དེ་ལས་འདི་ཚུ་མས། One of the main objectives of the workshop is to teach content creators how to monetize their content on digital platforms such as Facebook, Instagram, YouTube, and TikTok. The participants also learned strategies to identify, target, and engage their audiences more effectively. Overall, the workshop is aimed at upskilling young people and helping them make better use of digital platforms for creative and economic opportunities. ཆེ་ཤོས་ཅིག་ན་གཞོན་འདི་ཚུ་ལུ་ཏེ་ད་འདི་བཟུམ་གྱི་རིག་རྩལ་འདི་ཚུ་བྱིན་ཐབས་ལུ་དམིགས་ཏེ་སྦེ་ཨིན་མས་ཟེར་ཞུ་ནི། With the right support and skills, digital platforms can be more than just entertainment. For Bhutan's young content creators, they are becoming a way of earning a living. སུ་ཇཱ་པ་ཏི་ཨེབ་ཅི་ཨེ་མ་ཨེ་ཟེ་ག་ར་ཐོབ་ལགས། ནཱ་བྱོན་བྱོན་ལགས། ཨེ་ཁོ་ག་ཅི་འོང་ཅི་ན་ཨ་ག་ཅི་འོང་ནི་དེ་ཀྲིང་ཀྲུང་ནང་ས་ཅི་སོང་དེ་ནུ་སི་ཝ་ཀྲིང་ཀྲུང་ཡ། For Kilidem in Phuentsholing, this is Samten Dolkar, BBS News. That's all we have for you this week. Thank you for joining us. The Kathi committee kindly informs the general public that transportation services will be arranged for attendees during the upcoming spiritual event at Kuensel Phodrang. The public is also requested not to set up tents or temporary shelters in and around the Kuensel Phodrang area. The Bhutan Broadcasting Service would like to invite sealed quotations from Music Production House for the re-recording of traditional Bhutanese songs. Tender documents must be submitted within 23rd of June 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Royal Monetary Authority of Bhutan thereby informs the general public that it has received applications from entities seeking licenses to establish and operate insurance companies in Bhutan. The RMA appreciates the interest expressed by prospective applicants and recognizes the importance of promoting a sound, competitive, and sustainable insurance sector. The RMA has recently completed a comprehensive feasibility assessment concerning the licensing of new insurance companies in Bhutan. In addition, The RMA has submitted a proposal to amend Section 251B of the Financial Services Act of Bhutan 2011 for consideration by Parliament. The outcome of the legislative process is expected to have significant implications for the future regulatory and licensing framework governing insurance companies. In view of the foregoing, the RMA has decided to suspend the acceptance and processing of any new proposals for insurance company licenses for a period of 6 months from the date of this notification. Upon the expiry of moratorium period, the RMA will review the prevailing regulatory and market conditions and determine whether to lift, extend, or modify the suspension. Should the moratorium be lifted, the RMA will issue the revised licensing framework and invite eligible applicants to submit formal applications in accordance with the updated requirements. For further information, please contact the Department of Financial Regulation and Supervision, DFRS, Royal Monetary Authority of Bhutan at 02323111 or email at pemadorjee@rma.org.bt. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office within 12th June 2026 before 5 PM. Applicants wishing to submit their applications online may email all required documents compiled into a single PDF file to dorjezangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website www.bbs.bt. The flagship killer pre-bookings are open. Be among the first to own the all-new Honor 600 series and enjoy exclusive pre-booking offers. Pre-book the Honor 600 Pro and Honor 600 and receive up to Ngultrum 7,000 cashback, a free Honor Watch 2 Pro, Honor earbuds, free eSIM activation, and 7 GB data every month for 12 months. With the Honor 600 Lite, you can receive free Honor earbuds, free eSIM activation, and 7 GB data monthly for 12 months. To pre-book, visit any TashiCell customer care center or authorized Honor retailer nationwide or call the numbers given in the link. For pricing, offers, and pre-booking details, visit www.tashicell.com. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow complete Wang and Lung of Rigzin Pema Lingpai Terche at Gangtey Genpa. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. བདག་མིང་རྣམ་པར་དག་པ་དེ། དམ་པའི་ཆོས་ཉན་པ་དང་རྣ་བ་རྣམ་པར་དག་པར་འགྱུར་རོ། སེམས་ཀྱི་ངེས་པ་དག་པ་ཞིང་སེམས་ཀྱི་མ་རྣམ་པར་དག་པ་ཞིང་སྡིག་པ་དག་ཏུ་དགེ་བ་རྣམ་པར་དག་ཆོས་སྒྲུབ་པའི་བསམ་པ་དག་པའི་བསམ་པ་རྣམ་པར་དག་པ་དེ་དག་གི་བསམ་པ་རྣམ་པར་དག་པ་དེ་དག་ཉན་ཐོས་རང་སངས་རྒྱས་དང་ཡི་དམ་ཡི་དམ་ཡི་རང་གི་བྱང་ཐོབ་སྐྱེ་བ་བྱ་བ་དང་མི་དགའ་དང་དུ་རོ་དེ་རེ་ཟུང་ལ་ནམ་མཁའ་ལྡིང་དང་མི་འམ་ཅི་ལྟོ་འཕྱེ་བའི་སེམས་དང་མེད་པ་དང་རེ་མེད་པ་དང་མིག་ཏུ་ཆེ་དེ་ཆེ་ཟ་བ་དང་ཆེ་དགའ་བ་དང་དཔག་དང་ཆོས་ཆོས་རྣམ་པར་དག་པ་དེ་ལ་བདག་མིང་དེ་ནི་སེམས་ཅན་གྱི་ཡུལ་མ་གཏོགས་པ་སེམས་རྣམ་པ་གསུམ་དང་རྣམ་པ་བཅུ་དང་རྣམ་པ་བདུན་པ་མི་རྟག་པ་མི་ཤེས་པ་ཅི་ཡང་མེད་དོ། ཀླུའི་བདག་པོ་དེ་ལ་ཉན་ཐོས་དང་རང་སངས་རྒྱས་རྣམས་ཀྱི་ལྷའི་རྣ་བ་གང་ཡིན་པ་དེ་མི་དང་མི་མ་ཡིན་པ་གང་ཡིན་པ་དེ་ཡོད་དེ། བྱང་ཆུབ་སེམས་དཔའི་ལྷའི་རྣ་བ་ཆེ་དེ་པ་ཆེ་ཚུལ་ལ་བྱ་བ་དེ་ཡིན་ཆོག་ཏུ་ཞེས་རྣམ་པར་དག་པ་དེ་ལྷའི་རྣ་བ་དེ་མི་དང་མི་མ་ཡིན་པ་དེ་མི་དང་ནི་སྒྲ་ཐམས་ཅད་ཀྱི་བདག་ཏུ་ཤེས་པ་དང་ཡོངས་སུ་ཤེས་པ་དང་ཡོངས་སུ་ཤེས་པ་དང་སེམས་ཀྱི་སྦྱོར་བ་དང་སེམས་ཀྱི་དམིགས་པ་སེམས་ཀྱི་བདེན་པ་དང་སེམས་ཀྱི་སྤྱོད་པ་སེམས་ཀྱི་སྦྱོར་བ་སེམས་ཀྱི་སེམས་པ་སེམས་ཀྱི་འབྲས་བུ་དང་སེམས་ཀྱི་ངེས་པ་སེམས་ཀྱི་རྟོགས་པ་སེམས་ཀྱི་རྣམ་པར་དག་པ་རྣམ་པར་གཡེང་བ་སེམས་འདུ་བ་སེམས་འདུ་བ་མེད་པ་སེམས་ནི་རྣམ་པར་གཡེང་བ་དང་སེམས་གནས་པ་དང་སེམས་ཀྱི་སྔོན་གྱི་མཐའ་དང་སེམས་ཀྱི་ཕྱི་མའི་མཐའ་སེམས་ཀྱི་མཐར་ཞུགས་སེམས་ཀྱི་སྨད་དང་སེམས་ཀྱི་གནས་པ་ཐམས་ཅད་དུ་གཏམ་འཇུག་པར་བྱེད་དོ། དོན་གྱི་གནས་ཇི་ལྟར་བྱེད་པ་དང་ཧ་ཅང་ཤིན་ཏུ་ཅི་གང་དེ་ལ་བྱ་བ་ཡང་དག་པར་བྱེད་པར་བྱེད་དོ། རྣམ་པ་དང་བཅས་ཡུལ་སོགས་དང་བཅས་པ་རྣམས་ཡང་དག་པར་ལྟ་བ་དེ་བཞིན་དེ་ཁོ་ན་ཞེས་མ་ཞེས་པ་དོན་གྱི་རང་བཞིན་གྱི་བ་དང་ཐམས་ཅད་དོན་དུ་ཀླུའི་བདག་པོ་དེ་ནི་བྱང་ཆུབ་སེམས་དཔའ་ངེས་པར་བྱེད་པ་དེ་ལྟར་རང་གི་སེམས་དབང་དེ་མི་བྱང་ཆུབ་སེམས་དཔའ་བྱེད་པ་དེ་ནི་གནས་དེ་རྣམ་པར་དག་པ་སངས་རྒྱས་ཡོངས་སུ་མྱ་ངན་ལས་འདའ་བ་ཀུན་ཏུ་དེ་ནི་ཡོངས་སུ་མྱ་ངན་ལས་འདའ་ཡོངས་སུ་མྱ་ངན་ལས་འདའ་བར་མི་བྱེད་པ་ལྟ་བུའོ། དེ་ལ་བྱང་ཆུབ་སེམས་དཔའ་ཟབ་པ་སེམས་དཔའ་ངེས་པར་བྱེད་པ་ངེས་པར་བྱེད་པ་ཅན་དེ་རང་སངས་རྒྱས་རྣམ་པར་གྲོལ་བ་ལ་མ་ཆགས་ཏེ། སངས་རྒྱས་ཀྱི་ཡེ་ཤེས་རྣམ་པར་གྲོལ་བ་ལ་བརླག་པར་མི་བྱ། རང་བཞིན་གྱིས་ཟད་པ་ཟབ་པ་ཡིན་གྱི་ཕྱི་མ་ནི་ངན་སོང་དུ་སྐྱེ་ལ་མ་ཡིན་ལ། སེམས་ཅན་ཐམས་ཅད་ཀྱི་ཟག་པ་ཟད་པར་བྱ་བ་ཁོ་ནའི་ཕྱིར་འཁོར་བའི་རྒྱུན་ལ་གནས་པ་བྱང་ཆུབ་སེམས་དཔའ་ངེས་པར་བྱེད་པ་དང་ཀླུའི་བདག་པོ་ཆོས་ནི་བྱང་ཆུབ་སེམས་དཔའ་རིག་པ་རྣམ་པར་ཤེས་པ་ཡི་གེ་ཐམས་ཅད་མཁྱེན་པའི་ཡེ་ཤེས་ཡོངས་སུ་དག་པ་ངེས་པར་བྱེད་པ་བྱམས་པ་ཆེན་པོ་སྙིང་རྗེ་ཆེན་པོ་གཟིགས་པ་ཆེན་པོ་ཐབས་དང་ཤེས་རབ་གཟིགས་པ་ཆེན་པོ་སྙོམས་པར་འཇུག་པ་སྟོང་པ་ཉིད་དང་མཚན་མ་མེད་པ་ཡོངས་སུ་གྱུར་པ་བྱང་ཆུབ་སེམས་དཔའ་ཀླུའི་བདག་པོ་ཆོས་ནི་བྱང་ཆུབ་སེམས་དཔའ་རིག་པ་རྣམ་པར་ཤེས་པ་སྟོང་ལ་འཇུག་པ་ནི་བདག་པོ་ཆེན་པོ་ཉིད་སྟོང་པ་ཉིད་དང་པ་དང་མཐོང་བ་ལ་བག་ཆགས་ཀྱི་མཚམས་སྦྱོར་རྣམ་པར་ཉོན་མོངས་པ་དང་བྱང་ཆུབ་སེམས་དཔའ་ཆེན་པོ་དང་ཉན་ཐོས་རང་སངས་རྒྱས་དང་བྱང་ཐོབ་ཡོངས་སུ་མཉམ་གྱུར་ཅིག་པ་དང་དེ་ལ་ཉོན་མོངས་ཀྱི་མ་ནས་པ་ཆེན་པོ་ནི་ནི་ནི་མ་ཆེན་པོ་ནི་ནི་ནི་སེམས་དཔའ་སེམས་ཅན་སྤྱོད་པ་དང་བསམ་པ་དང་སྦྱོར་བ་སྤྱོད་པ་འདུ་བའི་བདག་པོ་ཆོས་ལྔ་དང་སེམས་དཔའ་ཆོས་རྣམས་ཡོངས་སུ་མེད་པར་བྱེད་པ་དང་ངག་གང་དག་གིས་བདེ་བ་ལ་མི་བདེ་བ་དང་མི་བདེ་བ་དང་མི་བདེ་བ་དང་སྙིང་རྗེ་ཆེན་པོ་སེམས་ཅན་ལ་མི་བདེ་བ་བྱེད་པ་དང་མི་བདེ་བ་དང་བདག་པོ་ཆོས་ལྔ་པོ་དེ་ལ་བྱང་ཆུབ་སེམས་དཔའ་སྙོམས་འཇུག་ཡོངས་སུ་མེད་པར་བྱེད་པ་འདུ་བའི་བདག་པོ་ཆོས་དྲུག་དང་སེམས་དཔའ་སེམས་དཔའ་དང་ལོག་པ་དང་བརྡ་སྤྲོད་པ་ལ་མཁས་པ་ཆོས་ལྔ་དང་སེམས་དཔའ་ཡང་དག་པར་ཚུལ་བཞིན་དུ་འཇུག་པ་དང་སེམས་ཀྱི་རྗེས་སུ་འཇུག་པ་དང་དབུ་མའི་སྒྲོམ་པ་བྱེད་པ།